རྒྱང་བསྒྲགས་འཕྲུལ་ཁང་ནང་ལས་རེས་གཟའ་ཕུརཔ་གི་ཏེ་གནས་ཚུལ་དང་ཉིནམ་གཉིས་ཀྱི་གཟའ་སྐར་གཟའ་ཉིམ་དེ་ལས་མི་མང་གསལ་བསྒྲགས་དང་གཞན་མི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ཏེ་རྒྱང་མཐོང་གཟིགས་ཏེ་བཞུགས་མི་མི་མང་ལྷན་རྒྱས་ཡོངས་ལུ་ང་བཅས་ལས་རིམ་ཕུལ་མི་ག་ར་གི་ཁ་ཐུག་ལས་བོད་སྒྲོལ་གྱི་སྐུ་གཟུགས་བཟང་པོ། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། ཆུ་ཚོད་6་གི་གནས་ཚུལ་འདི་ཞུ་གེ། ཚན་རིག་མཁས་པ་ཚུ་དང་འཁྲིལ་བ་ཅིན་ཏེ་ཡུ་ཀེ་ལུ་ཁྱབ་སྤེལ་འགྱོ་སྟེ་ཡོད་པའི་གི་ཀེནཊ་ཝེ་རི་ཡེནཊ་ཟེར་མི་འགྱུར་བཅོས་འགྱོ་སྟེ་ཡོད་པའི་གི་ནད་ཡམས་ཀོ་རོ་ན་བྷའི་རཱསི་འདི་ཏེ་རིགས་ཚན་འགྱུར་བཅོས་འགྱོ་སྟེ་ཡོད་མི་ལུ་ཚ་གྱང་ལང་དགོཔ་ཐོན་ཏེ་ཡོད་ཟེར་ཨིན་མས། ཏེ་དེ་ཡང་ནད་ཡམས་ཀྱི་དཔེ་མཚོན་ཚུ་བརྟག་དཔྱད་འབད་བའི་གི་སྐབས་ལུ་ཏེ་ལ་ལུ་ཅིག་ནང་ལུ་སའུཐ་ཨ་ཕི་རི་ཀ་ལུ་འགྱུར་བཅོས་འགྱོ་སྟེ་ཡོདཔ་སྦེ་བཤད་མི་E484K་ཨིནམ་སྦེ་ཏེ་གསལ་སྟོན་འགྱོ་ནུག། ཡུ་ཀེ་གིས་འགྱུར་བཅོས་འགྱོ་སྟེ་ཡོདཔ་སྦེ་བཤད་མི་ནད་ཡམས་ཀོ་རོ་ན་བྷའི་རཱསི་འདི་ཁྱབ་སྤེལ་འགྱོ་ནི་ལས་སྔོན་འགོག་འབད་ནིའི་དོན་ལུ་འཇོན་ཐང་ཅན་གྱི་ཐབས་ལམ་ཚུ་བཏོན་ཏེ་ཡོདཔ་ཨིན་མས། འདི་དང་གཅིག་ཁར་སའུཐ་ཨ་ཕི་རི་ཀ་ལུ་འགྱུར་བཅོས་འགྱོ་སྟེ་ཡོདཔ་སྦེ་བཤད་མི་ནད་ཡམས་ཀོ་རོ་ན་བྷའི་རཱསི་འདི་ཨིང་ལེནཌ་ལུ་ཡང་ཁྱབ་སྤེལ་འགྱོ་སྟེ་ཡོད་མི་དང་བསྟུན་ཨིང་ལེནཌ་གི་ས་གནས་ལ་ལུ་ཅིག་ནང་ལས་ཕར་བརྟག་དཔྱད་ཚུ་ཡང་འབད་ནི་འགོ་བཙུགས་ཏེ་སྦེ་འདུག། དེ་གིས་མ་ཚད་པར་རྒྱལ་ཁབ་འདི་ནང་ལུ་ཕྱི་ལས་འོང་མི་ཚུ་ཡང་འཛུལ་ཞུགས་འབད་ནི་ལས་བཀག་ཆ་འབད་དེ་ཡོདཔ་ཨིན་པས། ཏེ་ཨིང་ལེནཌ་གི་མི་མང་གསོ་བ་དང་གཅིག་ཁར་ལཱ་འབད་མི་མཁས་པ་ཚུ་གིས་ཨིང་ལེནཌ་ལུ་མི་འབུམ་གཉིས་ལྷགཔ་ཅིག་ལས་དཔེ་མཚོན་ཚུ་བསྡུ་ལེན་འབད་དེ་བརྟག་དཔྱད་འབད་བའི་སྐབས་ཡུ་ཀེ་དང་སའུཐ་ཨ་ཕི་རི་ཀ་ལུ་འགྱུར་བཅོས་འགྱོ་སྟེ་ཡོདཔ་སྦེ་བཤད་མི་ནད་ཡམས་འདི་མི་གྲངས་11་ལུ་རྐྱངམ་ཅིག་ཐོབ་སྟེ་ཡོདཔ་སྦེ་གསལ་སྟོན་འགྱོ་ནུག། འདི་ལུ་མཁས་པ་ཚུ་གིས་སླབ་མིའི་ནང་འགྱུར་བཅོས་འགྱོ་སྟེ་ཡོདཔ་སྦེ་བཤད་མི་ནད་ཡམས་འདི་གིས་ད་རེས་ཐོན་ཏེ་ཡོད་པའི་སྨན་ཁབ་ཀྱི་ནུས་ཤུགས་འདི་མར་ཕབ་འགྱོ་འོང་ཟེར་ཨིན་རུང་སྨན་ཁབ་འདི་གིས་ཕན་ཐོགས་སྦོམ་སྦེ་ར་ཡོད་ཟེར་བཤད་ཅི། དེ་བཟུམ་སྦེ་མཁས་པ་ཚུ་གིས་བཀོད་མིའི་ནང་འགྱུར་བཅོས་འགྱོ་སྟེ་ཡོད་པའི་ནད་ཡམས་ག་ར་གི་རིགས་ཚན་ཚུ་འགྱུར་བཅོས་འགྱོ་དོ་ཡོད་པའི་ཁར་འགྱུར་བཅོས་འགྱོ་སྟེ་ཡོད་པའི་ནད་ཡམས་ཚུ་གིས་ཡང་ད་རུང་ར་རིགས་ཚན་སོ་སོ་ཚུ་ལུ་འགྱུར་བཅོས་འགྱོ་སྟེ་ཁྱབ་སྤེལ་འགྱོཝ་མས་ཟེར་ཨིན་མས། དེ་ལས་སི་ཊར་གཙུག་ལག་སློབ་སྡེའི་ནད་ཡམས་མཁས་པ་ཚུ་གིས་སླབ་མིའི་ནང་འདས་པའི་ནད་ཡམས་ཀྱི་རིགས་ཚན་འགྱུར་བཅོས་འགྱོ་སྟེ་ཡོད་མི་ལུ་ཚ་གྱང་ཡོད་ཟེར་ཨིན་རུང་དེ་སྦེ་འགྱུར་བཅོས་འགྱོ་འོང་ཟེར་ཧེ་མ་ལས་ར་ཧ་གོ་ནི་འདི་གིས་རྣམ་རྟོག་མ་ལང་ཟེར་བཤད་ཅི། དེ་འབདཝ་ལས་ནད་ཡམས་ཀྱི་རིགས་ཚན་འགྱུར་བཅོས་འགྱོ་ནི་ལས་བཀག་ཆ་འབད་ནིའི་དོན་ལུ་ནད་ཡམས་ཀོ་བིཌ་19་ཐོབ་མི་གི་གནད་དོན་འདི་ར་མར་ཕབ་འབད་དགོཔ་ཨིན་མས། དེ་མེན་པ་ཅིན་ནད་ཡམས་ཀྱི་རིགས་ཚན་ཚུ་འགྱུར་བཅོས་འགྱོ་སྟེ་ར་སྡོད་ནི་མ་ཚད་འདི་གིས་སྦེ་མང་སུ་ཅིག་སྦེ་ཁྱབ་སྤེལ་འགྱོ་ནི་གི་ཉེན་ཁ་ཡོད་ཟེར་ཨིན་མས། འདི་དང་གཅིག་ཁར་ཚན་རིག་མཁས་པ་ཚུ་གིས་བཀོད་མིའི་ནང་ད་རེས་ཡོད་པའི་ནད་ཡམས་ཀྱི་སྨན་ཁབ་འདི་གིས་འགྱུར་བཅོས་འགྱོ་སྟེ་ཡོད་པའི་ནད་ཡམས་ཀྱི་རིགས་ཚན་འདི་ལུ་ཕན་ནུས་ཚུ་ག་དེ་སྦེ་ར་འདུག་ག་ཞིབ་འཇུག་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། ཏེ་ཞིབ་འཚོལ་གྱི་སྙན་ཞུ་ལ་ལུ་ཅིག་ནང་འགྱུར་བཅོས་འགྱོ་སྟེ་ཡོདཔ་སྦེ་བཤད་མི་ནད་ཡམས་འདི་གིས་ང་བཅས་རའི་གཟུགས་ཁར་འཛུལ་ཞིནམ་ལས་ནད་ལུ་གདོང་ལེན་འབད་མི་གཟུགས་ཀྱི་ཆ་ཤས་ཚུ་ལས་ཟུར་སྡོད་དོ་ཡོདཔ་ལས་ཉེན་ཁ་མང་སུ་ཅིག་སྦེ་འདུག་ཟེར་གསལ་སྟོན་འགྱོ་ནུག། ཏེ་ག་དེ་སྦེ་ཨིན་རུང་ནད་ཡམས་ཐོབ་ནི་ལས་སྔོན་འགོག་འབད་ནིའི་དོན་ལུ་ལགཔ་འཁྱུ་ནི་དང་བར་ན་ས་སྟོང་བཞག་ནི་དེ་ལས་ཁ་རས་རྐྱབ་ནི་ཚུ་ད་ལྟོའི་བར་ན་ཡང་ཐབས་ལམ་དྲག་ཤོས་ཅིག་སྦེ་ར་ཐོན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཆོས་དབྱིངས་རྒྱ་མཚོ་གིས་བསྡུ་ལེན་འབདཝ་ཨིན། སྤ་རོ་གི་ཁྲིམས་སྲུང་འགག་པ་གིས་ད་རེས་འཕྲལ་ཁམས་ཅིག་ཁར་ལུ་ཏེ་འགྲོ་འགྲུལ་བཀག་དམ་གྱི་སྐབས་ལུ་འགྲོ་འགྲུལ་བཀག་དམ་གྱི་ལམ་ལུགས་ལས་འགལ་ཡོད་པའི་གི་དོགས་པ་ལུ་བརྟེན་ཏེ་སྦེ་གནད་དོན་ཁག་བརྒྱད་རྫོང་ཁག་ཁྲིམས་ཀྱི་འདུན་ས་ལུ་བསྐྱལ་ཏེ་སྦེ་འདུག། ཏེ་དེ་ཡང་ཨམ་སྲུ་གསུམ་བརྩིས་ཏེ་མི་གྲངས་26་གིས་འགྲོ་འགྲུལ་བཀག་དམ་གྱི་སྐབས་ལུ་ཏེ་ཤོ་སྟག་ཟེར་དང་མདའ་རྐྱབ་མི་དེ་ལས་ཚུལ་མིན་གྱི་ཐོག་ལས་ཏེ་ཚོང་ཁང་སྒོ་ཕྱེ་མི་དང་རང་གི་ས་གོ་ནང་ལས་གཞན་མི་གི་ས་གོ་ནང་ལུ་འགྱོ་ཡོད་པའི་གི་དོགས་པ་ལུ་བརྟེན་ཏེ་བཟུང་ཡོདཔ་ཨིན་མས། ཏེ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལཝ་ད་ལུ་ཁོང་ཆ་ཁྱབ་ཀྱི་གནོད་འགེལ་དེ་ཡང་ཏེ་ཉེས་ཅན་ཚེར་འཛིན་དང་ཏེ་འབངས་ཀྱི་བདེ་སྲུང་དེ་ལས་ལྷོད་འཇགས་ཀྱི་བར་རྐྱེན་ལས་འགལ་ཡོད་པའི་གི་ཉེས་འགེལ་ནང་ལུ་ཚུད་ནི་ཨིནམ་ལས་ཏེ་མི་ངོམ་དེ་ཚུ་ལུ་བཙོན་ཁྲིམས་ཟླ་ངོ་1་ལས་ལོ་1་གི་ཚུན་ཚོད་མེན་དགོ་ནི་ཨིན་མས། པདྨ་དགའ་ཚལ་རྫོང་ཁག་ན་ནོང་རྒེད་འོག་ཏེ་ར་གླིང་སྤྱི་འོག་ནང་ལུ་ཁ་ཙ་ཉིན་མ་ཁམས་ཅིག་ཁར་ལུ་རང་ལུགས་ཀྱི་ཁྱིམ་ཐོག་གཅིག་འབད་མི་ཅིག་མེ་གིས་འཚིག་སྟེ་སྦེ་འདུག། ཏེ་མེ་རྐྱེན་དེ་ལས་བརྟེན་ཏེ་མིའི་ཚེ་སྲོག་ལུ་བར་ཆད་ག་ནི་ཡང་མ་བྱུངམ་ཨིན་རུང་ཁྱིམ་དེ་ནང་གི་རྒྱུ་དངོས་ཚུ་ག་ར་འཚིག་སོཔ་ཨིན་མས། ཁྱིམ་དེ་ནང་སྡོད་མི་སྐྱེས་ལོ་60་ལང་མི་ཨམ་སྲུ་དེ་གིས་འབད་བ་ཅིན་ཏེ་མེ་རྐྱེན་དེ་ཐབ་ཚང་ནང་ལས་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་རུང་ད་རེས་གནད་དོན་དེ་ཞིབ་དཔྱད་འབད་བའི་བསྒང་ར་འདུག། ཏེ་རྫོང་ཁག་གི་འགོ་དཔོན་ཚུ་གིས་མི་དབང་མངའ་བདག་རིན་པོ་ཆེ་མཆོག་གི་ཧོངས་ལས་ཉམས་རྒུད་བྱུང་མི་གི་ཨམ་སྲུ་དེ་ལུ་སེམས་གསོ་ཚུ་རྩིས་སྤྲོད་འབད་དེ་འདུག། གནས་ཚུལ་དེ་ཅིག་སྦེ་ཞུ་ཚརཝ་ད་གཅིག་ཁར་ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་གཟའ་ཉིམ་འདི་ཞུ་བ་ཅིན། ནངས་པ་རང་ཟླ་12་པའི་གི་22་ཏེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉམས་ལས་ཏེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་ལྷ་སྲུང་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་གཉེན་རྐྱབ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་དེ་ལས་ཁྱིམ་ཐོག་བཀབ་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཏེ་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུན་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་གི་23་ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་དེ་ལས་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་སྨན་བཟོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཏེ་ཁྱིམ་གསརཔ་ནང་ལུ་འཛུལ་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུན་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ཆུ་ཚོད་6གི་གནས་ཚུལ་དང་ཏེ་ཉིནམ་གཉིས་ཀྱི་གཟའ་སྐར་གཟའ་ཉིམ་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་འདི་གི་ཤུལ་ལས་ལས་རིམ་འདི་ཚུ་འཕྲོ་མཐུད་དེ་ར་གཟིགས་གནང་། བཀའ་དྲིན་ཆེ། འབྲུག་གི་བཙག་འཐུ་ལྷན་ཚོགས་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ཁྲོམ་སྡེ་ཚོགས་པ་ཐེངས་གསུམ་པའི་བཙག་འཐུའི་དོན་ལུ་དང་འདོད་ཅན་གྱི་འདེམས་ངོ་ཚུ་གིས་ལེ་ཤ་དང་འཁྲིལ་ཐིམ་ཕུག་དང་ཕུན་ཚོགས་གླིང་དེ་ལས་དགེ་ལེགས་ཕུག་གི་རྫོང་ཁག་ཁྲོམ་སྡེ་གསུམ་གྱི་དོན་ལས་འབྲི་ལྷག་ཤེས་ཡོན་རིག་རྩལ་བརྟག་དཔྱད་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དེ་ཡང་དང་འདོད་ཅན་གྱི་མི་ངོམ་ཚུ་གིས་སྤྱི་ཟླ་2པའི་སྤྱི་ཚེས་15འི་ནང་འཁོད་ཐོ་བཀོད་འབད་དགོཔ་དང་འབྲི་རྒྱུགས་བརྟག་དཔྱད་དང་ངག་རྒྱུགས་བརྟག་དཔྱད་དེ་སྤྱི་ཟླ་2པའི་སྤྱི་ཚེས་19ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁྲོམ་སྡེ་གསུམ་གྱི་ནང་ལས་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཁྲོམ་སྡེ་ཚོགས་པའི་གོ་གནས་དོན་ལུ་དོ་འགྲན་འབད་མི་ཚུ་གིས་ཆོས་རྒྱུགས་ཀྱི་དོན་ལས་ཐོ་བཀོད་འབད་ནིའི་ཐད་ཁར་ནད་ཡམས་ཀྱི་གནས་སྟངས་ལས་བརྟེན་ཡོངས་འབྲེལ་འཆར་སྒོ་https://dramig.ecb.bt/flt/registration གི་ཐོག་ལས་ཕུལ་དགོཔ་དང་གཞན་འབྲི་རྒྱུགས་དང་བརྟག་དཔྱད་ལྟེ་བའི་སྐོར་ལས་དོགས་སེལ་འབད་དགོཔ་ཡོད་པ་ཅིན་འབྲེལ་ཡོད་རྫོང་ཁག་བཙག་འཐུ་ཡིག་ཚང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཨིན་རུང་རྒེད་འོག་205དང་བསམ་གྲུབ་ལྗོངས་མཁར་ཁྲོམ་སྡེའི་ས་གནས་གཞུང་གི་བཙག་འཐུ་ཐེངས་གསུམ་པའི་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཀྱི་དོན་ལུ་ཨིན་པ་ཅིན་ལྷན་ཚོགས་ཀྱི་ཤུལ་ལས་གསལ་བསྒྲགས་འབད་ནི་ཨིནམ་ད་ཧེ་མ་ལས་ལྷན་ཚོགས་ཀྱི་ཁ་ཐུག་ལས་གནང་ཡོད་པའི་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་མཐར་འཁྱོལ་ཡོད་པའི་ལག་ཁྱེར་འཆང་ཡོད་པ་ཅིན་ལོག་ཆོས་རྒྱུགས་ནང་བཅའ་མར་གཏོགས་མི་དགོ་ཟེར་ཨིན་མས། དབང་འདུས་རྫོང་གསར་བཞེངས་ལས་འགུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་3པའི་སྤྱི་ཚེས་1ལས་ལྷ་སྒྲིབ་10གྱི་ས་སྟོང་ཡོདཔ་ལས་NC2གི་ལག་ཁྱེར་འཆང་མི་དང་ཡང་ཅིན་ཉུང་མཐའ་ལོ་ངོ་5འི་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཙུགས་གནང་ཟེར་ཨིན་མས། གོ་སྐབས་འདི་ཧེ་མ་ག་འོང་མི་ལུ་བྱིན་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་འགུལ་གྱི་བཟོ་རིག་འགོ་དཔོན་དང་གཅིག་ཁར་ཀླད་ཀོར་2481549དང་ཡང་ཅིན་1773687ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་རྩིས་གསར་སྤྱི་མཐུན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་5ལས་11ཚུན་གཞི་བཙུགས་ཀྱི་ཉིནམ་ཐེངས་39པ་བརྩི་སྲུང་ཞུཝ་དང་འབྲེལ་ཚོང་མགྲོན་པ་ཡོངས་ལུ་དམིགས་བསལ་གྱི་གོང་ཚད་མར་ཕབ་བྱིན་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་འབྲེལ་ངོ་ཚབ་དང་ཡང་ཅིན་ཡོངས་འབྲེལ་འཆར་སྒོ་www.peldenscement.bt དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། སྤྱི་ཟླ་2པའི་སྤྱི་ཚེས་28ཚུན་རང་སོའི་ཆ་རོགས་ཚུ་ལུ་ཊི་པེ་ཨེཔ་བཙུགས་ནིའི་རྒྱབ་སྣོན་འབད་ཞིནམ་ལས་རྒྱབ་སྣོན་འབད་དེ་ཊི་པེ་ཨེཔ་བཙུགས་མི་མཐོ་ཤོས་དེ་ལུ་གོང་ཚད་མཐོ་བའི་ཁར་སྤུས་ཚད་ལེགས་ཤོམ་ཡོད་པའི་སེམ་སུང་གེ་ལེག་སི་ནོཊ་20ཐོབ་ཟེར་ཨིན་མས། ཁ་གསལ་གྱི་དོན་ལུ་17723148དང་777172086173123དང་ཡང་ཅིན་བཅོས་ཁྲལ་དགོངས་ཡངས་7-7 ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གཉིས་པའི་རྫོང་ཁག་ཚོགས་འདུ་ཐེངས་དགུ་པ་དེ་སྤྱི་ཟླ་དང་པའི་སྤྱི་ཚེས་16དང་17ལུ་ཚོགས་ནི་སྦེ་ཁྱབ་བསྒྲགས་འབད་ཡོདཔ་ཨིན་རུང་བྱ་སྟབས་མ་བདེ་བའི་གནད་ལས་བརྟེན་སྤྱི་ཟླ་3པའི་སྤྱི་ཚེས་16དང་17ལུ་ཚོགས་ནི་སྦེ་ཕར་འགྱངས་འབད་ཡོདཔ་ལས་བྱ་སྟབས་མ་བདེཝ་བྱུང་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། དེའི་སྐབས་ལུ་རྩིས་ལོ་2020དང་2021ལོའི་ལོ་ཕྱེད་ཀྱི་གྲུབ་འབྲས་སྙན་ཞུ་དང་གཞུང་སྐྱོང་ཕྱོགས་བསྒྱུར་གྱི་འགན་ཡིག་གི་གྲུབ་འབྲས་སྙན་ཞུ། རྩིས་ལོ་2021དང་22ལོའི་འཆར་གཞི་དང་ལས་སྣ་ཚུ་ཆ་འཇོག་འབད་ནི། དེ་ལས་གཞན་ཡང་སྤྱི་ཚོགས་ནང་ཕུལ་ནིའི་གྲོས་གཞི་དང་རྒེད་འོག་ཚོགས་སྡེ་ནང་གྲོས་ཐག་བཅད་མ་ཚུགས་པའི་གྲོས་གཞི་ཚུ་རྫོང་ཁག་བདག་སྐྱོང་དང་སྡེ་ཚན་ཁག་ལུང་ཕྱོགས་ཁག་གི་ཡིག་ཚང་དང་གཙུག་སྡེ་ཚུ་གི་ཁ་ཐུག་ལས་གྲོས་གཞི་རེ་ཡོད་པ་ཅིན་གསུང་གྲོས་གནང་ནི་ཟེར་ཨིན་མས། རྒེད་འོག་གི་གྲོས་གཞི་ཚུ་རྒེད་འོག་ཚོགས་སྡེའི་གྲོས་གཞི་གུ་གཞི་བཞག་ཐོག་ལས་གཏང་དགོཔ་དང་སྡེ་ཚན་ཁག་གི་གྲོས་གཞི་དང་ལུང་ཕྱོགས་ཁག་གི་གྲོས་གཞི་ཚུ་རྫོང་ཁག་བདག་སྐྱོང་བརྒྱུད་དེ་རྫོང་བདག་གིས་བཏང་གནང་དགོ་ཟེར་ཨིན་མས། དེ་ལས་གྲོས་གཞི་ཚུ་སྤྱི་ཟླ་3པའི་སྤྱི་ཚེས་5འི་ཕྱི་རུ་ཆུ་ཚོད་4འི་ནང་འཁོད་སྐད་གཉིས་ཟུང་འབྲེལ་གྱི་ཐོག་ལས་གློག་འཕྲིན་ཁ་བྱང་snima@zhemgang.gov.bt གི་ཐོག་ལས་གཏང་དགོཔ་དང་འཐུས་མི་དང་ལྟ་རྟོག་པ་ཚུ་སྤྱི་ཟླ་3པའི་སྤྱི་ཚེས་16གི་དྲོ་པ་ཆུ་ཚོད་8དང་སྐར་མ་30ལུ་སྒྲིག་ལམ་རྣམ་གཞག་གི་ཐོག་ལུ་མཚན་ཐོ་བཀོད་པར་བྱོན་དགོ་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ལོ་2021ལོའི་ཁྲོམ་གྱི་ལོ་ལྟར་ས་ཁྲལ་དང་གོང་ཁྲལ་བཏབ་ནི་དེ་འགྲོ་འགྲུལ་བཀག་དམ་ལས་བརྟེན་སྤྱི་ཟླ་2པའི་སྤྱི་ཚེས་28ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་ཁྲལ་མ་བཏབ་མི་ཚུ་གིས་ཚེས་གྲངས་དེའི་ནང་འཁོད་བཏབ་དགོཔ་དང་གལ་སྲིད་ཁྱབ་བསྒྲགས་དེ་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། དེ་དང་གཅིག་ཁར་གླ་ཁར་ལེན་ཡོད་པའི་འཐུས་མ་བཏབ་མི་ཚུ་གིས་ཡང་ཡིག་ཚང་ནང་བྱོན་ཏེ་བཏབ་དགོཔ་དང་དེ་མེན་གླ་ཁར་ལེན་ཡོད་པའི་གན་རྒྱ་དེ་ཆ་མེད་བཏང་ནི་ཟེར་ཨིན་མས། དེ་ལས་ཁྲོམ་ནང་འཁོད་ཀྱི་ལག་ཁྲམ་སྤྲོད་ཡོདཔ་ལས་ལག་ཁྲམ་མ་ཐོབ་མི་ཚུ་གིས་ཁྲོམ་སྡེ་ཡིག་ཚང་ནང་བྱོན་གནང་ཟེར་ཨིན་མས། ལམ་སེལ་ལས་ཁུངས་གླིང་སྨད་དང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་རྒྱལ་ཕུག་ཞིང་ལས་ངང་ལམ་ཚུན་གྱི་གཞུང་ལམ་རྒྱ་སྐྱེད་བཏང་ནིའི་ལཱ་འགོ་བཙུགས་ཡོདཔ་ལས་ལཱ་ལུ་ཐོ་མི་ཕོག་ནིའི་དོན་ལུ་སྤྱི་ཟླ་3པའི་སྤྱི་ཚེས་2ཚུན་དུས་ཚོད་དང་བསྟུན་འགྲོ་འགྲུལ་འབད་གནང་ཟེར་ཨིནམ་ད་བྱ་སྟབས་མ་བདེཝ་འབྱུང་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། བསོད་ནམས་དབང་ཕྱུག་གྲོང་དཔོན་ཚོང་འབྲེལ་གྱིས་པོ་ཝར་ཊི་ལར་250དེ་ཅིག་རོ་ཊ་རི་དང་པློ་དེ་ལས་ཨའི་ཡོན་ཝིལ་དང་ཊེ་ལར་ཚུ་གི་མཐུན་རྐྱེན་ཚུ་དྲག་སྟེ་བཙོང་ནི་ཡོདཔ་ལས་སྤྲོ་བ་ཡོད་མི་འབྲེལ་ཡོད་ཚོང་མགྲོན་པ་ཚུ་གིས་འགྲུལ་འཕྲིན་ནང་17624216དང་17612599དེ་ལས་77640506གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སྐུ་གཟུགས་བཟང་པོ། ཀརྨ་སྡོད། ཝེ་ཀརྨ། ཁྱོད་ག་ཅི་འབད་དོ་སྨོ། ཁྱོད་ལུ་སྟབས་མ་བདེཝ་ཅིག་ཡོདཔ་འདྲས་མེན་ན། ཝེ་ཚེ་རིང་། ག་ཅི་སྦེ་ཁྱོད་རའི་སྡོད་ས་ཀརྨ་དང་གཅིག་ཁར་མེན་པར་ཕར་སྡོདཔ་སྨོ། ལེགས་པས་ལགས། ང་ཀརྨ་ལྟ་འགྱོ་པས་ལགས། ཝེ། ཁྱོད་ཀརྨ་ལུ་ག་ཅི་སྦེ་འགྱོ་དགོཔ་སྨོ། དུས་ཚོད་ཅིག་ཁར་ནད་ཡམས་ཀོ་བིཌ་19བརྟག་དཔྱད་འབད་བའི་སྐབས་ཀརྨ་ལུ་ནད་འབུབ་འདི་ཡོདཔ་སྦེ་བདའ་ཟུན་ནུག་ལགས། དེ་ལས་ཁོ་རའི་བཟའ་ཚང་ཚུ་ག་ར་ཟུར་བལྟ་སྦེ་བཞག་ཡོདཔ་ལས་ཁོ་དང་གཅིག་ཁར་སྡོད་ནི་འདི་འགྱོ་པས་ལགས། དེ་དོན་ལས་ལེགས་པས། ནད་གཞི་འདི་ང་བཅས་ལུ་ཡང་མི་ཕོག་ག་ཟེར་གནམ་མེད་ས་མེད་འདྲོག་པས་ལགས། ཨ་ནི་འབད་ནི་འདི་གིས་འདྲས་པོ་ཀརྨ་ཁོ་ར་རྐྱངམ་ཅིག་སེམས་སྐྱོ་སི་སི་སྦེ་སྡོད་མི་འདི། ཁྱེད་གསུམ་ཆ་ར་མར་སྡོད་ཤིག། ནཱ་ཉན་ཤིག་ཨ་ལུ་ཚུ། དེ་སྦེ་ཀོ་བིཌ་19ཐོབ་ཡོད་མི་མི་དང་ནད་གཞི་འདི་ལས་དྲག་ཡོད་མི་མི་ངོམ་དང་བཟའ་ཚང་ཚུ་ལུ་རྣམ་རྟོག་སྐྱེ་ནི་དང་ཕྱོགས་རིས་ཕྱེ་སྟེ་ཁུངས་མེད། དེ་མ་ཚད་ཁོང་གི་སྐོར་ལས་ཁྱོད་ཀྱིས་ཚ་གྱང་ལང་དགོཔ་ག་ནི་ཡང་མེད། ག་ཅི་སྦེ་ཟེར་བ་ཅིན་ང་བཅས་ནད་གཞི་མེད་མི་མི་དང་ཁོང་ཅོག་ར་འཐད། ཁོང་ནད་གཞི་ཐོབ་སྟེ་དྲག་ཡོད་མི་ཚུ་གིས་མི་སྡེ་ནང་ནད་གཞི་སྤེལ་ནི་ཉེན་ཁ་མེདཔ་མ་ཚད་ཁོང་གི་གཟུགས་ཁམས་ནང་ནད་གཞི་འདི་བཀག་ཚུགས་ནི་ནུས་པ་ཐོབ་ཡོདཔ་ལས་ཉེན་ཁ་མེདཔ་ཨིན། ཨིན་རུང་ནད་གཞི་འདི་ལས་དྲག་ཡོད་མི་དང་ང་བཅས་ག་ར་གིས་ནད་ཡམས་བཀག་ཐབས་ལུ་གསོ་བའི་སྒྲིག་གཞི་ཚུ་ལུ་གནས་དགོཔ་དང་ང་བཅས་རའི་འགན་ཁུར་འབག་དགོཔ་འདི་གནམ་མེད་ས་མེད་ཁག་ཆེ། ལེགས་པས་ལགས། ང་བཅས་རའི་འགན་ཁུར་ཟེར་མི་འདི་ག་ཅི་ཨིན་ན་ལགས། ང་བཅས་རའི་འགན་ཁུར་འདི་ལཱ་འགན་འཇམ་ཤོས་ཅིག་ཨིན། ཨ་ནི་འབད་ནི་འདི་གིས་ང་བཅས་ཀྱིས་འགན་ཁུར་འདི་ཨ་རྟག་ར་འབག་དགོཔ་ཨིན། ང་བཅས་རའི་འགན་ཁུར་འདི་ཡང་ལགཔ་འཁྱུ། དེ་འབདཝ་ད་ལགཔ་འདི་འཕྲལ་འཕྲལ་ར་ལེགས་ཤོམ་སྦེ་འཁྱུ་བཅུག་དགོ། དེ་ལས་རང་དང་གཞན་གྱི་བར་ན་ས་སྟོང་། ས་སྟོང་20མི་ཊར་1དེ་ཅིག་བཞག་དགོ་ལགས། དེ་ལས་ཁ་རས་འདི་ཚུལ་དང་མཐུན་སྦེ་ལག་ལེན་འཐབ་དགོ། ཁ་རས་ལག་ལེན་འཐབ་ཐངས་འདི་ཡང་ཁ་དང་ལྷ་པ་དེ་ལས་མང་ཁེ་ཚུ་ལེགས་ཤོམ་སྦེ་སྤུབ་དགོ། དེ་སྦེ་མེན་པར་ཁ་རས་འདི་རྣམ་ཅོ་གུ་དཔྱང་བཞག་ནི། མང་ཁེ་འོག་ཐོན་བཞག་ནི། དཔྱལཝ་གུ་བཀལ་བཞག་ནི་དང་ལྷ་པ་ཡང་ཅིན་ཁ་རྐྱངམ་ཅིག་སྤུབ་བཞག་པར་ཕན་ཐོགས་ག་ནི་ཡང་མེད། ཏེ་ཁ་རས་རྐྱབ་ཞིནམ་ལས་ཁ་དང་ལྷ་པ་གུ་ལགཔ་གིས་བརྡོག་ནི་འདི་འཛེམ་ར་འཛེམ་དགོ། ཏེ་ཁྱོད་ཀྱིས་ལོག་ལག་ལེན་འཐབ་མ་བཏུབ་པའི་ཁ་རས་ལག་ལེན་འཐབ་པ་ཅིན་ལག་ལེན་འཐབ་ཚརཝ་ཅིག་ཚུལ་མཐུན་སྦེ་བཀོ་དགོ། དེ་ལས་གོ་ལ་གིས་བཟོ་ཡོད་པའི་ཁ་རས་ཨིན་པ་ཅིན་ལག་ལེན་འཐབ་ཚརཝ་ཅིག་ཉིནམ་ཨ་རྟག་ར་ཆུ་འཁྱུ་ཞིནམ་ལས་ཉིམ་ནང་སྐམ་དགོ། ཏེ་སེམས་ཁར་བཞག་དགོཔ་ཅིག་ང་བཅས་ར་ཨ་ལུ་སྐྱེས་ལོ་18མན་ཆད་ཚུ་ཀོ་བིཌ་19ནད་བཀག་སྨན་ཁབ་བཙུགས་ནི་འོས་འབབ་མེདཔ་ལས་ཨ་ལུ་ཚུ་ལུ་ཀོ་བིཌ་19ཐོབ་ནི་ཉེན་ཁ་འདི་ད་ལྟོ་ཡང་སྦོམ་སྦེ་ར་ཡོད། ཨིན་རུང་ང་བཅས་རེ་རེ་བཞིན་དུ་གིས་སྨན་ཁབ་ཐོབ་རུང་འདྲ་མ་ཐོབ་རུང་འདྲ་འགན་ཁུར་འདི་ཧྲིལ་བུམ་སྦེ་འབག་པ་ཅིན་ནད་ཡམས་འདི་སྤྱི་རུབ་ཀྱི་ཐོག་ལས་ཚོད་བཟུང་འབད་ཚུགས་ར་ཚུགས། ཚེ་རིང་། ད་ལྟོ་སླབ་ཚརཝ་ཅིག་ཨིན་ཏེ། ཁྱོད་ཀྱིས་ཁ་རས་ལག་ལེན་འཐབ་ཐངས་འདི་དེ་སྦེ་ཨིན་ན། རྣམ་རྟོག་སྐྱེ་ནི་དང་ཕྱོགས་རིས་ཕྱེ་ནི་ལས་ག་དེ་དྲག་དྲག་འཛེམ་གེ། ང་བཅས་ག་ར་གིས་རང་གི་འགན་ཁུར་དུས་རྒྱུན་དུ་ལགཔ་ཆུ་འཁྱུ་ནི་དང་རང་དང་གཞན་གྱི་བར་ན་ས་སྟོང་བཞག་ནི་དེ་ལས་ཁ་རས་ཚུལ་དང་མཐུན་སྦེ་ལག་ལེན་འཐབ་གེ། སྤྱི་རུབ་ཀྱི་ཐོག་ལས་ནད་ཡམས་འདི་རྩ་མེད་བཏང་གེ། Remember, remember, Teresa. ཨ་རྟག་ར་ནཱ་ལས་བཏབ་སྟེ་ལགཔ་འཁྱུ་དགོ། Remember, remember, Teresa. ཨ་རྟག་ར་ལོ་ཁོ་དང་ཁ་སྦུབ་དགོ། ཨ་རྟག་ར་ཨ་ཆི་རྐྱབ་ད་ཁ་སྦུབ་དགོ། ང་བཅས་ཨ་ལུ་དེ་ཚུ་མེ་ཏོག་སྤོ་ནི་མས། ལྷ་པ་སྤོ་ནི་མས། ལྷབ་ཁ་ནང་ལུ་བཙུགས་ནི་མས། ལགས་སོ། ཏེ་ལས་རིམ་གཟིགས་མི་ཡོངས་ལུ་ཏེ་དང་པ་ར་ང་རའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་མ་གཞི་གིས་ཏེ་ང་བཅས་ར་འབྲུག་མི་ཡོངས་ཀྱིས་མཁྱེན་ཟེར་ཞུ་ནི་ལགས། ད་འབྲུག་རྒྱལ་ཁབ་ཀྱིས་མ་ཚད་པར་འཛམ་གླིང་རྒྱལ་ཁབ་ཡོངས་ཀྱི་ནང་ལུ་ཏེ་ནད་ཡམས་ཀོ་བིཌ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་སྟབས་བདེཝ་མ་བདེཝ་ལེ་ཤ་ཅིག་ར་ཐོན་ཏེ་ཡོདཔ་ག་ར་གིས་མཁྱེན་ཟེར་ཞུ་ནི་ལགས། ཨིན་དེ་གིས་ར་འབད་རུང་ད་དེ་ལྟ་བུ་ན་བུ་ད་ང་བཅས་ར་གིས་ག་ར་ཏེ་ཚོང་ཁང་འདི་ཚུ་སྒོ་བསྡམ་རྫོང་ཁག་འདི་ཚུ་སྒོ་བསྡམ་རང་རང་སོ་སོ་ག་ར་གཟིམ་ཅུང་ནང་བཞུགས་སྡོད་པ་གིས་ཏེ་གནམ་ཅིག་མཐོང་ག་ཟེར་བ་ཅིན་དེ་མི་མཐོང་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་གཞུང་གི་ཁ་ཐུག་ལས་འབད་རུང་ཐབས་ལམ་ལེ་ཤ་བརྩམས་ཏེ་གིས་སྦེ་འབདཝ་ད་ལུ་ད་དཔལ་འབྱོར་གྱི་གོང་འཕེལ་གྱི་ལས་སྣ་འདི་ཚུ་འཆར་གཞི་གི་ལས་སྣ་འདི་ཚུ་ཡང་ད་འདི་དང་འདི་ཚུ་ལུ་འགོ་འདྲེན་འཐབ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། དེ་བཟུམ་སྦེ་ར་ང་བཅས་ཀྱི་གསོ་བའི་གི་སྒྲིག་གཞི་དང་བསླབ་སྟོན་འདི་ཚུ་ལུ་གནས་དགོཔ་འདི་ཡང་ཁག་ཆེ་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ཞབས་ཏོག་གི་ལས་སྡེ་ཚུ་གིས་ཡང་ཏེ་ཞབས་ཏོག་ཚུ་དུས་ཚོད་ཁར་ལུ་ཕུལ་ནི་འགོ་བཙུགས་མི་འདི་ཡང་ཏེ་གནམ་མེད་ས་མེད་ཁག་ཆེཝ་མཁྱེན་ཟེར་ཞུ་ནི་ལགས། དེ་བཟུམ་སྦེ་ར་ད་བཙག་འཐུ་གི་རིམ་པ་འདི་ཚུ་ཡང་ད་དེ་སྦེ་ར་ཏེ་རྒྱབ་བཅུག་སྟེ་གིས་སྦེ་ཏེ་བཀོ་བཞག་པ་ཡང་མི་བཏུབ་ཟེར་དེ་སྦེ་གི་ག་ར་གིས་ཚོར་སྣང་དང་ཐུགས་བཞེད་དེ་སྦེ་ཡོད་པ་ལུ་བརྟེན་ཏེ་གིས་སྦེ་ད་འབྲུག་གི་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་མ་གཞི་གིས་ཏེ་2021་འདི་ག་ར་གིས་མཁྱེན་ཟེར་ཞུ་ནི་ལགས། ད་ཧ་ལམ་ས་གནས་གཞུང་གི་ཏེ་བཙག་འཐུ་འདི་ཡང་འདི་ནང་ལུ་ཕོགཔ་ཨིནམ་ཟེར་ལོ་འདི་ནང་ལུ་ཕོགཔ་ཨིནམ་ག་ར་གིས་མཁྱེན། དེ་གི་ནང་ལས་དམིགས་བསལ་དུ་ད་ཁྲོམ་སྡེ་ཚོགས་སྡེ་གི་བཙག་འཐུ་འདི་ཡང་ཏེ་ཁྲོམ་སྡེ་ཁག་གསུམ་ལགས། ཏེ་དགེ་ལེགས་ཕུག་ཕུན་ཚོགས་གླིང་ཏེ་དཔེ་འབད་བ་ཅིན་ཆུ་ཁ་རྫོང་ཁག་ཨིན་མས། ཏེ་དགེ་ལེགས་ཕུག་འབད་བ་ཅིན་གསར་པ་རྫོང་ཁག་ནང་ལུ་ཨིན་པས། དེ་བཟུམ་སྦེ་ར་ཏེ་ཐིམ་ཕུག་ཁྲོམ་སྡེ་གསུམ་གྱི་ཏེ་ཁྲོམ་སྡེ་ཚོགས་སྡེ་གི་བཙག་འཐུ་འདི་ཡང་ད་ཧ་ལམ་ད་ཟླཝ་གཅིག་ལྷགཔ་ཅིག་ལས་བརྒལ་མེདཔ་ལས་བརྟེན་ཏེ་གིས་སྦེ་དེ་ཚུ་ཡང་ཏེ་དུས་ཚོད་ཁར་ལུ་ད་བཅའ་ཁྲིམས་དང་སྒྲིག་གཞི་དང་འཁྲིལ་ཏེ་འགོ་འདྲེན་འཐབ་དགོཔ་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་འབྲུག་གི་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་འདི་ཚུ་སྒྲིག་གཞི་ལམ་ལུགས་འདི་ཚུ་མ་བཏུབ་བཏུབ་སྦེ་ར་བརྩམས་ཏེ་གིས་སྦེ་ད་ཨ་རྟག་ག་ཨིནམ་ཏེ་དུས་ཚོད་ཁར་ལུ་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ར་ཏེ་འགོ་འདྲེན་འཐབ་ནི་གི་འཆར་གཞི་འདི་ཚུ་བརྩམས་ཏེ་གིས་སྦེ་འདུག་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འགོ་ཐོག་དང་པ་ར་ས་གནས་གཞུང་གི་ནང་ལས་དང་པ་འདི་ར་ཁྲོམ་སྡེ་ཚོགས་སྡེ་ཏེ་དེ་གི་ནང་ལས་ཡང་ཏེ་ཁྲོམ་སྡེ་ཀ་པ་གསུམ་ཏེ་དགེ་ལེགས་ཕུག་ཕུན་ཚོགས་གླིང་ཏེ་ཐིམ་ཕུག་གསུམ་གྱི་དེ་ཏེ་དུས་ཚོད་ཁར་ལུ་ཏེ་འགོ་འདྲེན་འཐབ་ནི་ཨིནམ་ལུ་བརྟེན་ཏེ་གིས་སྦེ་འདི་ཚུ་དེ་ནང་ལུ་འཆར་གཞི་ལས་སྣ་ལས་རིམ་འདི་ཚུ་ག་དེ་སྦེ་བརྩམས་ཏེ་ཡོད་ག་ཏེ་མི་མང་གིས་མཁྱེན་དགོཔ་ཁག་ཆེཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་གོ་བ་བརྡ་སྤྲོད་ཀྱི་ལས་རིམ་བཟུམ་ཅིག་སྦེ་ད་རེས་དོགས་སེལ་བཟུམ་ཅིག་དེ་སྦེ་ཕུལ་ནི་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་རེས་ང་དང་གཅིག་ཁར་ལུ་ཏེ་འབྲུག་གི་བཙག་འཐུ་ལྷན་ཚོགས་ཀྱི་ནང་ལས་ཏེ་འདི་ནང་གི་ཏེ་འགོ་དཔོན་གོངམ་ཏེ་ཕུརཔ་རྡོ་རྗེ་ང་དང་གཅིག་ཁར་ཡོད། དེ་ཡང་དེ་ལྟ་བུ་ན་བུ་ཞུ་དོ་བཟུམ་སྦེ་ར་ཨིན། ང་བཅས་ཀྱི་གློག་རིག་ཡོངས་འབྲེལ་ཏེ་ཛུམ་གྱི་ཐོག་ལས་སྦེ་ཏེ་དེ་སྦེ་འགོ་འདྲེན་འཐབ་སྟེ་གིས་ཕུལ་གེ་ཞུ་ནི་ལགས། ད་སློབ་དཔོན་ཕུརཔ་རྡོ་རྗེ་ང་གིས་ཞུ་མི་འདི་གསན་ཚུགས་པས་ག་ལགས་དང་པ་ར་ལགས། གོ་ཡི་ལགས། གོ་ཡི་ལགས། ལེགས་ཤོམ་སྦེ་ར་གོ་ཡི་ལགས། ལགས་སོ་ལགས། དང་པ་ར་ད་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་ང་ར་གི་ཁ་ཐུག་ལས་དང་པ་འདི་ར་ན་བུ་གིས་ཏེ་ཁྱོད་ར་གི་ད་འབྲུག་གི་བཙག་འཐུ་ལྷན་ཚོགས་ཀྱི་གློག་རིག་ཡོངས་འབྲེལ་ནང་ལས་འབད་རུང་འདྲ་ད་བརྡ་བརྒྱུད་དང་གསར་བྱུང་ཚུ་ནང་ལས་ཕར་འབད་རུང་འདྲ་ད་གསལ་བསྒྲགས་ཅིག་ག་ཅི་གནང་སྟེ་གིས་སྦེ་འདུག་གོ་ཟེར་བ་ཅིན་ད་ཁྲོམ་སྡེ་ཚོགས་སྡེ་འདི་གི་དམིགས་བསལ་དུ་དགེ་ལེགས་ཕུག་དང་ཕུན་ཚོགས་གླིང་ཐིམ་ཕུག་ཁྲོམ་སྡེ་གསུམ་གྱི་བཙག་འཐུ་རིམ་པ་འདི་བཅའ་ཁྲིམས་དང་སྒྲིག་གཞི་དང་འཁྲིལ་ཏེ་ར་འགོ་འདྲེན་འཐབ་ནི་ཨིན་ཟེར་བའི་གི་གསལ་བསྒྲགས་དེ་བཟུམ་ཅིག་ཏེ་གནང་སྟེ་ཡོདཔ་ད་ལུ་ད་ལ་ལུ་གིས་མཁྱེན་དོ་ལ་ལུ་གིས་མི་མཁྱེན་དོ་ལགས། དེ་ཚུ་དང་པ་ར་སྤྱིར་བཏང་ར་འདི་གི་ད་རིམ་པ་ཅིག་ལགས། ནམ་གནས་འདི་ནམ་མཇུག་བསྡུ་ཨིན་ན་དེ་ལས་བརྒལ་ཏེ་གིས་སྦེ་ནམ་ད་ཞག་གྲངས་འབད་བ་ཅིན་ཡང་ཟླ་རིམ་འབད་བ་ཅིན་ནམ་གྱི་ནང་འཁོད་ནང་ལུ་ལོག་འགོ་འདྲེན་འཐབ་དགོཔ་ཨིན་ན་ཨ་ནི་ཅིག་སྤྱིར་བཏང་ཅིག་དང་པ་ལགས། ལགས་སོ་ལགས། སློབ་དཔོན་བསོད་ནམས་སྟོབས་རྒྱས་ཏེ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་སྦེ་ཨིན་ལགས། ཏེ་དེ་དང་གཅིག་ཁར་སྦེ་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་ལུ་ཏེ་ལྷག་པར་དུ་ང་བཅས་ར་ཏེ་ད་རེས་ནངས་པ་ཐིམ་ཕུག་ཕུན་ཚོགས་གླིང་དགེ་ལེགས་ཕུག་ཁྲོམ་སྡེ་ནང་གི་ཏེ་ང་བཅས་ར་ཚོགས་རྒྱན་བཙུགས་མི་ཚུ་ལུ་ཏེ་ཡང་བསྐྱར་ཏེ་ཧེང་སྐལ་ར་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་ཀྱིས་བརྡ་འཕྲིན་ཅིག་སྤེལ་ཡི་ཞུ་ནི་སྦེ་ཨིན་ལགས། ཏེ་ད་ད་རིས་འདི་ཏེ་བརྡ་འཕྲིན་འདི་གི་ལྷན་ཐབས་སྦེ་ཏེ་བརྡ་འཕྲིན་འདི་ཏེ་ཡིག་ཐོག་ལུ་ཡོད། ཏེ་ད་འདི་ངག་ཐོག་ལུ་སྦེ་ང་བཅས་ཀྱིས་གསལ་ནི་གི་ཐབས་ལམ་ཅིག་སྦེ་ཏེ་ན་བུ་དང་གཅིག་ཁར་དེ་སྦེ་འགོ་ལས་འཐབ་དོ་ཞུ་ནི་སྦེ་ཨིན་ལགས། ཏེ་བརྡ་འཕྲིན་སྤེལ་དགོ་མི་འདི་ཏེ་ང་བཅས་ར་ག་ར་གིས་མཁྱེན་ས་ཨིན། ད་ཅི་སློབ་དཔོན་བསོད་ནམས་སྟོབས་རྒྱས་ཁྱོད་ར་གིས་ཏེ་གསུངས་གནང་སྟེ་ཏེ་ད་གནས་སྐབས་ཅིག་ང་བཅས་རའི་རྒྱལ་ཁབ་ནང་ཨིན་རུང་འདྲ་འཛམ་གླིང་ཏེ་ག་ཏེ་ལུ་ཡང་ཏེ་ནད་ཡམས་འདི་གིས་སྟབས་བདེཝ་མ་བདེཝ་ཨ་ནི་བཟུམ་སྦེ་ཐོན་ཏེ་ཡོད་ཟེར། ཏེ་དེ་བཟུམ་སྦེ་ཐོན་ཡོད་བཞིན་དུ་ང་བཅས་ར་འབྲུག་པའི་མི་སེར་ག་ར་ཆེ་འབྲིང་ཆུང་གསུམ་ག་ར་གིས་ཏེ་ཤེས་མཁྱེན་ཟེར་ཞུ་ནི་སྦེ་ཨིན་ལགས། ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་ཐུགས་ཀྱི་གནམ་མེད་ས་མེད་ཚ་གྱང་བཞེས། ཏེ་ང་བཅས་ར་མི་སེར་རེ་རེ་བཞིན་དུ་གི་ཐུགས་ཀྱི་ཚ་གྱང་བཞེས་ཏེ་སྦེ་ཏེ་རྒྱལ་ཁབ་ནང་མཐའ་དབུས་མེད་པར་ཞབས་ཀྱིས་བཅགས་ཏེ་ཏེ་ཉིནམ་གཅིག་ར་ཏེ་ཐུགས་དལ་ཁོམ་མེད་པར་སྦེ་ཏེ་མི་སེར་གྱི་སྐུ་ལས་ཚ་གྱང་ལངས་ཏེ་སྦེ་ཏེ་ཕྱག་ལཱ་གནངམ་ཨིནམ་ང་བཅས་ག་ར་གིས་ཤེས་ཡི་ཟེར། ཏེ་དེ་བཟུམ་སྦེ་ར་ཏེ་ང་བཅས་གཞུང་ཞབས་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཞུ་ནི་སྦེ་ཨིན་ལགས། ཏེ་དེ་དང་གཅིག་ཁར་སྦེ་ཏེ་གཞུང་ཞབས་ལས་ཏེ་ང་བཅས་ར་དེ་བཟུམ་གྱི་བཀའ་སློབ་དེ་ཚུ་གནང་འབད་ཞིནམ་ལས་ཏེ་ང་བཅས་ཀྱིས་ཏེ་བརྡ་འཕྲིན་ཅིག་སྤེལ་ཡི་ཞུ་ནི་སྦེ། ཏེ་ང་བཅས་ཀྱིས་བཅའ་ཁྲིམས་དང་འཁྲིལ་ཏེ་འབད་བའི་སྒང་ལས་ ཏེ་ཁྲོམ་སྡེ་ཚོགས་སྡེ་འདི་ཚུ་ཏེ་དུས་ཚོད་རན་ཆི་ཡི་ལགས། ད་ཐད་ཀར་ལུ་ཞུ་དོ་ཅིག་འབད་བ་ཅིན་ཏེ་དབྱིན་ཟླ་གཉིས་པའི་གི་དབྱིན་ཚེས་26་དེ་ཅིག་ལས་ཏེ་ཁོང་གི་གནས་ཡུན་འདི་ཚངམ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཚངམ་ད་ལུ་ད་ཨ་རྟག་དང་གཅིག་ཁར་ཏེ་དུས་ཅི་གི་གནས་སྟངས་འདི་མི་འདྲ་ཟེར་མི་འདི་ག་ར་གིས་མཁྱེན་ལགས། དེ་ལས་ང་བཅས་ར་གཞུང་ཞབས་ལས་ཨིན་རུང་འདྲ་ང་བཅས་ར་ད་རེས་ནངས་པ་ཏེ་མི་རེ་རེ་བཞིན་དུ་གི་གཞུང་ཞབས་ཀྱི་ཏེ་བཀའ་སློབ་དང་འཁྲིལ་ཏེ་སྦེ་ག་ར་གིས་ཚ་གྱང་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟུམ་འབད་ཞིནམ་ལས་ང་བཅས་བཙག་འཐུ་དགོངས་འགྲེལ་འཐབ་མི་ཅིག་འབད་སྒང་ལས་ང་བཅས་ལུ་ཧེང་སྐལ་སྦེ་ར་ཚ་གྱང་ཕོག་ཅི་ཟེར་ཞུ་ནི་སྦེ་ཨིན་ལགས། བཙག་འཐུ་འདི་དགོངས་འགྲེལ་འཐབ་པའི་སྐབས་སུ་ལུ་ཏེ་ལཱ་གཞན་མི་བཟུམ་སྦེ་འགྱོ་མི་བཏུབ། མི་དང་གཅིག་ཁར་དཔུང་འཛོམས་ཨ་ཙི་རེ་འབད་དགོ་པའི་གདོང་ཁ་གུ་ར་ཡོད། དེ་ལས་སྐུལ་བསྒྲགས་འདི་ཚུ་འབད་དགོ་པའི་གདོང་ཁ་གུ་ཡོད། ཡིག་ཆ་འདི་ཚུ་ཚང་དགོ་པའི་གདོང་ཁ་གུ་ཡོད། ཨ་ནི་འབད་ཞིནམ་ལས་ད་འདི་ག་དེ་སྦེ་འབད་བ་ཅིན་དྲག་ག་ཟེར་ཏེ་ང་བཅས་ཏེ་བཙག་འཐུ་ལྷན་འཛིན་སྤྱི་ཁྱབ་ཀྱིས་དབུ་གཙོས་ཏེ་སྦེ་ཏེ་ང་བཅས་ལས་ཁུངས་ཀྱི་འགོ་དཔོན་འདི་ཚུ་ག་ར་ནཱ་འཛོམས་ཏེ་སྦེ་ཡིག་ཚང་ནང་འཛོམས་ཏེ་སྦེ་ད་རེས་ཏེ་ང་བཅས་ཞག་ཡང་ནཱ་སྡོད་སྦེ་ཏེ་ཕྱག་ལཱ་གནང་དོ་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཨ་ནི་འབད་བའི་སྐབས་སུ་ལུ་ད་ང་བཅས་ཀྱིས་འདི་ག་དེ་སྦེ་འབདཝ་སྨོ་ཟེར་བ་ཅིན་ཏེ་ང་བཅས་ཨ་རྟག་དང་མ་འདྲཝ་ཅིག་སྦེ་ལགས། ད་མ་འདྲཝ་འདི་ག་དེ་སྦེ་ཨིན་སྨོ་ཟེར་བ་ཅིན་ང་བཅས་ཀྱིས་དང་པ་ར་ཏེ་ང་བཅས་ཁྲོམ་སྡེ་གསུམ་འདི་ནང་ལུ་འབདཝ་ད་ལུ་ཏེ་དཔེ་བཟུམ་ཅིག་འབད་བ་ཅིན་ཐིམ་ཕུག་ཨིན་པས་ལགས། ཐིམ་ཕུག་ལུ་འབད་བ་ཅིན་ང་བཅས་ཁྲོམ་སྡེ་ཚོགས་པ་གི་འདེམས་ཁོངས་འདི་བདུན་ཡོད་ཟེར་ཞུ་ནི་སྦེ་ཨིན་ལགས། དགེ་ལེགས་ཕུག་ལུ་དྲུག་ཡོད། ཕུན་ཚོགས་གླིང་ལུ་དྲུག་ཡོད་ཟེར་ཞུ་ནི་སྦེ། ཨ་ནི་གི་ནང་འཁོད་ནང་གི་ཏེ་ང་བཅས་ཀྱི་མི་ངོམ་འདི་ཚུ་ཏེ་ང་བཅས་ཀྱིས་ད་རེ་རེ་བཞིན་དུ་སྦེ་འདི་འབད་མི་ཚུགས་པས། དེ་འབདཝ་ད་ང་བཅས་ཀྱིས་རེ་རེ་གི་གུང་པ་རེ་རེ་གི་ནང་ལས་ཏེ་ཚོགས་རྒྱན་བཙུགས་མི་ཁྱད་ཚད་ལྡན་མི་རེ་རེ་འདི་ང་བཅས་ཀྱིས་འགྲུལ་མཐུན་གྱི་ཐོག་ལུ་སྦེ་ཏེ་ཁོང་དང་གཅིག་ཁར་མཇལ་ཚུགས་པ་ཅིན་ཟེར་ཏེ་ཁོང་དང་གཅིག་ཁར་ཕྱད་སྦེ་ཏེ་དེ་ལས་ཁོང་ལུ་ང་བཅས་ཀྱིས་ཏེ་གནས་ཚུལ་འདི་ཚུ་ཨ་ཙི་རེ་དྲི་དགོཔ་ཡོད་ཟེར་ཞུ་ནི་སྦེ་ལགས། ཏེ་དེ་དྲི་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ཅི་ང་གིས་ཞུ་དོ་བཟུམ་སྦེ་ནངས་པ་གནངས་ཚེ་ཏེ་ཨ་རྟག་བཟུམ་སྦེ་ཏེ་འབད་བ་དུམ་གྲ་ཅིག་དཀའ་ངལ་ཡོད་ནི་བཟུམ་སྦེ་ར་ཏེ་ག་ར་གིས་དེ་སྦེ་ར་མཇལཝ་མས་ལགས། ད་ནད་ཡམས་འདི་ཏེ་ད་རིས་ནངས་ནངས་པ་དྲག་ནི་ཡང་མེན་མས། ད་རིས་ཐོན་ནངས་པ་ཡལ་ནི་ཡང་མེན་མས། ཨ་ནི་འབད་ཞིནམ་ལས་ཏེ་ནངས་པ་གནངས་ཚེ་བཙག་འཐུ་ལས་བརྟེན་ཏེ་སྦེ་མི་ཕུད་རྡོག་གཅིག་ལུ་ར་ཏེ་ནད་ཡམས་འདི་ཕར་ཚུར་མ་བསྐྱལ་ནི་གི་ང་བཅས་རའི་ཁ་ཐུག་ལས་ཁས་བླངས་བཟུམ་ཅིག་སྦེ་ཏེ་ང་བཅས་ར་གྲ་སྒྲིག་ཨ་ནི་སྦེ་རྐྱབ་དོ་ཟེར་ཞུ་ནི་སྦེ། ཨ་ནི་འབདཝ་ད་ལུ་མི་རེ་རེ་བཞིན་དུ་ག་ཏེ་ཡོད་ག། ཏེ་ད་ང་བཅས་ཀྱི་དབྱིན་ཟླ་གཉིས་པའི་གི་དབྱིན་ཚེས་26་ལུ་ཁོང་དུས་ཡུན་འདི་ཚང་ཡིག་ཚང་གི་དུས་ཡུན་འདི་ཚང་མི་སྒང་ལས་ཨ་ནཱ་ལས་ཏེ་ཞག་གྲངས་90་གི་ནང་འཁོད་ནང་ལུ་ཏེ་བཙག་འཐུ་འདི་དགོངས་འགྲེལ་འཐབ་དགོ་པས་ལགས། ཏེ་བཙག་འཐུ་གི་དགོངས་འགྲེལ་འདི་འཐབ་ད་ལུ་ང་བཅས་ཀྱིས་དེ་ནང་ལུ་ཏེ་ང་བཅས་ར་ནཱ་ག་ར་གཅིག་ཁར་འཛོམས་ཏེ་ཞལ་འཛོམས་ཚོགས་སྦེ་ཏེ་ཐབས་ལམ་རྣམ་པ་སྣ་ཚོགས་སྦེ་སྟོན་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ག་དེ་དྲག་དྲག་མི་ཕར་དང་ཚུར་སྤར་མ་དགོ་པས། མི་ཕར་དང་ཚུར་གནམ་མེད་ས་མེད་བྱིན་མ་དགོ་པས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ཁྲོམ་གྱི་ནང་འཁོད་ནང་ལུ་ཁྲོམ་སྡེ་གི་འདེམས་ཁོངས་ཡོད་ལགས། ཏེ་དེ་གི་ནང་དེ་ཉིད་ལས་ད་རེས་རྒྱལ་ཡོངས་རུ་བཅད་མཚམས་ད་བཅད་མཚམས་ལས་འཛིན་ཟེར་ཞུ་དགོ་ནི་མས་ལགས། National Zoning Task Force གི་ཏེ་ཁོང་གིས་ད་ལས་ང་བཅས་ལུ་ཏེ་རྒྱབ་སྐྱོར་གནང་། ཏེ་ཨ་ནི་གིས་ང་བཅས་ལུ་གནམ་མེད་ས་མེད་ཕན་ཐོགས་ཅི་ཟེར། ང་བཅས་མི་འདི་ཚུ་ག་ཏེ་ཧོང་ཡོད་ག། ཏེ་རྫོང་ག་དེམ་ཅིག་ཡོད་ག། ཏེ་ང་བཅས་འདེམས་ཁོངས་དང་འབད་བ་ཅིན་ག་དེ་སྦེ་འགྲིག་པས་ག། ཨ་ནི་ཏེ་ང་བཅས་ཀྱིས་ཧ་གོ་ཚུགསཔ་ཅིག་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ཞིནམ་ལས་ཏེ་ང་བཅས་ཀྱིས་ད་མི་རེ་རེ་བཞིན་དུ་དང་གཅིག་ཁར་ལུ་ཁ་ཙ་གི་བརྡ་འཕྲིན་འདི་སྤེལ། ད་རིས་ང་གིས་ནཱ་འབྲུག་རྒྱང་བསྒྲགས་ལས་འཛིན་ནང་ལུ་ཏེ་དེ་གི་གསལ་བཤད་ཅིག་འབད་བའི་སྒང་ལས་ཏེ་ང་བཅས་ཀྱིས་ད་ད་རིས་ཡུདཔ་ཅིག་ཉིནམ་ཕྱེད་ལས་ཏེ་འགོ་བཙུགས་ཏེ་སྦེ་ད་ཅི་ཞུ་དོ་བཟུམ་སྦེ་ང་བཅས་ར་གུང་པ་རེ་རེ་ནང་ལས་ག་འདྲ་མེད་རུང་ཚོགས་རྒྱན་བཙུགས་མི་གི་ཁྱད་ཚད་ལྡན་མི་མི་གཅིག་ལུ་ང་བཅས་ཀྱིས་ཏེ་འགྲུལ་འཕྲིན་གྱི་ཐོག་ལས་སྦེ་ཏེ་ཁོང་དང་གཅིག་ཁར་ཕྱད་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་དང་གཅིག་ཁར་ཕྱད་པའི་སྒང་ལས་ང་བཅས་ཀྱིས་ནངས་པ་གནངས་ཚེ་སྟབས་བདེ་ཏོག་ག་དེ་སྦེ་བཟོ་ཚུགས་པས་ག། ད་ཁོང་ག་ཏེ་ཡོདཔ་ཨིན་ན། ད་ང་བཅས་ཀྱིས་མ་འདྲཝ་ཅིག་ཟེརཝ་ད་ལུ་ཏེ་ཚོགས་རྒྱན་འདི་ང་བཅས་ཀྱིས་ཁོང་ག་དེ་འཇམ་འཇམ་སྦེ་ག་དེ་ཐག་ཉེ་ཉེ་སྦེ་བཙུགས་ནི་གི་ཐབས་ལམ་སྟོན་དོ་ཞུ་ནི་སྦེ། ཏེ་ཨ་ནི་འབད་ནི་གི་དོན་ལུ་ཏེ་ང་བཅས་ཀྱིས་མི་ངོམ་རེ་རེ་བཞིན་དུ་ག་ཏེ་ཧོང་ཡོད་ག་ཤེས་དགོཔ་འདི་གནམ་མེད་ས་མེད་གལ་ཆེ་ཟེར། ཏེ་ཨ་ནི་འབད་ཞིནམ་ལས་ང་བཅས་ཀྱིས་ནཱ་ལས་ཕར་ཏེ་ད་རིས་ལས་འགོ་བཙུགས་ད་ཡི། ཏེ་འགོ་བཙུགསཔ་ད་ལུ་ང་བཅས་ཀྱིས་འགྲུལ་འཕྲིན་ཕུལ་འོང་། འགྲུལ་འཕྲིན་ཕུལ་བའི་སྐབས་སུ་ལུ་ཏེ་ང་བཅས་ཁྲོམ་སྡེ་གི་འདེམས་ཁོངས་ཐིམ་ཕུག་ལུ་བདུན་ཡོད། ཕུན་ཚོགས་གླིང་ལུ་དྲུག། དགེ་ལེགས་ཕུག་ལུ་དྲུག། ཨ་ནི་ནང་ཏེ་ཐོ་བཀོད་ཡོད་མི་ཆ་ཁྱབ་ལུ་ཕུལཝ་ད་ལུ་ཏེ་ནཱ་བུ་གིས་ང་བཅས་ལུ་ག་དེ་དྲག་དྲག་རྒྱབ་སྐྱོར་གནང་སྟེ་སྦེ་ཏེ་ནངས་པ་གནངས་ཚེ་ང་བཅས་ར་སྟབས་བདེ་ཏོག་ཏོ་བཟོ་ནིའི་དོན་ལུ་ཨིན། ཏེ་ཨ་ནི་འགྲུལ་འཕྲིན་འདི་ཕུལཝ་ད་ལུ་ང་བཅས་ཀྱིས་དེ་ནང་ལུ་མི་སྟོང་ཕྲག་སྟོང་ཕྲག་སྦེ་ འགྲུལ་འཕྲིན་ཕུལ་དགོ་ནི་འདི་གིས་ཏེ་ང་བཅས་ཀྱིས་གནམ་མེད་ས་མེད་ལོ་རྒྱུས་སླབ་སྟེ་སྦེ་སྡོད་ལོང་མི་འོང་། ང་བཅས་ཀྱིས་ཁག་ཆེ་ཏོག་ཏོ་གི་ཏེ་དྲི་བ་འདི་ཚུ་དྲི་འོང་། ད་གུང་པ་འདི་ནང་ལུ་ཚོགས་རྒྱན་བཙུགས་མི་གི་མི་གྲངས་ག་དེམ་ཅིག་ཡོད་ག། ཏེ་ག་ར་ཁྱིམ་འདི་ནང་ར་སྡོདཔ་ཨིན་ན། ཏེ་ཡང་ཅིན་ཏེ་ཕྱི་ཁར་སྡོད་པ་ཅིན་ཕྱི་ཁར་སྡོདཔ་ཨིན་ན། ཏེ་ཨ་ནི་འདི་ཚུ་དྲི་འོང་། ཏེ་ཨ་ནི་ཚུ་དྲིཝ་ད་ག་ར་གིས་རྒྱབ་སྐྱོར་གནང་སྟེ་སྦེ་བཀའ་དྲིན་བསྐྱང་གནང་། ཏེ་ང་བཅས་ཀྱིས་ད་རེས་དེ་སྦེ་དྲི་མི་འདི་དོན་དག་གཞན་མི་ག་ནི་མེད། ནངས་པ་གནངས་ཚེ་བཙག་འཐུ་འདི་ཏེ་ཨ་ནི་བཟུམ་གྱི་གནས་སྟངས་ནང་ལུས་སོང་པ་ཅིན་ནད་ཡམས་ཀྱི་གནས་སྟངས་ནང་ལུས་སོང་པ་ཅིན་ཏེ་བཙག་འཐུ་འདི་རྐྱབ་ར་རྐྱབ་དགོ་པས། ད་ཅི་སློབ་དཔོན་བསོད་ནམས་སྟོབས་རྒྱས་ཁྱོད་ར་གིས་གསུང་དོ་བཟུམ་སྦེ་ཏེ་དེ་ཚུ་ང་བཅས་ཞབས་ཏོག་གི་ཏེ་ལས་ཁུངས་དང་ལས་སྡེ་ཅིག་ཨིན་པས་ལགས། ལགས། ད་ཁྲོམ་སྡེ་ཅིག་གི་ནང་ཁྲོམ་དཔོན་འདི་དགོངསམ་ཞུ་ཡར་སོང་། གསརཔ་འདི་བཀལ་མ་ཚུགས་འབད་བ་ཅིན་ཏེ་དེ་ལས་གནས་སྟངས་ག་དེམ་ཅིག་ལུ་ཆགས་ནི་མས་ག། ཏེ་ཨ་ནི་སྦེ་ཟེར་མི་སེར་གྱི་ཞབས་ཏོག་འདི་ང་བཅས་ག་དེ་དྲག་དྲག་ཏེ་གཞུང་ཞབས་ལས་དེ་སྦེ་ར་བཀའ་གནང་སྟེ་ཡོད། མི་སེར་ལུ་ཏེ་མི་སེར་གྱི་མི་སེར་འདི་ལཱ་ཁག་བཟོ་མ་ད་ཟེར་ག་དེ་དྲག་དྲག་འབད་ཟེར། ད་ལྟོ་ང་བཅས་ཀྱི་ནད་ཡམས་ཀྱི་ནང་ལུ་འགྲོ་འགྲུལ་བཀག་དམ་གྱི་སྐབས་སུ་ལུ་ཡང་ཏེ་སྒོ་ཡི་བཟོ་བ་ཚུན་ཚོད་ག་ར་གནང་སྟེ་ཡོད། ཏེ་ཨ་ནི་བཟུམ་སྦེ་ཏེ་ང་བཅས་ཀྱིས་ག་དེ་དྲག་དྲག་འབད་ནི་སྦེ་ཏེ་ཨ་ནི་སྦེ་ཁྱབ་བསྒྲགས་འདི་དེ་སྦེ་སྤེལ་སྤེལཝ་ཨིན་ཞུ་ནི་སྦེ་ཨིན་ལགས། ལགས། སློབ་དཔོན་ཕུརབ་ལགས། ད་ཅི་ད་འཕྲོ་མཐུད་དེ་ར་ཞུ་དགོ་ནི་མས། ད་མ་གཞི་གི་ད་རྒྱལ་ཁབ་ད་ང་བཅས་ར་འབྲུག་རྒྱལ་ཁབ་མ་ཚད་འཛམ་གླིང་རྒྱལ་སྤྱི་ག་ཏེ་ནང་ལུ་ཡང་གནས་སྟངས་འདི་ཧ་ལམ་འདྲ་སུ་ཅིག་སྦེ་འབདཝ་ད་ལུ་ད་དེ་བཟུམ་སྦེ་གི་ཏེ་སྟབས་མ་བདེ་བའི་གི་གནས་སྟངས་ལགས། ཏེ་ནད་ཡམས་འདི་གནམ་མེད་ས་མེད་ཉེན་ཚབས་ཅན་ཅིག་གི་ནམ་དུས་ལུ་ར་ད་ཨིན་ཅི་མིན་ཅི་ད་འདི་ཏེ་ང་ཞག་གྲངས་90གི་ནང་འཁོད་ལུ་ཨིན་ཅི་མིན་ཅི་འགོ་འདྲེན་འཐབ་དགོ་པས་ར་ཨིན་ན་ཟེར་མས་ལགས། ག་དེམ་ཅིག་འགོ་འདྲེན་འཐབ་མ་ཚུགས་པ་ཅིན་ཁྲིམས་འགལ་ཅིག་ཨིནམ་བཟུམ་སྦེ་གི་ཚོར་སྣང་འབྱུང་དགོ་ནི་མས། ཅིག་ནཱ་གིས་ཞུ་དེ་ག་དེམ་ཅིག་སྦེ་ཁྲོམ་དཔོན་གྱི་གནས་ཡུན་འདི་ཚང་སྟེ་ས་སྟོང་ལུས་དཔ་འབད་བ་ཅིན་ལོགས་གཅིག་ཁ་ལས་ཞི་གཡོགཔ་གི་ཁ་ཐུག་ལས་སྐད་ཆ་དྲུང་ཆེན་དང་ཞི་གཡོགཔ་ལེ་ཤ་ཅིག་ར་འདུག། དེ་ཚུ་གིས་ཞབས་ཏོག་འཕྲོ་མཐུད་དེ་ཕུལ་ཚུགས་ནི་མས། ག་ཅི་སྦེ་ཨིན་ཅི་མིན་ཅི་ད་ད་རེས་སྟབས་མ་བདེ་བའི་གནས་སྟངས་ནང་ལུ་ད་ཨིན་ཅི་མིན་ཅི་བཅའ་ཁྲིམས་འདི་མགུ་བཀལ་ཏེ་གི་སྦེ་ད་ལག་ལེན་འཐབ་དགོཔ་ཨིན་ན་ཟེར་མི་ཅིག་ལགས། ད་མ་གཞི་ནཱ་གིས་གསུང་དོ་བཟུམ་སྦེ་ཨིན་པས་ལགས། ནཱ་གིས་གསུང་དོ་བཟུམ་སྦེ་དེ་སྦེ་མགུ་བཀལ་ཏེ་སོངམ་ད་ལུ་ད་ད་ཅི་ནཱ་གིས་ར་གསུངས་དེ་ལགས། ད་ང་བཅས་ཞབས་ཏོག་འདི་ཚུ་ཕུལ་དགོཔ་ངེས་གཏན་ཨིན་ཟེར། ད་དེ་ནང་འབད་ག་ལས་ཚོགས་སྡེ་འདི་དུས་ཡུན་ཚང་མི་ག་ལས་ཁྲོམ་ཁར་འབདཝ་ད་ལུ་ཁྲོམ་དཔོན་རྐྱངམ་ཅིག་མེན་ཞུ་ནི་སྦེ་ཨིན་ལགས། དེ་ནང་ལུ་ང་བཅས་ཁྲོམ་སྡེ་ཚོགས་པ་འདི་ཚུ་ཡོད་ལགས། ཁྲོམ་སྡེ་ཚོགས་པ་འདི་ཚུ་འབད་ག་ལས་ག་ཅི་གི་སྐོར་ལས་ར་འབད་ཟེར་ཅི་རུང་ཏེ་ཁྲོམ་སྡེ་རང་རང་སོའི་ཁྲོམ་སྡེ་ཚོགས་པ་ནང་ལུ་ཏེ་མི་སེར་འདི་ཚུ་ག་དེ་སྦེ་སྡོད་དོ་ག། དེ་ཚུ་གི་སྟབས་བདེཝ་མ་བདེཝ་འདི་ཏེ་ག་བ་ཡང་དྲག་སྦེ་ང་བཅས་ར་ཏེ་ཚོགས་པ་འདི་ཚུ་གིས་ཤེས་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ཞིནམ་ད་ལས་ཏེ་གནས་སྟངས་ཨ་ནི་བཟུམ་སྦེ་སྡོད་པ་ཅིན་མི་སེར་ལུ་ཞབས་ཏོག་ཞུ་ནི་ནང་ལུ་ཏེ་དེ་ཨིན་ཅི་མེད་ཐབས་མེདཔ་ཅིག་ཨིནམ་ལས་བརྟེན་ཏེ་གི་སྦེ་མེད་ཐབས་མེདཔ་ཅིག་ཨིནམ་ལས་བརྟེན་ཏེ་གི་སྦེ་ཏེ་དེ་ང་བཅས་ཀྱིས་ག་དེ་དྲག་དྲག་ར་ཏེ་དུས་ཚོད་དང་འཁྲིལ་ཏེ་སྦེ་ར་ཏེ་དེ་ནང་ལུ་བཙུགས་ནི་གི་ང་བཅས་ཁ་ཐུག་ལས་དེ་སྦེ་ར་དཔའ་བཅམ་དོ་ཟེར། དེ་སྦེ་ར་ང་བཅས་འཆར་གཞི་བརྩམས་ཏེ་སྦེ་ཏེ་དེ་སྦེ་ར་ཕྱག་ཞུ་ནི་སྦེ་ཏེ་ནཱ་ལས་ང་བཅས་ར་ནཱ་འགོ་དཔོན་འདི་ཚུ་དང་གཅིག་ཁར་སྦེ་ང་བཅས་ཀྱིས་འཆར་གཞི་འདི་ཚུ་ཡང་དེ་སྦེ་ར་བརྩམས་དོ། ཏེ་ང་བཅས་འབད་ཚུགསཔ་སྦེ་ར་འབད་ནི་སྦེ་དེ་སྦེ་བརྩམས་དོ་ཞུ་ནི་སྦེ་ཨིན་ལགས། ལགས། བཀའ་དྲིན་ཆེ་ལགས། ད་ང་གིས་དེ་སྦེ་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་ལས་རིམ་གཟིགས་མི་འདི་ཚུ་དང་དེ་གི་ནང་ལས་ཁྱད་ཚད་ལྡན་པའི་གི་ཏེ་ཚོགས་རྒྱན་བཙུགས་མི་ཚུ་གི་ཏེ་སེམས་ཁ་ལུ་དོགས་པ་ཡོད་མི་འདི་སེལ་དགོཔ་ཁག་ཆེ་ལུ་བརྟེན་ཏེ་གི་སྦེ་དེ་སྦེ་ཞུ་ཡི་ཞུ་ནི་ལགས། དྲི་བ་འདི་དེ་མེན་འདྲཝ་ཅིག་འབད་བ་ཅིན་ཏེ་ཕྲང་སྟེ་ར་ཞུ་དགོ། འདི་ནམ་ཚེ་ཚེ་སྒོ་བསྡམས་ཏེ་གི་སྦེ་ཏེ་རང་གི་གཟིམ་ཅུང་ནང་བཞུགས་ཏེ་གི་སྦེ་ཏེ་སྡོད་ན་ཟེར་ལགས། དེ་ལས་བརྟེན་ཏེ་གི་རྒྱལ་ཁབ་ལུ་མ་འོངས་པའི་གི་ནང་ལུ་སྟབས་བདེ་མ་བདེཝ་ག་དེ་སྦེ་ཐོན་འོང་ག་དེ་ག་ར་གིས་མཁྱེན། ཨིན་དེ་ར་འབད་རུང་རོགས་ཁྱད་ཚད་ལྡན་པའི་གི་ཚོགས་རྒྱན་བཙུགས་མི་ཚུ་ལུ་ཕན་ཐབས་ལུ་དམིགས་ཏེ་གི་སྦེ་དྲི་བ་ཞུ་ཡི་ཞུ་ནི། བཀའ་དྲིན་ཆེ། ད་ཅི་མི་མང་ཤོས་ཅིག་གིས་ར་དེ་སྦེ་རེ་རེ་གཉིས་གཉིས་ཀྱིས་ཟེར་རུང་འདྲ་མང་ཤོས་ཀྱིས་འབད་རུང་འདྲ་ད་ནཱ་གི་ད་བརྡ་འཕྲིན་དང་འཁྲིལ་ཏེ་འབདཝ་ད་ང་བཅས་ལ་ལུ་ལུ་དོགས་སེལ་བཀོད་མི་ཡང་ཐོན་དེ་ལགས། ད་བརྒྱུད་འཕྲིན་བཏང་སྟེ་གི་སྦེ་ད་ཡང་འབྲུག་གི་བཙག་འཐུ་ལྷན་ཚོགས་ནང་ལས་ལྷོད་འོང་ག་ཡང་མི་ཤེས། ག་ཅི་སྦེ་འདི་ནང་ལུ་ཚོགས་རྒྱན་བཙུགས་མི་གི་ད་ར་འདི་ནང་གི་ཁྱིམ་འདི་ནང་གི་གཙོ་ཆེན་དང་གཅིག་ཁར་ལུ་འབྲེལ་བ་འཐབ་དགོཔ་འདི་ག་ཅི་ཨིན་ན་ཟེར། ད་མ་འདི་གིས་བཙག་འཐུ་འདི་རང་མོས་གནམ་བདེ་ཟེར་ཞལ་ལས་ར་གསུངས། ད་མ་འདི་བཟུམ་སྦེ་གི་དྲི་བ་དྲིས་ལན་འབད་དེ་གི་སྦེ་ནཱ་ལས་ཞལ་ལས་འདི་གསུངས་མི་འདི་ནང་ལུ་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ག་དེམ་ཅིག་ཡོད་ག། ཚོགས་རྒྱན་གྱི་སྐབས་ལུ་འདི་ནང་ལུ་སྡོད་འོང་ག་རྐྱངམ་ཅིག་དྲི་འོང་ཟེར། དེ་འབདཝ་ད་ལུ་མི་མ་དག་པའི་གི་སེམས་ཅིག་འབདཝ་ད་ལུ་དོགས་པ་སྐྱེ་ནི་གི་ཏེ་ལེ་ཤ་ཅིག་ར་འདུག་ལགས། ད་ཨ་ནི་འབདཝ་ད་ལུ་རང་མོས་དང་གནམ་བདེ་འདི་ལུ་ཐོ་མི་ཕོག་ག་ཟེར་མི་ཅིག་འདུག། འདི་ཡང་བསྐྱར་ད་ཁས་ལེན་ཅིག་ལགས། ད་འདི་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་སྦེ་ང་བཅས་བཙག་འཐུ་འདི་ཏེ་བཙག་འཐུ་འགོ་འདྲེན་འཐབ་མི་གི་ལས་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ཞིནམ་ལས་ང་བཅས་ར་ང་བཅས་ཀྱི་ཚོགས་རྒྱན་བཙུགས་མི་ཚུ་གིས་ང་བཅས་ལུ་ཐུགས་མ་བཏབ་རྩ་བཏབ་པོ་ལས་བཞེས་མི་དགོ་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱིས་ད་ཅི་ང་ཞུ་མི་འདི་ར་ཨ་ནི་ཨིན་ལགས། ང་བཅས་ཀྱིས་ནཱ་ང་བཅས་ཀྱི་ཚོགས་རྒྱན་བཙུགས་མི་འདི་ཚུ་ལས་ཁ་བྱང་འདི་ཚུ་ལེན་ཏེ་དེ་ལས་ནངས་པ་གནངས་ཚེ་ད་ང་བཅས་འགོ་འདྲེན་ཨ་ནི་སྦེ་འཐབ་ནི་འབད་དོ། འདི་ནང་ལུ་ནཱ་ལུ་སྟབས་བདེཝ་ག་དེ་སྦེ་མ་བདེཝ་ག་དེ་སྦེ་ཡོད་ཟེར་འབད་ག་ལས་ཁོང་ལུ་གནམ་མེད་ས་མེད་ཕན་ཐོགས་ཟེར། ཏེ་ད་ང་བཅས་ཀྱིས་ཨ་ནི་བཟུམ་གྱི་འདི་ལེན་ཞིནམ་ལས་མི་མང་དང་གཅིག་ཁར་ང་བཅས་ཀྱིས་དེ་འབད་དགོཔ་ར་མེད་ལགས། ང་བཅས་ར་བཙག་འཐུ་གི་ཏེ་འགོ་འདྲེན་འཐབ་ནི་གི་ལམ་ལུགས་ལུ་བྱ་སྒོ་ཡི་ལམ་ལུགས་བཟོཝ་ད་ལུ་ཏེ་ང་བཅས་ཀྱི་ས་གོ་འདི་ར་མི་སེར་ཚོགས་རྒྱན་བཙུགས་མི་ཚུ་ལུ་སྟབས་བདེ་ཏོག་ ཏོག་ཏོ་ག་དེ་སྦེ་བཟོ་ཚུགས་ག་ཟེར། ག་ར་གིས་ཚོགས་རྒྱན་བཙུགས་ཚུགསཔ་སྦེ་སྟབས་བདེ་ཏོག་ཏོ་ག་དེ་སྦེ་བཟོ་ཚུགས་ག་ཟེར། ཨ་ནི་གིས་སྦེ་ཨིན་ཞུ་ནི་སྦེ་ཨིན་ལགས། ཏེ་དེའི་ནང་དེ་ཉིད་ལས་ད་ཐད་ཀར་སྦེ་ར་ཞུ་དགོ་པས། ང་བཅས་ནཱ་ཐིམ་ཕུག་ཁྲོམ་སྡེ་ནང་བཟུམ་ཅིག་འབད་བ་ཅིན་ཏེ་དེ་ལས་དོ་རུང་ག་དེམ་ཅིག་སྦེ་ང་བཅས་ཀྱི་ཁོང་གི་ཕྱི་ནང་གི་མི་འདི་ཚུ་ག་ར་ཕྱི་ནང་ཚངམ་སྦེ་ཡོད་ག་ཟེར་ང་བཅས་ནཱ་ལས་ཕར་བརྒྱུད་འཕྲིན་ཕུལཝ་ད་ཞུ་འོང་ལགས། ད་ལ་ལུ་ཅིག་ཏེ་ཕྱི་ནང་གི་གཙོ་ཆེ་འདི་དཔེ་བཟུམ་ཅིག་འབད་བ་ཅིན་མར་བ་བེ་ས་བཞུགས་མི་ཅིག་ཨིན་པས་ལགས། ཏེ་ཁོ་ལུ་དྲིཝ་ད་ཁོ་གིས་འདི་ནང་ལུ་ཚོགས་རྒྱན་བཙུགས་མི་ཁྱད་ཚད་ལྡན་མི་མི་བཞི་དེ་ཅིག་ཡོད་པས། མི་གཉིས་དེ་ཅིག་ཡར་ཏེ་ང་བཅས་བདེ་ཆེན་ཆོས་གླིང་བཟུམ་ཅིག་ཁར་སྡོདཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ང་བཅས་ཤེས་དགོ་པས། ཏེ་ནངས་པ་གནངས་ཚེ་ཏེ་ང་བཅས་ད་རེས་བཟུམ་གྱི་གནས་སྟངས་ནང་ཐོན་སོང་པ་ཅིན་ཁོང་ཡར་ལས་མར་འགྱོ་སྟེ་སྦེ་ཚོགས་རྒྱན་བཙུགས་པར་འགྱོཝ་ད་ལུ་ཏེ་ནད་ཡམས་འདི་ཕར་ཚུར་སྤེལ་ནི་ཉེན་ཁ་འདུག། ཨ་ནི་འབད་ཞིནམ་ལས་ང་བཅས་ཀྱིས་ཁོང་ཚོགས་རྒྱན་འདི་ཡར་ལས་ར་བཙུགས་ནི་གི་གོ་སྐབས་ཕུལ་ནི་གི་ཐབས་ལམ་ལུ་ཏེ་དམིགས་ཏེ་སྦེ་ཨ་ནི་སྦེ་ཨིན་ཞུ་ནི་སྦེ། ཨ་ནི་འབད་ཞིནམ་ལས་ནཱ་བུ་གིས་ག་ལུ་ར་བརྒྱུད་འཕྲིན་འོང་སྟེ་ར་འབད་ཞུ་རུང་ཐུགས་དོགས་པ་ཟ་ར་མི་དགོ། འདི་ག་དང་གཅིག་ཁར་ཡང་ང་བཅས་ཀྱིས་སྤེལ་ར་མི་སྤེལ། བཙག་འཐུ་ལྷན་ཚོགས་དང་ནཱ་བུ་གི་བར་ན་གོ་སྦེ་ར་སྡོད་འོང་ཞུ་ནི་སྦེ་ཨིན་ལགས། ཏེ་དེ་ང་བཅས་ཀྱི་ཏེ་ང་བཅས་འདི་ཏེ་གཞུང་གི་ཡིག་ཚང་ཅིག་ཨིན་ལགས། ཏེ་ཨ་ནི་འབད་ཞིནམ་ལས་ང་བཅས་འདི་ཏེ་ང་བཅས་གཙུག་སྡེ་གི་ཨིན། གཙུག་སྡེ་ཨིན། དེ་འབད་ཞིནམ་ལས་ང་བཅས་ཀྱི་ནཱ་བུ་གི་བརྒྱུད་འཕྲིན་ཨང་ཨིན་རུང་འདྲ་ག་ཅི་ཨིན་དེ་འབད་ཞིནམ་ལས་ཕར་དང་ཚུར་སྤེལ་ཏེ་བསྟན་པའི་སྐོར་ལས་དོགས་པ་ཟ་ར་མི་དགོ། ང་བཅས་ནཱ་ད་རེས་ལམ་ལུགས་བཟོ་ནི་གི་དོན་ལུ་སྟབས་བདེ་ཐབས་ཅིག་གི་དོན་ལུ་ཨིན་ཞུ་ནི་སྦེ་ཨིན་ལགས། ལགས་སོ་ལགས། ད་ཅི་མི་ཚུ་གིས་ག་དེ་སྦེ་སླབ་སྨོ་ཟེར་བ་ཅིན་ལགས། ད་ནཱ་བུ་གིས་ད་དེ་སྦེ་བརྒྱུད་འཕྲིན་བཏངམ་གིས་གནམ་མཐོང་བ་ཟེར་བ་ཅིན་མཐོང་མི་ཚུགས་འོང་ལགས། ཏེ་མི་གཅིག་དང་གཉིས་མེན་མས། སྟོང་ཕྲག་ལས་གཅིག་འདི་གིས་ཨིན་མས། ད་ལྟོ་ནཱ་གིས་མི་མང་ལུ་ཞུ་དོ་བཟུམ་སྦེ་ར་ཨིན་མས། མི་འདི་ཚུ་གིས་ད་ཅི་ཐབས་ལམ་ཅིག་ག་ཅི་ལགས་ད་ང་བཅས་ལུ་ད་དེ་བཟུམ་མའི་གི་བསམ་འཆར་བསྐྱེདཔ་མི་ཐོནམ་སྨོ་ཟེར་བ་ཅིན་ནཱ་བུ་གི་ཁྱད་ཚད་ལྡན་པའི་གི་ཚོགས་རྒྱན་བཙུགས་མི་འདི་ཚུ་གིས་ཏེ་ཐོ་འདི་ཚུ་ནི་ག་ར་འབྲུག་གི་བཙག་འཐུ་ལྷན་ཚོགས་ནང་ལུ་འདུག། ག་ར་ལུ་འགྲེམས་སྟོན་ཚོགས་རྒྱན་ཕུལ་དཔ་འདྲཝ་ཅིག་འབད་བ་ཅིན་འདི་གིས་ནཱ་བུ་ཡང་དཀའ་སྡུག་མི་འབྱུང་ནི་མས། གཞན་མི་ལུ་ཡང་ཕར་ཚུར་འབད་དགོ་པའི་གི་གནས་སྟངས་ཡང་མི་ཐོན་ནི་མས། ག་ར་ལུ་འགྲེམས་སྟོན་ཚོགས་རྒྱན་ཕུལ་དཔ་ཟེར་མི་ཅིག་མས། འདི་ཡང་ལྷན་ཐབས་ལེགས་ཤོམ་ཅིག་བཟུམ་མའི་གི་ཚོར་སྣང་བྱུང་མས། ཏེ་ནཱ་བུ་གིས་ཐུགས་བཞེད་མ་གནང་ག་ལགས། འདི་ འདི་ང་བཅས་ཀྱིས་འདི་གི་སྐོར་ལས་བསྟུན་གྲོས་མ་རྐྱབ་མས་ཞུ་ནི་སྦེ་ཨིན་ལགས། ག་ར་ལུ་འགྲེམས་སྟོན་ཚོགས་རྒྱན་ཕུལ་ནི་གི་འདི་ཏེ་ནཱ་གིས་གསུངས་དོ་བཟུམ་སྦེ་ང་བཅས་ཀྱིས་བསྟུན་གྲོས་རྐྱབ་ཅི་ཞུ་ནི་སྦེ་ཨིན་ལགས། ག་ར་ལུ་འགྲེམས་སྟོན་ཚོགས་རྒྱན་ཕུལཝ་ད་ལུ་ང་བཅས་ཀྱིས་ཁ་བྱང་འདི་ཧིང་སངས་ས་སྦེ་ཤེས་ཚུགས་པར་ལཱ་ཁག་འདུག་པ་ལགས། ད་ང་བཅས་ར་གཞུང་གཡོགཔ་ནང་ཕྱག་ཞུ་མི་འབད་བ་ཅིན་སྟབས་བདེ་ཏོག་ཏོ་འདུག་ལགས། ཏེ་གཞུང་གཡོགཔ་ནང་ཕྱག་མ་ཞུ་མི་འབད་བ་ཅིན་ཏེ་ང་བཅས་ནཱ་ལས་འགྲེམས་སྟོན་ཚོགས་རྒྱན་འདི་ཕར་ཕུལ་ད་སྦེ་ཕར་ལྷོད་ས་ལྷོད་མི་ཚུགས་ནི་གི་ཉེན་ཁ་འདུག་ཟེར། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ནཱ་ཐིམ་ཕུག་གི་མི་ང་བཅས་དཔེ་བཟུམ་ཅིག་འབད་བ་ཅིན་ཐིམ་ཕུག་གི་ཁྲོམ་སྡེ་གི་འདེམས་ཁོངས་ནང་བཞུགས་མི་འདི་ཚུ་ཏེ་ང་བཅས་ཀྱིས་ད་རེས་ཨ་ནི་སྦེ་བརྒྱུད་འཕྲིན་བཏང་ཞིནམ་ལས་ནཱ་མི་ད་ནཱ་ཐིམ་ཕུག་གི་མི་འདི་ཁོ་སྡོད་ས་འདི་ཕར་སྤུ་ན་ཁ་བཟུམ་ཅིག་ཁར་ཨིན་ཟེར་ཡང་བཀྲ་ཤིས་སྒང་བཟུམ་ཅིག་ཁར་ཨིན་ཟེར་བ་ཅིན་ཨ་ནི་ཚུ་ང་བཅས་ཁ་བྱང་ལེན་ཞིནམ་ལས་ང་བཅས་འགྲེམས་སྟོན་ཚོགས་རྒྱན་ཕུལ་ནི་ལགས། ད་འདི་ཚུ་ཕར་ལས་ནཱ་འོང་མ་དགོ་པས་ལགས། ཏེ་ཨ་ནི་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་ཏེ་ནཱ་ར་ཡོད་མི་འདི་ཚུ་འབད་བ་ཅིན་ཏེ་དེ་ལས་ང་བཅས་ཀྱིས་ག་དེ་ང་བཅས་ཀྱི་ཚོགས་རྒྱན་ཁང་མི་འདི་ག་དེ་ཁོང་གི་སྦོ་ལོགས་བཅར་བཅར་སྦེ་མི་ག་དེམ་ཅིག་ནཱ་ལྟ་བུ་ན་བུ་སྡོད་མི་འདུག་ག་ཨ་ནི་ང་བཅས་ཀྱིས་ཤེས་དགོ་པས། ཤེས་པ་ཅིན་འདི་ནང་ལུ་མི་མང་སུ་ཅིག་འདུག་སྨ་རེ་ཟེར་མནོ་བ་ཅིན་ང་བཅས་ཚོགས་རྒྱན་ཁང་མི་འདི་འདི་དང་འཁྲིལ་ཏེ་སྦེ་མངམ་བཟོ་ཞིནམ་ལས་མི་གནམ་མེད་ས་མེད་ང་བཅས་དཔུང་འཛོམས་འབད་མ་དགོ་པས། ཏེ་ད་ང་བཅས་ཀྱི་ནཱ་ཐོ་ནང་ལུ་འདི་ཐིམ་ཕུག་ལུ་ཨ་ནེམ་ཅིག་ཡོད་ཟེར། ད་ང་བཅས་ཀྱི་འདེམས་ཁོངས་ནང་འབད་བ་ཅིན་ཐིམ་ཕུག་གི་ཚོགས་པ་འདེམས་ཁོངས་ཨ་ནི་ཁར་ལུ་མི་ཨ་ནེམ་ཅིག་ཡོད་ཟེར་མི་ཐོ་འདི་ང་བཅས་དང་ཡོད་ལགས། དེ་འབདཝ་ད་ག་ར་ནཱ་བཞུགས་ཏེ་ཡོད་ག་མེད་ག་འདི་ང་བཅས་ཀྱིས་མི་ཤེས་པས་པ་ལགས། ཨ་ནི་ཤེས་ནི་གི་དོན་ལུ་ར་ཏེ་ང་བཅས་ཀྱིས་ཁོང་ལུ་བརྒྱུད་འཕྲིན་ཕུལ་དོ་ཞུ་ནི། ཨ་ནི་ཤེས་པ་ཅིན་ད་ང་ཨཔ་རྡོ་རྗེ་ཨིན་པས། ངེའི་ཁྱིམ་ནང་ལུ་མི་ལྔ་ཡོད། དེ་འབདཝ་ད་ངེའི་བུ་གཅིག་ཏེ་ཕར་སྤ་རོ་སྡོདཔ་ཨིན། ངེའི་བུམོ་གཅིག་མར་ཕུན་ཚོགས་གླིང་སྡོདཔ་ཨིན་ཟེར་བ་ཅིན་ཨ་ནི་ཚུ་གི་ཁ་བྱང་ལེན་སྦེ་ང་བཅས་ཀྱིས་འགྲེམས་སྟོན་ཚོགས་རྒྱན་ཕུལ་ནི་ཨིན་ལགས། ཏེ་ཨ་ནི་སྦེ་ཕུལ་བ་ཅིན་ཁོང་ཡང་ནངས་པ་གནངས་ཚེ་ནཱ་བྱོན་དགོཔ་མིན་འདུག། ཏེ་ད་རེས་བཟུམ་གྱི་གནས་སྟངས་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་དེ་ལས་ཁོང་ལྷོད་མ་ཚུགས། ལོ་མཇུག་ལུ་ང་ཚོགས་རྒྱན་བཙུགས་མ་ཚུགས་ཟེར་བློ་འགྱོད་མི་འོང་ནི་སྦེ་ཏེ་ང་བཅས་ག་ར་གིས་ཚོགས་རྒྱན་བཙུགས་ཚུགས་པའི་གི་ཐབས་ལམ་ཨ་ནི་སྦེ་སྒྲིག་དོ་ཞུ་ནི་སྦེ་ཨིན་ལགས། ལགས་སོ་ལགས། ད་ཅི་ལགས་ད་ང་བཅས་ཀྱིས་དུས་ཡུན་མ་རིངམ་ཅིག་ཁ་ལས་ལགས་ནཱ་གིས་གནམ་མེད་ས་མེད་དུས་ཚོད་ལེན་མ་གནང་ལགས། ད་ནཱ་གིས་ད་ཅི་མི་མང་ལུ་ཞུ་དོ་བཟུམ་སྦེ་ར་ཏེ་རྒྱལ་ས་ལྟེ་བ་ཏེ་ཐིམ་ཕུག་ཁྲོམ་སྡེ་ནང་འབད་བ་ཅིན་འདེམས་ཁོངས་བདུན། དེ་ལས་ཕུན་ཚོགས་གླིང་དང་དགེ་ལེགས་ཕུག་འབད་བ་ཅིན་ཏེ་འདེམས་ཁོངས་དྲུག་རེ་ཡོད་པའི་གི་དེ་སྦེ་མི་མང་ལུ་ཞུ་གནང་སྟེ་སྤྱིར་བཏང་མི་མང་གིས་ཏེ་མཁྱེན་ཐབས་དང་ཏེ་ཁོང་ལུ་ཕན་རླབས་ཆེ་ནི་གི་དོན་ལས་ཏེ་ང་བཅས་ཀྱིས་ནཱ་པར་ཤིང་ནང་ལུ་སྦེ་ཏེ་སྟོན་འོང་། ནཱ་གིས་མདོར་བསྡུས་ཅིག་སྦེ་ལགས་འདེམས་ཁོངས་འབད་བ་ཅིན་འདེམས་ཁོངས་ཨ་ནི་ཨ་ནི་ཨ་ནི་ཨིན། ཏེ་ཨ་ནཱ་ལུ་ཁྱད་ཚད་ལྡན་པའི་གི་ཚོགས་རྒྱན་བཙུགས་མི་ཨ་ནེམ་ཅིག་ཨིན་ཟེར་སྦེ་མདོར་བསྡུས་ཅིག་སྦེ་ལགས། དང་པ་ང་བཅས་རྒྱལ་ས་ལྟེ་བ་གི་ནང་ལས་སྦེ་འགོ་བཙུགས་གེ། ད་ངེ་གི་ནཱ་གི་ཞུ་མི་དེ་ལེགས་ཤོམ་སྦེ་གསན་ཚུགས་པ་ཅིན་འཕྲུལ་ཆས་ལག་ལེན་འཐབ་མི་ཚུ་ཁ་ལས་དང་པ་ར་ད་ཐིམ་ཕུག་ཁྲོམ་སྡེ་གི་འདེམས་ཁོངས་ཀྱི་ད་དེ་གི་ས་ཁྲ་དེ་སྟོན་གནང་བཀའ་དྲིན་བསྐྱང་གནང་ལགས། ལགས་སོ་ལགས། སློབ་ཕྲུག་བཀའ་དྲིན་བསྐྱང་གནང་ལགས། ལགས་སོ་སློབ་ཕྲུག་གསུངས་ཤིག་ལགས། ད་ཐིམ་ཕུག་འདེམས་ཁོངས་ཀྱི་སྐོར་ལས་ལགས། ལགས་ལགས་ལགས། ང་བཅས་ཐིམ་ཕུག་གི་འབད་བ་ཅིན་ཐིམ་ཕུག་གི་འདེམས་ཁོངས་བདུན་ཡོད་ཟེར་ད་ཅི་ལས་ཞུ་ཡི་སྨོ་ལགས། ཐིམ་ཕུག་གི་འདེམས་ཁོངས་འདི་བདུན་ཡོད་ལགས། ཏེ་བདུན་ཡོདཔ་ད་ལུ་ཏེ་ང་བཅས་ཀྱི་འདེམས་ཁོངས་འདི་ཚུ་ནང་ལུ་ཏེ་ཚོགས་རྒྱན་བཙུགས་མི་འདི་ག་ར་འདྲན་འདྲ་སྦེ་ར་མེད་ཞུ་ནི་སྦེ་ཨིན་ལགས། ད་འདེམས་ཁོངས་ལ་ལུ་ཅིག་ནང་ཨ་ཙི་མང་སུ་ཡོད། ལ་ལུ་ཅིག་ནང་ཨ་ཙི་ཉུང་སུ་ཡོད་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ཞིནམ་ལས་ ཏེ་ད་ནཱ་ལས་ཕར་ལུ་ད་ལྟོ་ཕར་འདེམས་ཁོངས་འདི་ཧིང་སངས་ས་སྦེ་མཐོང་མི་ཚུགས་པས། ཏེ་ཨ་ནི་འབད་ཞིནམ་ལས་ད་ང་བཅས་འདེམས་ཁོངས་བདུན་འདི་གུ་སྦེ་འཐུས་པས་ཟེར་མནོ་ཡི་ལགས། འདེམས་ཁོངས་བདུན་ཡོད་ཟེར། ལགས། ཏེ་དེ་བཟུམ་སྦེ་དགེ་ལེགས་ཕུག་ལུ་འབད་བ་ཅིན་འདེམས་ཁོངས་དྲུག། ཕུན་ཚོགས་གླིང་འདི་གུ་འབད་བ་ཅིན་ཏེ་འདེམས་ཁོངས་དྲུག་ཨ་ནི་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ག་ར་བསྡོམས་ད་ལུ་ཏེ་ཐིམ་ཕུག་དང་ཕུན་ཚོགས་གླིང་དགེ་ལེགས་ཕུག་བཟུམ་ཅིག་འབད་བ་ཅིན་ཏེ་ཁྱད་ཚད་ལྡན་མི་གི་ཚོགས་རྒྱན་བཙུགས་མི་འདི་ཡོངས་བསྡོམས་ལུ་ང་བཅས་ཡོངས་བསྡོམས་ལུ་སྦེ་འབད་འགྱོ་ཅིག་འབད་བ་ཅིན་ཏེ་མི་ཡོདཔ་ཅིག་སྟོང་ཕྲག་10ལང་མ་ལང་ཅིག་ཡོད་ཟེར་ཞུ་ནི་སྦེ་ཨིན། ཏེ་ད་ང་བཅས་ཀྱིས་ག་ར་ལུ་འདི་ང་བཅས་ཀྱིས་ཏེ་བརྒྱུད་འཕྲིན་ཕུལ་ཡང་མི་ཚུགས་ལགས། ཏེ་དུས་ཚོད་ཀྱིས་བདའ་མི་ཚུགས་མས། དེ་འབདཝ་ད་ང་བཅས་ཀྱིས་གུང་པ་རེ་རེ་ནང་ལས་ཏེ་ཁྱད་ཚད་དང་ལྡན་མི་གི་ཚོགས་རྒྱན་བཙུགས་མི་གཅིག་ལུ་ཏེ་ང་བཅས་ཀྱིས་བརྒྱུད་འཕྲིན་ཕུལ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཨ་ནི་ཕུལ་དགོ། ད་རེས་ཀྱི་འདི་ང་བཅས་ཀྱིས་ཨ་ནི་བཟུམ་སྦེ་འབད་མི་འདི་ཏེ་ང་བཅས་འབད་བ་ཅིན་གོ་སྐབས་ཅིག་སྦེ་ལེན་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་འབད་བ་ཅིན་ཁྲོམ་སྡེ་འདེམས་ཁོངས་གསུམ་ར་ཨིན་མས། ང་བཅས་ཀྱིས་ཨ་ནི་ལེགས་ཤོམ་ཅིག་སྦེ་འབད་ཚུགས་པ་ཅིན་དེ་གུ་ལུ་ད་རུང་ལེགས་བཅོས་འབད་དེ་འབད་བ་ཅིན་ཏེ་ད་རྒྱལ་ཁབ་ཀྱི་ནད་ཡམས་ཀྱི་གནས་སྟངས་འདི་ཏེ་ནད་ཚབས་ཅིག་སྦེ་ལུས་འགྱོ་ཅིག་འབད་བ་ཅིན་ནངས་པ་གནངས་ཚེ་ས་གནས་གཞུང་གིས་ཏེ་རྒེད་འོག་205ནང་ལུ་རྐྱབ་ད་ལུ་ཏེ་ང་བཅས་ཨ་ནི་བཟུམ་སྦེ་ར་ལག་ལེན་འཐབ་ནི་གི་དོན་ལུ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ད་རེས་ཀྱི་འདི་འབད་བ་ཅིན་ཏེ་ཁྲོམ་སྡེ་གསུམ་ནང་ལུ་ཏེ་ང་བཅས་ཀྱིས་ཏེ་མི་རློབས་འབད་རུང་ཉུང་མས། ཏེ་ཕར་སའི་ཁ་བྱང་འབད་རུང་ཆུང་ཀུ་སྦེ་འབད་ནི་འདི་གིས་ཏེ་ད་རེས་ང་བཅས་ཀྱིས་འདི་ནང་ལུ་ཏེ་ད་ཨིན་ཅི་མིན་ཅི་མོ་བཏབ་ཟེར་མེན། ང་བཅས་རའི་ཁ་ཐུག་ལས་འདི་ཐད་ཀར་སྦེ་ར་ཨིན། ཏེ་དེ་ར་འབད་ཞུ་རུང་ད་རེས་ཨ་ཙི་རྒྱ་ཆུང་ཀུ་འདི་ལུ་ཏེ་ལགས་ཕྱག་ཞུཝ་ད་ལུ་ནངས་པ་གནངས་ཚེ་རྒྱ་སྦོམ་འདི་ལུ་གནམ་མེད་ས་མེད་ཕན་རླབས་སྦོམ་སྦེ་ར་ཕྱིན་ནི་མས་ཟེར། ཏེ་ད་རེས་ནང་ལུ་ང་བཅས་ཀྱིས་འཐུས་ཤོར་མེད་པར་རྩ་འགེངས་ཏེ་ར་འབད་ནི་སྦེ་ཏེ་ད་རེས་ང་བཅས་ཁ་ཙ་ཁ་ཉིནམ་གཟའ་ཟླཝ་གི་ཚེ་ལས་ང་བཅས་ག་ར་ནཱ་འཛོམས་སྦེ་ཏེ་ཕྱི་རུ་ཡང་ཞག་ནཱ་སྡོད་དེ་ར་ང་བཅས་ཏེ་དྲོ་པ་ལས་འགོ་བཙུགས་ཕྱི་རུ་ཚུན་ཚོད་ཏེ་ཨ་ནི་གུ་ལུ་ཏེ་ང་བཅས་རའི་གི་འགོ་དཔོན་ཚུ་གི་བཀའ་སློབ་དང་འཁྲིལ་ཏེ་སྦེ་ཏེ་ང་བཅས་ཀྱིས་ཕྱག་ཞུ་སྟེ་སྦེ་གནང་དོ་ཞུ་ནི་སྦེ་ཨིན་ལགས། ལགས། ད་གནམ་མེད་ས་མེད་བཀའ་དྲིན་ཆེ་ལགས། སྐུ་འོ་བརྒྱལ་དོ་འོང་ནི་མས་ལགས། ཡིག་ཚང་ནང་བཞུགས་ཏེ་ཉིན་ནུབ་མེད་པར་ཏེ་འདི་ནང་ལུ་གསུང་གྲོས་གནང་སྟེ་འཆར་གཞི་བརྩམས་འདི་ཚུ་ཏེ་མཐར་ཕྱིན་སྦེ་འགྱོ་ནི་གི་དོན་ལུ་ཕྱག་ལཱ་གནང་དོ་འོང་ནི་མས། བཀའ་དྲིན་ཆེ། ད་ཅི་ལགས་ད་མ་པ་ལ་ལུ་གིས་འདི་མཁྱེན་མི་ད་ལྟོ་མི་སྤྱིར་བཏང་གི་ང་བཅས་ར་གི་ཨིན་ནི་འདི་ཁྲོམ་སྡེ་ཟེར་སླབ་མས། ད་ག་ར་འབྲུག་རྒྱལ་ཁབ་ནང་ལུ་འབདཝ་ལས་བརྟེན་ཏེ་གིས་སྦེ་རོགས་རྫོང་ཁག་ཁལ་གཅིག་གི་མི་སེར་ག་ར་གིས་ད་མཁྱེན་གསལ་ཆེ་དགོ་ནི་མས་པ་ལགས། ཨ་ནི་འབདཝ་ད་ལ་ལུ་གིས་ག་ཅི་སྦེ་བསམ་གྲུབ་ལྗོངས་མཁར་འདི་ཟུར་ཁར་བཏོན་བཞགཔ་ཨིན་ན་ཟེར་བའི་གི་ད་མ་མཁྱེན་མི་ཚུ་ལུ་ད་གནས་ཚུལ་ད་དྲན་གསོ་བཟུམ་ཅིག་སྦེ་ད་ནཱ་གིས་ལགས་མདོར་བསྡུས་ཅིག་སྦེ་ལགས། དེ་ད་ནཱ་གིས་ད་ལྟོ་གསལ་མི་འདི་ལེགས་ཤོམ་ཨིན་པས་ཞུ་ནི་སྦེ་ཨིན་ལགས། ད་ང་བཅས་ཁྲོམ་སྡེ་ཨིན་རུང་འདྲ་ང་བཅས་ར་བཙག་འཐུ་ལས་གྲུབ་སྟེ་ཡོད་མི་འདི་ཚུ་གི་གནས་ཡུན་འདི་ཏེ་ཁོང་གིས་སྔོན་མ་ང་བཅས་བཙག་འཐུ་ལས་གྲུབ་ཞིནམ་ལས་ཁོང་གིས་འགོ་དང་པ་གི་ཚོགས་པའི་གི་འགོ་ལས་སྦེ་རྩིས་ཏེ་སྦེ་ཏེ་ལོ་ལྔ་རྩིས་དོ་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཧེ་མ་བཙག་འཐུ་རྐྱབ་ད་ལུ་བསམ་གྲུབ་ལྗོངས་མཁར་གྱི་འདི་ཏེ་དུམ་གྲ་ཅིག་འཐུས་མི་ཚང་མ་ཚུ་ཨ་ནི་བཟུམ་སྦེ་འབད་སྦེ་ཏེ་ཁོང་གི་འགོ་དང་པ་གི་ཚོགས་ཐེངས་འདི་ཕར་འགྱངས་ཡར་སོང་ཡི་ལགས། ཏེ་ཨ་ནི་འབད་ནི་འདི་གིས་ད་རེས་ཁོང་གི་དུས་ཡུན་འདི་ཨ་ཙི་མ་ཚང་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་ཐིམ་ཕུག་ཕུན་ཚོགས་གླིང་དགེ་ལེགས་ཕུག་བཟུམ་ཅིག་ཨིན་པ་ཅིན་ཏེ་ཨ་ནི་གསུམ་འདི་འབད་བ་ཅིན་ཁོང་གི་དུས་ཡུན་འདི་འགོ་དང་པ་ཚོགས་པའི་ཉིནམ་ལས་འབདཝ་ད་ལུ་ཏེ་དབྱིན་ཟླ་གཉིས་པའི་གི་དབྱིན་ཚེས་26ལུ་ཏེ་དུས་ཡུན་ཚངམ་ཨིན་པས་ཞུ་ནི་སྦེ་ཨིན་ལགས། ཏེ་ཨ་ནི་ལས་བརྟེན་ཏེ་གིས་སྦེ་གནད་དོན་འདི་ལུ་བརྟེན་ཏེ་སྦེ་ཏེ་ང་བཅས་ད་རེས་ཨ་ནི་འབད་དགོཔ་ཐལ་སོང་ཡི་ཟེར་ཞུ་ནི་སྦེ། ལགས་ལགས། ད་ཅི་ལགས་ད་འདི་བཟུམ་སྦེ་གི་ད་ང་བཅས་ཀྱི་ས་གནས་གཞུང་གི་ཏེ་དེ་གི་ནང་ལས་ཡང་ཏེ་ཁྲོམ་སྡེ་ཚོགས་སྡེ་གསུམ་གྱི་ནང་གི་ཏེ་བཙག་འཐུ་གི་རིམ་པ་འདི་ཏེ་དུས་ཚོད་དང་འཁྲིལ་ཏེ་ར་བཅའ་ཁྲིམས་དང་འཁྲིལ་ཏེ་ར་འགོ་འདྲེན་འཐབ་ནི་ཟེརཝ་ད་ལུ་ད་རུང་ནཱ་གིས་འབད་གི་དེ་སྦེ་བརྡ་འཕྲིན་དང་གསལ་སྟོན་གནང་མ་ཧ་ཅང་ཅིག་མིན་འདུག། མི་མང་ཤོས་ཅིག་གིས་ཏེ་ཐུགས་ཁ་ལུ་ཏེ་ག་དེ་སྦེ་ས་བླངས་ཏེ་གི་བཞུགས་འོང་ག་ཟེར་བ་ཅིན་ད་དུས་ཚོད་ཅིག་གཏན་འཁེལ་འགྱོ་ཡི་ག་མ་ཟེར་མི་ཅིག་ལགས། ད་ཨ་ནི་འབདཝ་ད་ལུ་ད་ནཱ་འབྲུག་གི་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་འདི་ཚུ་དུས་ཚོད་ཚུ་གཏན་འཁེལ་བཟོ་སྟེ་གི་སྦེ་ད་ཡར་བཀའ་དྲིན་གྱི་དོན་ལས་ཕུལ་ཏེ་གི་སྦེ་ལོག་ཕུལ་ཕུལཝ་ཨིན་ན་མ་ཕུལཝ་ཨིན་ན་ཡང་དུས་ཚོད་གཏན་འཁེལ་འདི་གསལ་བསྒྲགས་འབད་ཚུགས་ག་མི་ཚུགས་ག་ཟེར་མི་ཅིག་ལགས། ད་འདི་ཐད་ཀར་སྦེ་ར་ཞུ་དགོ་པས་ལགས། ད་ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱིས་ང་གིས་ད་ཅི་ཞུ་ཡི། ང་བཅས་ཀྱིས་ནཱ་ལུ་ཕྱག་ལཱ་གནང་དོ་ཕྱག་ཞུ་དོ་ཞུ་ནི་སྦེ་ཨིན་ལགས། ནཱ་ང་བཅས་ཡིག་ཚང་ནང་སྦེ་ཏེ་ང་བཅས་ནཱ་ལས་ཐབས་ལམ་ཏེ་རྣམ་པ་སྣ་ཚོགས་འདི་ཚུ་བཏོན་ཏེ་ང་བཅས་ར་ཤེས་ཤེསཔ་མཐོང་མཐོངམ་ཏེ་བསྟུན་གྲོས་སྦུག་ལུ་བཙུགས་ཏེ་སྦེ་ཏེ་ནངས་པ་གནངས་ཚེ་ང་བཅས་བཙག་འཐུ་འདི་ལས་བརྟེན་ཏེ་སྦེ་མི་སེར་ཚུ་ལུ་ནད་ཡམས་ཕར་དང་ཚུར་སྤེལ་ནི་མེདཔ་ཅིག་སྦེ་ཏེ་ང་བཅས་ཀྱིས་ཐབས་ལམ་བཏོན་ཞིནམ་ལས་ཏེ་དེ་ལས་འདི་ཚུ་ག་དེ་སྦེ་ཨིན་ན་ག་ར་སྒྲིག་སྟེ་སྦེ་ཏེ་ང་བཅས་ཀྱིས་ཕུལ་དགོ་ས་ལུ་ཕུལ། དགོངས་སྐོར་ཞུ་དགོ་ས་ལུ་ཞུ། ང་བཅས་ཀྱིས་འབད་ཚུགས་པས་ག་མི་ཚུགས་པས་ག་འདི་ཚུ་གཏན་འབེབས་སྦེ་ཏེ་ཨ་ནི་འདི་ང་བཅས་ཀྱིས་དེ་སྦེ་ར་ཕྱག་ཞུ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ང་བཅས་ཀྱིས་ནཱ་ལས་ཐབས་ལམ་ག་ནི་ཡང་མ་བཏོན་པར་ཏེ་ག་ཏེ་ལུ་ཞུ་རུང་ཞུ་ས་མིན་འདུག། ཏེ་ང་བཅས་ཀྱིས་གནམ་མེད་སྦེ་ཨའོ་འབད་མི་ཚུགས་ནི་མས་ཟེར་བཞག་པ་ང་བཅས་རའི་འགན་ཁུར་ཨིན་ཟེར་ཏེ་ང་བཅས་ར་ཆ་ཁྱབ་ནཱ་ཏེ་ཐབས་ལམ་ག་དེ་དྲག་དྲག་བཏོན་ཏེ་ག་དེ་དྲག་དྲག་ནད་ཡམས་འདི་ལས་ཏེ་བ་ཟུན་འབད་ཚུགསཔ་ཅིག་དང་ཏེ་ང་བཅས་རའི་ལཱ་འདི་ཏེ་ང་བཅས་ར་ཕྱག་ཞུ་ཚུགསཔ་ཅིག་ ཏེ་དེ་ལས་མི་སེར་ལུ་སྟབས་མ་བདེཝ་མ་ཐོནམ་ཅིག་སྦེ་ཨ་ནི་གི་ཏེ་ཐབས་ལམ་འདི་ཚུ་སྒྲིག་དོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་མཇུག་ར་ང་རའི་ཁ་ཐུག་ལས་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ར་ད་ས་གནས་གཞུང་གི་ཏེ་བཙག་འཐུ་འདི་ཡང་ཏེ་དུས་ཅི་གི་ལོ་འདི་ནང་ལུ་ཕོགཔ་འབདཝ་ད་ལུ་ད་ད་རེས་ཀྱི་འདི་མ་པ་ད་ཅི་ནཱ་གིས་གོང་ལུ་མི་མང་ལུ་ཞུ་དོ་བཟུམ་སྦེ་ར་ཨིན་མས། ད་ཁྲོམ་སྡེ་ཟེརཝ་ད་འདི་ས་གོ་ཡང་རྒྱ་ཆུང་མི་རློབས་ཡང་ཉུང་འབདཝ་ད་ལུ་བཏུབ་པས། ས་གནས་གཞུང་གི་བཙག་འཐུ་འདི་ཚུ་ཡང་དུས་ཚོད་ཁར་ལུ་བཅའ་ཁྲིམས་དང་འཁྲིལ་ཏེ་སྦེ་ར་འགོ་འདྲེན་འཐབ་ནི་ཨིན་ན་ཟེར་མེན་ན་ཟེར་མི་ཅིག་ལགས། ད་ང་བཅས་རའི་ཁ་ཐུག་ལས་འདི་ཏེ་ད་ལྟོ་ཁྲོམ་སྡེ་འདི་འབད་རུང་ཏེ་བཅའ་ཁྲིམས་དང་འཁྲིལ་ཏེ་ར་ཏེ་ཕྱག་ཞུ་ཚུགས་པའི་རེ་བ་བསྐྱེད་དེ་སྦེ་ང་བཅས་དེ་གུ་ལུ་དམིགས་ཏེ་ར་ཏེ་ཨིན་ཅི་མིན་ཅི་ཕྱག་ཞུ་ནི་ཨིན་ཟེར་ཏེ་དེ་སྦེ་ར་ཏེ་གྲ་སྒྲིག་རྐྱབ་དོ་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ཏེ་ང་བཅས་ར་གི་ག་ར་གི་འབྲུག་མི་ག་ར་གིས་སྨོན་ལམ་དེ་སྦེ་ར་བཏབ་དོ། ཏེ་ས་གནས་གཞུང་རྒེད་འོག་ནང་ལྷོད་པའི་སྒང་ལས་འདི་ཏེ་དུས་ཚོད་ཨ་ཙི་ཡོད། ཏེ་དེའི་སྐབས་སུ་ལུ་འདི་ང་བཅས་ནཱ་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོང་ཏོ་གི་ངང་ལུ་ཐལ་འོང་ཟེར། ཏེ་དེ་ནང་ལུ་ང་བཅས་ཀྱིས་ཏེ་ཕྱག་ཞུ་ཚུགས་ར་ཟེར་རེ་བ་ཨ་ནེ་སྦེ་ར་བསྐྱེད་དོ་ཞུ་ནི་སྦེ། ཏེ་ག་དེམ་ཅིག་སྦེ་ཏེ་ད་ལྟོ་ང་བཅས་ཀྱི་ཁྲོམ་སྡེ་ནང་ལུ་འགོ་འདྲེན་འཐབ་མི་གི་ལག་ལེན་འཐབ་མི་གི་ཐབས་ལམ་འདི་ཚུ་ཏེ་ཕན་ཐབས་འདི་ཚུ་ང་བཅས་དོ་རུང་ཚར་གཅིག་འདི་ཚུ་ག་དེ་སྦེ་ལེགས་ཤོམ་སྦེ་འགྱོ་བཏུབ་ཅི་ག། ཏེ་ལེགས་ཤོམ་སྦེ་འགྱོ་བཏུབ་མི་ཚུ་ལེགས་བཅོས་ཧེང་སྐལ་འབད་ཚུགསཔ་ཡོད་པ་ཅིན་འབད་འབད། ཏེ་ས་གནས་གཞུང་དང་ལྷོད་པའི་སྒང་ལས་ཏེ་གནས་སྟངས་འདི་ཨ་རྟག་ཧང་ལུ་ཡར་སོང་པ་ཅིན་ཨ་རྟག་གི་ལམ་ལུགས་འདི་གིས་སྦེ་ར་འགོ་འདྲེན་འཐབ་ནི། ཏེ་དེ་སྦེ་འགྱོ་མ་བཏུབ་པར་ད་ལྟོ་བཟུམ་ཙམ་ཅིག་ཡོད་པ་ཅིན་ཏེ་ཁྲོམ་སྡེ་གསུམ་ནང་ལུ་ལག་ལེན་འཐབ་མི་འདི་ལེགས་ཤོམ་སྦེ་ཡར་སོང་པ་ཅིན་ཏེ་ཨ་ནི་གི་ལམ་ལུགས་འདི་ར་འགོ་འདྲེན་འཐབ་ཞིནམ་ལས་ཏེ་འདི་ང་བཅས་ཀྱི་ཁ་ཐུག་ལས་འདི་ཏེ་ང་བཅས་ཀྱིས་འདི་ཕྱག་ཞུ་ཚུགས་ར་ཟེར་ང་བཅས་ར་ནང་སྲིད་སྐོར་ལས་དེ་སྦེ་མནོ་བཅའ་སྒྲིག་དེ་སྦེ་ར་རྐྱབ་ནི་གི་འཆར་གཞི་བརྩམ་དོ་ཞུ་ནི་སྦེ་ཨིན་ལགས། ལགས་སོ་ལགས། ད་ད་རེས་མཇུག་ར་ད་ང་རའི་ཁ་ཐུག་ལས་དྲི་བ་སྦེ་གོ་སྐབས་ནཱ་ལུ་ར་ཕུལ་གེ་ལགས། ད་ནཱ་གི་ཁ་ཐུག་ལས་ད་རེས་བ་གི་དོན་ཚན་ཁག་ཆེ་ཤོས་འདི་ར་ཏེ་ནངས་པ་གནངས་ཚེ་ཏེ་ཚོགས་རྒྱན་གྱི་ཉིནམ་འདི་ཁར་ལུ་ཏེ་བྱ་སྟབས་བདེ་ཧིང་བཟོ་ཐབས་ལུ་ཏེ་མི་སེར་ལུ་ཏེ་སྟབས་བདེ་ཐབས་ལུ་དམིགས་ཏེ་གིས་སྦེ་འཆར་གཞི་ལས་རིམ་དང་འཁྲིལ་ཏེ་གིས་སྦེ་འབདཝ་ད་ལུ་ད་ཁྱིམ་གུང་པ་རེ་རེ་ནང་ལུ་ཏེ་གཙོ་ཆེན་རེ་རེ་ལུ་བརྒྱུད་འཕྲིན་ཕུལ་ཏེ་གིས་སྦེ་ཏེ་གནས་སྡུད་བསྡུ་ལེན་འབད་མིའི་སྐོར་ལས་ད་རུང་གསལ་འདེབས་སྦེ་ཏེ་འབྲུག་གི་བཙག་འཐུ་ལྷན་ཚོགས་ཁ་ཐུག་ལས་ག་ཅི་ཞུ་ནི་བྱ་ནི་ཡོད་རུང་ལགས། ད་མཇུག་མ་བསྡུ་བའི་ཧེ་མ་ལུ་དེ་བཟུམ་སྦེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་སྦེ་ཨིན་ལགས། ད་ང་རའི་ཁ་ཐུག་ལས་དང་པ་ར་ཏེ་ང་བཅས་ར་གཞུང་ཞབས་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་གཞུང་ཞབས་ཀྱི་ཏེ་བཀའ་སློབ་དང་འཁྲིལ་ཏེ་སྦེ་ཏེ་ང་བཅས་ཀྱིས་ཕྱག་ཞུ་ག་དེ་དྲག་དྲག་ཞུ་ཚུགསཔ་སྦེ་ར་ཞུ་ནི་ཨིན་ཟེར་མི་ཁས་བླངས་ཕུལ་དོ་བཟུམ་ཅིག་སྦེ་ཏེ་དེ་སྦེ་ཞུ་ནི་ཨིན་ཞུ་ནི་སྦེ་ཨིན་ལགས། ཏེ་དེ་ལས་ཐད་ཀར་ལུ་ཏེ་ད་ང་བཅས་ར་འབྲུག་མི་མི་སེར་ག་ར་ལུ་དང་ལྷག་པར་ང་བཅས་ར་ཁྲོམ་སྡེ་གསུམ་གྱི་ནང་ཡོད་བཞུགས་མི་ག་ར་ལུ་དང་ཏེ་དེ་ལས་ཐད་ཀར་ང་བཅས་ཀྱི་ནང་ལས་ཏེ་ཁྲོམ་སྡེ་གསུམ་གྱི་ཏེ་ཚོགས་རྒྱན་12ཀྱི་ཁྱད་ཚད་ལྡན་མི་ཆ་ཁྱབ་ལུ་ཏེ་ང་བཅས་ཀྱི་ནང་ལས་བརྒྱུད་འཕྲིན་ཕུལཝ་ད་ལུ་ལགས། ཏེ་ག་ར་ད་ཅི་ཞུ་མི་གི་གནད་དོན་འདི་ཚུ་གི་དོན་ལུ་སྦེ་ནངས་པ་གནངས་ཚེ་ང་བཅས་ཁྲོམ་སྡེ་གི་བཙག་འཐུ་འདི་འགོ་འདྲེན་འཐབ་པའི་སྐབས་སུ་ལུ་ཏེ་ནཱ་བུ་ལུ་སྟབས་བདེ་ཏོག་ཏོ་ང་བཅས་འགོ་འདྲེན་འཐབ་མི་ལུ་སྟབས་བདེ་ཏོག་ཏོ་ནཱ་ཚོགས་རྒྱན་བཙུགས་མི་ལུ་སྟབས་བདེ་ཏོག་ཏོ་ཏེ་ག་ར་ལུ་སྟབས་བདེ་ཏོག་ཏོ་སྦེ་འབད་བའི་ཁར་ལུ་ཏེ་ང་བཅས་ར་ནད་ཡམས་འདི་ལས་ཏེ་ང་བཅས་ག་དེ་དྲག་དྲག་ཏེ་ང་བཅས་ཀྱིས་འབདན་ད་ཟླཝ་གཅིག་དང་གཉིས་ལུ་ཡང་ཏེ་ང་བཅས་ར་ནཱ་སྟབས་བདེ་ཏོག་ཏོ་འགྱོ་བའི་རེ་བ་དང་སྨོན་ལམ་ཡོད། ཏེ་ག་དེམ་ཅིག་སྦེ་ཏེ་དེ་སྦེ་འགྱོ་མ་བཏུབ་པར་ད་རེས་བཟུམ་ཅིག་སྦེ་སྡོད་རུང་ར་ང་བཅས་ཀྱིས་ཏེ་ཚོགས་རྒྱན་འདི་ལེགས་ཤོམ་སྦེ་བཙུགས་ཚུགསཔ་སྦེ་ཏེ་ནཱ་བུ་གིས་མི་དྲག་པའི་སྦུག་ལས་དྲགཔ་བསལ་ཏེ་རང་གི་མནོ་མི་མི་སེར་མི་འདི་ལུ་ཏེ་ཚོགས་རྒྱན་བཙུགས་ཏེ་སྦེ་ཏེ་གཞུང་དང་མི་སེར་གྱི་ཏེ་ཞབས་ཏོག་ཞུ་མི་མི་ང་ཡང་ཅིག་ཐོབ་པའི་གི་རེ་བ་ཨ་ནི་སྦེ་བསྐྱེད་དོ་ཞུ་ནི་སྦེ། དེ་འབདཝ་ལས་བརྟེན་ཏེ་སྦེ་ཡང་བསྐྱར་ཚར་གཅིག་ཏེ་ང་བཅས་ཀྱིས་བརྒྱུད་འཕྲིན་ནཱ་བུ་ལུ་ཕུལཝ་ད་ལུ་ནཱ་བུ་གིས་ཏེ་ག་དེ་དྲག་དྲག་རྒྱབ་སྐྱོར་གནང་སྟེ་སྦེ་ཏེ་དེ་བཙག་འཐུ་ལྷན་ཚོགས་ཀྱི་ད་ལྟོ་ང་བཅས་བཙག་འཐུ་ལྷན་ཚོགས་ཀྱི་ཕྱག་ཞུ་ཡི་ནམ་དུས་འདི་ལུ་སྟབས་བདེ་ཏོག་ཏོ་ཅིག་དང་ཏེ་ཕུགས་ལུ་མ་གཞི་ཏེ་ང་ནཱ་བུ་གི་ཕྱག་ཞུ་མི་ཏེ་བློ་གཏད་ཚུགས་མི་ཏེ་མི་ག་དྲག་མི་ཅིག་བསལ་ནི་གི་ཐབས་ལུ་ཏེ་ནཱ་བུ་ལས་རྒྱབ་སྐྱོར་ག་དེ་དྲག་དྲག་གནང་བཀའ་དྲིན་བསྐྱང་གནང་ཟེར། ད་ལྟོ་ཚུན་ཚོད་ཏེ་ང་བཅས་ཀྱི་ཏེ་ང་བཅས་འབྲུག་པའི་མི་སེར་གྱི་ཚོགས་རྒྱན་བཙུགས་མི་ག་ར་གིས་ང་བཅས་ལུ་རྒྱབ་སྐྱོར་གནང་སྟེ་སྦེ་ཏེ་བཙག་འཐུ་ལྷན་ཚོགས་ཀྱི་འགོ་འདྲེན་འཐབ་མི་གི་བཙག་འཐུ་འདི་ཚུ་ལས་ག་ར་ལེགས་ཤོམ་སོང་ཡི། ནཱ་ལས་ཕར་ཡང་ཏེ་ལེགས་ཤོམ་སྦེ་འགྱོ་འོང་མནོ་བའི་རེ་བ་དང་ནཱ་བུ་གིས་ཏེ་ཐད་ཀར་ཏེ་ད་རེས་ཨ་ནི་བཟུམ་ཅིག་ནང་ལུ་འདི་ཧེང་སྐལ་ར་ཏེ་རྒྱབ་སྐྱོར་གནང་འོང་ཟེར་མནོ་བའི་རེ་བ་དང་སྨོན་ལམ་ཡོད་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་འབྲུག་རྒྱང་བསྒྲགས་ལས་འཛིན་ལུ་ད་ཅི་ཞུ་ཡི། དོ་རུང་ཡང་བསྐྱར་ཚར་གཅིག་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཞུ་ནི་སྦེ་ཨིན་ལགས། ནཱ་བུ་གིས་ད་རེས་དུས་ཚོད་ཨ་ནེམ་ཅིག་ནང་ལུ་ང་བཅས་མི་སེར་ལུ་ཏེ་དེ་སྦེ་གནས་ཚུལ་སྤེལ་ཚུགས་མི་འདི་ལུ་ཏེ་ནཱ་ལས་ཕར་ཏེ་བཙག་འཐུ་འདི་ཚུ་འགོ་འདྲེན་འཐབ་མཇུག་མ་བསྡུ་ཚུན་ཚོད་ནང་འཁོད་ལུ་ནཱ་བུ་ལས་རྒྱབ་སྐྱོར་ཏེ་ད་ལྟོ་ཚུན་ཚོད་གནང་གནང་ས་ཡོད། ནཱ་ལས་ཕར་ཧེང་སྐལ་སྦེ་ར་ད་རེས་འདི་ཁག་ཆེ་ནི་འདི་གིས་ཧེང་སྐལ་སྦེ་ར་གནང་འོང་ཟེར་ནམ་ཞུ་ས་གནང་འོང་ཟེར་མནོ་བའི་རེ་བ་དང་སྨོན་ལམ་སྦོམ་སྦེ་ར་ཡོད་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་ལྟོ་ལས་རིམ་གཟིགས་མི་ཡོངས་ཀྱིས་ཏེ་ལེགས་ཤོམ་སྦེ་ར་གསན་གསནམ་འོང་། ཏེ་དེ་འབདཝ་ལུ་ཏེ་འདི་ང་རའི་ཁ་ཐུག་ལས་ཁ་སྐོང་སྦེ་ཞུ་དགོཔ་ཅིག་ག་ནི་མ་མཇལ། ཨིན་དེ་ར་འབད་རུང་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ལགས་རོགས་མི་དབང་མངའ་བདག་རིན་པོ་ཆེ་མཆོག་གི་ཏེ་ཐུགས་ཀྱི་དགོངས་བཞེད་གཞུང་གི་ཁ་ཐུག་ལས་འབད་རུང་ག་ར་ད་ང་བཅས་ར་གིས་ད་ལོ་ལས་བཅད་དེ་གིས་སྦེ་དེ་སྦེ་སྡོད་པ་མི་བཏུབ། ཏེ་ནད་ཡམས་འདི་ལོགས་ཅིག་ཁ་ལས་ད་རང་གི་དུས་རྒྱུན་གྱི་ཏེ་ལས་སྣ་དང་འཆར་གཞི་རིམ་པ་འདི་ཚུ་ལོགས་ཅིག་ཁ་ལས་ཏེ་ད་གཙོ་ཏེ་གསོ་བའི་གི་སྒྲིག་གཞི་དང་ལམ་སྟོན་འདི་ཚུ་ཏེ་ལག་ལེན་འཐབ་སྟེ་གིས་སྦེ་འགན་སྲུང་འབད་དེ་གིས་སྦེ་ཏེ་དེ་སྦེ་ར་འགྱོ་དགོཔ་ཨིན་པའི་གི་དུས་ཚོད་ཅིག་ལྷོདཔ་ད་ལུ་ག་ར་གིས་འདི་དང་བསྟུན་ཏེ་གིས་སྦེ་རྒྱབ་སྐྱོར་ཕུལ་དགོཔ་འདི་ཁག་ཆེ་ཟེར་ཞུ་ནི་དང་གཅིག་ཁར་ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་གུ་ཐུག་སྟེ་གིས་སྦེ་ང་བཅས་ར་ད་འདི་ཁ་ལས་ཏེ་ཆོས་ཚན་མཁས་མཆོག་ཏེ་སློབ་དཔོན་མང་ལུ་ལགས་བྱོན་གྱི་སྦེ་ཞུ་ནི་ལགས། ཨེབ་ཚུགས་ཚུགས་ཏེ་ཕར་གཞུང་ས་ཧ་ར་ཨེབ་སྟེ་གིས་སྦེ་ཏེ་ད་ག་ར་དེ་སྦེ་འདུག། ཨ་ནཱ་མ་ཡིན་ལམ་འདི་ང་བཅས་ཡར་ལས་འགོ་བཙུགས་ས་ལས་མར་མཇུག་བསྡུ་ར། འཇིག་རྟེན་དབང་ཕྱུག་ཐུགས་རྗེའི་རླབས་ཕྲེང་གཡུལ་རྒྱལ་ཀུན་གྱི་མཛེས་འདབ་སྟོང་རྒྱས་པ་ལ། ཕན་བདེའི་དྲི་བསུང་ཅི་ཡང་སྤྲོ་བའི་ངག་དབང་རྣམ་རྒྱལ་ཞབས་ལ་གསོལ་བ་འདེབས། མཁྱེན་པས་མ་རིག་མུན་པའི་ཚོགས་འཇོམས་ཤིང་། བརྩེ་བས་གཞན་དོན་གཡེལ་བ་མི་འདོར་བ། ནུས་པའི་བདུད་དཔུང་འཇོམས་མཛད་ལྷ་ཡི་ལྷ། ངག་དབང་རྣམ་རྒྱལ་ཞབས་ལ་གསོལ་བ་འདེབས། ཁམས་གསུམ་སེམས་ཅན་འཁོར་བ་ལས་སྒྲོལ་ཕྱིར། འཆི་མེད་རྡོ་རྗེའི་སྐུ་མཆོག་རབ་བརྙེས་ནས། ཕྲིན་ལས་རྣམ་བཞིས་འགྲོ་བའི་དོན་མཛད་དེ། ཇི་སྲིད་འཚོ་ཞིང་གཞེས་པར་གྱུར་ཅིག་གུ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨཱརྱ་ཛྙཱ་ན་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨཱརྱ་ཛྙཱ་ན་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨཱརྱ་ཛྙཱ་ན་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨཱརྱ་ཛྙཱ་ན་ ཨོཾ་པི་ཤ་ཙི་པར་ཎ་ཤ་བ་རི་སརྦ་ཛོ་ར་ རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཤེས་རིག་ལྷན་ཁག་གིས་དུས་ཅི་རྒྱལ་ཁབ་ནང་འཁོད་ཀྱི་གྲོང་གསེབ་ཀྱི་སློབ་གྲྭ་ཚུ་ནང་ལས་ཕར་གཞུང་ལས་སྟོང་པ་སྦེ་ཐོབ་མི་གི་ཅ་ཆས་ཚུ་བྱིན་མི་ཚུགས་པས་ཟེར་ཨིན་མས། ཆུ་ཁ་རྫོང་ཁག་ནང་ལུ་འཐུང་ཆུའི་ལས་འགུལ་གོ་རིམ་ལྔ་པ་འདི་མཇུག་བསྡུ་བའི་སྒང་ལས་རྐངམ་གཅིག་གཡུས་ཚན་ནང་ལུ་ཉེན་སྲུང་དང་ལྡན་པའི་གི་འཐུང་ཆུའི་བཀྲམ་སྤེལ་བརྟན་ཏོག་ཏོ་སྦེ་ཐོབ་ཚུགས་པའི་གི་རེ་བ་འདུག། འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་འཛམ་གླིང་ནང་ལུ་འདས་པའི་གི་བདུན་ཕྲག་གསུམ་གྱི་ནང་འཁོད་ནད་ཡམས་ཀོ་རོ་ན་བཱའི་རཱསི་ཐོབ་མི་གི་གྱངས་ཁ་འདི་མར་ཕབ་སོང་སྟེ་ཡོདཔ་ཨིན་མས། གནས་ཚུལ་གཟིགས་ཏེ་བཞུགས་མི་མི་མང་ལྷན་རྒྱས་ཡོངས་ལུ་སྐུ་གཟུགས་བཟང་པོ། དཔལ་སྒྲོན་གྱིས་གནས་ཚུལ་ཁ་གསལ་ཏེ་ཞུ་གེ། ཤེས་རིག་ལྷན་ཁག་གིས་དུས་ཅི་རྒྱལ་ཁབ་ནང་འཁོད་ཀྱི་གྲོང་གསེབ་ཀྱི་སློབ་གྲྭ་ཚུ་ནང་ལས་ཕར་གཞུང་ལས་སྟོང་པ་སྦེ་ཐོབ་མི་གི་ཅ་ཆས་ཚུ་བྱིན་མི་ཚུགས་པས་ཟེར་ཨིན་མས། ཏེ་གནད་དོན་འདི་ཡང་ཤེས་རིག་ལྷན་ཁག་གིས་མ་དངུལ་ལངམ་སྦེ་མེད་མི་ལུ་བརྟེན་ཏེ་གྲོས་ཐག་བཅད་ནུག། དེ་བཞིན་གཞུང་གིས་སྤྱི་ལོ་2018ལུ་ཏེ་ཁྲོམ་སྡེ་ཀ་བ་བཞི་ནང་ཚུད་མི་སློབ་གྲྭ་ཚུ་མ་གཏོགས་གཞན་མི་སློབ་གྲྭ་ག་ར་ནང་གི་ཏེ་སློབ་ཕྲུག་ཚུ་ལུ་ལོ་ལྟར་བཞིན་དུ་ར་སྒྲིག་གོ་དང་ཡིག་འབྲི་མཁོ་ཆས་ཚུ་ཏེ་སྟོང་པ་སྦེ་བྱིན་ནི་ཟེར་བའི་གི་ཁྱབ་བསྒྲགས་སྤེལ་ཡོདཔ་ཨིན་མས། གཞུང་གིས་སྤྱི་ལོ་2019ལས་གྲོང་གསེབ་ཀྱི་སློབ་གྲྭ་ཚུ་ནང་ལས་ཕར་སློབ་ཕྲུག་རེ་ལུ་དངུལ་ཀྲམ་4000གནས་པའི་ཡིག་འབྲི་མཁོ་ཆས་དང་དངུལ་ཀྲམ་30000གནས་པའི་སློབ་གྲྭའི་སྒྲིག་གོ་ཚུ་རིན་མེད་སྟོང་པ་སྦེ་བྱིན་ནུག། ཨིན་རུང་ཤེས་རིག་ལྷན་ཁག་གིས་བཀོད་མི་ནང་དུས་ཅི་ནད་ཡམས་ལས་བརྟེན་ཏེ་མ་དངུལ་ལངམ་སྦེ་མེདཔ་ལས་གཞུང་གི་ཁ་ཐུག་ལས་སློབ་གྲྭ་ལྟེ་བ་དང་གཞན་མི་སློབ་གྲྭ་ཁག་ཚུ་ནང་ལས་ཕར་ཡིག་འབྲི་མཁོ་ཆས་དང་སློབ་གྲྭའི་སྒྲིག་གོ་ཚུ་བྱིན་མི་ཚུགས་པས་ཟེར་བཤད་ཅི། འཕྲལ་ཁམས་ཅིག་ཁར་བལྟཝ་ད་ལུ་ཏེ་རོགས་ཡར་དངུལ་རྩིས་ལྷན་ཁག་ལས་ང་བཅས་ལུ་ཁྱབ་བསྒྲགས་ཅིག་འདུག་ལགས། ཏེ་ཨ་ནི་ལོ་ལྟར་གྱི་ཨ་ནི་མ་དངུལ་གྱི་ཏེ་ལམ་ལུགས་ཀྱི་ཁྱབ་བསྒྲགས་ཨིན་མས་ལགས། ཏེ་ཨ་ནི་ནང་བལྟ་སྟེ་གིས་སྦེ་འབདཝ་ད་ལུ་ཏེ་དུས་ཅི་གཞུང་ཨ་ཙི་ཙི་ཏེ་ད་མ་དངུལ་མེདཔ་ལས་བརྟེན་ཏེ་གིས་སྦེ་ཏེ་ད་ཨ་ནི་ཏེ་ཉོ་ནི་གི་ཏི་རུ་གནང་མ་ཚུགས་པས། ཏེ་ཨ་ནི་འབདཝ་ད་ལུ་ཏེ་ཉོ་མ་ད་ཟེར་ཨིན་མས་ལགས། ཏེ་ཨ་ནི་འབདཝ་ད་ང་བཅས་ད་ནཱ་ལྷན་ཁག་གིས་ཁ་ཙ་ཁ་ཉིནམ་དབྱིན་ཟླ་དང་པའི་གི་དབྱིན་ཚེས་ཏ་རིག་29ལུ་ང་བཅས་ཀྱིས་ནཱ་ལས་ཡི་གུ་ཅིག་བཏང་སྟེ་གིས་སྦེ་ཡོད། ཏེ་ད་ཨ་ནི་འདི་ལོག་སྟེ་གིས་སྦེ་ང་བཅས་ཀྱིས་ཆ་མེད་བཏང་ནི་གི་དོན་ལུ་ནཱ་ལས་མར་ཡི་གུ་ཅིག་ཕུལ་དོ་ཟེར། ཏེ་ཨ་ནི་ཡི་གུ་འདི་མ་ལྷོད་པའི་གི་ཧེ་མ་ར་ཏེ་ད་ནཱ་ལས་མར་ལུ་ཁྱབ་བསྒྲགས་ཀྱི་གོ་སྐབས་ཨིན་མས། ཏེ་ཨ་ནི་འབདཝ་ད་ཏེ་ཉོ་མ་ད་ཟེར་ང་བཅས་ཀྱིས་ནཱ་ལས་མར་ལུ་དུས་ཅི་གི་འཆར་ལོ་འདི་ནང་ལུ་ཏེ་གཞུང་ཏི་རུ་ཨ་ཙི་ཙི་ཏེ་དཀའ་ངལ་ཐོན་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཏི་རུ་མ་ལངམ་ལས་བརྟེན་ཏེ་ཏེ་ཉོ་མ་ད་ཟེར་ཨ་ནི་ཅིག་ཞུ་ནི་ལགས། ཏེ་གཞུང་གི་ལས་རིམ་དེ་ལས་བརྟེན་ཏེ་ན་ཧིང་ཚུན་ཚོད་གྲོང་གསེབ་ཀྱི་སློབ་ཕྲུག་160,000ལྷགཔ་ཅིག་ལུ་ཕན་ཐོགས་བྱུང་ནུག། ཨིན་རུང་དུས་ཅི་ཡིག་འབྲི་མཁོ་ཆས་དང་སྒྲིག་གོ་ཚུ་མི་བྱིན་ནི་སྦེ་ཐག་བཏོག་མི་དེ་གིས་གཞུང་ལུ་དངུལ་ཀྲམ་ས་ཡ་340ལྷགཔ་ཅིག་གི་རྩིས་གསོག་འཇོག་འབད་ཚུགས་ནི་ཨིནམ་སྦེ་ཚོད་རྩིས་བཏོན་ཏེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཡེ་ཤེས་རྡོ་རྗེ་གི་གནས་ཚུལ་འདི་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། པདྨ་དགའ་ཚལ་རྫོང་ཁག་ནང་ནང་རྒེད་འོག་ར་གླིང་སྤྱི་འོག་ནང་ལུ་ཁ་ཙ་ཉིནམ་ཁམས་ཅིག་ཁར་ལུ་ཏེ་རང་ལུགས་ཀྱི་ཁྱིམ་ཐོག་ཅིག་སྦེ་མེ་མཆེད་མེ་གིས་འཚིག་ནུག། ཏེ་མེ་རྐྱེན་དེ་ལས་བརྟེན་ཏེ་མིའི་ཚེ་སྲོག་ལུ་བར་ཆད་ག་ནི་ཡང་མ་བྱུངམ་ཨིན་རུང་ཁྱིམ་དེ་ནང་གི་རྒྱུ་དངོས་ཚུ་ག་ར་འཚིག་སོཔ་ཨིན་མས། ཁྱིམ་དེ་ནང་ལུ་སྡོད་མི་སྐྱེས་ལོ་60ལང་མི་ཨམ་སྲུ་དེ་གིས་འབད་བ་ཅིན་མེ་རྐྱེན་དེ་ཐབ་ཚང་ནང་ལས་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་རུང་ཏེ་ད་རེས་གནད་དོན་དེ་ཞིབ་དཔྱད་འབད་བའི་བསྒང་ར་འདུག། ཏེ་རྫོང་ཁག་གི་འགོ་དཔོན་ཚུ་གིས་མི་དབང་མངའ་བདག་རིན་པོ་ཆེ་མཆོག་གི་ཧོངས་ལས་ཉམས་རྒུད་བྱུང་མི་གི་ཨམ་སྲུ་དེ་ལུ་སེམས་གསོ་ཚུ་རྩིས་སྤྲོད་འབད་ནུག། ཆུ་ཁ་རྫོང་ཁག་དགེ་གླིང་རྒེད་འོག་ཏེ་རྐངམ་གཅིག་གཡུས་ཚན་ནང་ལུ་ཉེན་སྲུང་དང་ལྡན་པའི་གི་འཐུང་ཆུའི་བཀྲམ་སྤེལ་དེ་བརྟན་ཏོག་ཏོ་སྦེ་ཐོབ་མ་ཚུགས་པའི་གི་གདོང་ལེན་བྱུང་དོ་ཡོདཔ་ཨིན་མས། ཏེ་ཨིན་རུང་རྫོང་ཁག་དེ་ནང་ལུ་འཐུང་ཆུའི་ལས་འགུལ་གོ་རིམ་ལྔ་པ་དེ་མཇུག་བསྡུ་བའི་སྒང་ལས་ཏེ་གནད་དོན་དེ་སེལ་ཚུགས་པའི་གི་རེ་བ་བསྐྱེདཔ་ཨིན་མས། ཏེ་ལས་འགུལ་དེ་ཡང་བདེ་སྲུང་རྒྱལ་ཡོངས་ཞབས་ཏོག་གིས་ཏེ་གཟའ་མིག་དམར་ལས་འབད་ནི་འགོ་བཙུགས་ཡོདཔ་ད་ད་ལས་ཕར་ཟླཝ་གསུམ་གྱི་ནང་འཁོད་ལུ་མཇུག་བསྡུ་ཚུགས་པའི་གི་རེ་བ་འདུག། ཏེ་ལས་འགུལ་དེ་མཇུག་བསྡུ་བའི་སྒང་ལས་ཏེ་ས་གནས་དེ་ནང་གི་མི་སེར་150དེ་ཅིག་ལུ་ཏེ་ཕན་ཐོགས་འབྱུང་ནི་ཨིན་མས། ལས་འགུལ་གྱི་ས་གླང་རྟེན་འབྲེལ་འདི་བརྩི་མི་དང་བསྟུན་རྐངམ་གཅིག་གི་ས་གནས་པུ་ར་གཡུས་ཁའི་མི་སེར་ཚུ་གིས་འཐུང་ཆུའི་བཀྲམ་སྤེལ་མ་ལག་ལངམ་སྦེ་ཐོབ་ཚུགས་པའི་རེ་བ་བསྐྱེད་དེ་སྦེ་འདུག། ཏེ་མི་སེར་ཚུ་གིས་ལས་འགུལ་དེ་ལས་བརྟེན་ཏེ་ས་གནས་དེ་ནང་ལུ་ལོ་ལྟར་བཞིན་དུ་ར་འཐུང་ཆུ་མ་ལངམ་པའི་དཀའ་ངལ་ཐོན་དོ་ཡོད་མི་དེ་སེལ་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། སྟོབས་ལེ་ཤ་མེད་པར་གོམ་པ་བཅུ་ཐམ་བཅུ་གཅིག་དེ་ཅིག་མེན་ནི་དེ་གིས་ལགས། ད་ཆུ་འདི་ཀི་ལོ་མི་ཊར་13དེ་ཅིག་གི་ས་ཁ་ལས་བཏོན་དགོ། ད་ཨ་ནི་འབདཝ་ད་ག་དེ་སྦེ་བཏོན་བསྐྱལ་སོང་ག་སྨོ་ཟེར་ཆ་ཅིག་གྲུབ་ས་ཡི་ཟེར་བ་ཅིན་ང་བཅས་ནཱ་བསྟུན་གྲོས་རྐྱབ་རྐྱབ་ས་ར་ཁ་སླབ་སླབ་ས་ར་ཨ་ནི་སྦེ་འབད་སོ་ཡོད་ལགས། སྐྱིད་སྡུག་གི་གོམ་དྲིན་ཅན་གྱི་ཕམ་སྤྱི་གཙུག་གི་ཉི་ཟླ་ལགས། མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་ཐུགས་མཉེས་གཤིན་གྱི་སྒོ་ལས་སྦེ་གཟིགས་ཏེ་གིས་ཨའོ་ད་གཙོ་བོ་ཨ་ནེམ་ཅིག་གིས་ཆུ་འདི་བཏོན་ཏེ་གིས་སྦེ་ས་གོ་ཨ་ནེམ་ཅིག་ལས་བཏོན་ཨ་ནཱ་བསྐྱལ་ཏེ་གིས་སྦེ་ཁོང་གིས་ཆུ་འདི་འཐུང་ས་མི་བདེན་པས་ཟེར་ཏེ་མཉེས་གཤིན་གྱིས་གཟིགས་ཏེ་གིས་སྦེ། ད་ལྟོ་མི་དབང་མངའ་བདག་རིན་པོ་ཆེ་གིས་ཨ་ནི་བཟུམ་ཅིག་གིས་ང་བཅས་མི་སེར་ལུ་སྐྱིད་སྡུག་ཨ་ནི་བཟུམ་ཅིག་གཟིགས་གནངམ་ད་ཏེ་ང་བཅས་ར་གིས་ ཏེ་དུས་ནམ་ར་འབད་རུང་བརྗེད་པར་ཕངས་པའི་གི་བཀའ་དྲིན་དགའ་ཚོར་འདི་ཏེ་གནམ་མེད་ས་མེད་ར་ཡོད་ཟེར་ཞུ་ནི་ལགས། དུས་ཅི་གི་ནང་གནས་སྟངས་ནང་ང་བཅས་བོང་ཉིང་གུ་བཀལ་དགོ་པ་ཅིན་ང་བཅས་གུང་པ་11་དེ་ཅིག་ཡོད་ད་ཏོ་ཨ་ནཱ་མེད་ལགས། ཏེ་གུང་པ་11་དེ་གིས་ནེ་སྦེ་གནང་ར་དེ་འབད་རུང་ཝའི་ཆུ་འདི་ག་དེམ་ཅིག་སྦེ་ཏེ་ད་མ་ལོ་གཉིས་དང་གསུམ་རྐྱབ་རུང་ང་བཅས་ཆུ་འདི་མར་སྒོ་ཁར་ཏེ་འཐུང་ཚུགས་ག་སྨོ་ཟེར་མི་ཚ་གྱང་འདི་ངན་ལང་གཉིས་ལུ་ཏེ་འབག་སྡོད་སྡོདཔ་ཨིན། འབག་སྡོདཔ་ད་ལུ་ཏེ་དུས་ཅི་ད་དུས་ཚོད་ཨ་ནེམ་ཅིག་ནང་ལུ་ང་བཅས་ར་ཏེ་མངའ་བདག་རིན་པོ་ཆེ་གིས་ཏེ་ལས་འགུལ་ཅིག་ཏེ་འགོ་བཙུགས་གནང་། འགོ་བཙུགས་གནང་སོངམ་ད་ང་བཅས་ར་ན་གཞོན་འདི་ཚུ་གིས་ཁས་བླངས་པ་ཨིན་ཟེར་དེ་སྦེ་གདོང་ཁར་ཐོན་འབད་སོངམ་ད་དང་པ་ར་ནཱ་ཆུ་ཁ་རྫོང་ཁག་ནང་ང་བཅས་དགེ་ལེགས་རྒེད་འོག་ལུ་ཏེ་ང་བཅས་གུང་པ་ཨ་ནེམ་ཅིག་གི་དོན་དག་ལུ་གནང་མི་འདི་གིས་ཕན་པ་འདི་ཏེ་སྦོམ་སྦེ་ར་ཐོགས་ཟེར་ཞུ་ནི་ཨིན་ལགས། ཏེ་ལས་འགུལ་དེ་སྡེ་ཟུར་40་ལྷགཔ་ཅིག་གིས་འབད་དོ་ཡོདཔ་ད་ཁོང་ཆ་ཁྱབ་ཀྱིས་འཐུང་ཆུའི་བསག་མཛོད་ཁང་དང་ཆུ་མཛོད་ཁང་དེ་ལས་ཀི་ལོ་མི་ཊར་11་དེ་ཅིག་གི་ཆུ་དོང་ཚུ་མཐུད་འབྲེལ་འབད་ནི་ཨིནམ་མ་ཚད་ཁྱིམ་ཁོངས་ཚུ་ལུ་ཡང་ཀི་ལོ་མི་ཊར་2་འབད་མི་ཆུ་དོང་ཚུ་ཡང་བཀྲམ་སྤེལ་འབད་ནི་ཨིན་མས། ལས་འགུལ་འདི་གི་དོན་ལུ་ཁྱད་རིག་གི་རྒྱབ་སྐྱོར་ཚུ་ཡང་ཞབས་ཏོག་ལྷན་ཁག་གིས་བྱིན་དོ་ཡོདཔ་ཨིན་པས། ང་བཅས་སྡེ་ཟུར་ཆ་རོགས་40་དེ་ཅིག་ནཱ་དཀར་མཛེས་ལུ་ལྷོད་དེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་གི་རིང་ཁར་ལུ་ང་བཅས་ནཱ་དཀར་མཛེས་ལུ་སྡོད་མི་མི་སེར་ཚུ་གིས་དེ་ལས་ཏེ་གཙོ་བོ་ར་ཆུ་བཏོན་ནི་སྦེ་ནཱ་བཅར་དོ་ཟེར་ཞུ་ནི་ལགས། ཏེ་ཨ་ནི་སྦེ་སྡོད་པའི་གི་སྐབས་ལུ་ང་བཅས་སྡེ་ཟུར་འདི་ཚུ་ག་ར་གིས་ཏེ་ས་ས་འདི་ཏེ་སྤྲོ་བ་བསྐྱེད་དེ་གིས་སྦེ་མི་སེར་འདི་ཚུ་ལུ་ཕྱག་ཕྱིད་ཞུ་ཚུགས་པས་ཟེར་མནོ་སྟེ་ང་བཅས་ནཱ་བཅར་ཡི་ཟེར་ཞུ་ནི་ལགས། ཏེ་ང་བཅས་ནཱ་འབད་བ་ཅིན་ཟླ་ངོ་གསུམ་དེ་ཅིག་གི་རིང་ལུ་ཏེ་ཕྱག་ཕྱིད་ལེགས་ཤོམ་སྦེ་ར་ཞུ། མི་སེར་འདི་ཚུ་ཡང་ཏེ་སེམས་དགའ་འོང་ཟེར་ཏེ་མཐའ་མཇུག་གི་གྲུབ་འབྲས་འདི་རེ་བ་འདི་ར་བསྐྱེད་དོ་ཟེར་ཞུ་ནི་ལགས། ལས་འགུལ་དེ་ཟད་འགྲོ་དངུལ་ཀྲམ་འབུམ་15་དེ་ཅིག་གནས་པའི་ལས་འགུལ་ཅིག་ཨིནམ་ད་ད་རེས་ཀྱི་ཟླ་མཇུག་ཁར་དེ་བཟུམ་གྱི་ལས་འགུལ་ཚུ་སྤ་རོ་དང་དར་དཀར་ན་དེ་ལས་པདྨ་དགའ་ཚལ་རྫོང་ཁག་ཚུ་ནང་ལས་ཕར་ཡང་འགོ་བཙུགས་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་བསོད་ནམས་དཔལ་འབྱོར་གྱི་སྙན་ཞུ་དེ་ཆོས་དབྱིངས་རྒྱ་མཚོ་གིས་བསྡུ་ལེན་འབདཝ་ཨིན། སྤ་རོ་གི་ཁྲིམས་སྲུང་འགག་པ་གིས་ཏེ་ད་རེས་འཕྲལ་ཁམས་ཅིག་ཁར་ལུ་འགྲོ་འགྲུལ་བཀག་དམ་གྱི་སྐབས་ལུ་འགྲོ་འགྲུལ་བཀག་དམ་གྱི་ཏེ་ལམ་ལུགས་ལས་འགལ་ཡོད་པའི་གི་དོགས་པ་ལུ་བརྟེན་ཏེ་གནད་དོན་ཁག་བརྒྱད་རྫོང་ཁག་ཁྲིམས་ཀྱི་འདུན་ས་ལུ་བསྐྱལ་ཏེ་སྦེ་འདུག། ཏེ་དེ་ཡང་ཨམ་སྲུ་གསུམ་བརྩིས་ཏེ་མི་གྲངས་26་གིས་འགྲོ་འགྲུལ་བཀག་དམ་གྱི་སྐབས་ལུ་ཏེ་ཤོ་སྟག་སེ་དང་མདའ་རྐྱབ་མི་དེ་ལས་ཚུལ་མིན་གྱི་ཐོག་ལས་ཏེ་ཚོང་ཁང་སྒོ་ཕྱེ་མི་དང་རང་གི་ས་གོ་ནང་ལས་གཞན་མི་གི་ས་གོ་ནང་ལུ་འགྱོ་ཡོད་པའི་གི་དོགས་པ་ལུ་བརྟེན་ཏེ་བཟུང་ཡོདཔ་ཨིན་མས། ཏེ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་བ་ཅིན་ཁོང་ཆ་ཁྱབ་ཀྱིས་གནོད་འགེལ་དེ་ཡང་ཏེ་ཉེས་ཅན་ཚེར་འཛིན་དང་འབངས་ཀྱི་བདེ་སྲུང་དེ་ལས་ལྷོད་འཇགས་ཀྱི་བར་ཁེངས་ལས་འགལ་ཡོད་པའི་གི་ཉེས་འགེལ་ནང་ལུ་ཚུད་ནི་ཨིནམ་ལས་མི་ངོམ་དེ་ཚུ་ལུ་ཏེ་བཙོན་ཁྲིམས་ཟླ་ངོ་1་ལས་ལོ་1་ཚུན་ཚོད་སྨིན་དགོ་ནི་ཨིན་མས། འཛམ་གླིང་གསོ་བའི་ཚོགས་པ་ལུ་ཏེ་འཛམ་གླིང་རྒྱལ་ཁབ་ཚུ་ནང་ལས་ཏེ་སྙན་ཞུ་ལྷོད་མི་དང་འཁྲིལ་བ་ཅིན་ཏེ་འདས་པའི་གི་བདུན་ཕྲག་གསུམ་གྱི་ནང་འཁོད་ལུ་ནད་ཡམས་ཀོ་རོ་ན་བཱའི་རཱསི་ཐོབ་མི་གི་གྱངས་ཁ་དེ་མར་ཕབ་སོང་སྟེ་ཡོདཔ་ཨིན་མས། ཏེ་གཟའ་མིག་དམར་གྱི་ཚེ་འཛམ་གླིང་གསོ་བའི་ཚོགས་པ་གིས་འདས་པའི་ནད་ཡམས་ཐོབ་མི་གི་གྱངས་ཁ་མར་ཕབ་སོང་སྟེ་ཡོད་རུང་གཞུང་དང་མི་སེར་ཚུ་གིས་ཏེ་འགྱུར་བཅོས་འགྱོ་སྟེ་ཡོདཔ་སྦེ་བཤད་མི་ནད་ཡམས་དེ་ལས་ཉེན་སྲུང་འབད་དགོཔ་ཁག་ཆེ་ཟེར་ཨིན་མས། གནས་ཚུལ་ཞལ་འཛོམས་ཀྱི་སྐབས་ལུ་འཛམ་གླིང་གསོ་བའི་ཚོགས་པའི་ཡོངས་ཁྱབ་མདོ་ཆེན་གྱིས་ད་ལྟོའི་བར་ན་ཡང་རྒྱལ་ཁབ་མང་ཤོས་ཅིག་ནང་ལུ་ནད་ཡམས་ཀོ་རོ་ན་བཱའི་རཱསི་ཐོབ་མི་གི་གྱངས་ཁ་དེ་ཡར་སེང་སོང་ཡོད་རུང་འཛམ་གླིང་གི་གནས་ཚད་ནང་ལུ་གྱངས་ཁ་དེ་མར་ཕབ་སོང་ཡོདཔ་ཨིན་མས། However, we have been འདས་པའི་ལོ་ནང་ལུ་རྒྱལ་ཁབ་མང་ཤོས་ཅིག་ནང་ལུ་ནད་ཡམས་ཀྱི་གནད་དོན་དེ་མར་ཕབ་སོང་ཡི། དེ་ལས་གཞུང་ཚུ་གིས་ནད་ཡམས་ཀྱི་སྒྲིག་གཞི་ལམ་ལུགས་ཚུ་མགྱོགས་སུ་ཅིག་སྦེ་ཡངས་ཆག་འབད་མི་དང་མི་ཚུ་གིས་ཉེན་སྲུང་གི་ཐབས་ལམ་ཚུ་ལེགས་ཤོམ་སྦེ་མ་བསྟེན་མི་ལུ་བརྟེན་ད་རུང་ནད་ཡམས་ཐོབ་མི་དེ་ལོག་སྟེ་ར་ཡར་སེང་སོང་ཡི། For the virus to come roaring back. འགྱུར་བཅོས་འགྱོ་དོ་ཡོད་མི་ནད་ཡམས་ཚུ་གི་གྲས་ལས་ལྷོ་ཨ་ཕི་རི་ཀ་ལས་ཐོན་མི་དེ་ཁྱབ་སྤེལ་མང་སུ་སྦེ་འགྱོ་དོ་ཡོདཔ་ད་དེ་ལུ་སྨན་གྱི་ཕན་པ་ཡང་དེ་ཅིག་ར་མེད་པའི་ཚ་གྱང་བཤད་དེ་ཡོདཔ་ཨིན། ཨིན་རུང་འཛམ་གླིང་གསོ་བའི་ཚོགས་པ་གིས་བཀོད་མི་ནང་ནད་ཡམས་འགྱུར་བཅོས་འགྱོ་མི་དེ་ཁྱབ་སྤེལ་འགྱོ་སྟེ་ར་འབད་རུང་ཚད་འཛིན་འབད་ཚུགས་ཟེར་བཤད་ཅི། ཏེ་ཇོནས་ཧོབ་ཀིནས་གཙུག་ལག་སློབ་སྡེ་དང་འཁྲིལ་བ་ཅིན་ད་རེས་འཛམ་གླིང་ནང་ལུ་མི་ས་ཡ་100་ལྷགཔ་ཅིག་ལུ་ནད་ཡམས་འདི་ཐོབ་སྟེ་ཡོདཔ་ཨིན་མས། དེ་དང་གཅིག་ཁར་ཡུ་ཨེསི་དང་སི་པེན་ཡུ་ཀེ་དང་མེག་སི་ཀོ་དེ་ལས་རྒྱ་གར་རྒྱལ་ཁབ་ཚུ་ནང་ལུ་ནད་ཡམས་ཐོབ་མི་གི་གྱངས་ཁ་འདི་མར་ཕབ་སོང་སྟེ་ཡོད་རུང་ཧྥ་རན་སི་དང་བྲ་ཟིལ་ཨིན་ཌོ་ནེ་ཤི་ཡ་དང་ཨི་ཊ་ལི་ལུ་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་སྨན་ཁབ་དེ་གིས་འགྱུར་བཅོས་འགྱོ་མི་ནད་ཡམས་དེ་ལུ་ཉེན་སྲུང་འབད་དོ་ཡོད་རུང་ཞིབ་འཇུག་དང་འཁྲིལ་བ་ཅིན་སྨན་ཁབ་ཀྱི་ནུས་ཤུགས་དེ་ཉུང་སུ་ཅིག་ལས་བརྒལ་མེདཔ་ཨིན་མས། དེ་འབདཝ་ལས་སྨན་བཟོ་མི་ལས་སྡེ་ཚུ་གིས་སྨན་གྱི་ནུས་ཤུགས་ཡོདཔ་སྦེ་བཟོ་ནིའི་དོན་ལུ་ཐབས་ལམ་ཚུ་བཏོན་དགོཔ་ཡོདཔ་ཨིན་མས། དེ་དང་གཅིག་ཁར་འཛམ་གླིང་གསོ་བའི་ཚོགས་པ་ནང་ལས་སྡེ་ཚན་ཅིག་གིས་ནད་ཡམས་འདི་འགོ་དང་པ་ག་དེ་སྦེ་ཁྱབ་སྤེལ་འགྱོ་ཡི་ག་དབྱེ་ཞིབ་འབད་ནིའི་དོན་ལུ་གཟའ་མིག་དམར་གྱི་ཚེ་རྒྱ་ནག་ཝུ་ཧཱན་མངའ་སྡེ་གི་ནད་གཞི་ཚད་འཛིན་ལྟེ་བའི་གཉིས་ནང་ལུ་ཞིབ་དཔྱད་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱི་གནས་ཚུལ་འདི་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། ཚན་རིག་མཁས་པ་ཚུ་དང་འཁྲིལ་བ་ཅིན་ཡུ་ཀེ་ལུ་ཁྱབ་སྤེལ་འགྱོ་སྟེ་ཡོད་པའི་གི་ཀེནཊ་ཝེ་རི་ཡེནཊ་ཟེར་ཏེ་འགྱུར་བཅོས་འགྱོ་སྟེ་ཡོད་མི་ནད་ཡམས་ཀོ་རོ་ན་བཱའི་རཱསི་འདི་རིགས་ཚན་འགྱུར་བཅོས་འགྱོ་སྟེ་ཡོད་མི་ལུ་ཚ་གྱང་ལང་དགོཔ་ཐོན་ཏེ་ཡོད་ཟེར་ཨིན་མས། ཏེ་དེ་ཡང་ནད་ཡམས་ཀྱི་དཔེ་མཚོན་ཚུ་བརྟག་དཔྱད་འབད་བའི་གི་སྐབས་ལུ་ལ་ལུ་ཅིག་ནང་ལུ་སའུཐ་ཨ་ཕི་རི་ཀ་ལུ་འགྱུར་བཅོས་འགྱོ་སྟེ་ཡོདཔ་སྦེ་བཤད་མི་E484K ཨིནམ་སྦེ་གསལ་སྟོན་བྱུང་ནུག། གཞུང་གིས་སྤྱི་ལོ་2019ལས་གྲོང་གསེབ་ཀྱི་སློབ་གྲྭ་ཚུ་ནང་ལས་ཕར་སློབ་ཕྲུག་རེ་ལུ་དངུལ་ཀྲམ་4000གནས་པའི་ཡིག་འབྲི་མཁོ་ཆས་དང་དངུལ་ཀྲམ་33,000གནས་པའི་སློབ་གྲྭའི་སྒྲིག་གོ་ཚུ་རིན་མེད་སྟོང་པ་སྦེ་བྱིན་ནུག། ཨིན་རུང་ཤེས་རིག་ལྷན་ཁག་གིས་བཀོད་མི་ནང་དུས་ཅི་ནད་ཡམས་ལས་བརྟེན་ཏེ་མ་དངུལ་ལངམ་སྦེ་མེདཔ་ལས་གཞུང་གི་ཁ་ཐུག་ལས་སློབ་གྲྭ་ལྟེ་བ་དང་གཞན་མི་སློབ་གྲྭ་ཁག་ཚུ་ནང་ལས་ཕར་ཡིག་འབྲི་མཁོ་ཆས་དང་སློབ་གྲྭའི་སྒྲིག་གོ་ཚུ་བྱིན་མི་ཚུགས་པས་ཟེར་བཤད་ཅི། འཕྲལ་ཁམས་ཅིག་ཁར་བལྟཝ་ད་ལུ་ཏེ་རོགས་ཡར་དངུལ་རྩིས་ལྷན་ཁག་ལས་ང་བཅས་ལུ་ཁྱབ་བསྒྲགས་ཅིག་འདུག་ལགས། ཏེ་ཨ་ནི་ལོ་ལྟར་གྱི་ཨ་ནི་མ་དངུལ་གྱི་ཏེ་ལམ་ལུགས་ཀྱི་ཁྱབ་བསྒྲགས་ཨིན་མས་ལགས། ཏེ་ཨ་ནི་ནང་བལྟ་སྟེ་གིས་སྦེ་འབདཝ་ད་ལུ་ཏེ་དུས་ཅི་གཞུང་ཨ་ཙི་ཙི་ཏེ་ད་མ་དངུལ་མེདཔ་ལས་བརྟེན་ཏེ་གིས་སྦེ་ཏེ་ད་ཨ་ནི་ཏེ་ཉོ་ནི་གི་ཏི་རུ་གནང་མ་ཚུགས་པས། ཏེ་ཨ་ནི་འབདཝ་ད་ལུ་ཏེ་ཉོ་མ་ད་ཟེར་ཨིན་མས་ལགས། ཏེ་ཨ་ནི་འབདཝ་ད་ང་བཅས་ད་ནཱ་ལྷན་ཁག་གིས་ཁ་ཙ་ཁ་ཉིནམ་དབྱིན་ཟླ་དང་པའི་གི་དབྱིན་ཚེས་ཏ་རིག་29ལུ་ང་བཅས་ཀྱིས་ནཱ་ལས་ཡི་གུ་ཅིག་བཏང་སྟེ་གིས་སྦེ་ཡོད། ཏེ་ད་ཨ་ནི་འདི་ལོག་སྟེ་གིས་སྦེ་ང་བཅས་ཀྱིས་ཆ་མེད་བཏང་ནི་གི་དོན་ལུ་ནཱ་ལས་མར་ཡི་གུ་ཅིག་ཕུལ་དོ་ཟེར། ཏེ་ཨ་ནི་ཡི་གུ་འདི་མ་ལྷོད་པའི་གི་ཧེ་མ་ར་ཏེ་ད་ནཱ་ལས་མར་ལུ་ཁྱབ་བསྒྲགས་ཀྱི་གོ་སྐབས་ཨིན་མས། ཏེ་ཨ་ནི་འབདཝ་ད་ཏེ་ཉོ་མ་ད་ཟེར་ང་བཅས་ཀྱིས་ནཱ་ལས་མར་ལུ་དུས་ཅི་གི་འཆར་ལོ་འདི་ནང་ལུ་ཏེ་གཞུང་ཏི་རུ་ཨ་ཙི་ཙི་ཏེ་དཀའ་ངལ་ཐོན་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཏི་རུ་མ་ལངམ་ལས་བརྟེན་ཏེ། ལགས་སོ། ད་ད་ལྟོ་གི་གནས་ཚུལ་འདི་ཏེ་ཕུལ་མ་ཚུགས་མི་ལུ་ཏེ་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་ནི། ད་མ་ཆུ་ཚོད་8ཀྱི་གནས་ཚུལ་ནང་ལུ་ཕུལ་འོང་ལགས། ཁ་གསལ་སྦེ། ད་གནས་ཚུལ་དེ་ཅིག་སྦེ་ཞུ་ཚརཝ་ད་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། ཤེས་རིག་ལྷན་ཁག་གིས་དུས་ཅི་རྒྱལ་ཁབ་ནང་འཁོད་ཀྱི་གྲོང་གསེབ་ཀྱི་སློབ་གྲྭ་ཚུ་ནང་ལས་ཕར་གཞུང་ལས་སྟོང་པ་སྦེ་ཐོབ་མི་གི་ཅ་ཆས་ཚུ་བྱིན་མི་ཚུགས་པས་ཟེར་ཨིན་མས། ཆུ་ཁ་རྫོང་ཁག་ནང་ལུ་འཐུང་ཆུའི་ལས་འགུལ་གོ་རིམ་ལྔ་པ་འདི་མཇུག་བསྡུ་བའི་སྒང་ལས་ཏེ་རྐངམ་གཅིག་གཡུས་ཚན་ནང་ལུ་ཉེན་སྲུང་དང་ལྡན་པའི་གི་འཐུང་ཆུའི་བཀྲམ་སྤེལ་བརྟན་ཏོག་ཏོ་སྦེ་ཐོབ་ཚུགས་པའི་གི་རེ་བ་འདུག། འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་འཛམ་གླིང་ནང་ལུ་འདས་པའི་གི་བདུན་ཕྲག་གསུམ་གྱི་ནང་འཁོད་ལུ་ནད་ཡམས་ཀོ་རོ་ན་བཱའི་རཱསི་ཐོབ་མི་གི་གྱངས་ཁ་འདི་མར་ཕབ་སོང་སྟེ་ཡོདཔ་ཨིན་མས། ད་གནས་ཚུལ་དེ་ཅིག་སྦེ་ཞུ་ཚར་ཡི། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་འབད་བ་ཅིན་ནངས་པ་རང་ཟླ་12པའི་གི་22ཏེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་ཏེ་རིག་གནས་ཡིག་རྩིས་ལྷབ་ནི་གཉེན་རྐྱབ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ཏེ་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཨ་ལུ་གསར་སྐྱེསཔ་ཕྱི་ཁར་བཏོན་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུན་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་གི་23ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཏེ་ཡིག་ཚང་རྩིས་སྤྲོད་ནི་དང་ལེན་ནི་སྨན་བཟོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་གསརཔ་ནང་ལུ་འཛུལ་ནི་ཏེ་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་དེ་ལས་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུན་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ཆུ་ཚོད་7གྱི་གནས་ཚུལ་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་། བཀའ་དྲིན་ཆེ། འབྲུག་གི་བཙག་འཐུ་ལྷན་ཚོགས་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ཁྲོམ་སྡེ་ཚོགས་པ་ཐེངས་གསུམ་པའི་བཙག་འཐུའི་དོན་ལུ་དང་འདོད་ཅན་གྱི་འདེམས་ངོ་ཚུ་གི་ལས་འཆར་དང་འཁྲིལ་ཐིམ་ཕུག་དང་ཕུན་ཚོགས་གླིང་དེ་ལས་དགེ་ལེགས་ཕུག་གི་རྫོང་ཁག་ཁྲོམ་སྡེ་གསུམ་གྱི་དོན་ལས་འབྲི་ལྷག་ཤེས་ཡོན་རིག་རྩལ་བརྟག་དཔྱད་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དེ་ཡང་དང་འདོད་ཅན་གྱི་མི་ངོམ་ཚུ་གིས་སྤྱི་ཟླ་2པའི་སྤྱི་ཚེས་15འི་ནང་འཁོད་ཐོ་བཀོད་འབད་དགོཔ་དང་འབྲི་རྒྱུགས་བརྟག་དཔྱད་དང་ངག་རྒྱུགས་བརྟག་དཔྱད་དེ་སྤྱི་ཟླ་2པའི་སྤྱི་ཚེས་19ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁྲོམ་སྡེ་གསུམ་གྱི་ནང་ལས་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཁྲོམ་སྡེ་ཚོགས་པའི་གོ་གནས་དོན་ལུ་དོ་འགྲན་འབད་མི་ཚུ་གིས་ཆོས་རྒྱུགས་ཀྱི་དོན་ལས་ཐོ་བཀོད་འབད་ནིའི་ཐད་ཁར་ནད་ཡམས་ཀྱི་གནས་སྟངས་ལས་བརྟེན་ཡོངས་འབྲེལ་འཆར་སྒོ་https://dramig.ecb.bt/flt/registration གི་ཐོག་ལས་ཕུལ་དགོཔ་དང་གཞན་འབྲི་རྒྱུགས་དང་བརྟག་དཔྱད་ལྟེ་བའི་སྐོར་ལས་དོགས་སེལ་འབད་དགོཔ་ཡོད་པ་ཅིན་འབྲེལ་ཡོད་རྫོང་ཁག་བཙག་འཐུ་ཡིག་ཚང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཨིན་རུང་རྒེད་འོག་205དང་བསམ་གྲུབ་ལྗོངས་མཁར་ཁྲོམ་སྡེའི་ས་གནས་གཞུང་གི་བཙག་འཐུ་ཐེངས་གསུམ་པའི་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཀྱི་དོན་ལུ་ཨིན་པ་ཅིན་ལྷན་ཚོགས་ཀྱི་ཤུལ་ལས་གསལ་བསྒྲགས་འབད་ནི་ཨིནམ་ད་ཧེ་མ་ལས་ལྷན་ཚོགས་ཀྱི་ཁ་ཐུག་ལས་གནང་ཡོད་པའི་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་མཐར་འཁྱོལ་ཡོད་པའི་ལག་ཁྱེར་འཆང་ཡོད་པ་ཅིན་ལོག་ཆོས་རྒྱུགས་ནང་བཅའ་མར་གཏོགས་མི་དགོ་ཟེར་ཨིན་མས། དབང་འདུས་རྫོང་གསར་བཞེངས་ལས་འགུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་3པའི་སྤྱི་ཚེས་1ལས་ལྷ་སྒྲིབ་10གྱི་ས་སྟོང་ཡོདཔ་ལས་NC2གི་ལག་ཁྱེར་འཆང་མི་དང་ཡང་ཅིན་ཉུང་མཐའ་ལོ་ངོ་5འི་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཙུགས་གནང་ཟེར་ཨིན་མས། གོ་སྐབས་འདི་ཧེ་མ་ག་འོང་མི་ལུ་བྱིན་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་འགུལ་གྱི་བཟོ་རིག་འགོ་དཔོན་དང་གཅིག་ཁར་ཀླད་2481549དང་ཡང་ཅིན་17736874གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་རྩིས་གསར་སྤྱི་མཐུན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་5ལས་11ཚུན་གཞི་བཙུགས་ཀྱི་ཉིནམ་ཐེངས་39པ་བརྩི་སྲུང་ཞུཝ་དང་འབྲེལ་ཚོང་མགྲོན་པ་ཡོངས་ལུ་དམིགས་བསལ་གྱི་གོང་ཚད་མར་ཕབ་བྱིན་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་འབྲེལ་ངོ་ཚབ་དང་ཡང་ཅིན་ཡོངས་འབྲེལ་འཆར་སྒོ་www.peldiencement.bt དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། སྤྱི་ཟླ་2པའི་སྤྱི་ཚེས་28ཚུན་རང་སོའི་ཆ་རོགས་ཚུ་ལུ་ཊི་པེ་ཨེཔ་བཙུགས་ནིའི་རྒྱབ་སྣོན་འབད་ཞིནམ་ལས་རྒྱབ་སྣོན་འབད་དེ་ཊི་པེ་ཨེཔ་བཙུགས་མི་མཐོ་ཤོས་དེ་ལུ་གོང་ཚད་མཐོ་བའི་ཁར་སྤུས་ཚད་ལེགས་ཤོམ་ཡོད་པའི་སེམ་སུང་གེ་ལེག་སི་ནོཊ་20ཐོབ་ཟེར་ཨིན་མས། ཁ་གསལ་གྱི་དོན་ལུ་17723148དང་7771708723དང་ཡང་ཅིན་བཅུ་ཕྲག་གོང་ཡང་707གྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གཉིས་པའི་རྫོང་ཁག་ཚོགས་འདུ་ཐེངས་དགུ་པ་དེ་སྤྱི་ཟླ་དང་པའི་སྤྱི་ཚེས་16དང་17ལུ་ཚོགས་ནི་སྦེ་ཁྱབ་བསྒྲགས་འབད་ཡོདཔ་ཨིན་རུང་བྱ་ཐབས་མ་བདེ་བའི་གནད་ལས་བརྟེན་སྤྱི་ཟླ་3པའི་སྤྱི་ཚེས་16དང་17ལུ་ཚོགས་ནི་སྦེ་ཕར་འགྱངས་འབད་ཡོདཔ་ལས་བྱ་ཐབས་མ་བདེཝ་བྱུང་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། དེའི་སྐབས་ལུ་རྩིས་ལོ་2020དང་2021ལོའི་ལོ་ཕྱེད་ཀྱི་གྲུབ་འབྲས་སྙན་ཞུ་དང་གཞུང་སྐྱོང་ཕྱོགས་བསྒྱུར་གྱི་འགན་ཡིག་གི་གྲུབ་འབྲས་སྙན་ཞུ། རྩིས་ལོ་2021དང་22ལོའི་འཆར་གཞི་དང་ལས་སྣ་ཚུ་ཆ་འཇོག་འབད་ནི། དེ་ལས་གཞན་ཡང་སྤྱི་ཚོགས་ནང་ཕུལ་ནིའི་གྲོས་གཞི་དང་རྒེད་འོག་ཚོགས་སྡེ་ནང་གྲོས་ཐག་བཅད་མ་ཚུགས་པའི་གྲོས་གཞི་ཚུ་རྫོང་ཁག་བདག་སྐྱོང་དང་སྡེ་ཚན་ཁག་ལུང་ཕྱོགས་ཁག་གི་ཡིག་ཚང་དང་གཙུག་སྡེ་ཚུ་གི་ཁ་ཐུག་ལས་གྲོས་གཞི་རེ་ཡོད་པ་ཅིན་གསུང་གྲོས་གནང་ནི་ཟེར་ཨིན་མས། རྒེད་འོག་གི་གྲོས་གཞི་ཚུ་རྒེད་འོག་ཚོགས་སྡེའི་གྲོས་གཞི་གུ་གཞི་བཞག་ཐོག་ལས་གཏང་དགོཔ་དང་སྡེ་ཚན་ཁག་གི་གྲོས་གཞི་དང་ལུང་ཕྱོགས་ཁག་གི་གྲོས་གཞི་ཚུ་རྫོང་ཁག་བདག་སྐྱོང་བརྒྱུད་དེ་རྫོང་བདག་གིས་བཏང་གནང་དགོ་ཟེར་ཨིན་མས། དེ་ལས་གྲོས་གཞི་ཚུ་སྤྱི་ཟླ་3པའི་སྤྱི་ཚེས་5འི་ཕྱི་རུ་ཆུ་ཚོད་4འི་ནང་འཁོད་སྐད་གཉིས་ཟུང་འབྲེལ་གྱི་ཐོག་ལས་གློག་འཕྲིན་ཁ་བྱང་snima@zhemgang.gov.btགི་ཐོག་ལས་གཏང་དགོཔ་དང་འཐུས་མི་དང་ལྟ་རྟོག་པ་ཚུ་སྤྱི་ཟླ་3པའི་སྤྱི་ཚེས་16གི་དྲོ་པ་ཆུ་ཚོད་8དང་སྐར་མ་30ལུ་སྒྲིག་ལམ་རྣམ་གཞག་གི་ཐོག་ལུ་མཚན་ཐོ་བཀོད་པར་བྱོན་དགོ་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ལོ་2021ལོའི་ཁྲོམ་གྱི་ལོ་ལྟར་ས་ཁྲལ་དང་གོང་ཁྲལ་བཏབ་ནི་དེ་འགྲོ་འགྲུལ་བཀག་དམ་ལས་བརྟེན་སྤྱི་ཟླ་2པའི་སྤྱི་ཚེས་28ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་ཁྲལ་མ་བཏབ་མི་ཚུ་གིས་ཚེས་གྲངས་དེའི་ནང་འཁོད་བཏབ་དགོཔ་དང་གལ་སྲིད་ཁྱབ་བསྒྲགས་དེ་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། དེ་དང་གཅིག་ཁར་གླ་ཁར་ལེན་ཡོད་པའི་འཐུས་མ་བཏབ་མི་ཚུ་གིས་ཡང་ཡིག་ཚང་ནང་བྱོན་ཏེ་བཏབ་དགོཔ་དང་དེ་མེན་གླ་ཁར་ལེན་ཡོད་པའི་གན་རྒྱ་དེ་ཆ་མེད་བཏང་ནི་ཟེར་ཨིན་མས། དེ་ལས་ཁྲོམ་ནང་འཁོད་ཀྱི་ལག་ཁྲམ་སྤྲོད་ཡོདཔ་ལས་ལག་ཁྲམ་མ་ཐོབ་མི་ཚུ་གིས་ཁྲོམ་སྡེ་ཡིག་ཚང་ནང་བྱོན་གནང་ཟེར་ཨིན་མས། ལམ་སེལ་ལས་ཁུངས་གླིང་སྨད་དང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་རྒྱལ་པོ་ཤིང་ལས་ངང་ལམ་ཚུན་གྱི་གཞུང་ལམ་རྒྱ་སྐྱེད་བཏང་ནིའི་ལཱ་འགོ་བཙུགས་ཡོདཔ་ལས་ལཱ་ལུ་ཐོ་མི་ཕོག་ནིའི་དོན་ལུ་སྤྱི་ཟླ་3པའི་སྤྱི་ཚེས་2ཚུན་དུས་ཚོད་དང་བསྟུན་འགྲོ་འགྲུལ་འབད་གནང་ཟེར་ཨིནམ་ད་བྱ་སྟབས་མ་བདེཝ་བྱུང་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། བསོད་ནམས་དབང་ཕྱུག་གྲོང་དཔོན་ཚོང་འབྲེལ་གྱིས་པོར་ཊི་ལར་250དེ་ཅིག་རོ་ཊ་རི་དང་པློ་དེ་ལས་ཨའི་རོན་ཝིལ་དང་ཊེ་ལར་ཚུ་གི་མཐུན་རྐྱེན་ཚུ་དྲངས་ཏེ་བཙོང་ནི་ཡོདཔ་ལས་སྤྲོ་བ་ཡོད་མི་འབྲེལ་ཡོད་ཚོང་མགྲོན་པ་ཚུ་གིས་འགྲུལ་འཕྲིན་ནང་17624216དང་17612599དེ་ལས་77640506གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སྐུ་གཟུགས་བཟང་པོ། ཀརྨ་སྡོད། ཝའེ་ཀརྨ། ཁྱོད་ག་ཅི་འབད་དཔ་སྨོ། ཁྱོད་ལུ་སྟབས་མ་བདེཝ་ཅིག་ཡོདཔ་འདྲས་མེན་ན། ཝའེ་ཚེ་རིང་། ག་ཅི་སྦེ་ཁྱོད་རའི་སྡོད་ས་ཀརྨ་དང་གཅིག་ཁར་མེན་པར་ཕར་སྡོདཔ་སྨོ། སློབ་དཔོན་ལགས། ང་ཀརྨ་བལྟ་འགྱོ་པས་ལགས། ཝའེ། ཁྱོད་ཀརྨ་ལུ་ག་ཅི་སྦེ་འགྱོ་དགོཔ་སྨོ། དུས་ཚོད་ཅིག་ཁར་ནད་ཡམས་ཀོ་བིཌ་19་བརྟག་དཔྱད་འབད་བའི་སྐབས་ཀརྨ་ལུ་ནད་འབུབ་འདི་ཡོདཔ་སྦེ་བདའ་ཟུན་ནུག་ལགས། དེ་ལས་ཁོ་རའི་བཟའ་ཚང་ཚུ་ག་ར་ཟུར་བཏབ་སྦེ་བཞག་ཡོདཔ་ལས་ཁོ་དང་གཅིག་ཁར་སྡོད་ནི་འདི་འདྲོག་པས་ལགས། དེ་དོན་ལས་སློབ་དཔོན་ནད་གཞི་འདི་ང་བཅས་ལུ་ཡང་མི་ཕོག་ག་ཟེར་གནམ་མེད་ས་མེད་འདྲོག་པས་ལགས། ཨ་ནི་འབད་ནི་འདི་གིས་འདྲས་པོ་ཀརྨ་ཁོ་ར་རྐྱངམ་གཅིག་སེམས་སྐྱོ་སི་སི་སྦེ་སྡོད་མི་འདི། ཁྱེད་གསུམ་ཆ་ར་མར་སྡོད་ཤིག། ནཱ་ཉན་ཤིག་ཨ་ལུ་ཚུ། དེ་སྦེ་ཀོ་བིཌ་19་ཐོབ་ཡོད་མི་མི་དང་ནད་གཞི་འདི་ལས་དྲག་ཡོད་མི་མི་ངོམ་དང་བཟའ་ཚང་ཚུ་ལུ་རྣམ་རྟོག་སྐྱེ་ནི་དང་ཕྱོགས་རིས་ཕྱེ་སྟེ་ཁུངས་མེད། དེ་མ་ཚད་ཁོང་གི་སྐོར་ལས་ཁྱོད་ཀྱིས་ཚ་གྱང་ལང་དགོཔ་ག་ནི་ཡང་མེད། ག་ཅི་སྦེ་ཟེར་བ་ཅིན་ང་བཅས་ནད་གཞི་མེད་མི་མི་དང་ཁོང་ཅོག་ར་འཐད། ཁོང་ནད་གཞི་ཐོབ་སྟེ་དྲག་ཡོད་མི་ཚུ་གིས་མི་སྡེ་ནང་ནད་གཞི་སྤེལ་ནི་ཉེན་ཁ་མེདཔ་མ་ཚད་ཁོང་གི་གཟུགས་ཁམས་ནང་ནད་གཞི་འདི་བཀག་ཚུགས་ནི་ནུས་པ་ཐོབ་ཡོདཔ་ལས་ཉེན་ཁ་མེདཔ་ཨིན། ཨིན་རུང་ནད་གཞི་འདི་ལས་དྲག་ཡོད་མི་དང་ང་བཅས་ག་ར་གིས་ནད་ཡམས་བཀག་ཐབས་ལུ་གསོ་བའི་སྒྲིག་གཞི་ཚུ་ལུ་གནས་དགོཔ་དང་ང་བཅས་རའི་འགན་ཁུར་འབག་དགོཔ་འདི་གནམ་མེད་ས་མེད་ཁག་ཆེ། སློབ་དཔོན་ལགས། ང་བཅས་རའི་འགན་ཁུར་ཟེར་མི་འདི་ག་ཅི་ཨིན་ན་ལགས། ང་བཅས་རའི་འགན་ཁུར་འདི་ལཱ་འགན་འཇམ་ཤོས་ཅིག་ཨིན། ཨ་ནི་འབད་ནི་འདི་གིས་ང་བཅས་ཀྱིས་འགན་ཁུར་འདི་ཨ་རྟག་ར་འབག་དགོཔ་ཨིན། ང་བཅས་རའི་འགན་ཁུར་འདི་ཡང་ལགཔ་དེ་འབདཝ་ད་ལགཔ་འདི་འཕྲལ་འཕྲལ་ར་ལེགས་ཤོམ་སྦེ་འཁྱུ་འཁྱུ་དགོ། དེ་ལས་རང་དང་གཞན་གྱི་བར་ན་ས་སྟོང་དེ་ལས་ཁ་རས་འདི་ཚུལ་དང་མཐུན་པའི་ལག་ལེན་འཐབ་དགོ། ཁ་རས་ལག་ལེན་འཐབ་ཐངས་འདི་ཡང་ཁ་དང་ལྷ་པ་དེ་ལས་མང་ཁེ་ཚུ་ལེགས་ཤོམ་སྦེ་སྤུབ་དགོ། དེ་སྦེ་མེན་པར་ཁ་རས་འདི་རྣམ་ཅོ་གུ་དཔྱང་བཞག་ནི། མང་ཁེ་འོག་ཐོན་བཞག་ནི། དཔྱལཝ་གུ་བཀལ་བཞག་ནི་དང་ལྷ་པ་ཡང་ཅིན་ཁ་རྐྱངམ་ཅིག་སྤུབ་བཞག་པར་ཕན་ཐོགས་ག་ནི་ཡང་མེད། ཏེ་ཁ་རས་རྐྱབ་ཞིནམ་ལས་ཁ་དང་ལྷ་པ་གུ་ལགཔ་གིས་བརྡོག་ནི་འདི་འཛེམ་ར་འཛེམ་དགོ། ཏེ་ཁྱོད་ཀྱིས་ལོག་ལག་ལེན་འཐབ་མ་བཏུབ་པའི་ཁ་རས་ལག་ལེན་འཐབ་པ་ཅིན་ལག་ལེན་འཐབ་ཚརཝ་ཅིག་ཚུལ་མཐུན་སྦེ་བཀོ་དགོ། དེ་ལས་གོ་ལ་གིས་བཟོ་ཡོད་པའི་ཁ་རས་ཨིན་པ་ཅིན་ལག་ལེན་འཐབ་ཚརཝ་ཅིག་ཉིནམ་ཨ་རྟག་ར་ཆུ་འཁྱུ་ཞིནམ་ལས་ཉིམ་ནང་སྐམ་དགོ། ཏེ་སེམས་ཁར་བཞག་དགོཔ་ཅིག་ང་བཅས་ར་ཨ་ལུ་སྐྱེས་ལོ་18་མན་ཆད་ཚུ་ཀོ་བིཌ་19་ནད་བཀག་སྨན་ཁབ་བཙུགས་ནི་འོས་འབབ་མེདཔ་ལས་ཨ་ལུ་ཚུ་ལུ་ཀོ་བིཌ་19་ཐོབ་ནི་ཉེན་ཁ་འདི་ད་ལྟོ་ཡང་སྦོམ་སྦེ་ར་ཡོད། ཨིན་རུང་ང་བཅས་རེ་རེ་བཞིན་དུ་གིས་སྨན་ཁབ་ཐོབ་རུང་འདྲ་མ་ཐོབ་རུང་འདྲ་འགན་ཁུར་འདི་ཧྲིལ་བུམ་སྦེ་འབག་པ་ཅིན་ནད་ཡམས་འདི་སྤྱི་རུབ་ཀྱི་ཐོག་ལས་ཚོད་བཟུང་འབད་ཚུགས་ར་ཚུགས། ཚེ་རིང་། ད་ལྟོ་སླབ་ཚརཝ་ཅིག་ཨིན་ཏེ། ཁྱོད་ཀྱི་ཁ་རས་ལག་ལེན་འཐབ་ཐངས་འདི་དེ་སྦེ་ཨིན་ན། རྣམ་རྟོག་སྐྱེ་ནི་དང་ཕྱོགས་རིས་ཕྱེ་ནི་ལས་ག་དེ་དྲག་དྲག་འཛེམ་གེ། ང་བཅས་ག་ར་གིས་རང་གི་འགན་ཁུར་དུས་རྒྱུན་དུ་ལགཔ་ཆུ་འཁྱུ་ནི་དང་རང་དང་གཞན་གྱི་བར་ན་ས་སྟོང་བཞག་ནི་དེ་ལས་ཁ་རས་ཚུལ་དང་མཐུན་པའི་ལག་ལེན་འཐབ་གེ། སྤྱི་རུབ་ཀྱི་ཐོག་ལས་ནད་ཡམས་འདི་རྩ་མེད་བཏང་གེ། Remember, remember, Teresa. ཨ་རྟག་ར་ནཱ་ལས་བཏབ་སྟེ་ལགཔ་འཁྱུ་དགོ། Remember, remember, Teresa. ཨ་རྟག་ར་ལོ་ཁོ་དང་ཁ་སྤུབ་དགོ། ཨ་རྟག་ར་ཨ་ཆི་རྐྱབ་ད་ཁ་སྤུབ་དགོ། ང་བཅས་ཨ་ལུ་འདི་ཚུ་མེ་ཏོག་ཕོག་ནི་མེན། ལྷ་པ་ཕོག་ནི་མེན། ལྷབ་ཁ་ནང་ལུ་བཙུགས་ནི་མེན། ང་བཅས་ཨ་ལུ་འདི་ཚུ་གིས་ཨ་རྒས་དང་ཨང་རྒས་ཨ་ཇོ་དང་ཨ་ཞེམ་འདི་ཚུ་མི་བྱང་ཆ་བཏང་ནི་མེན། Remember, remember, Teresa. ཨ་རྟག་ར་ནཱ་ལས་བཏབ་སྟེ་ལགཔ་འཁྱུ་དགོ། Remember, remember, Teresa. ཨ་རྟག་ར་ལོ་ཁོ་དང་ཁ་སྤུབ་དགོ། ཨ་རྟག་ར་ཨ་ཆི་རྐྱབ་ད་ཁ་སྤུབ་དགོ། འབྲུག་གི་བཙག་འཐུ་ལྷན་ཚོགས་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ཁྲོམ་སྡེ་ཚོགས་པ་ཐེངས་གསུམ་པའི་བཙག་འཐུའི་དོན་ལུ་དང་འདོད་ཅན་གྱི་འདེམས་ངོ་ཚུ་གིས་ལས་འཆར་དང་འཁྲིལ་ཐིམ་ཕུག་དང་ཕུན་ཚོགས་གླིང་དེ་ལས་དགེ་ལེགས་ཕུག་གི་རྫོང་ཁག་ཁྲོམ་སྡེ་གསུམ་གྱི་དོན་ལས་འབྲི་ལྷག་ཤེས་ཡོན་རིག་རྩལ་བརྟག་དཔྱད་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དེ་ཡང་དང་འདོད་ཅན་གྱི་མི་ངོམ་ཚུ་གིས་སྤྱི་ཟླ་2པའི་སྤྱི་ཚེས་15འི་ནང་འཁོད་ཐོ་བཀོད་འབད་དགོཔ་དང་འབྲི་རྒྱུགས་བརྟག་དཔྱད་དང་ངག་རྒྱུགས་བརྟག་དཔྱད་དེ་སྤྱི་ཟླ་2པའི་སྤྱི་ཚེས་19ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁྲོམ་སྡེ་གསུམ་གྱི་ནང་ལས་ ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཁྲོམ་སྡེ་ཚོགས་པའི་གོ་གནས་དོན་ལུ་དོ་འགྲན་འབད་མི་ཚུ་གིས་ཆོས་རྒྱུགས་ཀྱི་དོན་ལས་ཐོ་བཀོད་འབད་ནིའི་ཐད་ཁར་ནད་ཡམས་ཀྱི་གནས་སྟངས་ལས་བརྟེན་ཡོངས་འབྲེལ་འཆར་སྒོ་https://dramig.ecb.bt/flt/registration གི་ཐོག་ལས་ཕུལ་དགོཔ་དང་གཞན་འདྲི་རྒྱུ་དང་བརྟག་དཔྱད་ལྟེ་བའི་སྐོར་ལས་དོགས་སེལ་འབད་དགོཔ་ཡོད་པ་ཅིན་འབྲེལ་ཡོད་རྫོང་ཁག་བཙག་འཐུ་ཡིག་ཚང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཨིན་རུང་རྒེད་འོག་205དང་བསམ་གྲུབ་ལྗོངས་མཁར་ཁྲོམ་སྡེའི་ས་གནས་གཞུང་གི་བཙག་འཐུ་ཐེངས་གསུམ་པའི་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཀྱི་དོན་ལུ་ཨིན་པ་ཅིན་ལྷན་ཚོགས་ཀྱི་ཤུལ་ལས་གསལ་བསྒྲགས་འབད་ནི་ཨིནམ་ད་ཧེ་མ་ལས་ལྷན་ཚོགས་ཀྱི་ཁ་ཐུག་ལས་གནང་ཡོད་པའི་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་མཐར་འཁྱོལ་ཡོད་པའི་ལག་ཁྱེར་འཆང་ཡོད་པ་ཅིན་ལོག་ཆོས་རྒྱུགས་ནང་བཅའ་མར་གཏོགས་མི་དགོ་ཟེར་ཨིན་མས། སྐུ་གཟུགས་བཟང་པོ། ད་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་ཕུལཝ་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཚུ་ལུ་དང་པ་ར་ཏེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ནཱ་ལས་མར་ད་ང་བཅས་དམིགས་བསལ་གྱི་ལས་རིམ་ཅིག་ཕུལ་དོ་ཟེར་ཞུ་ནི་ལགས། ད་འདི་ལས་རིམ་དེ་སྦེ་ཕུལ་དགོ་མི་འདི་ཡང་ག་ར་གིས་མ་མཁྱེན་མི་ཏེ་དང་ཞག་ཏེ་ང་བཅས་འགྲུལ་བཀག་གི་ལས་རིམ་གྱི་སྐབས་ལུ་ཡང་ཏེ་ནཱ་ལས་མར་ཁྱབ་བསྒྲགས་འདི་ཚུ་གནང་། ད་རེས་ནངས་པ་ང་བཅས་ར་གསར་ཤོག་དང་ཏེ་རྒྱང་བསྒྲགས་ཚུ་ནང་ལས་ཕར་ཁྱབ་བསྒྲགས་འདི་ཚུ་ཏེ་གནང་དང་གནང་བཞིན་པ་ར་འདུག་ཞུ་ནི་ལགས། ད་མགྱོགས་པ་ར་ང་བཅས་ཏེ་ས་གནས་གཞུང་གི་བཙག་འཐུ་འདི་རནམ་ལས་བརྟེན་ཏེ་གིས་སྦེ་ཏེ་ཁྲོམ་སྡེ་གསུམ་གྱི་ཏེ་བཙག་འཐུ་འདི་མགྱོགས་པ་ར་འགོ་འདྲེན་འཐབ་ནི་མས། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ར་ས་གནས་གཞུང་གི་ཏེ་ཁྲོམ་སྡེ་གི་བཙག་འཐུ་འདི་རནམ་ད་ལུ་ད་འདི་ནང་ལུ་ང་བཅས་ར་འབད་དགོ་པའི་གི་ཏེ་རིམ་པ་འདི་ཚུ་ག་དེ་སྦེ་ར་ཡོད་ག། ད་འདི་ནམ་འགོ་འདྲེན་འཐབ་ནི་ཨིན་ན་ག་དེ་སྦེ་འགོ་འདྲེན་འཐབ་ནི་ཨིན་ན། ད་རེས་འགོ་འདྲེན་དེ་སྦེ་འཐབ་སྦེ་འབདཝ་ད་ལུ་ཏེ་ད་རེས་ནད་ཡམས་ཀྱི་དུས་ཚོད་ཨ་ནི་བཟུམ་ཅིག་ཁར་ལུ་ད་འདི་ནང་ལུ་ཏེ་འོས་འབབ་ཅིག་ག་དེ་སྦེ་ཡོད་ག། འདི་ཚུ་གུ་གཞི་བཞག་ཞིནམ་ལས་སྦེ་ཏེ་ནཱ་ལས་མར་ང་བཅས་ཀྱིས་དྲི་ལན་གྱི་ལས་རིམ་ཅིག་ཕུལ་གེ་ཞུ་ནི། འདི་ནང་དོན་ཉིད་ལས་ཡང་ཏེ་ད་རེས་ང་བཅས་ར་འདི་བཟུམ་གྱི་ལས་རིམ་འགོ་འདྲེན་འཐབ་འབདཝ་ད་ལུ་འདི་ནང་ལུ་གཙོ་བོ་ར་ང་བཅས་ར་གཙོ་བོ་ཅིག་ཏེ་ང་བཅས་འབྲི་ལྷག་གི་ཤེས་ཡོན་དང་རིག་རྩལ་གྱི་ཏེ་བརྟག་དཔྱད་ཀྱི་ཏེ་ངོ་སྦྱོར་གྱི་ཡི་གུ་འདི་ཚུ་དགོཔ་མ་དགོཔ་ད་ད་རེས་ང་བཅས་འདི་ཚུ་གུ་ཡང་ཏེ་ལོ་རྒྱུས་འདི་ཚུ་ཏེ་ནཱ་ལས་མར་ཏེ་ད་རེས་དོགས་སེལ་འབད་དེ་གིས་སྦེ་ཕུལ་ནི་ཨིན་ཟེར་ཞུ་ནི་ལགས། ད་ལས་རིམ་འདི་གི་དོན་ལུ་ཏེ་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ད་ང་བཅས་དང་གཅིག་ཁར་ལུ་ཏེ་བཙག་འཐུ་ལྷན་ཚོགས་ནང་ལས་ད་མི་སྡེ་དང་ཏེ་བཙག་འཐུ་གི་ཤེས་ཡོན་ལས་ཁུངས་ཀྱི་ཏེ་འགོ་འཛིན་ཕུརཔ་རྡོ་རྗེ་ནཱ་བྱོན་ཏེ་ཞུ་ནི། ཏེ་ད་རེས་ནཱ་གི་ཁ་ཐུག་ལས་དུས་ཚོད་བཏོན་བྱོན་གནང་མི་འདི་ལུ་ག་ཅི་ཏེ་ཅིག་བཀའ་དྲིན་ཆེ་ཟེར་ཞུ་གེ་ལགས། ད་དང་པ་ར་ཅིག་ཨ་ནི་ཞུ་དགོ་ནི་མས་ལགས། ད་ད་རེས་ཀྱི་ལས་རིམ་ནང་ལུ་ཏེ་ད་ལྟོ་ང་གིས་ངོ་སྤྲོད་ཞུ་དོ་བཟུམ་ཨིན་པས། ང་བཅས་ར་མགྱོགས་པ་ར་ས་གནས་གཞུང་གི་བཙག་འཐུ་རནམ་མས། ད་ས་གནས་གཞུང་ཟེརཝ་ད་ལུ་སྤྱིར་བཏང་ང་བཅས་ཨ་ནི་སྦེ་ག་དེ་སྦེ་མནོ་བསམ་བཏངམ་སྨོ་ཟེརཝ་ད་ས་གནས་གཞུང་ནང་ལུ་ཏེ་ང་བཅས་ར་ཁྲོམ་སྡེ་བཞི་དང་དེ་ལས་ཏེ་རྒེད་འོག་205 དེ་ལས་གཞན་དང་གཞན་ཡང་ང་བཅས་ར་སྤྱི་འོག་དང་འདི་ཚུ་གི་ས་གོ་ནང་ལས་ཕར་གྱི་བཙག་འཐུ་འདི་ཚུ་ག་ར་དུས་མཉམ་གཅིག་ལུ་སྦེ་ཨིནམ་འདྲས་མནོ་ཡི་གི་ཏེ་ཨ་ནི་བཟུམ་གྱི་ང་བཅས་མི་གི་ཏེ་མནོ་བསམ་ཡང་དེ་སྦེ་བཏང་ཤོར་མས་ལགས། ད་ད་རེས་ང་བཅས་ལོ་རྒྱུས་སླབ་འབདཝ་ད་ལུ་ད་ས་གནས་གཞུང་གི་ནང་ལུ་ཡང་ཏེ་ད་རེས་ང་བཅས་རྒེད་འོག་205དང་ཁྲོམ་སྡེ་གཅིག་སོ་སོ་སྦེ་ད་རེས་ཁྲོམ་སྡེ་གསུམ་སོ་སོ་སྦེ་གི་ལོ་རྒྱུས་ཨ་ནི་འབདཝ་ད་འདི་གི་དོགས་སེལ་ཅིག་དང་པ་ར་ཨ་ནཱ་ལས་སྦེ་འགོ་བཙུགས་གེ་ཞུ་ནི་ལགས། ག་དེ་སྦེ་ཨིན་ན་ཅིག་ལགས། ལགས་སོ་ལགས། དང་པ་ར་ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་རྒྱང་མཐོང་གཟིགས་བཞུགས་མི་ག་ར་ལུ་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་ག་ར་ལུ་ཏེ་སྐུ་གཟུགས་བཟང་པོ་དང་བཅས་པའི་ཏེ་ག་ར་སྐུ་ཁམས་བཟང་ཏོག་ཏོ་སྦེ་འོང་ཟེར་མནོ་བའི་རེ་བ་དང་གཅིག་ཁར་སྦེ་ཞུ་དོ་ཞུ་ནི་སྦེ་ཨིན་ལགས། ཏེ་དེ་དང་རིགས་བསྒྲིགས་ཏེ་སྦེ་ཏེ་ང་བཅས་ར་སློབ་དཔོན་ཚེ་དབང་གིས་ཐད་ཀར་ལན་མ་ཕུལ་ཧེ་མ་ལུ་ཏེ་བཀའ་དྲིན་དགའ་ཚོར་བསམ་དགོ་པས་ཞུ་ནི་སྦེ་ཨིན་ལགས། ཏེ་བཀའ་དྲིན་དགའ་ཚོར་དང་པ་ར་ང་བཅས་ར་ཏེ་ད་རེས་ཏེ་འཛམ་གླིང་སྤྱིར་བཏང་འཛམ་གླིང་ནང་དང་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ནད་ཡམས་ཀྱི་ཏེ་སྟབས་བདེཝ་མ་བདེཝ་ཐོན་ཏེ་སྦེ་ཨ་ནི་བཟུམ་སྦེ་ཡོད་ཞུ་ནི་སྦེ། ཏེ་ཨ་ནི་བཟུམ་ཡོད་པའི་ནང་ཡོད་པའི་སྐབས་ལུ་ཏེ་ང་བཅས་ར་ག་ར་གིས་ཏེ་འབྲུག་མི་རེ་རེ་བཞིན་དུ་གིས་མཁྱེན་ས་ཨིན། མི་དབང་མངའ་བདག་རིན་པོ་ཆེ་གིས་ཏེ་དེ་ཚུ་ཏེ་བཀའ་སློབ་དང་འདི་ཚུ་དུས་དང་དུས་ཚོད་ལུ་གནང་། ཁོ་ར་གི་ཞབས་ཀྱིས་ཏེ་ང་བཅས་ར་ཉེན་ཁ་ཅན་གྱི་ས་གོ་ཚུ་ནང་ལུ་ཕར་ལུ་ལོག་ཅི་ལོག་ཅི་ཏེ་བཅར་འབད་ཞིནམ་ལས་ཏེ་བཙག་འཐུ་ལྷན་ཚོགས་ཀྱི་མགྲིན་ཚབ་སྦེ་དེ་ལུ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཞུ་ནི་ལགས། དེ་བཟུམ་སྦེ་ར་ང་བཅས་ར་ཏེ་གྲྭ་ཚང་འཕགས་པའི་དགེ་འདུན་ཏེ་ང་བཅས་ར་སྐྱབས་རྗེ་གིས་དབུ་གཙོས་ཏེ་སྦེ་ཏེ་རྒྱལ་ཁབ་ཀྱི་དོན་ལུ་སྐུ་རིམ་གནམ་གནམ་ས་ར་ཡོད་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར། དེ་དང་རིགས་བསྒྲིགས་ཏེ་ང་བཅས་གཞུང་དེ་ལས་དེ་བཟུམ་སྦེ་ང་བཅས་ར་གདོང་ཁར་ཐོན་ཏེ་ཕྱག་ཞུ་མི་སྦེ་འབད་བ་ཅིན་ད་ང་བཅས་ར་གསོ་བའི་ལས་བྱེདཔ་དེ་ལས་ཁྲིམས་སྲུང་འགག་སྡེ་བདེ་སྲུང་འདི་ཚུ་གིས་ཏེ་གནམ་མེད་ས་མེད་ང་བཅས་ནད་ཡམས་འདི་གིས་སྦེ་རྒྱལ་ཁབ་ནང་ལུ་འགྲོ་འགྲུལ་བཀག་དམ་གྱི་སྐབས་ལུ་གནམ་མེད་ས་མེད་ཆ་རོགས་འབད་མི་འདི་ལུ་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཞུ་ནི་སྦེ་ཨིན་ལགས། ཏེ་ང་བཅས་རྒྱལ་ཁབ་ནང་ལུ་དུམ་གྲ་ཅིག་ཐོན་ཏེ་ར་འབད་ཞུ་རུང་ཏེ་གནམ་མེད་ས་མེད་ཅིག་དར་ཁྱབ་འབད་མ་ཚུགས་པར་ཏེ་དུམ་གྲ་ཅིག་གུ་ལས་ར་ཏེ་ང་བཅས་ར་བཀག་འཛིན་འདི་ཚུ་འབད་འབད་འབད་ད་ཞིནམ་ལས་ཏེ་དེའི་ཁ་ཐུག་ལུ་ཏེ་ང་བཅས་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་སྦེ་དེ་ནང་ཕྱག་ཞུ་མི་འདི་ཚུ་ལུ་ག་ར་ལུ་བཀའ་དྲིན་དགའ་ཚོར་ཡོད་ཞུ་ནི་སྦེ་ཨིན་ལགས། ཏེ་དེ་རྐྱངམ་ཅིག་མེན་པར་དེ་དང་རིགས་བསྒྲིགས་ཏེ་སྦེ་ཏེ་ཐད་ཀར་སློབ་དཔོན་ཚེ་དབང་དང་ཏེ་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར། ད་ང་བཅས་ད་ལྟོ་ཁྱོད་ར་གིས་ང་ལུ་གསུང་དོ་བཟུམ་སྦེ་ཏེ་ང་བཅས་ཀྱིས་ནཱ་ལས་ཕར་བཙག་འཐུ་འདི་ཏེ་ དུས་དང་དུས་ཚོད་ལུ་འབད་དགོ་པའི་གདོང་ཁ་གུ་ལྷོད། ཏེ་རྒྱལ་ཁབ་ཀྱི་གནས་སྟངས་འདི་ཨ་ནི་བཟུམ་ཅིག་ཡོདཔ་ད་ལུ་ང་བཅས་ཀྱི་མི་སེར་དཔུང་འཛོམས་འབད་དེ་སྦེ་ཏེ་གཅིག་ཁར་སྤུངས་ཏེ་སྦེ་འདི་ཚུ་སྤེལ་མ་ཚུགས་རུང་ཏེ་ཁྱེད་ཀྱིས་དེ་བཟུམ་སྦེ་གོ་སྐབས་གནང་སྦེ་ང་བཅས་ནཱ་ལས་བརྡ་བརྒྱུད་ནང་ལུ་ཏེ་རྒྱང་མཐོང་ནང་ལུ་སྦེ་ཏེ་མི་སེར་ལུ་གོ་བ་སྤྲོད་ཚུགས་མི་འདི་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ད་ལྟོ་ནཱ་གི་ལན་ཐད་ཀར་ལུ་ཞུ་དོ་ཅིག་འབད་བ་ཅིན་ཏེ་རྒེད་འོག་205དང་ཁྲོམ་སྡེ་ད་ལྟོ་ང་བཅས་འོས་འབབ་ཀྱི་ཁྲོམ་སྡེ་བཞི་ཡོད། ཏེ་ཁྲོམ་སྡེ་བཞི་ཡོདཔ་ད་ལུ་དེ་ཚུ་ག་ར་ས་གནས་གཞུང་ལུ་ཚུདཔ་ཨིན་ལགས། ཨིནམ་ད་ལུ་ད་ང་བཅས་དུས་ཚོད་ཀྱི་ཁྱད་པར་ཅིག་ཆགས་ཅི་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་ད་ང་བཅས་ས་གནས་གཞུང་གིས་ད་རེས་ཐད་ཀར་ཏེ་ཐག་ཉེ་ས་ལྷོད་མི་འདི་ར་ཏེ་ཁྲོམ་སྡེ་གསུམ་ལྷོད་ཅི་ཞུ་ནི་སྦེ་ཨིན་ལགས། ཐིམ་ཕུག་ཁྲོམ་སྡེ་ཕུན་ཚོགས་གླིང་ཁྲོམ་སྡེ་དགེ་ལེགས་ཕུག་ཁྲོམ་སྡེ་ཨ་ནི་གསུམ་འདི་ཏེ་ད་གནས་ཡུན་ཐད་ཀར་སྦེ་ཞུ་དོ་ཅིག་འབད་བ་ཅིན་ཏེ་ཨ་ནི་གསུམ་གྱི་གནས་ཡུན་འདི་ཏེ་ད་རེས་ཀྱི་དབྱིན་ཟླ་གཉིས་པའི་གི་ད་དབྱིན་ཚེས་26ལས་གནས་ཡུན་ཚངམ་ཨིན་ཞུ་ནི་སྦེ་ཨིན་ལགས། ཏེ་གཞན་མི་ང་བཅས་རྒེད་འོག་205དང་བསམ་གྲུབ་རྫོང་ཁག་གི་ཁྲོམ་སྡེ་ཅིག་ཏུ་ལྷོདཔ་ད་ལུ་ཏེ་ནངས་པ་གནངས་ཚེ་དབྱིན་ཟླ་དགུ་པ་བཅུ་པ་ནང་ལས་ཕར་ཏེ་དུས་ཡུན་ཨ་ནི་སྦེ་ཚངམ་ཨིན། ཏེ་ཨ་ནི་སྒང་ལུ་ཏེ་ང་བཅས་ཀྱིས་དེ་ནང་ཐོན་འོང་འགོ་འདྲེན་འཐབ་འོང་ཟེར། ཏེ་ད་རེས་ད་གདོང་ཁ་གུ་འདི་ཏེ་ད་ལྟོ་ཁྲོམ་སྡེ་གསུམ་ཨིན་ཞུ་ནི་སྦེ་ཨིན་ལགས། ལགས། ལགས། ད་ཁྲོམ་སྡེ་གསུམ་ཟེརཝ་ད་ད་ང་བཅས་ར་ད་རེས་ད་ཁྲོམ་སྡེ་ནང་ལས་ཁྲོམ་སྡེ་སྦོམ་ཤོས་གསུམ་འདི་ར་ཨིན་མས་ལགས། ད་ཨ་ནི་གསུམ་ནང་ལས་ཕར་ང་བཅས་ར་བཙག་འཐུ་གི་བྱ་སྒོ་གི་རིམ་པ་དང་འདི་ཚུ་གུ་ད་འགྱུར་བཅོས་དང་འགྱུར་བ་འདི་ཚུ་ད་ད་རེས་ང་བཅས་ར་ག་ར་གིས་མཁྱེན་ས་ཨིན། རྒྱལ་ཁབ་ནང་ལུ་ནད་ཡམས་ལས་བརྟེན་ཏེ་གིས་ད་ང་བཅས་ར་རྒྱལ་ཁབ་རྐྱངམ་ཅིག་མེན་མས་ལགས། ད་རྒྱལ་སྤྱི་གི་ནང་ལུ་ཨིན་མས། ད་ཨ་ནི་འབདཝ་ད་ལུ་ད་བཙག་འཐུ་ཟེར་མི་འདི་མང་ཤོས་ཅིག་ང་བཅས་ར་མི་འཛོམས་འཛོམས་རུབ་རུབ་འབད་དགོ་པའི་གི་ལཱ་ཅིག་ཨ་ནི་བཟུམ་སྦེ་ཚོརཝ་མས་ལགས། ཨ་ནི་འབདཝ་ད་ད་འདི་གི་སྒྲིག་གཞི་ལམ་ལུགས་གསརཔ་ཅིག་ག་དེ་སྦེ་ད་ད་ལས་ཕར་གྱི་བཙག་འཐུ་དང་འབྲེལ་བའི་གི་ལམ་ལུགས་ཅིག་གསརཔ་ཅིག་ག་དེ་སྦེ་ཅིག་འཆར་གཞི་བརྩམ་དོ་ག་ཟེར་ལགས། ད་དེ་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ར་ཨ་ནི་བཟུམ་གནས་སྟངས་དང་འཁྲིལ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 ་སྦེ་ར་ཏེ་ཕྱག་ཞུ་དགོཔ་འདི་གལ་ཆེ་ཞུ་ནི་སྦེ། ཨ་ནི་འབད་ཞིནམ་ལས་ཏེ་ཁ་ཙ་ཁ་ཉིནམ་ང་བཅས་འགྲུལ་བཀག་གི་དུས་ཚོད་ལུ་ཏེ་ང་བཅས་ཡོདཔ་ཅིག་བདུན་ཕྲག་གཉིས་ལང་མ་ལང་ཅིག་བཙག་འཐུ་ལྷན་ཚོགས་ནང་ལུ་ཏེ་ང་བཅས་ར་ཕྱི་ཐོན་ནི་མེདཔ་སྦེ་གནང་གནང་། ཏེ་ལཱ་ཡང་དེ་ནང་ར་འབད། ཞག་ཡང་དེ་ནང་ར་ཉལ། ཏེ་བཞེས་སྒོ་ཡང་ང་བཅས་ར་དེ་ནང་ར་ཟ་སྦེ་སྦེ་ར་ཏེ་དེའི་སྐོར་ལས་ཕྱག་ལཱ་གནང་ཡི་ཞུ་ནི་སྦེ་ཨིན་ལགས། ལགས། ཏེ་ཨ་ནིའི་སྐབས་སུ་ལུ་ང་བཅས་ཀྱིས་ད་ང་བཅས་ར་ཏེ་འགྲོ་འགྲུལ་བཀག་དམ་གྱི་གདོང་ཁ་གུ་ར་ལྷོད་སོང་པ་ཅིན་ཏེ་དེ་ག་དེ་སྦེ་འབད་བ་ཅིན་འཚམས་མས་ག། ཏེ་དེ་མེན་པར་ད་རེས་ནངས་པ་བཟུམ་ཅིག་གུ་གནས་སྟངས་འདི་གུ་ལུ་ཏེ་ནད་ཡམས་འདི་ཡོད་ནི་ཡོད་པའི་ཏེ་ད་ང་བཅས་ར་རྒྱལ་ཁབ་ནང་ལུ་ད་ལྟོ་ཐད་ཀར་སྦེ་ཏེ་ཨ་ནི་དང་ཨ་ནི་ཟེར་གནམ་མེད་ས་མེད་དར་ཁྱབ་མ་འགྱོ་བར་ཡོད་པ་ཅིན་དེའི་སྐབས་སུ་ལུ་ཏེ་ང་བཅས་ཀྱིས་ཏེ་འགོ་འདྲེན་འཐབ་པ་ཅིན་ག་དེ་སྦེ་འཐབ་ན་ཨ་ནི་ཚུ་གི་ཐབས་ལམ་འདི་ཚུ་ཏེ་ང་བཅས་ཀྱིས་ལེ་ཤ་ཅིག་ར་ཁ་སླབ་སྟེ་སྦེ་ད་རེས་ནངས་པ་ཡང་འཕྲོ་མཐུད་དེ་ར་ང་བཅས་དེའི་སྐོར་ལས་ཏེ་ཁ་སླབ་སྟེ་ར་ཡིག་ཚང་ནང་ལུ་ཨ་རྟག་ར་ཏེ་ང་བཅས་ར་ཞལ་འཛོམས་ཚོགས་ཏེ་ག་དེ་སྦེ་འབད་བ་ཅིན་དྲག་པས་ག་ཟེར། ཏེ་ཨ་ནི་འདི་ང་བཅས་ཀྱིས་ད་ལྟོ་ཏེ་ནམ་མཁའི་མོ་ས་ཁ་ལས་མི་མཐོང་མས། ནངས་པ་གནངས་ཚེ་བཙག་འཐུ་རྐྱབ་རནམ་ད་གནས་སྟངས་ཨ་ནེམ་ཅིག་ལུ་ལྷོད་ནི་མས་ཟེར་ང་བཅས་རྩ་ལས་ར་སླབ་མི་ཤེས་པས། ཏེ་སླབ་མ་ཤེས་ཞིནམ་ལས་ད་ཨ་ནི་བཟུམ་ཅིག་འབད་བ་ཅིན་ང་བཅས་ཨ་ནི་སྦེ་འབད་བ་ཅིན་དྲག་ནི་མས་ཟེར་ཐབས་ལམ་འདི་ཚུ་ཐག་སྦེ་བཅད་མ་བཅད་པའི་ཏེ་ཡོདཔ་ཅིག་ག་ར་ང་བཅས་ཀྱིས་ཏེ་ཡིག་ཐོག་ལུ་ག་ར་བཟོ་སྟེ་སྦེ་ཏེ་ད་རེས་ནཱ་ལས་མར་ལུ་ཨ་ནི་སྦེ་མི་སེར་གྱི་གདོང་ཁར་བཅར་དགོ་མི་འདི་ཐབས་ལམ་ཅིག་ཨ་ནི་ཨིན་ཞུ་ནི་སྦེ་ཨིན། ལགས། གཞན་ང་བཅས་སྤྱིར་བཏང་ལུ་འབད་བ་ཅིན་ཏེ་དེ་མ་ཡེ་མ་འབད་བ་ཅིན་ང་བཅས་ཀྱིས་ཏེ་མི་འདི་ཚུ་འཛོམས་འདུ་བཀུག་སྟེ་ཨ་ནི་ཚུ་ལུ་བརྡ་སྤྲོད་འབད་དོ་ལགས། ཏེ་འབདཝ་ད་ལུ་ཏེ་ད་རེས་ནངས་པ་ནད་ཡམས་འདི་གིས་སྦེ་མི་གཅིག་ཁར་སྤུངས་འཛོམས་འབད་ནི་འདི་ཏེ་གནམ་མེད་ས་མེད་ཅིག་ང་བཅས་ཏེ་ཐབས་ར་མེད། མ་གཞི་གཞན་ཏེ་གནམ་མེད་ས་མེད་བཀག་འཛིན་འབད་དགོཔ་ཟེར་ཏེ་གསོ་བའི་ལྷན་ཁག་གི་ཁ་ཐུག་ལས་ཞུ་ཞུ་ས་འདུག། དེ་མེན་ཚེ་ལས་གཞུང་ལས་བཀའ་རྒྱ་ཡང་དེ་སྦེ་ར་གནང་སྟེ་ཡོད། ཨ་ནི་འབད་ཞིནམ་ལས་ཏེ་ང་བཅས་མང་ཤོས་ཅིག་ར་ཏེ་ང་བཅས་ནཱ་ལས་མར་འབྲུག་རྒྱང་བསྒྲགས་ལས་འཛིན་དང་ཏེ་གསར་ཤོག་འདི་ཚུ་གི་ཐོག་ལས་སྦེ་ཏེ་མི་ཚུ་ལུ་གོ་བ་བརྡ་སྤྲོད་ཚུ་ཨ་ནི་སྦེ་ར་སྤེལ་དོ་ཞུ་ནི་སྦེ་ཨིན་ལགས། ལགས། ཏེ་དེ་བཟུམ་སྦེ་ནངས་པ་གནངས་ཚེ་བཙག་འཐུ་གི་སྐབས་ལུ་ཡང་ཏེ་ང་བཅས་ར་གིས་ད་ཐབས་ལམ་འདི་ད་ལྟོ་ཐད་ཀར་ལུ་ནཱ་ཞུ་བ་ལུ་ང་བཅས་ཀྱིས་ཐག་བཅད་དགོ་ཡང་མ་ལྷོད། དེ་ནང་དེ་ཉིད་ལས་ང་ད་ལྟོ་ཞུ་དོ་བཟུམ་སྦེ་ནངས་པ་གནངས་ཚེ་གནས་སྟངས་འདི་ཨ་ནེམ་ཅིག་འོང་ནི་མས་ཟེར་ང་བཅས་ཀྱིས་ཞུ་མི་ཤེས་པས་ལགས། ད་གནས་སྟངས་ཨ་ནི་བཟུམ་ཅིག་འོང་པ་ཅིན་ལག་ལེན་ཨ་ནི་འཐབ་པ་ཅིན་ཏེ་དེ་ང་བཅས་ཀྱི་ནད་གཞི་འདི་ལས་ཏེ་ནད་གཞི་འདི་ཁྱབ་སྤེལ་འགྱོ་མ་དགོཔ་ཅིག་དང་བཀག་འཛིན་འབད་ཚུགསཔ་ཅིག་སྦེ་ང་བཅས་ཀྱིས་ལག་ལེན་འཐབ་ཚུགས་ནི་མས་ཟེར། ཏེ་གནས་སྟངས་འདི་ཨ་ནེམ་ཅིག་ནང་ལྷོད་པ་ཅིན་ཏེ་ད་རུང་ཕྱི་གླིང་པའི་ཁ་ནང་སླབ་དོ་ཅིག་པེན་ཌེ་མིག་སི་ཅུ་ཨེ་ཤཱན་ཟེར་སླབ་མས་སྨོ་ལགས། ཏེ་ནད་ཡམས་ཀྱི་གནས་སྟངས་ནང་ཡོད་པ་ཅིན་ཨ་ནི་འབད་ནི་ཟེར། ག་དེམ་ཅིག་སྦེ་འགྲོ་འགྲུལ་བཀག་དམ་ནང་འབད་བ་ཅིན་ཨ་ནི་འབད་བ་ཅིན་དྲག་ནི་མས་ཟེར། ཏེ་ང་བཅས་ར་ནཱ་ད་ལྟོ་ཏེ་དེ་ང་བཅས་ཁ་སླབ་སླབ་ས་ར་ཏེ་ཉིན་ལྟར་བཞིན་དུ་ཏེ་དེ་གི་ཐབས་ལམ་གསརཔ་རེ་ཐོན་ཕར་དང་ཚུར་ལས་ཏེ་དྲི་བ་དྲིས་ལན་རེ་འབད། ཏེ་ང་བཅས་ར་ཨ་ནི་ཡིག་ཆ་འདི་ཚུ་ཡོདཔ་ཅིག་ཧ་ལམ་ག་ར་བརྩམས་སྦེ་ཐག་བཅད་དེ་ད་ལྟོ་ཐད་ཀར་ར་ཨ་ནི་འགོ་འདྲེན་འཐབ་ནི་ཟེར་མི་འདི་ཏེ་མ་བཟོ་ཞུ་ནི་སྦེ། ལགས། དེ་འབདཝ་ད་ལུ་ཏེ་གྲ་སྒྲིག་འདི་ཡོད་ཡོད་ཞུ་ནི་སྦེ་ཨིན་ལགས། ལགས། ད་མ་པ་ང་བཅས་ར་བཙག་འཐུ་གི་ལམ་ལུགས་དང་འཁྲིལ་ཏེ་འབད་བ་ཅིན་ཏེ་ང་བཅས་ར་གནས་ཡུན་འདི་ཚང་པའི་གི་ཉིནམ་འདི་ལས་ཏེ་ཞག་གྲངས་90གི་ནང་འཁོད་ཟླ་ངོ་གསུམ་གྱི་ནང་འཁོད་ལུ་ད་བཙག་འཐུ་འདི་ཚུ་འགོ་འདྲེན་འཐབ་དགོཔ་ད་ཨ་ནི་བཟུམ་གྱི་འདི་ཚུ་འདུག། ད་ད་རེས་ཀྱི་གནས་སྟངས་འདི་ནང་ལུ་ད་ལ་ལུ་ཅིག་གིས་དོགས་པ་ཡང་ཆགསཔ་མས། ད་ད་རེས་ནད་ཡམས་ལས་བརྟེན་ཏེ་གིས་འབདཝ་ད་འདི་ཨ་ཙི་ཙི་མགྱོགས་སུ་ཅིག་སྦེ་ དེ་སྦེ་འགོ་འདྲེན་འཐབ་ནི་གི་འཆར་གཞི་རེ་མེད་ན་ཟེར་བའི་གི་ཨ་ནི་བཟུམ་གྱི་རེ་རེ་གཉིས་གཉིས་ཀྱིས་ད་དེ་ནང་བཅའ་མར་གཏོགས་མི་སྤྲོ་བ་ཡོད་མི་ཚུ་གི་ཁ་ཐུག་ལས་དོགས་པ་ཨ་ནི་བཟུམ་ཤར་མི་ཡང་འདུག་པ་ལགས། ཨ་ནི་འབདཝ་ད་དེ་ཚུ་གི་རིམ་པ་ཅིག་ག་དེ་སྦེ་ཡོད་ག། ད་འདི་སྒྲིག་གཞི་འདི་ཚུ་ང་བཅས་ར་སྤྱིར་བཏང་བཙག་འཐུ་གི་འདི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ར་དེ་སྦེ་ར་ཨིན་ན། ཡང་ཅིན་ད་འདི་ནང་ལུ་ཨ་ཙི་ཙི་འགྱུར་བཅོས་ཆུང་ཀུ་རེ་ད་ང་བཅས་ར་བཙག་འཐུ་འདི་ཚུ་ཏེ་ནད་ཡམས་འདི་གནམ་མེད་ས་མེད་འཕྱད་མ་འགྱོཝ་ཅིག་ལས་ཚབས་ཆེན་གྱི་གནས་སྟངས་ཅིག་མ་ཐོནམ་ཅིག་ལས་ར་ཏེ་འགོ་འདྲེན་འཐབ་ནི་གི་འདི་བཟུམ་གྱི་འཆར་གཞི་རེ་ག་དེ་སྦེ་ཡོད་ག་ཟེར་ལགས། ད་འདི་ང་བཅས་མ་པ་ད་ད་ལྟོ་ནཱ་གིས་གསུངས་དོ་བཟུམ་སྦེ་བཅའ་ཁྲིམས་ནང་འབད་བ་ཅིན་ཉིན་གྲངས་90ཟེར་འདུག་པ་ལགས། ཉིན་གྲངས་90ལུ་འཐབ་དགོ་ཟེར་མེན་པར་ཉིན་གྲངས་90གི་ནང་འཁོད་ནང་ཟེར་འདུག་པ་ལགས། ཨ་ནི་འབད་ཞིནམ་ལས་ཉིན་གྲངས་90འདི་ཕར་བརྒལ་བ་ཅིན་འབདན་ཏེ་ཁྲིམས་ལས་འགལ་བ་ཨིན་མས་ལགས། ཉིན་གྲངས་90འི་ནང་འཁོད་ནང་ལུ་ཏེ་ང་བཅས་ཀྱིས་འགོ་འདྲེན་གནས་སྟངས་དང་འཁྲིལ་ཞིནམ་ད་གནས་སྟངས་དང་འཁྲིལ་ཞིནམ་སྦེ་འཐབ་དགོ་པས་ལགས། ད་ཨ་ནི་བཟུམ་འབད་ཞིནམ་ལས་ཏེ་ང་བཅས་ཀྱིས་འབད་བ་ཅིན་ག་དེ་མགྱོགས་མགྱོགས་ཅིག་སྦེ་འབད་བ་ཅིན་ད་ད་ལྟོ་ང་བཅས་ར་དཔེ་འབད་བ་ཅིན་འགྲོ་འགྲུལ་བཀག་དམ་འདི་ཚར་གཅིག་ཐོན་ང་བཅས་ཚར་གཅིག་ཐོན་ང་བཅས་ར་མི་སེར་གྱིས་ག་ར་གིས་དེ་ནང་ལུ་ཏེ་ཚོར་བ་འདི་ལེགས་ཤོམ་སྦེ་སྡོད་པའི་སྐབས་སུ་ལུ་འགོ་འདྲེན་འཐབ་ཚུགས་པ་ཅིན་ཏེ་དེ་མི་སེར་གྱིས་ཕར་ད་ཚོགས་རྒྱན་ཅིག་བཙུགས་པར་འགྱོ་སྟེ་འབད་ཞུ་རུང་ཏེ་བར་ན་ས་སྟོང་བཞག་ནི་ཁ་རས་རྐྱབ་ནི་འདི་ཚུ་སེམས་ཁ་ལུ་ཁྲ་ལམ་ལམ་སྦེ་སྡོད་ནི་འདི་གིས་ཏེ་ང་བཅས་ནད་གཞི་འདི་སྤེལ་མི་ཚུགས་ནི་མས་ཟེར། ཏེ་ང་བཅས་རའི་ཁ་ཐུག་ལས་འབད་བ་ཅིན་ཏེ་ད་ཁོང་གནས་ཡུན་འདི་ཚང་ཞིནམ་ལས་ག་དེ་མགྱོགས་མགྱོགས་ཅིག་ནང་སྦེ་ཏེ་འགོ་འདྲེན་འཐབ་ཚུགས་པ་ཅིན་ཨ་ནི་ང་ར་འཐབ་ནི་ཟེར་ཏེ་པ་ཨ་ནི་སྦེ་བཅམ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་སྨོ་ཟེར་བ་ཅིན་དོ་རུང་ཨ་ཙི་ཡུན་རིང་རིང་འགྱོཝ་ད་ང་བཅས་མི་གི་སེམས་ལས་ད་ལྟོ་གི་ཚོར་སྣང་འདི་བརྗེད་འགྱོཝ་མས་པ་ལགས། ཏེ་དཔེ་བཟུམ་ཅིག་འབད་བ་ཅིན་ད་རིས་ཀྱི་ང་བཅས་ར་གསར་ཤོག་ནང་ལུ་ཕར་བཀོད་དེ་འདུག། ཏེ་ཁྲོམ་ཁ་ལས་མར་འགྱོ་སྟེ་བལྟཝ་ད་ལུ་ནད་ཡམས་འདི་མ་ཐོནམ་བཟུམ་སྦེ་ཏེ་མི་འདི་ཚུ་དཔུང་འཛོམས་སྦེ་ཨ་ནི་བཟུམ་སྦེ་ཏེ་བར་ན་ས་སྟོང་ཟེར་མ་བཞག། ཏེ་ཚོང་ཁང་ནང་ལུ་ཕར་ཨིན་ཏེ་འབད་ཞུ་རུང་ཏེ་ཚོང་དཔོན་འདི་ཚུ་གིས་ཝའེ་ཨ་ཙི་ས་སྟོང་བཞག་ཤིག་ཟེར་ལོ་རྒྱུས་མ་སླབ། ཏེ་ང་བཅས་མི་ཕར་ཚོང་ཉོ་བར་འགྱོ་མི་དང་འདི་ཚུ་གིས་ཏེ་ཨ་རྟག་གི་སྣང་བ་བཟུམ་སྦེ་ཨ་ནི་སྦེ་འདུག་ཟེར། ཏེ་ད་ཨ་ནི་སྦེ་འབད་ཞིནམ་ལས་ཏེ་ད་ལྟོ་ང་བཅས་ཀྱིས་ལོག་ཅི་ལོག་ཅི་ནཱ་ལས་མར་ཏེ་རོགས་གསོ་བའི་ལྷན་ཁག་གི་ཁ་ཐུག་ལས་དེ་སྦེ་ར་གསུངས་ཏེ་འདུག། ང་བཅས་ཀྱིས་ཏེ་དེ་སྦེ་ར་ཞུ་དོ། ཏེ་ཨ་ནི་ཚུ་སེམས་ཁ་ལས་ཨ་ཙི་ཙི་མ་ཡལཝ་ཅིག་ཁ་ལས་འབད་བ་ཅིན་ཏེ་ནད་གཞི་འདི་ང་བཅས་ཀྱིས་དར་ཁྱབ་མ་འགྱོ་བར་ཏེ་རང་གིས་རང་བདག་འཛིན་འབད་ཚུགས་ནི་གོ་སྐབས་ཅིག་འདུག་ཟེར་ལགས། ཏེ་ཡུན་ར་རིངམ་ག་ལས་ཡོདཔ་ཅིག་ཁ་ལས་ཏེ་དེ་ལས་རྗེས་འདི་ཏེ་དེ་ལས་ཨ་རྟག་ཧ་ལུགས་སྦེ་འགྱོ། ཏེ་ག་དེམ་ཅིག་སྦེ་ནད་གཞི་འདི་དོ་རུང་ང་བཅས་ར་མི་སྡེ་ནང་ཐོན་པ་ཅིན་ཏེ་དར་ཁྱབ་འགྱོ་ནི་ཉེན་ཁ་འདུག། ཏེ་ང་བཅས་རའི་ཁ་ཐུག་ལས་ཏེ་ད་ནད་གཞི་འདི་ནངས་པ་གནངས་ཚེ་སྤྱིར་བཏང་རྒྱལ་ཁབ་ལུ་དེ་བཟུམ་ཏེ་ང་བཅས་ཀྱིས་རེ་བ་བསྐྱེད་ནི་མི་འོང་། ཏེ་དེ་ར་འབད་ཞུ་རུང་ད་སླབ་དགོ་མི་འདི་དམངས་ཁ་ལུ་ཞུ་དགོ་མི་འདི་ཞུ་ར་ཞུ་དགོ་པས། ནངས་པ་གནངས་ཚེ་བཙག་འཐུ་ལྷན་ཚོགས་ཀྱིས་ཨ་ནི་བཙག་འཐུ་འགོ་འདྲེན་འཐབ་པའི་ཚེ་ནད་ཡམས་དར་ཁྱབ་བཏང་ཡི་ཟེར་ཏེ་དམངས་ཀྱིས་མི་དམངས་ཀྱིས་དེ་གསུང་མ་དགོཔ་ཅིག་ང་བཅས་ར་ཡང་དེ་ལུ་དོགས་སེལ་འབད་མ་དགོཔ་ཅིག་སྦེ་ཏེ་ང་བཅས་ག་དེ་དྲག་དྲག་སྔོན་འགོག་ཅིག་འབད་ནི་ཐབས་ལམ་སྦེ་ཕྱག་ཞུ་དོ་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ཅིག་ད་ང་ར་གི་དོགས་པ་བཟུམ་ཅིག་སྦེ་ཞུ་དོ་ལགས། ད་ང་བཅས་ར་འདི་ནང་ལུ་འདེམས་ངོ་སྦེ་ཐོན་མི་འདི་ནང་ལུ་འཐུས་མི་སྦེ་ཐོན་མི་འདི་ཚུ་གི་ཁ་ཐུག་ལས་ད་སྐུལ་སྒྲ་དང་འདི་ཚུ་གི་དུས་ཚོད་ཅིག་ག་དེ་སྦེ་ལེགས་ཤོམ་སྦེ་ཐོབ་ཚུགས་ག་ཟེར་ལགས། ད་ཨ་ནི་ཚུ་ཡང་ཐོབ་ཚུགས་པ་ཨ་ཙི་ཙི་ད་བཙག་འཐུའི་ཁ་ཐུག་ལས་ད་ད་རེས་ཀྱི་གནས་སྟངས་དང་འཁྲིལ་ཏེ་གིས་སྦེ་མགྱོགས་སུ་ཅིག་སྦེ་འགོ་འདྲེན་འཐབ་ཡར་སོངམ་འདྲཝ་ཅིག་འབད་བ་ཅིན་ད་སྐུལ་སྒྲ་དང་འདི་ཚུ་གི་དུས་ཚོད་ཅིག་ཡང་ཏེ་ཁོང་ལུ་ཁོང་ར་གི་ཐུགས་ཁར་བབ་ཏོག་ཏོ་ཅིག་སྦེ་དེ་སྦེ་ཕུལ་ཚུགས་ག་ལགས། ག་དེ་སྦེ་འོང་ལགས་དུས་ཚོད་ཅིག་ལགས། ད་ཨ་ནི་གུ་ལྷོདཔ་ད་ལུ་འདི་ང་བཅས་ཀྱིས་ཉིན་གྲངས་90འདུག་ཟེར་སླབ་ད་ལུ་ཉིན་གྲངས་90ག་ར་སྐུལ་སྒྲ་འབད་ནི་མེད་པ་ལགས། ལགས། ད་ང་བཅས་སྐུལ་སྒྲ་འདི་འབད་དེ་འབད་ཞུ་རུང་ང་བཅས་ཁྱབ་བསྒྲགས་འབད་བའི་ཉིནམ་ལས་སྦེ་དེ་ལས་ཁོང་གི་ཡིག་ཆ་འདི་ཚུ་བཙུགས་ཞིནམ་ཡང་ངོས་ལེན་འགོ་དཔོན་གྱིས་ཏེ་ཡིག་ཆ་འདི་ཚུ་ནང་ལས་ངོས་ལེན་ཐོབ་ཞིནམ་ལས་གིས་འབད་ནི་མེད་ལགས། ཏེ་ཨ་ནི་འབད་བའི་སྒང་ལས་ཞག་གྲངས་འདི་ང་བཅས་ཀྱིས་ཉིན་གྲངས་90གི་སྦོ་ལོགས་བཅར་རུང་ཞག་གྲངས་ཚེས་གཅིག་སྦེ་ར་ཕུལ་འོང་། མར་འཐེན་ཏེ་འབད་རུང་ཚེས་གཅིག་སྦེ་ར་ཕུལ་འོང་ལགས། ལགས། ཏེ་ད་ང་བཅས་ཞག་ལེ་ཤ་འདུག་ཟེར་ལེ་ཤ་ཕུལ་ནི་དང་ཉུང་སུ་ཅིག་འདུག་ཟེར་ཚུར་འཐེན་ནི་རྩ་ལས་ར་མེད། ཁོང་ལུ་ཐོབ་ལམ་འདི་ཞག་ཁལ་གཅིག་ཨིན་པ་ཅིན་ཞག་ཁལ་གཅིག་ར་ཕུལ་འོང་ལགས། དེ་ཡང་ཉིན་གྲངས་90སྦོ་ལོགས་འབད་རུང་ཞག་ཁལ་གཅིག་ཕུལ་འོང་། མར་ཉིན་གྲངས་གཅིག་གུ་ལས་བརྩིས་ཏེ་འབད་ཞུ་རུང་ཞག་ཁལ་གཅིག་ཕུལ་ར་ཕུལ་འོང་ལགས། ཅོག་ར་འཐདཔ་སྦེ་ར་ལགས། འོང་ལགས། ལགས་ལགས། ད་ཏེ་ཨ་ནི་བཟུམ་འབདཝ་ད་ལུ་ང་བཅས་ཀྱིས་ད་ད་རིས་ཀྱི་ནཱ་ཐོན་སྦེ་ཞུ་དགོ་མི་གཙོ་བོ་གཅིག་འདི་ལགས། གཙོ་བོ་འདི་ར་ང་བཅས་ཀྱིས་ད་རིས་ཉིན་མ་ཁྱབ་བསྒྲགས་ཉིན་མ་གི་གསར་ཤོག་དང་འདི་ཚུ་ནང་ལུ་ང་བཅས་ཀྱིས་ཁྱབ་བསྒྲགས་སྤེལ་ཡི་ཞུ་ནི་སྦེ་ཨིན་ལགས། ཁག་ཆེ་ཤོས་འདི་ཏེ་ང་བཅས་ཀྱི་ས་གནས་གཞུང་གི་ནང་ལུ་བཅའ་མར་གཏོགསཔ་ད་ལུ་ཏེ་ང་བཅས་ར་ད་ཁྲོམ་སྡེ་ནང་ཨིན་མས། ཁྲོམ་སྡེ་ནང་ལུ་ཁྲོམ་སྡེ་ཚོགས་པ་སྦེ་བཅའ་མར་གཏོགས་དགོ་པ་ཅིན་ཡིག་ཆ་ཁག་ཆེ་ཤོས་ཅིག་ང་བཅས་ཀྱིས་ཏེ་ག་ཅི་དགོཔ་སྨོ་ཟེར་བ་ཅིན་དྲིན་ལན་ཤེས་ཡོན་གྱི་ཏེ་ང་བཅས་བཙག་འཐུ་ལྷན་ཚོགས་ཀྱི་ངོ་སྦྱོར་འབད་འབདཝ་གི་ལག་ཁྱེར་ཅིག་དགོཔ་ཡོདཔ་ཨིན་ལགས། དེ་བཅའ་ཁྲིམས་དང་འཁྲིལ་ཏེ་ར་ཨིན་ཞུ་ནི་སྦེ། ཨ་ནི་གི་དོན་ལུ་ད་ལྟོ་ང་བཅས་ཀྱིས་བཙག་འཐུ་རྐྱབ་ནི་འབད་མི་གི་ཁྲོམ་སྡེ་གསུམ་ནང་གི་ཏེ་དང་འདོད་ཡོད་མི་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཚུ་ག་ར་ཏེ་ང་བཅས་ཀྱིས་ད་ཐོ་བཀོད་རྐྱབ་གནང་ཟེར་ལགས། ཏེ་ཐོ་བཀོད་ཀྱི་ཚེས་གྲངས་འདི་བཟུམ་ཅིག་འབད་བ་ཅིན་ཐོ་བཀོད་རྐྱབ་ནི་གི་ཚེས་གྲངས་འདི་བཟུམ་ཅིག་འབད་བ་ཅིན་མཇུག་ར་ཏ་རིག་15ལུ་ཨིན་ལགས། ད་རིས་ཀྱི་ཨིན་ཚེས་15ལུ་ཏེ་ཁོང་གིས་ཨིན་ཚེས་15ཕྱི་རུ་ཆུ་ཚོད་4གི་ནང་འཁོད་ནང་རྐྱབ་གནང་ཟེར། ཏེ་ཆོས་རྒྱུགས་འདི་ཨིནམ་བཟུམ་ཅིག་འབད་བ་ཅིན་ང་བཅས་ཀྱིས་ཨིན་ཚེས་19ལུ་ཏེ་ང་བཅས་འགོ་འདྲེན་འཐབ་ནི་ཞུ་ནི་སྦེ་ལགས། ཏེ་ད་ད་ལྟོ་ང་གིས་ཞུ་དོ་བཟུམ་སྦེ་ཏེ་ད་རུང་གསོ་བའི་ལྷན་ཁག་ལས་འབད་རུང་གཞུང་ལས་འབད་རུང་བཀའ་རྒྱ་དེ་སྦེ་ར་ཡོད། དོན་དག་ ག་ར་ཕྱིན་མ་ཤེས་ཅིན་ཕར་དང་ཚུར་ཏེ་འབད་མ་ད་ཏེ་ག་དེ་གཟབ་གཟབ་སྦེ་འཛིན་ན་ཟེར། ཨ་ནི་བཟུམ་སྦེ་ང་བཅས་ཀྱིས་ཐོ་བཀོད་ཅིག་གི་དོན་ལས་བཙག་འཐུ་གི་ཡིག་ཚང་ནང་དང་ཡིག་ཚང་ལས་ཕར་འགྱོ་མ་དགོ་པར་ཏེ་དེ་ཡོངས་འབྲེལ་གྱི་ཐོག་ལས་སྦེ་རྐྱབ་ད་བཏུབ་ཟེར། ད་ཐོ་བཀོད་འདི་ཏེ་ཡོངས་འབྲེལ་གྱི་ཐོག་ལས་རྐྱབ་ནི་འདི་ཏེ་ང་བཅས་ཀྱིས་ད་རིས་ཀྱི་ཁྱབ་བསྒྲགས་ནང་ལུ་ཏེ་ཡོངས་འབྲེལ་གྱི་ཁ་བྱང་འདི་ཕུལ་བཞག་ཡི་ཟེར་ཞུ་ནི་སྦེ་ཨིན་ལགས། དེ་དང་རིགས་རིགས་པའི་གི་ཐོ་བཀོད་དང་ཆོས་རྒྱུགས་འདི་གི་སྐོར་ལས་ཏེ་ག་དེམ་ཅིག་སྦེ་དོགས་སེལ་རེ་ཡོད་པ་ཅིན་ང་བཅས་ལས་ཁུངས་ལྟེ་བ་ལུ་བཀའ་གནང་ད་རུང་ང་བཅས་ཀྱིས་དོགས་སེལ་འབད་འོང་ལགས། ཏེ་དེ་མེན་པར་འདི་སྦེ་ཏེ་ང་བཅས་ར་རྫོང་ཁག་སོ་སོ་ལུ་ང་བཅས་རྫོང་ཁག་བཙག་འཐུ་འགོ་དཔོན་ཡོད། ཨ་ནི་ཚུ་ལུ་དོགས་སེལ་འབད་རུང་ཁོང་གིས་ཏེ་ཧིང་སངས་ས་སྦེ་ར་ཁོང་ལུ་བཤད་དེ་ཕུལ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ད་མ་བརྗེདཔ་ལས་དཔྱད་རིས་བཏང་སྡོད་པའི་སྒང་ལས་ཞུ་དགོ་པས་ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་ཁྲོམ་སྡེ་ནང་ལུ་ཏེ་ཁྲོམ་དཔོན་གྱི་གོ་གནས་གུ་ལུ་ཏེ་དོ་འགྲན་རྐྱབ་ནི་གི་ཐུགས་བཞེད་ཡོད་མི་ཡོད་པ་ཅིན་ཏེ་ཨ་ནི་ཚུ་ལུ་ཡིག་ཆ་ག་ར་དགོ་པའི་ཁར་ལུ་ཏེ་ཨ་ནི་ཤེས་ཚད་ཀྱི་ལག་ཁྱེར་འདི་འབད་བ་ཅིན་ཏེ་སྒྲིག་མཐུན་གཙུག་ལག་ཤེས་ཡོན་གྱི་ལག་ཁྱེར་ཅིག་དགོ་ཟེར་ཞུ་ནི་སྦེ། མཐོ་རིམ་ཤེས་ཚད་ཀྱི་ལག་ཁྱེར་འདི་ར་ལགས། ཏེ་ཨ་ནི་འདི་འབདཝ་ད་ལུ་ཏེ་ང་བཅས་ཏེ་ད་རུང་ཤེས་རིག་ལྷན་ཁག་ནང་ལུ་ཏེ་རྒྱལ་ཡོངས་ཀྱི་ཏེ་ངོས་འཛིན་འབད་འབདཝ་གི་ཏེ་ང་བཅས་ར་ངོ་སྦྱོར་གྱི་སྡེ་ཚན་ཅིག་འདུག། ལགས། ཏེ་ཨ་ནཱ་ལས་སྦེ་མཇུག་བསྡུ་སྦེ་ཏེ་བཙག་འཐུ་ལྷན་ཚོགས་ཀྱིས་ངོ་སྦྱོར་འབད་ཞིནམ་སྦེ་འབད་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྒྲིག་ལམ་ཤེས་ཡོན་འདི་ཚོགས་པ་ལུ་རྐྱངམ་ཅིག་ཁྲོམ་དཔོན་འབད་བ་ཅིན་ཨ་ནི་གཙུག་ལག་ཤེས་ཡོན་གྱི་ཨ་ནི་ར་དགོ་ཟེར་ཞུ་ནི་སྦེ་ཨིན་ལགས། ལགས། ཨ་ནི་ཅིག་དོགས་སེལ་ཅིག་ལགས། ད་མ་པ་ང་བཅས་ར་ཁྲོམ་དཔོན་དང་འདི་ཚུ་གི་ནང་ལུ་འབད་བ་ཅིན་འདི་ད་ང་བཅས་ར་སྤྱིར་བཏང་གི་ད་ང་བཅས་ར་མཐོ་རིམ་ཤེས་ཚད་ཀྱི་ལག་ཁྱེར་འདི་ཡོད་པ་ཅིན་བཏུབ་པས། ཏེ་ཚོགས་པ་གི་ནང་ལུ་འབདཝ་ད་ལུ་འདི་ནང་ལ་ལུ་ཅིག་རོགས་ལོ་རིམ་10པ་མཐར་འཁྱོལ་མི་ལ་ལུ་ཅིག་12པ་མཐར་འཁྱོལ་མི་ཏེ་ལ་ལུ་ཅིག་ཏེ་ང་བཅས་ར་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་འདི་ནང་བཅའ་མར་གཏོགས་མི་ཐོན་མས་པ། ཨ་ནི་འབདཝ་ད་འདི་ཚུ་ཡང་འདི་ནང་ལུ་སྒྲིག་ལམ་ཤེས་ཡོན་གྱི་འདི་ནང་ལུ་བཅའ་མར་གཏོགས་དགོཔ་ཨིན་ན་ལགས། ཏེ་ད་ཁོང་ལག་ཁྱེར་འདི་བཏོན་པ་གིས་མ་འཐུསཔ་ཨིན་ན་ལགས། ག་དེ་སྦེ་ཡོད་ལགས་འདི་ཚུ་ཅིག་ལགས། ད་འདི་ད་ལྟོ་ང་བཅས་གནས་སྐབས་ཅིག་གི་དོན་ལུ་ད་ལྟོ་ཆོས་རྒྱུགས་འདི་ནང་བཅའ་མར་གཏོགས་ར་གཏོགས་དགོ་ཞུ་ནི་སྦེ་ཨིན་ལགས། ད་དེ་བཟུམ་སྦེ་བཟོ་ད་པ་ཅིན་ཏེ་གཙུག་ལག་ཤེས་ཡོན་མཐར་བསྐྱལ་ད་པ་ཅིན་དེ་ལུ་ཐོབ་རིམ་ཅིག། ཏེ་སློབ་རིམ་12མཐར་བསྐྱལ་བ་ཅིན་དེ་ལུ་ཐོབ་རིམ་ཅིག། སློབ་རིམ་10འབད་བ་ཅིན་ཨ་ནི་སྦེ་འབདཝ་ད་ལུ་ལེའུ་ལེ་ཤ་འགྱོ་ནི་མས་ཟེར་ལགས། ཏེ་ད་སློབ་རིམ་12དང་གཙུག་ལག་ཤེས་ཡོན་དང་མཐར་བསྐྱལ་ད་པ་ཅིན་འདི་དེ་སྒྲིག་ལམ་གྱི་ང་ར་གི་ཡི་གུ་ང་ར་གི་དགོ་མི་འདི་ང་ར་བྲི་ཚུགས་ང་ར་གིས་ལྷག་ཚུགས་ཟེར་བའི་བརྡ་ཅིག་མས། དེ་ནང་ལུ་སྟོན་མ་འདི་ཏེ་འཇམ་ཏོང་ཏོ་འདུག། ཏེ་ག་གིས་ར་འབད་ཞུ་རུང་མི་སེར་གྱིས་དང་གཞུང་གི་ཕྱག་ཞུ་ནི་ཟེར་ཐོན་མི་མི་གིས་ཏེ་ཆོས་རྒྱུགས་རྐྱབ་པ་ལུ་སྟབས་མ་བདེཝ་ག་ནི་ཡང་མི་འོང་ཟེར། ལགས། ཏེ་ད་ལྟོ་ཨ་ནི་ར་བཞག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། དེ་ལས་ཅིག་དེ་དང་རིགས་སྒྲིག་སྟེ་སྦེ་ཞུ་དགོ་པས། ད་ལྟོ་ཚུན་ཚོད་ལུ་ད་ག་ར་གི་ཐུགས་བཞེད་ལུ་ཏེ་ཆ་མཉམ་ར་དེ་ནང་བཅའ་མར་གཏོགས་དགོཔ་འདྲས་ཟེར་ཐུགས་བཞེད་གནང་དོ་འོང་། དེ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། དང་འདོད་ཡོད་མི་ཧེ་མ་ལས་ཆོས་རྒྱུགས་དེ་ནང་བཅའ་མར་གཏོགས་ཏེ་སྦེ་བཙག་འཐུ་ལྷན་ཚོགས་ཀྱིས་ཁོང་ལུ་ངོ་སྦྱོར་གྱི་ལག་ཁྱེར་འདི་གནང་སྟེ་ཡོད་པ་ཅིན་ཨ་ནི་གིས་ར་འཐུས་ཡོད་ཟེར། ལགས། ད་རེས་ལོག་ཅིག་བཅའ་མར་གཏོགས་མི་བཅའ་མི་དགོ་ལགས། ལགས། ཏེ་ད་ཨ་ནི་ལག་ཁྱེར་འདི་མེད་པར་ད་རེས་དང་འདོད་བསྐྱེད་དེ་སྦེ་བཅའ་མར་གཏོགས་ནི་ཨིན་པ་ཅིན་ཏེ་ཨ་ནི་ཆ་ཁྱབ་ཐོ་རྐྱབ་སྟེ་སྦེ་མཛད་དཀའ་རེ་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ལགས། ད་རེས་འགོ་དང་པ་བཅའ་མར་གཏོགས་མི་ཚུ་གིས་ལགས། འོང་ལགས། ལགས། འོང་ལགས། ཚོགས་པ་གི་དོན་ལུ་རྐྱངམ་ཅིག་མེན་ལགས། ཨིན་ལགས། འདི་ལགས། ལགས་སོ། ཅིག་ད་འདི་བཟུམ་སྦེ་ར་ད་ང་བཅས་ར་ས་གནས་གཞུང་ཟེརཝ་ད་ལུ་གཙོ་བོ་ཅིག་འདི་ང་བཅས་ར་ཁྲོམ་སྡེ་གསུམ་མས། འདི་ནང་ཉིད་ལས་ད་ང་བཅས་ར་ཚོགས་པ་དང་དེ་ལས་འདི་ང་བཅས་ར་ད་རྫོང་ཁག་གཞན་མི་གི་ནང་ལུ་ད་ཁྲོམ་སྡེ་མེན་མི་གི་རྫོང་ཁག་གི་རྫོང་ཁག་20གི་དེ་ལས་འདི་གི་འཐུས་མི་འདི་ཚུ་ཡང་བཙག་འཐུ་འབད་ནི་འདི་གི་ཁྲོམ་སྡེ་གི་ཨ་ནི་ཚུ་འབདཝ་ད་འདི་ཚུ་ཅིག་ནམ་ཅིག་ཁར་ཚུདཔ་ཨིན་ན། ཨ་ནི་ཚུ་ཡང་ད་ང་བཅས་ས་གནས་གཞུང་གི་གྲངས་སུ་ར་ཚུདཔ་མས་པ་ལགས། ཁྲོམ་སྡེ་ད་རྫོང་ཁག་20གི་ཁྲོམ་སྡེ་གི་འཐུས་མི་འདི་ཚུ་ཡང་འདི་ཚུ་ཅིག་ག་དེ་སྦེ་ཡོད་ག་ཟེར་ལགས། ད་ང་བཅས་གོ་རིམ་སྦེ་འགྱོ་དོ་ཞུ་ནི་སྦེ་ཨིན་ལགས། ད་ད་རེས་ང་བཅས་ཀྱི་ཁྲོམ་སྡེ་གསུམ་གྱི་འདི་ཏེ་ཁྲོམ་སྡེ་གསུམ་རྐྱངམ་ཅིག་སྦེ་ང་བཅས་ཀྱིས་འགོ་འདྲེན་འཐབ་དོ་ཞུ་ནི། ཁྲོམ་སྡེ་གསུམ་རྐྱངམ་ཅིག་སྦེ་འགོ་འདྲེན་འཐབ་དགོ་མི་གནད་དོན་འདི་ཏེ་ད་ག་ར་གིས་མཁྱེན་ས་ཨིན། ད་རེས་ནངས་པ་ང་བཅས་ར་མི་དཔུང་འཛོམས་འདི་ག་དེ་དྲག་དྲག་མར་ཕབ་དགོ་པས་པ་ལགས། ཏེ་ཨ་ནི་འབད་ནི་འདི་ཁྲོམ་སྡེ་གསུམ་རྐྱངམ་ཅིག་འབད་བ་ཅིན་ཁྲོམ་སྡེ་གསུམ་གྱི་ནང་རྐྱབ་པ་ཅིན་མི་ཉུང་སུ་ཅིག་སྦེ་ཏེ་ནད་ཡམས་འདི་ལས་ང་བཅས་ཏེ་བ་འཛོན་འབད་ར་འབད་ཚུགས་པས་ཞུ་ནི་སྦེ་ལགས། གཅིག་ཨ་ནི་དམིགས་ཏེ་ཨིན་ཞུ་ནི་སྦེ། གཉིས་པ་ཟེརཝ་ད་ལུ་ས་གནས་གཞུང་སྤྱིར་བཏང་འདི་ནངས་པ་གནངས་ཚེ་དབྱིན་ཟླ་9་10པའི་ནང་ལུ་ཕར་ཨིན་ལགས། ད་རེས་ལས་ཆོས་རྒྱུགས་རྐྱབ་བཞག་པ་ཅིན་ནངས་པ་གནངས་ཚེ་དབྱིན་ཟླ་9པ་ཚུན་ཚོད་ལུ་མི་དུམ་གྲ་ཅིག་གིས་ཏེ་བློ་སེམས་འགྱུར་སྦེ་སྦེ་ཝའི་ང་བཅའ་མར་གཏོགས་ནི་ས་ཟེར་ཐོན་ཐོན་སོང་པ་ཅིན་དེ་སྒང་ལས་ཆོས་རྒྱུགས་ཀྱི་ལག་ཁྱེར་འདི་མི་ཐོབ་པས་པ་ལགས། ཨ་ནི་འབད་ཞིནམ་ཨ་ནི་དོ་རུང་རིམ་བདའ་སྦེ་ང་བཅས་ཀྱིས་ལག་འཐབ་དོ་ཞུ་ནི་སྦེ། ཏེ་ང་བཅས་ར་མི་སེར་དང་འདོད་ཡོད་མི་ཚུ་གི་ཁེ་ཕན་ལུ་དམིགས་ཏེ་སྦེ་ཏེ་ཨ་ནི་འབད་དོ་ཞུ་ནི་སྦེ། ད་རེས་གཅིག་ཁར་འགོ་འདྲེན་འཐབ་པ་ལུ་དང་པ་ཅིག་ལུ་ང་གིས་ཞུ་དོ་བཟུམ་སྦེ་ནད་ཡམས་འདི་གིས་སྦེ་མི་ལེ་ཤ་འཛོམས་པ་ཅིན་ཉེན་ཁ་འདུག་ཟེར་ག་དེ་དྲག་དྲག་ང་བཅས་ཀྱིས་མི་ས་སྟོང་བཞག་སྟེ་སྦེ་མི་ཉུང་སུ་ཅིག་སྦེ་འབད་ནི་སྦེ་ཨིན་ལགས། ཏེ་དེ་གིས་ད་རེས་ཀྱི་ནང་ལུ་འཐུས་པས། ཏེ་ད་ད་རེས་ལས་ཆོས་རྒྱུགས་རྐྱབ་བཞག་ད་པ་ཅིན་ནངས་པ་གནངས་ཚེ་དབྱིན་ཟླ་9པ་དང་10པ་ནང་ལྷོད་པའི་སྒང་ལས་དུས་ཚོད་ཧ་ལམ་ཅིག་འདུག་ཡོདཔ་ཅིག་ལོ་ལང་མ་ལང་ཅིག་ཅིག་མས། ཏེ་དེམ་ཅིག་བར་ན་ལུ་ཁོ་ལུ་ཧེ་མ་གནས་སྟངས་འདི་སོ་སོ་ཅིག་སྦེ་ཨ་ནེམ་ཅིག་ཁར་ལྷོད་པའི་སྒང་ལས་ཝའི་ང་སེམས་ཅིག་དེམ་སྦེ་ཆ་རོགས་འདི་ཚུ་གིས་ཝའི་ཁྱོད་ཅིག་དྲག་ཟེར་ཐོན་སོང་པ་ཅིན་ ཐོན་ནི་དུང་ཁོག་ལྷོད་པ་ལགས་པ་ལག་ཆ་མེདཔ་འགྱོ་ནི་མས་པ་ལགས། ཏེ་ཨ་ནི་དོ་རུང་རནམ་ད་ཏེ་ནཱ་ཏེ་ར་བློ་ཐག་བཅད་སྦེ་འབད་མི་ཆ་ཁྱབ་ལུ་གོ་སྐབས་ཕུལ་དགོ་པས་ཟེར་ལགས། ལགས། ཏེ་ལོ་གཅིག་ལོ་གཅིག་འགོ་འདྲེན་འཐབ་སྡོད་པ་ལུ་ཏེ་དེ་ལས་ད་རེས་ནངས་པ་གནས་སྟངས་ཡང་ལེགས་ཤོམ་སྟབས་བདེ་ཏོག་ཏོ་ཅིག་མེད་པའི་ཁར་ལུ་ཏེ་དེ་ལས་ཡོདཔ་ཅིག་ལས་ཏེ་ཟད་འགྲོ་ར་འབད་རུང་ལེ་ཤ་འགྱོ་ནི་མས་ལགས། ཏེ་ཨ་ནི་འབད་ཞིནམ་ལས་ཨ་ནི་གིས་སྦེ་ཏེ་ང་བཅས་རྒེད་འོག་205དང་བསམ་གྲུབ་ལྗོངས་མཁར་གྱི་ཁྲོམ་སྡེ་གཅིག་གི་དོན་ལུ་འདི་ང་བཅས་ལོག་ཤུལ་མ་དབྱིན་ཟླ་བརྒྱད་པ་དགུ་པ་ནང་ལུ་ཕར་ལུ་ཏེ་སྟབས་བདེ་ཏོག་ཏོ་ནང་ལུ་ཕར་ལུ་ཕྱག་ཞུ་ནི་སྦེ་ཏེ་ད་རེས་འདི་ད་རེས་ཁྲོམ་སྡེ་གསུམ་འདི་གུ་ལུ་ཏེ་ལགས། ཁྲོམ་སྡེ་གསུམ་གྱི་དང་འདོད་ཡོད་མི་གི་མི་ངོམ་འདི་ཚུ་ལུ་ཕུལ་དོ་ཞུ་ནི་སྦེ་ཨིན། ལགས་སོ། ད་མ་པ་ཅིག་ད་ང་བཅས་ར་ནི་འབྲི་ལྷག་ཤེས་ཡོན་གྱི་ཆོས་རྒྱུགས་འདི་ད་ང་བཅས་ར་མི་རྩིས་ག་ཏེ་ཡོད་ས་ར་དེ་སྦེ་ར་འབད་དགོཔ་ཨིན་ན་ཡང་ཅིན་རང་སོ་སྡོད་ས་གི་ས་གོ་ནང་ལས་སྦེ་འདི་ཚུ་བཅའ་མར་གཏོགས་ནི་གི་གོ་སྐབས་དང་འདི་ཚུ་ཅིག་ག་དེ་སྦེ་ཡོད་ག་ཟེར་ལགས། ད་འདི་གོ་སྐབས་ཕུལ་དོ་ལགས། ད་གོ་སྐབས་ཕུལ་དོ། ཨ་ནི་འབད་ཞིནམ་ལས་ང་བཅས་ཐོ་བཀོད་འདི་ག་དེ་དྲག་དྲག་ཁོང་གིས་དང་འདོད་ཡོད་མི་ཚུ་གིས་ག་དེ་དྲག་དྲག་ང་བཅས་ལུ་ཐོ་བཀོད་ཐོབ་འགྱོ་ཅིག་འབད་བ་ཅིན་ཏེ་དེ་ལས་རང་རང་ས་གི་རྫོང་ཁག་བཙག་འཐུ་འགོ་དཔོན་འདི་ཚུ་དང་གཅིག་ཁར་ད་དཔེ་བཟུམ་ཅིག་འབད་བ་ཅིན་ཐིམ་ཕུག་རྫོང་ཁག་གི་ཁྲོམ་སྡེ་ནང་མི་རྩིས་ནང་ཁྲོམ་སྡེ་ནང་ཡོད་མི་གི་མི་བཞི་དེ་ལྔ་དེ་ཅིག་ཕར་བཀྲ་ཤིས་སྒང་འདུག་ལགས། ལགས། ཏེ་ཁོང་ཡང་ནཱ་ལུ་བཅའ་མར་གཏོགས་ནི་གི་དང་འདོད་ཐད་རི་བ་རི་བསྐྱེད་དེ་ཡོད་པ་ཅིན་ཏེ་ང་བཅས་ཐོ་བཀོད་འདི་བཀྲ་ཤིས་སྒང་ལུ་རྐྱབ་སྦེ་ང་བཀྲ་ཤིས་སྒང་ལས་སྦེ་ཆོས་རྒྱུགས་རྐྱབ་ནི་ཟེར་བ་ཅིན་ང་བཅས་ཕར་བཀྲ་ཤིས་སྒང་རྫོང་ཁག་ནང་ལུ་བཙག་འཐུ་འགོ་དཔོན་འདི་ཡོད་ལགས། བཙག་འཐུ་འགོ་དཔོན་གྱི་འགོ་འདྲེན་གྱི་ཐོག་ལུ་སྦེ་ཏེ་ང་བཅས་ཕར་སྦེ་ར་ཕུལ་འོང་ཞུ་ནི་སྦེ་ཨིན་ལགས། ལགས། ཏེ་ག་ཅི་སྨོ་ཟེར་བ་ཅིན་ཨ་ནི་སྦེ་ཕུལ་དགོ་མི་འདི་དང་པ་ཅིག་ལུ་མི་སེར་གྱི་སྟབས་བདེ་དོ། ཏེ་ཁག་ཆེ་ཤོས་འདི་ར་མི་སེར་ལཱ་ཁག་སྦེ་ཕར་དང་ཚུར་འགྲོ་འགྲུལ་འབདཝ་ད་ལུ་ཏེ་ད་རེས་ནངས་པ་ནད་ཡམས་ཀྱི་སྟབས་ཡང་མི་བདེ། ཨ་ནི་འབད་ནི་འདི་གིས་ག་དེ་དྲག་དྲག་ང་བཅས་ས་སྟོང་ཅིག་འབད་ཞིནམ་ལས་རྫོང་ཁག་ཁལ་གཅིག་ནང་ག་ཏེ་ར་ཡོད་དེ་སྦེ་དང་འདོད་ཨིན་ད་ཨིན་ནི་འབདན་ཆོས་རྒྱུགས་རྐྱབ་དེས་ཟེར་ཅིག་ཆོས་རྒྱུགས་དེ་ལུ་རྣ་བ་ཉན་ཏེ་མེན་པར་རང་གི་སེམས་ཐག་བཅད་བཅདཔ་དགོ་ལགས། དང་འདོད་ཡོད་མི་ཅིག་གིས་ཨའོ་ད་མེན་ང་ཆོས་རྒྱུགས་འདི་གོ་སྐབས་ཐོབ་པ་ཅིན་དེ་ནང་ཆོས་རྒྱུགས་འདི་རྐྱབ་ལག་ཁྱེར་འདི་ཐོབ་པ་ཅིན་ང་ཐད་རི་བ་རི་ཏེ་ང་བཙག་འཐུ་ནང་བཅའ་མར་གཏོགས་ནི་ཟེར་ཡོད་པ་ཅིན་རྫོང་ཁག་ག་ཏེ་ར་ཨིན་ཟེར་རུང་ང་བཅས་གོ་སྐབས་ཕུལ་འོང་ཞུ་ནི་སྦེ་ལགས། ཐད་ཀར་ཨིན་ཅི་མིན་ཅི་དགེ་ལེགས་ཕུག་གི་འདི་དགེ་ལེགས་ཕུག་དང་ཐིམ་ཕུག་གི་འདི་ཐིམ་ཕུག་ཕུན་ཚོགས་གླིང་གི་འདི་ཕུན་ཚོགས་གླིང་ཟེར་མེན་ལགས། ང་བཅས་ཀྱི་རྫོང་ཁག་ཁལ་གཅིག་ནང་ལུ་ང་བཅས་རའི་བཙག་འཐུ་གི་ཡིག་ཚང་ཡོད། ཏེ་དེ་ལས་ལྷག་པར་དུ་མི་སེར་གྱི་སྟབས་བདེ་དོ་དང་ཏེ་ད་རེས་ནངས་པ་ནད་ཡམས་ལས་བཀག་ཐབས་ཀྱི་དོན་ལུ་སྦེ་ཏེ་ང་བཅས་ཀྱིས་ག་དེ་དྲག་དྲག་ང་བཅས་ཀྱིས་ཕུལ་ནི་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་བཙག་འཐུ་ནང་ལུ་བཅའ་མར་གཏོགསཔ་ད་ད་ནཱ་སློབ་དཔོན་ཚེ་དབང་ཁྱོད་ར་གིས་ག་དེམ་ཅིག་ཤེས། ད་ང་བཅས་ནཱ་དེ་ནང་ཁྲེ་ཁྲེ་སྦེ་ར་ནཱ་ལུ་ནཱ་བུ་ལུ་ཏེ་གོ་སྐབས་ལེན་ཏེ་སྦེ་ཏེ་འབད་དོ། ཏེ་ཡིག་ཆ་ལེ་ཤ་དགོཔ་ཡོད་ལགས། ལགས། ཏེ་ཡིག་ཆ་ལེ་ཤ་དགོཔ་ཡོད་མི་འདི་ཚུ་ཏེ་རང་ཐད་རི་བ་རི་སེམས་བློ་ཐག་བཅད་དེ་སྦེ་ད་འབདན་ང་བཅའ་མར་གཏོགས་ནི་ཟེར་བ་ཅིན་ཏེ་ཡིག་ཆ་འདི་ཚུ་གྲ་སྒྲིག་འབད་གནང་ཟེར། ཏེ་ང་བཅས་ཀྱིས་ག་དེ་དྲག་དྲག་ཏེ་ད་ལྟོ་ཕར་དང་ཚུར་གཙུག་སྡེ་དང་ལས་སྡེ་འདི་ཚུ་དང་གཅིག་ཁར་ཁ་སླབ་དོ་ལགས། ཏེ་ཁོང་དང་གཅིག་ཁར་ལུ་ད་ང་བཅས་ད་རེས་ནད་ཡམས་འདི་གི་ཐོག་ལུ་སྦེ་མི་རྐང་བཙུགས་སྦེ་ཕར་འོང་མ་དགོཔ་སྦེ་ཡོངས་འབྲེལ་གྱི་ཐོག་ལུ་སྦེ་ཏེ་ག་དེ་སྦེ་ཕུལ་ཐབས་ཡོད་ག་ཟེར། ཏེ་དེ་ལས་ང་བཅས་ཡིག་ཚང་ད་ལྟོ་ཁ་སླབ་པའི་སྒང་ར་ཡོད། ཏེ་ད་ཁ་སླབ་མི་ཡིག་ཚང་ཚུ་ནང་ལས་འདི་ཏེ་མང་ཤོས་ཅིག་གིས་ར་ཏེ་རྒྱབ་སྐྱོར་མཛད་གེ་ར་ཟེར། ཏེ་ང་བཅས་ད་རེས་གནས་སྟངས་དང་འཁྲིལ་ཏེ་སྦེ་རྒྱབ་སྐྱོར་མཛད་གེ་ཟེར། ལགས། ཏེ་ཨ་ནི་ཅིག་འདུག་ཟེར་ལགས། ཏེ་ད་ང་མ་བརྗེདཔ་ཅིག་ལས་ར་ཞུ་བཞག་དགོ་ནི་མས་ལགས། ད་ཅི་ང་བཅས་བཙག་འཐུ་རནམ་ད་ལུ་བཙག་འཐུ་འདི་སྦོ་ལོགས་བཅར་སུ་བཅར་སུ་ཅིག་འབདཝ་ད་མང་ཤོས་ཅིག་གིས་ར་ང་བཅས་ངོས་འཛིན་འདྲ་པར་འདི་ཏེ་ངོས་འཛིན་འདྲ་པར་ད་ང་ནངས་པ་གནངས་ཚེ་ཚོགས་རྒྱན་བཙུགས་པ་ངོས་འཛིན་འདྲ་པར་མེད་ཟེར། ཨ་ནི་སྒང་ང་བཅས་ཀྱིས་ཏེ་སྒྲོམ་སློང་ད་ངོས་འཛིན་འདྲ་པར་མིན་ནུག་ཟེར། དེ་ལས་བཙག་འཐུ་ཡིག་ཚང་ཚུ་གིས་ངོས་འཛིན་འདྲ་པར་དེ་སྦེ་ལེན་པར་བྱོན་ནི་ཡོད་ཞུ་ནི་སྦེ་ཨིན་ལགས། ཏེ་ད་ད་རེས་ཀྱི་ནང་ཨ་ནི་ནད་ཡམས་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་བཙག་འཐུ་གི་ཐོ་ཡིག་ཅིག་ཏེ་མ་བཏུབ་བཏུབ་སྦེ་ང་བཅས་ཞུན་དག་སྦེ་བཟོ་སྟེ་སྦེ་ཏེ་ཚོགས་རྒྱན་ཁང་མིག་ནང་འབག་དོ་ཞུ་ནི་སྦེ་ཨིན་ལགས། ཏེ་འབག་པའི་སྒང་ལས་ཏེ་ད་ད་རེས་ཀྱི་གནས་སྟངས་འདི་ནང་ལུ་ད་རེས་ཀྱི་ཁྲོམ་སྡེ་གསུམ་གྱི་ནང་ལུ་ཏེ་ང་བཅས་ཀྱི་ངོས་འཛིན་འདྲ་པར་འདི་ཡོད་པ་ཅིན་རབ་ཨིན་པས། ག་དེམ་ཅིག་སྦེ་ངོས་འཛིན་འདྲ་པར་འདི་ཏེ་སྦྱང་ཏོག་རེ་ཤོར་ད་འབད་བ་ཅིན་དེ་གི་དོན་ལུ་ལཱ་ཁག་སྦེ་བཙག་འཐུ་ཡིག་ཚང་ནང་བྱོནམ་ད་ལུ་དང་པ་ཅིག་ལུ་ཚོགས་རྒྱན་བཙུགས་མི་ཚུ་ལུ་སྟབས་མི་བདེ། གཉིས་པ་ཅིག་ལུ་ད་རེས་ནངས་པ་ང་བཅས་ར་རྒྱལ་ཁབ་ནང་ལུ་ག་དེ་དྲག་དྲག་མི་འགྲོ་འགྲུལ་ལས་ཏེ་འཛེམ་ཚུགས་པ་ཅིན་འཛེམ་དགོ་པས་ཟེར་ཞིནམ་ལས་ཏེ་ང་བཅས་མི་ཁུངས་ངོ་སྤྲོད་ལག་ཁྱེར་འདི་གིས་ཏེ་འཐུསཔ་སྦེ་ཏེ་ད་འཐུསཔ་ཟེརཝ་ད་ལུ་ཏེ་ཕར་ཡིག་ཆ་འདི་གིས་ཏེ་ཞིབ་དཔྱད་འབད་ས་ཡིག་ཆ་ག་ནི་ཡང་མེད་པར་མི་ཁུངས་ངོ་སྤྲོད་ལག་ཁྱེར་ཡོདཔ་ཅིག་ལུ་སྦེ་མེན་པར་ཞིནམ་ང་བཅས་ཕར་ཐོ་འདི་ཧིང་སངས་ས་སྦེ་ཡོད་ལགས། ག་དང་ག་གིས་ཚོགས་རྒྱན་བཙུགས་ཐག་ཆོདཔ་ཨིན་ན་ག་དང་ག་འོང་དགོཔ་ཨིན་ན། ཏེ་ཨ་ནི་ཁར་ལུ་ཏེ་ཁོ་ར་ང་ཨིན་ཟེར་ཁོ་ཨིན་རུང་འདྲ་མོ་ཨིན་རུང་འདྲ་ང་ཨིན་ཟེར་མི་ངོས་འཛིན་འདི་དོན་ལུ་ཏེ་ང་བཅས་ངོས་འཛིན་འདྲ་པར་འདི་ཡོད་སྨོ་ལགས། ད་ད་རེས་ཚར་གཅིག་ད་རེས་ཀྱི་ཁྲོམ་སྡེ་འདི་ནང་ལུ་ང་བཅས་ཀྱིས་ཏེ་ནད་ཡམས་འདི་ལས་བརྟེན་ཏེ་སྦེ་རྒྱལ་ཁབ་ཀྱི་གནས་སྟངས་ལས་བརྟེན་ཏེ་སྦེ་ཏེ་ང་བཅས་ཀྱིས་ཨ་ནི་ཁར་ལུ་ཏེ་ངོས་འཛིན་འདྲ་པར་འདི་བསྣམ་བྱོན་རུང་འཐུས། དེ་མེན་པར་ང་བཅས་ར་ཏེ་ངོ་སྤྲོད་ལག་ཁྱེར་འདི་བསྣམ་བྱོན་རུང་འཐུས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ནཱ་ཞུ་དགོ་མི་འདི་ང་བཅས་ཀྱིས་བཙག་འཐུ་གི་ཕྱི་ཐོན་མི་སྒང་ལས་ང་བཅས་མི་འདི་ཚུ་འོང་འབད་དོ་བ་ལགས། ཏེ་ཨ་ནི་ཚུ་ཕར་དང་ཚུར་གནམ་མེད་ས་མེད་མི་དཔུང་འཛོམས་ལས་ཏེ་འཛེམ་ཐབས་ལུ་སྦེ་ མ་བརྗེདཔ་ཅིག་ལས་སྦེ་ཞུ་བཞག་ད་ལགས། ལགས། ད་མ་པ་ཧ་ལམ་ང་བཅས་ར་བཙག་འཐུ་གི་རིམ་པ་འབད་བ་ཅིན་རིམ་ཐེངས་གསུམ་གསུམ་དེ་རེ་ད་ང་བཅས་ས་གནས་གཞུང་དང་དེ་ལས་ཏེ་ང་བཅས་ར་ད་གཞུང་ལྟེ་བ་འབད་རུང་འདྲ་རྒྱལ་ཡོངས་ཚོགས་སྡེ་འབད་རུང་འདྲ་དེ་ཚུ་གི་བཙག་འཐུ་གི་དབང་དུ་བཏང་སྟེ་འབད་བ་ཅིན་ད་ཧ་ལམ་རིམ་ཐེངས་ཏེ་དྲུག་བདུན་དེ་ཅིག་གི་རྩིས་འབདཝ་ད་ད་ཧ་ལམ་ངོས་འཛིན་འདྲ་པར་དང་དེ་ཚུ་འདི་མ་བཏུབ་བཏུབ་སྦེ་ར་ཏེ་ཁྱབ་ཁྱབ་འོང་ནི་གི་རེ་བ་ཅིག་ག་ར་གིས་དེ་སྦེ་ར་བསྐྱེད་དོ། ཨིན་རུང་ད་ང་བཅས་ར་ད་རེས་ལོ་ན་སྨིན་ཏེ་གི་སྦེ་ཏེ་ལོ་ཚད་ལང་མི་འདི་ཚུ་གི་ཁ་ཐུག་ལས་ཏེ་རེ་རེ་གཉིས་གཉིས་ཐོགས་ཏེ་གི་ལུས་ནི་གི་ཨ་ནི་བཟུམ་གྱི་ཉེན་ཁ་ཨ་ཙི་རེ་སྲིད་ནི་མས་པ་ལགས། ཨ་ནི་ཚུ་ད་ངོ་སྤྲོད་ལག་ཁྱེར་ཡང་དེ་སྦེ་བཟོ་ཚུགས་པར་ལཱ་ཁག་རྐྱབ་དོ་ལགས། ད་ངོ་སྤྲོད་ལག་ཁྱེར་དང་ངོས་འཛིན་འདྲ་པར་གྱི་ཐོབ་ནི་གི་ཏེ་ལོ་ཚད་འདི་ཅོག་ར་འཐདཔ་སྦེ་འབདཝ་ད་ད་ཨ་ནི་བཟུམ་སྦེ་རེ་རེ་གཉིས་ཐོགས་ལུས་ནི་གི་ཉེན་ཁ་རེ་སྲིད་ནི་མས་མེན་ན་ལགས། ད་ངོས་འཛིན་འདྲ་པར་ཡང་མ་ཐོབ་ཟེར་ད་རུང་ངོ་སྤྲོད་ལག་ཁྱེར་ཡང་མ་ཐོབ་པར་སྦེ་ལུས་ནི་གི་ཉེན་ཁ་ཡང་འདུག་པ་ལགས། ག་ཅི་སྨོ་སྐྱེས་ལོ་18ལངམ་ཅིག་འབདཝ་ད་ལུ། ཐུགས་བདེན་མས་ལགས། མ་པ་ངེའི་ཁ་ཐུག་ལས་འབད་བ་ཅིན་དོགས་པ་མེད་ཟེར་ཞུ་དོ་ཨིན་ལགས། ལགས། ད་ང་བཅས་ངོས་འཛིན་འདྲ་པར་འདི་འབད་བ་ཅིན་སྐྱེས་ལོ་18ལུ་བཟོ་ནི་འདི་གིས་ལགས། ཏེ་ངོ་སྤྲོད་ལག་ཁྱེར་འདི་སྐྱེས་ལོ་15ལས་བཟོ་དོ་བ་ལགས། ལགས། ཏེ་སྐྱེས་ལོ་15ལས་བཟོ་ཡོད་ལས་ང་བཅས་ར་ཁྲོམ་སྡེ་ནང་ལས་ཕར་བཞུགས་མི་འདི་ཚུ་མང་ཤོས་ར་ད་མི་ནང་སྦེ་གཡུས་ཁ་སྦེ་ང་བཅས་ར་གྲོང་གསེབ་ནང་ལས་ཕར་གནམ་མེད་ས་མེད་ཐག་རིང་ས་ལུས་སོང་པ་ཅིན་འདི་ཏེ་ད་ཨ་ཙི་རེ་ལུས་འོང་ག་མི་ཤེས། ཏེ་ནཱ་ཁྲོམ་ཁ་ལུ་འབད་མི་འདི་ཚུ་ཡང་ཚོང་གི་ལཱ་ཅིག་འབད་དགོ་པས། ཡང་དཔེ་ཆ་ཅིག་བལྟ་དགོ་པས། ཏེ་སློབ་རིམ་10པ་ནང་ལྷོད་པའི་སྒང་ལས་ངོ་སྤྲོད་ལག་ཁྱེར་གྱི་ཨང་གྲངས་འདི་ག་དེ་འབད་རུང་དགོ་ར་དགོ་པས་པ་ལགས། ལགས། ཏེ་ཨ་ནི་འབད་སྒང་ལས་ཏེ་ད་ཕམ་གྱིས་ཚ་དཝ་མས། བུ་ཚུ་གིས་ཚ་དཝ་མས། སློབ་གྲྭ་ནང་ལས་སློབ་དཔོན་འདི་ཚུ་གིས་ཨིན་རུང་ཚ་དཝ་འབད་སྒང་ལས་ངོ་སྤྲོད་ལག་ཁྱེར་འདི་ག་ར་ལུ་སྐྱེས་ལོ་15བྱིན་མི་ག་ར་ལུ་འོང་ཟེར། ཏེ་ད་ང་བཅས་རའི་ཁ་ཐུག་ལས་འདི་ཏེ་ཐད་ཀར་དེ་འདི་ག་ར་ལུ་འོང་། ག་ཅི་སྨོ་ཟེར་བ་ཅིན་ཨིན་ཁྲོམ་ཁ་འབད་བཏུབ་པ་ལགས། ལགས། ད་ང་བཅས་ར་མི་སེར་གྱི་གྲོང་གསེབ་ནང་ལས་ཕར་འབད་འབད་ཏེ་ག་ཁ་གི་ཁུག་ནང་གནམ་མེད་ས་མེད་ཐག་རིང་ས། ད་དཔེ་བཟུམ་ཅིག་འབད་བ་ཅིན་ང་བཅས་ར་ལུ་ནག་ནང་ད་ད་རེས་ནངས་པ་ལུ་ནག་ནང་ཡང་ཐག་མི་རིང་མེན་ན། ད་རེས་ལུ་ནག་ནང་ཐག་ཉེ་སྨོ་ལགས། ད་ད་རེས་ནངས་པ་ང་བཅས་ར་གནམ་གྲུ་གི་ཏེ་ཞབས་ཏོག་འདི་ལས་བརྟེན་ཏེ་སྦེ། ཏེ་ཨ་ནི་འབད་སྒང་ལས་འདི་ཁྲོམ་ཁ་ལུ་འདི་ཏེ་སྐྱེས་ལོ་15ལང་མི་སྒང་ལས་འདི་ཏེ་འདི་ང་བཅས་ར་བུ་ཚུ་འདི་ཚུ་འབད་ཚུ་མང་ཤོས་ཅིག་ར་ཏེ་ཆོས་ཡོན་ཏན་བལྟཝ་མས། ཆོས་ཡོན་ཏན་བལྟ་བའི་སྒང་ལས་ག་ཏེ་ར་འགྱོ་རུང་ངོ་སྤྲོད་ལག་ཁྱེར་འདི་དགོ་ནི་འདི་གིས་འདི་ཚ་དྲགས་དེ་ལས་མེད་པ། ཨ་ནི་འབད་ནི་འདི་གིས་ར་ཏེ་ང་བཅས་ཀྱིས་ང་བཅས་ཕར་ཐོ་བཀོད་བཙག་འཐུ་གི་ཐོ་ཡིག་འདི་སྒྲིང་སྒྲི་སྦེ་ཡོད་འབད་ཞིནམ་ལས་ཏེ་འཐུས་པས་ཟེར་མི་འདི་ཨ་ནི་ལགས། ཏེ་ཨ་ནི་འབད་ཞིནམ་ལས་ང་བཅས་ཁ་ཐུག་ལས་དོགས་པ་མེད་ལགས། ཨ་ལུ་མི་འདི་ཚུ་ལུ་ཚོགས་རྒྱན་བཙུགས་མི་ཚུ་ལུ་ངོ་སྤྲོད་ལག་ཁྱེར་མ་ཐོབ་འོང་ཟེར་མི་འདི་དོགས་པ་མེད་ཟེར་ཨ་ནི་སྦེ་ཞུ་ནི་སྦེ་ཨིན་ལགས། ལགས། དེ་འབདཝ་ད་ཏེ་ད་ཨིན་ཅི་མིན་ཅི་ཆ་མཉམ་ལུ་བརྒྱ་ཆ་ལས་བརྒྱ་ཆ་ལུ་ཐོབ་ཅི་ག་ཟེར་བ་ཅིན་ཏེ་ག་དེ་སྦེ་ཨ་ཙི་རེ་རིམ་གཉིས་ལུས་སྲིད་འོང་ག་མི་ཤེས། དེ་འབདཝ་ད་ང་བཅས་ཁ་ཐུག་ལས་འདི་ད་ངོས་འཛིན་འདྲ་པར་འདི་འབད་ས་སྐྱེས་ལོ་18ལུ་འབད་ནི་འདི་གིས་ད་ངོ་སྤྲོད་ལག་ཁྱེར་འདི་ཏེ་འདི་ཕར་ལུས་དགོ་པའི་གནས་སྟངས་ཅིག་མིན་ནུག་པ་སྨོ་ཤིག་ལགས། ཁྲོམ་ཁ་ལུ་འབད་སྒང་ལས་ཏེ་ཨ་ནི་འབད་ཞིནམ་ལས་ག་ར་ལུ་ཏེ་ངོ་སྤྲོད་ལག་ཁྱེར་འདི་འོང་ར་ཟེར། ལགས། ཨ་ནི་ལགས། ལགས་ལགས། མ་པ་ཏེ་དོགས་པ་བཟུམ་ཅིག་སྦེ་དེ་སྦེ་ཞུ་བཞག་པས། ད་ཧ་ལམ་ང་བཅས་དུས་ཚོད་ཚང་ཡི་ར་འགྱོ་དོ་ལགས། ཏེ་ཅི་འདི་ནང་ལུ་ད་ང་བཅས་ར་ཤེས་ཡོན་གྱི་ད་ཅི་ང་བཅས་ར་འབྲི་ལྷག་ཤེས་ཡོན་དང་དེ་ལས་རིག་རྩལ་གྱི་བརྟག་དཔྱད་དང་འདི་ཚུ་གི་ལོ་རྒྱུས་སླབ་འབདཝ་ད་ལུ་དེ་ནང་ལུ་ཅིག་མ་པ་ལ་ལུ་ཅིག་གིས་དོགས་པ་སྦེ་བཀོདཔ་མས་ལགས། ལ་ལུ་ཅིག་ང་བཅས་ར་ཨ་ནི་སྦེ་མིང་དང་འདི་ཚུ་ཡང་ལེགས་ཤོམ་སྦེ་བཏགས་སྐྱེལ་མ་ཚུགས་མི་ཚུ་ཡང་ད་ང་བཅས་ར་ཚོགས་པ་ནང་བཅའ་མར་གཏོགས་མི་དང་ཨ་ནི་ཚུ་ད་རུང་ཞབས་ཏོག་འདི་ལེགས་ཤོམ་སྦེ་ཞུ་སྟེ་སྦེ་འབད་དེ་འབད་ཟེར་རུང་དེ་ནང་ལུ་ད་རང་གི་མིང་དང་འདི་ཚུ་ལེགས་ཤོམ་ཅིག་སྦེ་འབྲི་མ་ཚུགས་མི་ཏེ་འབྲི་ལྷག་ཤེས་ཡོན་མ་པ་ལས་མེད་མི་འདི་ཚུ་ལུ་ཏེ་གོ་སྐབས་བྱིན་དགོཔ་ཅིག་འདི་ཁག་ཆེ་ནི་མས་ཟེར་བའི་གི་ལ་ལུ་ཅིག་དོགས་པ་ཨ་ནི་སྦེ་སྐྱེ་མི་འདུག་པ་ལགས། ད་ཚོགས་པ་དང་ཨ་ནི་ཚུ་ནང་ལུ་ཕར་འབདཝ་ད་ལུ་གནམ་མེད་ས་མེད་ཏེ་ཡི་གུ་དང་དེ་སྦེ་བྲིས་ཏེ་གི་དེ་སྦེ་སྡོད་དགོ་པས་མིན་ནུག་ཟེར། ཨ་ནི་བཟུམ་གྱི་འདི་ཚུ་གིས་ཅིག་ག་དེ་སྦེ་ད་བཙག་འཐུའི་ཁ་ཐུག་ལས་འདི་ནང་ལུ་ད་ཁོང་ལུ་ཡང་ག་དེ་སྦེ་ཡོད་ག་ཟེར་ལགས། ད་ལོག་ཤུལ་ལུ་འབད་བ་ཅིན་ད་མ་པ་ལས་ར་ད་ཡི་གུ་ངོ་མ་ཤེས་མི་ཚུ་ལུ་གོ་སྐབས་ག་ནི་ཡང་མེདཔ་བཟུམ་གྱི་ཚོར་སྣང་ཅིག་བྱུང་ནི་མས་པ་ལགས། ཨ་ནི་ཚུ་ལགས། མ་པ་ད་ཏེ་མི་རེ་རེ་དང་ཕྱདཔ་ད་བློ་རེ་རེ་སྦེ་ཐོན་དོ་ཡོདཔ་འོང་ནི་མས་ལགས། ད་ང་གིས་འབད་བ་ཅིན་ད་ཅི་སློབ་དཔོན་གྱིས་ཕར་ལས་གསུམ་ཅིག་ར་ང་མནོ་བསམ་སོ་སོ་སྦེ་བཏང་ཡི་ལགས། ད་ག་ཅི་སྨོ་ཟེར་བ་ཅིན་ལ་ལུ་ཅིག་ནང་ལས་ཕར་ལུ་མི་ལ་ལུ་ཅིག་གིས་བཀོད་བཀོད་ཡི་ལགས། བཙག་འཐུ་ལྷན་ཚོགས་ཀྱི་འབྲི་ལྷག་ཤེས་ཡོན་འདི་ཤེས་ཚད་མ་ར་མ་ཡང་མི་ཏེ་ཧ་ལམ་ཅིག་གིས་ར་ཏེ་དེ་འདི་མཐར་འཁྱོལ་ཚུགས་པས། ཏེ་ཤེས་དེ་གི་ཚད་གཞི་འདི་ཨ་ཙི་ཡར་སྦེ་བཟོ་དགོ་པས་ཟེར་མི་བཀོད་མི་གནམ་མེད་ས་མེད་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་དེ་གུ་ལྷོདཔ་ད་ལུ་ཏེ་མ་པ་འདི་གོ་སྐབས་ཕུལ་དགོཔ་ཅིག་མས། རྒྱལ་ཁབ་ཀྱི་དུས་ཀྱི་འགྱུར་བ་དང་རྒྱལ་ཁབ་ཀྱི་འགྱུར་བ་དང་ར་འཁྲིལ་སྦེ་ད་ང་བཅས་ར་ནཱ་ཏེ་ཤེས་ཚད་ཀྱི་ང་བཅས་ཨ་ནི་བལྟ་སྟེ་འབད་ཚུགས་རུང་བརྒྱ་ཆ་ལས་བལྟ་སྟེ་འབད་ཚུགས་རུང་བརྒྱ་ཆ་73དེ་ཅིག་གུ་ལུ་ཕར་ལྷོད་སོང་ལགས། རྒྱལ་ཁབ་ཀྱི་ཤེས་ཚད་ཀྱི་ཨ་ནི་ཚད་གཞི་འདི། ལགས། ཏེ་ཨ་ནི་བཟུམ་འབད་བའི་སྒང་ལས་ཏེ་ང་བཅས་གདང་ཉལ་ས་བཞག་སྦེ་མེན་པར་ཨ་ཙི་གདོང་ཁར་འགྱོ་བ་ཅིན་ཏེ་ད་ད་རེས་ནངས་པ་གཞུང་གིས་རུང་མཐུན་རྐྱེན་འདི་ཚུ་ཕུལ་སྦེ་སྦེ་ཏེ་ང་བཅས་ར་གཡུས་ཁ་ལས་ཕར་ལུ་ཏེ་ད་མི་སྡེ་ནང་ལས་ཕར་ལུ་ཏེ་ཤེས་ཡོན་ལྷབ་ས་འདུག་སྨོ་ལགས། ཏེ་ཨ་ནི་ལྷབ་པའི་སྒང་ལས་རང་གི་མིང་ཅིག་དང་ཨ་ནེམ་ཅིག་འདི་འབྲི་ཚུགསཔ་དགོ་ཟེར། ཏེ་ལྟ་མ་མ་ང་བཅས་ར་མཚན་རྟགས་ཅིག་ར་བཀོད་མ་ཤེས། ཏེ་དེ་ལས་གཞུང་ལས་ཨིན་རུང་འདྲ་ཡི་གུ་ཅིག་ཁག་ཆེ་ཏོག་ཏོ་སྦེ་ད་ལྟོ་མི་སེར་ལུ་བརྡ་སླབ་དགོ་པའི་གདོང་ཁ་ཅིག་གུ་ཐོན་སོང་པ་ཅིན་ཚོགས་པ་གིས་དེ་ཅིག་ར་ལྷབ་མ་ཚུགས་པ་ཅིན་ཏེ་ཨ་ཙི་སྟབས་མི་བདེ་ནི་མས་ཟེར། ལགས། ཨ་ནི་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ད་ད་རེས་ནངས་པ་གནས་སྟངས་ལུ་འཁྲིལཝ་ད་ལུ་ཏེ་ང་བཅས་ར་ད་དེ་སྦེ་ཞུཝ་ད་ལུ་ ཏེ་ཨ་ཙི་ཞུ་ཡང་མི་རུང་མས། ཨིན་ནི་འདི་ཆོས་ཡོན་ཏན་མ་བཏང་མི་མི་འདི་ད་གཡུས་ཁ་ལས་ཕར་ཡང་དེ་སྦེ་གནམ་མེད་ས་མེད་ཅིག་མིན་འདུག་ཟེར། ཏེ་ང་བཅས་ར་ཨ་ནི་ཡར་མདུན་བཟའ་མི་གི་གོ་སྐབས་ཅིག་ཨིན་པས་ཟེར། རྒྱལ་ཁབ་ཀྱི་མདུན་བཟའ་མི་གོ་སྐབས་ཅིག་ཨིན་པས་ཟེར། ཏེ་དེ་བཞག་ནི་བཞག་པ་ཅིན་ར་དྲག་འོང་ཟེར། ཏེ་ད་ཅི་ང་ཞུ་དོ་བཟུམ་སྦེ་ཏེ་ལ་ལུ་ཅིག་གིས་བཙག་འཐུ་ལྷན་ཚོགས་ཀྱི་ཏེ་རིག་རྩལ་བརྟག་དཔྱད་འདི་གནམ་མེད་ས་མེད་ཚད་གཞི་དམའ་ར་དམའ་ཡི། ཨ་ཙི་ཡར་སེང་དགོ་པས་ཟེར་སླབ་མི་ཐོན་ཡི་ལགས། ལགས། ཏེ་ང་བཅས་ཀྱིས་མར་དམའ་སུ་ཅིག་སྦེ་བཞག་དགོ་མི་འདི་རྒྱལ་ཁབ་ཀྱི་གནས་སྟངས་དང་འཁྲིལ་ཏེ་སྦེ་ནཱ་གིས་མཁྱེན་དོ་འོང་། སྔོན་མ་གནམ་ལོ་2011ལུ་ང་བཅས་ཀྱིས་ས་གནས་གཞུང་གི་བཙག་འཐུ་རྐྱབ་པའི་སྐབས་སུ་ལུ་ཚོགས་པ་འདེམས་ཁོངས་375ནང་ལུ་མི་ཐོན་མ་ཚུགས་ལགས། ཨ་ནི་བཟུམ་སྦེ་གནས་སྟངས་ཐོན་ཞིནམ་ལས་ཏེ་ང་བཅས་མར་དམའ་སུ་ཅིག་སྦེ་བཞག་བཞག་མི་ནང་ཡང་ཐོན་སོང་ཡི། ལགས། ད་རྒྱལ་ཁབ་ཀྱི་ཤེས་རིག་གི་ཚད་འདི་ཡར་ཡར་འགྱོ་ཡི་འགྱོ་ཡི། ཏེ་ད་མི་ཐོན་དོ་ཞུ་ནི་སྦེ་ཨིན། ཏེ་ཡོདཔ་ཅིག་གང་འདི་ཡོད། ཏེ་ཨ་ནི་བཟུམ་འབད་ཞིནམ་ལས་འདི་ཏེ་ད་ཀ་ཁ་ག་ང་ར་མ་ཤེས་མི་ལུ་ཕུལཝ་ད་ལུ་ཨ་ཙི་ཙི་ལགས། ཏེ་ཕར་ཚོགས་པ་འབད་རུང་ཏེ་ཕར་མི་སྦུག་ལུ་ཏེ་སླབ་ཤེས་ཉན་ཤེས་མི་ཅིག་དགོ་པས་པ་ལགས། ཏེ་སླབ་ད་ཅིག་སླབ་ད་ཉན་ཤེས་པ་ཏེ་ཡི་གུ་ད་གཞུང་ལས་བཀའ་ཤོག་ཆུང་ཀུ་ཅིག་འོང་སྦེ་འབད་ཞུ་རུང་ཏེ་དེ་ལྷག་མི་ལེགས་མི་ཅིག་ཚུད་སྡོད་པ་ཅིན་དེ་ལས་མི་གིས་ཆ་ག་དེ་སྦེ་བཞག་དོ་ག་ཟེར་དེ་འབད་དགོ་པས་པ། ད་ཏེ་ད་གནམ་མེད་ས་མེད་ང་བཅས་ཀྱི་སྤུས་ཚད་གནམ་མེད་ས་མེད་དང་ཤེས་ཚད་གནམ་མེད་ས་མེད་མེད་རུང་ཏེ་ད་དང་ཕུ་འབད་བ་ཅིན་ཤ་ཡི་མ་ཡི་ཟེར་མས་སྨོ་ལགས། ཐོ་ཁེ་ཅིག་འདི་རང་གིས་རྐྱབ་རང་གིས་དེ་མི་འདི་རང་གིས་ལྷག་ཚུགསཔ་ཅིག་མ་ཅིན་ལགས། ཏེ་ཕར་མི་འཛོམས་འདུ་ཅིག་རྐྱབ་སྦེ་མི་སྦུག་ལུ་དེ་ཅིག་སླབ་རུང་པ་ཀི་ཀི་སྦེ་ཏེ་གཞན་མི་གིས་ཆ་བཞག་ཚུགས་པས། ཏེ་ཨ་ནི་གི་ཁུངས་ཨིན་ལགས། ཞུ་ནི་སྦེ། ད་ཧ་ལམ་དུས་ཚོད་ཚང་ར་ཚང་སོང་། ཨ་ནི་འབདཝ་ལས་ལགས། ང་གིས་མཇུག་ཅིག་ནང་ལུ་ད་ལགས། ངེ་གི་ནང་མ་ཚུད་མི་ནཱ་གིས་གསུང་ནི་ཡོད་པ་ཅིན་ལགས། ད་མ་གཞི་ད་ལྟོ་ནཱ་ཁྱོད་ར་གིས་དྲི་བ་བཀོད་ང་གིས་ཞུ་འབདཝ་ད་ལུ་ཡོདཔ་ཅིག་ང་ར་སླབ་དགོ་མི་འདི་བསམ་པ་རྫོགས་ཏོག་ཏོ་སྦེ་ཞུ་ཚུགསཔ་ཅིག་ཞུ་ནི་སྦེ་ཨིན་ལགས། ལགས། ཨིན་རུང་ཏེ་ང་བཅས་ར་ཁ་ཆེ་གཏམ་ཡང་བསྐྱར་ཟེར་ཏེ་ལོག་སྟེ་ར་ཞུ་ད་པ་ཁྱད་མིན་འདུག་ཞུ་ནི་སྦེ། ཏེ་ང་བཅས་ར་ཁྲོམ་སྡེ་བཙག་འཐུ་ནང་ལུ་ཏེ་ཁྲོམ་སྡེ་ཚོགས་པ་གི་དོན་ལུ་དོ་འགྲན་མི་ཡོད་པ་ཅིན་ཡིག་ཆ་ལེ་ཤ་ཡོད་པའི་ནང་དེ་ཉིད་ལས་ཏེ་ང་བཅས་ར་འབྲི་ལྷག་ཤེས་ཡོན་གྱི་ལག་ཁྱེར་འདི་ཁག་ཆེ་ཤོས་ཅིག་ཨིན་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་ཀྱིས་ཏེ་ད་རིས་ལས་ཁྱབ་བསྒྲགས་འབདཝ་ཨིན། ཏེ་ཨ་ནི་གི་ཏ་རིག་15འི་ནང་འཁོད་ནང་ལུ་ཁྲོམ་སྡེ་གསུམ་གྱི་ནང་ལུ་ཚོགས་རྒྱན་བཙུགས་མི་གི་ཁྱད་ཚད་དང་ལྡན་མི་འདི་ཚུ་གིས་དང་འདོད་ཡོད་པ་ཅིན་ཐོ་བཀོད་འབད་གནང་ཟེར། ཏེ་ཐོ་བཀོད་འདི་ང་བཅས་ཡོངས་འབྲེལ་གྱི་ཐོག་ལུ་སྦེ་འབད་བ་འཐུས། ག་ཅི་སྨོ་ཟེར་བ་ཅིན་མི་དཔུང་འཛོམས་འབད་མ་དགོ་ནིའི་དོན་ལུ་ཨིན་ཟེར། ལགས། ཏེ་ཨ་ནི་དང་གཅིག་ཁར་ལུ་ཏེ་ཧེ་མ་ལས་ལག་ཁྱེར་ཆགས་ཏེ་ཡོད་པ་ཅིན་འདི་ཚུ་དོ་རུང་གསརཔ་དགོ་པས་ཟེར་ཐུགས་བཞེད་གནང་མ་ད་ཧེ་མའི་ལག་ཁྱེར་འདི་གིས་ར་འཐུས་ཟེར། ཏེ་བཙག་འཐུ་གི་ད་ཐོ་བཀོད་རྐྱབ་པའི་ཉིནམ་ལས་འགོ་བཙུགས་ཏེ་སྦེ་ང་བཅས་ད་ཁྲོམ་སྡེ་གསུམ་གྱི་ནང་ལུ་མང་ཤོས་ཅིག་བཙག་འཐུ་གི་ལཱ་ཐོན་ནི་མས། བཙག་འཐུ་གི་ལཱ་ཐོན་མི་སྐབས་སུ་ག་ར་གསོ་བའི་གི་སྒྲིག་གཞི་འདི་ཐུགས་ཁར་བསྣམས་ཏེ་སྦེ་ཏེ་ཕར་དང་ཚུར་བྱོན་རུང་ས་སྟོང་བཞག་ནི་ཁ་ལུ་ཁ་རས་རྐྱབ་ནི་ལགཔ་འཁྱུ་ནི་ཏེ་ད་རེས་ནངས་པ་རུང་ཏེ་དུས་ཆེན་གྱི་ཐོག་ལས་སྦེ་འབྲུག་ཊེསི་ཟེར་འབད་ནི་འདུག། ཨ་ནི་ཚུ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི་དང་གཅིག་ཁར་ལུ་ཡང་བསྐྱར་སློབ་དཔོན་ཚེ་དབང་ཁྱོད་ར་ལུ་དང་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་དེ་བཟུམ་མའི་གི་གནས་སྟངས་ནང་ལུ་གོ་སྐབས་ཨ་ནི་བཟུམ་སྦེ་གནང་སྦེ་ང་བཅས་མི་མང་ལུ་ཏེ་བརྡ་སྤྲོད་ཚུགས་མི་འདི་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རེས་ང་བཅས་ར་ལས་ཕུག་གི་ཁ་ཐུག་ལས་རྒྱས་ཤིང་རྒྱསཔ་སྦེ་ཏེ་ནཱ་ལས་ཁ་གསལ་རྐྱབ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། དེ་བཟུམ་སྦེ་ར་ད་ང་རའི་ཁ་ཐུག་ལས་ལོགས་སུ་སྦེ་ཞུ་དགོཔ་མེད། ད་ས་གནས་གཞུང་གི་ད་ང་བཅས་ས་གནས་གཞུང་ཟེརཝ་ད་ཁྲོམ་སྡེ་གསུམ་གྱི་བཙག་འཐུ་འདི་མགྱོགས་པ་ར་རནམ་མས། དེ་འབདཝ་ལས་ད་འདི་སྒྲིག་གཞི་དང་འཁྲིལ་ཏེ་གི་མཛད་གནང་ནི་གི་རེ་བ་དང་གཅིག་ཁར་ལུ་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། གོ་བ་བརྡ་སྤྲོད་འབད་ནི། གཅིག་གིས་གཅིག་ལུ་འབྲེལ་བ་འཐབ་ནི། ཡི་གུ་གཏོང་ལེན་འབད་ནི། རྒྱང་མཐོང་བལྟ་ནི་དང་གསར་ཤོག་ལྷག་ནི། གནས་ཚུལ་བསྡུ་ལེན་འབད་ནི་དང་རྒྱང་བསྒྲགས་ཞུ་ནི། ཉམས་མྱོང་དང་ཚོར་བ་བརྗེ་སོར་འབད་ནི། དུས་ཚོད་ཁར་ངེས་གཏན་ཨིན་པའི་གོ་བརྡ་སྤྲོད་ནི། མི་སེར་ཚུ་གི་བློ་གཏད་ཚུགས་པའི་འབྲུག་རྒྱང་བསྒྲགས་ལས་འཛིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཤེས་རིག་ལྷན་ཁག་གིས་དུས་ཅི་རྒྱལ་ཁབ་ནང་འཁོད་ཀྱི་གྲོང་གསེབ་ཀྱི་སློབ་གྲྭ་ཚུ་ནང་ལས་ཕར་གཞུང་ལས་སྟོང་པ་སྦེ་ཐོབ་མི་གི་ཅ་ཆས་ཚུ་བྱིན་མི་ཚུགས་པས་ཟེར་ཨིན་མས། ཆུ་ཁ་རྫོང་ཁག་ནང་ལུ་འཐུང་ཆུ་གི་ལས་འགུལ་གོ་རིམ་ལྔ་པ་འདི་མཇུག་བསྡུ་བའི་སྒང་ལས་རྐངམ་གཅིག་གཡུས་ཚན་ནང་ལུ་ཉེན་སྲུང་དང་ལྡན་མི་གི་འཐུང་ཆུའི་བཀྲམ་སྤེལ་བརྟན་ཏོག་ཏོ་སྦེ་ཐོབ་ཚུགས་པའི་གི་རེ་བ་འདུག། འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་འཛམ་གླིང་ནང་ལུ་འདས་པའི་གི་བདུན་ཕྲག་གསུམ་གྱི་ནང་འཁོད་ནད་ཡམས་ཀོ་རོ་ན་བཱའི་རཱསི་ཐོབ་མི་གི་གྱངས་ཁ་འདི་མར་ཕབ་སོང་སྟེ་ཡོདཔ་ཨིན་མས། གནས་ཚུལ་གཟིགས་ཏེ་བཞུགས་མི་མི་མང་ལྷན་རྒྱས་ཡོངས་ལུ་སྐུ་གཟུགས་བཟང་པོ། དཔལ་སྒྲོན་གྱིས་གནས་ཚུལ་རྒྱས་ཤིང་རྒྱསཔ་ཏེ་ཁ་གསལ་ཏེ་ཞུ་གེ། ཤེས་རིག་ལྷན་ཁག་གིས་དུས་ཅི་རྒྱལ་ཁབ་ནང་འཁོད་ཀྱི་གྲོང་གསེབ་ཀྱི་སློབ་གྲྭ་ཚུ་ནང་ལས་ཕར་གཞུང་ལས་སྟོང་པ་སྦེ་ཐོབ་མི་གི་ཅ་ཆས་ཚུ་བྱིན་མི་ཚུགས་པས་ཟེར་ཨིན་མས། ཏེ་གནད་དོན་འདི་ཡང་ཤེས་རིག་ལྷན་ཁག་གིས་མ་དངུལ་ལངམ་སྦེ་མེད་མི་ལུ་བརྟེན་ཏེ་གྲོས་ཐག་བཅད་ནུག། དེ་བཞིན་གཞུང་གིས་སྤྱི་ལོ་2018ལུ་ཁྲོམ་སྡེ་ཀ་པ་བཞི་ནང་ལུ་ཚུད་མི་སློབ་གྲྭ་ཚུ་མ་གཏོགས་གཞན་མི་སློབ་གྲྭ་ཚུ་ནང་གི་ཏེ་སློབ་ཕྲུག་ཚུ་ལུ་ལོ་ལྟར་བཞིན་དུ་ར་ཏེ་སྒྲིག་གོ་དང་ཡིག་འབྲི་མཁོ་ཆས་ཚུ་རིན་མེད་སྟོང་པ་སྦེ་བྱིན་ནི་ཟེར་བའི་གི་ཏེ་ཁྱབ་བསྒྲགས་འབད་དེ་ཡོདཔ་ཨིན། གཞུང་གིས་སྤྱི་ལོ་2019ལས་གྲོང་གསེབ་ཀྱི་སློབ་གྲྭ་ཚུ་ནང་ལས་ཕར་སློབ་ཕྲུག་རེ་ལུ་དངུལ་ཀྲམ་4000་གནས་པའི་ཡིག་འབྲི་མཁོ་ཆས་དང་དངུལ་ཀྲམ་ 73,000་གནས་པའི་སློབ་གྲྭའི་སྒྲིག་གོ་ཚུ་རིན་མེད་སྟོང་པ་སྦེ་བྱིན་ནུག། ཨིན་རུང་ཤེས་རིག་ལྷན་ཁག་གིས་བཀོད་མི་ནང་དུས་ཅི་ནད་ཡམས་ལས་བརྟེན་ཏེ་མ་དངུལ་ལངམ་སྦེ་མེདཔ་ལས་གཞུང་གི་ཁ་ཐུག་ལས་སློབ་གྲྭ་ལྟེ་བ་དང་གཞན་མི་སློབ་གྲྭ་ཁག་ཚུ་ནང་ལས་ཕར་ཡིག་འབྲི་མཁོ་ཆས་དང་སློབ་གྲྭའི་སྒྲིག་གོ་ཚུ་བྱིན་མི་ཚུགས་པས་ཟེར་བཤད་ཅི། འཕྲལ་ཁམས་ཅིག་ཁར་བལྟཝ་ད་ལུ་ཏེ་རོགས་ཡར་དངུལ་རྩིས་ལྷན་ཁག་ལས་ང་བཅས་ལུ་ཁྱབ་བསྒྲགས་ཅིག་འདུག་ལགས། ཏེ་ཨ་ནི་ལོ་ལྟར་གྱི་ཨ་ནི་མ་དངུལ་གྱི་ཏེ་ལམ་ལུགས་ཀྱི་ཁྱབ་བསྒྲགས་ཨིན་མས་ལགས། ཏེ་ཨ་ནི་ནང་བལྟ་སྟེ་གིས་སྦེ་འབདཝ་ད་ལུ་ཏེ་དུས་ཅི་གཞུང་ཨ་ཙི་ཙི་ཏེ་ད་མ་དངུལ་མེདཔ་ལས་བརྟེན་ཏེ་གིས་སྦེ་ཏེ་ད་ཨ་ནི་ཏེ་ཉོ་ནི་གི་ཏི་རུ་གནང་མ་ཚུགས་པས། ཏེ་ཨ་ནི་འབདཝ་ད་ལུ་ཏེ་ཉོ་མ་ད་ཟེར་ཨིན་མས་ལགས། ཏེ་ཨ་ནི་འབདཝ་ད་ང་བཅས་ད་ནཱ་ལྷན་ཁག་གི་ཁ་ཙ་ཁ་ཉིནམ་དབྱིན་ཟླ་དང་པའི་གི་དབྱིན་ཚེས་ཏ་རིག་29ལུ་ང་བཅས་ཀྱིས་ནཱ་ལས་ཡི་གུ་ཅིག་བཏང་སྟེ་གིས་སྦེ་ཡོད། ཏེ་ད་ཨ་ནི་འདི་ལོག་སྟེ་གིས་སྦེ་ང་བཅས་ཀྱིས་ཆ་མེད་བཏང་ནི་གི་དོན་ལུ་ནཱ་ལས་མར་ཡི་གུ་ཅིག་ཕུལ་དོ་ཟེར། ཏེ་ཨ་ནི་ཡི་གུ་འདི་མ་ལྷོད་པའི་གི་ཧེ་མ་ར་ཏེ་ད་ནཱ་ལས་མར་ལུ་ཁྱབ་བསྒྲགས་ཀྱི་གོ་སྐབས་ཨིན་མས། ཏེ་ཨ་ནི་འབདཝ་ད་ཏེ་ཉོ་མ་ད་ཟེར་ང་བཅས་ཀྱིས་ནཱ་ལས་མར་ལུ་དུས་ཅི་གི་འཆར་ལོ་འདི་ནང་ལུ་ཏེ་གཞུང་ཏི་རུ་ཨ་ཙི་ཙི་ཏེ་དཀའ་ངལ་ཐོན་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཏི་རུ་མ་ལངམ་ལས་བརྟེན་ཏེ་ཏེ་ཉོ་མ་ད་ཟེར་ཨ་ནི་ཅིག་ཞུ་ནི་ལགས། ཏེ་གཞུང་གི་ལས་རིམ་དེ་ལས་བརྟེན་ཏེ་ན་ཧིང་ཚུན་ཚོད་གྲོང་གསེབ་ཀྱི་སློབ་ཕྲུག་160,000ལྷགཔ་ཅིག་ལུ་ཕན་ཐོགས་བྱུང་ནུག། ཨིན་རུང་དུས་ཅི་ཡིག་འབྲི་མཁོ་ཆས་དང་སྒྲིག་གོ་ཚུ་མི་བྱིན་ནི་སྦེ་ཐག་བཏོག་མི་དེ་གིས་གཞུང་ལུ་དངུལ་ཀྲམ་ས་ཡ་340ལྷགཔ་ཅིག་གི་རྩིས་གསོག་འཇོག་འབད་ཚུགས་ནི་ཨིནམ་སྦེ་ཚོད་རྩིས་བཏོན་ཏེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཡེ་ཤེས་རྡོ་རྗེ་གི་གནས་ཚུལ་འདི་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་འཁོད་ཀྱི་སློབ་གྲྭ་མང་ཤོས་ཅིག་ར་ཏེ་ནད་ཡམས་ཉེན་སྲུང་གི་ཐབས་ལམ་ཚུ་ལག་ལེན་འཐབ་སྟེ་གིས་སྦེ་ཏེ་ད་རེས་ལས་སྒོ་ཕྱེ་སྟེ་ཡོདཔ་ཨིན། ཏེ་སློབ་གྲྭ་ཚུ་ཡང་སློབ་རིམ་བཞི་པ་ཡན་ཆད་ཀྱི་སློབ་ཕྲུག་ཚུ་གི་དོན་ལས་སྒོ་ཕྱེ་ནུག། ལུང་བསྟན་ཟམ་པ་འབྲིང་རིམ་སློབ་གྲྭ་བར་མའི་ནང་ལུ་སློབ་རིམ་དགུ་པ་དང་10པའི་སློབ་ཕྲུག་500ལྷགཔ་ཅིག་ད་རེས་ལས་སློབ་གྲྭ་ནང་བཀུག་སྟེ་ཡོདཔ་ཨིན། སློབ་གྲྭ་སྒོ་ཕྱེ་མི་དང་བསྟུན་སློབ་ཁང་ནང་ན་དང་ཕྱི་ཁ་ལུ་ནད་ཡམས་ཀྱི་ཉེན་སྲུང་གི་ཐབས་ལམ་ཚུ་འཇོན་ཐང་ཅན་ཅིག་སྦེ་ལག་ལེན་འཐབ་སྟེ་ཡོད་སར་མཐོངམ་ཨིན་མས། ད་ཨ་ལུ་ཚུ་གི་ཉེན་སྲུང་གི་དོན་ལུ་ག་དེ་སྦེ་འབད་དོ་ཟེར་བ་ཅིན་ད་ཁོང་དང་པ་སློབ་གྲྭ་ནང་སློབ་གྲྭའི་ནང་འཁོད་ནང་ལུ་མ་འཛུལ་གྱི་ཧེ་མ་ཏེ་ཁོང་གི་རྐངམ་འདི་སྨན་གྱི་ཆུ་ནང་ལུ་སྦང་དགོ་ཟེར་ཞུ་ནི་ལགས། ཏེ་ཨ་ལུ་རྐྱངམ་ཅིག་མེན་སློབ་གྲྭ་གི་ལས་བྱེད་པ་སློབ་དཔོན་ཆ་མཉམ་ཨིན་ཟེར་ཞུ་ནི་ལགས། དེ་ལས་རྐངམ་སྨན་གྱི་ཆུ་ནང་ལུ་སྦང་། དེ་ལས་འབདན་ཁོང་གི་འགྲུལ་པ་ཡོད་ག་མེད་ག་བལྟ། དེ་ལས་འབདན་ཏེ་ང་བཅས་ནཱ་ལུ་ཟད་འགྲོ་སྦོམ་བཏང་སྟེ་སྦེ་ཏེ་ང་བཅས་ཨ་ནི་གཟུགས་ཁ་ལུ་སྨན་བཏུང་ནི་གི་ཏེ་འཕྲུལ་ཅིག་ཉོ་སྟེ་ཡོད་ལགས། ཨ་ནི་ད་ཨ་ནཱ་ལུ་འཛུལ། དེ་ལས་ལགཔ་འཁྱུ་དགོ་ཟེར་ཞུ་ནི་ལགས། ད་ང་བཅས་དབྱིན་ཟླ་12པའི་ནང་ཨིན་པ་ཅིན་ཨ་ཙི་འཇམ་སྦེ་སོ་ནུག་ལགས། འབདཝ་ལུ་སྨན་ཆུ་གིས་སྦེ་འབད་ཞིནམ་ལས་སྨན་ཆུ་གཏོར་སྦེ་ཏེ་འཛུལ་འབད་དོ་བ་ལགས། If the temperature is more སློབ་ཕྲུག་ཚུ་ལུ་དྲོད་ཤུགས་ཌིག་རི་སེལ་ཤི་ཡས་37.8ལས་ལྷག་སྟེ་ཡོད་པ་ཅིན་སློབ་ཕྲུག་འདི་ཕམ་དང་གཅིག་ཁར་ཉེ་འདབས་ཀྱི་ཚད་རིམས་སྨན་བཅོས་ཁང་ནང་ལུ་བརྟག་དཔྱད་འབད་བར་བཏང་ནི། ད་རུང་སློབ་གྲྭ་གི་ཉེ་འདབས་ལས་ཕར་སྡོད་མི་སློབ་ཕྲུག་ཚུ་དང་གཞན་མི་སློབ་ཕྲུག་ཚུ་གི་གསོ་བའི་འཕྲོད་བསྟེན་དང་སྡོད་ས་ཚུ་ལྟ་རྟོག་འབད་དེ་བཞག་དོ། Their location. ཏེ་སློབ་ཕྲུག་ཨ་ལུ་ཚུ་ཡང་ཉིནམ་40ལྷགཔ་ཅིག་གི་རིང་འགྲོ་འགྲུལ་བཀག་དམ་འབད་བའི་ཤུལ་མ་ད་རེས་སློབ་གྲྭ་ནང་ལུ་འོང་ནི་ནང་ས་ལངས་ཏེ་སྦེ་ཡོདཔ་ཨིན་མས། Pandemic has actually ནད་ཡམས་འདི་ལུ་བརྟེན་ཏེ་ང་བཅས་ཀྱིས་དཔེ་ཆ་ལྷབ་ནི་གི་དུས་ཚོད་མང་སུ་ཐོབ་ནི་ཨིནམ་ལས་དེ་དང་བསྟུན་པའི་གི་གྲུབ་འབྲས་ཡང་བཏོན་ཚུགས་ནི་ཨིན་མས། དེ་ཁར་ད་རེས་ཀྱི་འགྲོ་འགྲུལ་བཀག་དམ་དེ་གིས་མོ་བཏབ་ཀྱི་ཆོས་རྒྱུགས་ཀྱི་དོན་ལས་དཔེ་ཆ་ལྷབ་ནི་གི་དུས་ཚོད་ཡང་ལེགས་ཤོམ་སྦེ་ར་ཐོབ་ཅི། Perform better than our seniors. ང་བཅས་ར་དྲི་བ་ཡོད་མི་འདི་ཚུ་ཧེ་མ་འབད་བ་ཅིན་སློབ་གྲྭ་ནང་འབད་བ་ཅིན་ད་སློབ་དཔོན་ལུ་དྲིས་ཆ་རོགས་འདི་ཚུ་ལུ་དྲིས་སྦེ་ལྷབ་ཚུགས་སྨོ་ལགས། ཨ་ནི་འདི་ཚུ་ང་བཅས་ཁྱིམ་ནང་དྲི་ས་མེད། ད་ལ་ལུ་འདི་ཕམ་འདི་ཚུ་དཔེ་ཆ་མ་གཏོགས་འབད་ནི་འདི་གིས་ང་བཅས་ཨ་ལུ་ཚུ་ལུ་ཨ་ལུ་ཚུ་གིས་སླབ་མི་འདི་ཕམ་འདི་ཚུ་ཧ་མ་གོ་བར་ད་འདི་ཏེ་ལེགས་ཤོམ་འབད་མི་ཚུགས་པས། ད་ཨ་ནི་གིས་འབད་ནི་འདི་གིས་རྩེད་མོ་ལཱ་ཨ་ནི་བཟུམ་སྦེ་ཧིང་སྤར་འཐབ་སྦེ་སྡོད་མི་འདི་ད་ལོག་སློབ་གྲྭ་ནང་འོངམ་ད་ང་བཅས་ཚུ་སེམས་ཡང་ཨ་ཙི་ཧིང་སངས་ས་སྦེ་འོང་མས་ཟེར་ཞུ་ནི་ལགས། I was excited to meet my friends, even though I can't socialize. ཧེ་མ་བཟུམ་སྦེ་ཆ་རོགས་ཚུ་དང་གཅིག་ཁར་འབྲེལ་བ་མང་སུ་འཐབ་མི་ཚུགས་ནི་ཨིན་རུང་ཆ་རོགས་ཚུ་དང་ཕྱད་དེ་སེམས་དགའ་ཡི། ཏེ་ནད་ཡམས་འདི་ཐོན་པའི་སྐབས་ང་གིས་རང་གི་ཉེན་སྲུང་གི་དོན་ལས་སློབ་སྟོན་གྱི་ལས་རིམ་ཚུ་ཡོངས་འབྲེལ་གྱི་ཐོག་ལས་བལྟ་ནི་ལུ་གདམ་ཁ་རྐྱབ་དོ། I think I prefer, like, online classes 'cause we never know who could be infected with the virus. དེ་དང་གཅིག་ཁར་མི་མང་འཛོམས་ནི་ལས་བཀག་ནིའི་དོན་ལུ་ཐིམ་ཕུག་གི་སློབ་གྲྭ་ལ་ལུ་ཅིག་གིས་ཕམ་ཚུ་ལུ་སློབ་ཕྲུག་ཨ་ལུ་ཚུ་ཡིག་འབྲི་མཁོ་ཆས་ཧེ་མ་ལས་ལག་ལེན་འཐབ་མི་ཚུ་ལག་ལེན་འཐབ་དགོཔ་སྦེ་གསལ་བསྒྲགས་འབད་ཡོདཔ་མ་ཚད་སློབ་གྲྭའི་སྒྲིག་གོ་ཚུ་ཡང་སྒོ་དང་དཀྱིལ་ར་ག་ཅི་ཨིན་རུང་བཏུབ་སྦེ་སྙན་ཞུ་འབད་ནུག། ཏེ་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཚུ་ཡང་ན་ཧིང་སྤྱི་ཟླ་བདུན་པའི་ནང་འགྲོ་འགྲུལ་བཀག་དམ་འགོ་དང་པ་འབད་བའི་སྐབས་ལས་ར་སྒོ་བསྡམས་བཞག་དགོཔ་ཐོན་ཏེ་འབད་འདུག། དེ་མ་ཚད་དང་ཞག་སྤྱི་ཟླ་12པའི་ནང་ལུ་ཡང་འགྲོ་འགྲུལ་བཀག་དམ་ཐེངས་གཉིས་པ་འབད་དགོཔ་ཐོན་མི་དེ་གིས་སློབ་ཕྲུག་ཨ་ལུ་ཚུ་ལུ་ཤེས་ཡོན་སྦྱང་ནི་ལུ་གནོད་པ་བྱུང་སྟེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་རྫོང་ཁག་ན་ནོང་རྒེད་འོག་ར་གླིང་སྤྱི་འོག་ནང་ལུ་ཁ་ཙ་ཉིནམ་ཁམས་ཅིག་ཁར་ལུ་ཏེ་རང་ལུགས་ཀྱི་ཁྱིམ་ཐོག་གཅིག་སྦེ་མེ་ལྕེ་མེ་གིས་འཚིག་ནུག། ཏེ་མེ་རྐྱེན་དེ་ལས་བརྟེན་ཏེ་མིའི་ཚེ་སྲོག་ལུ་བར་ཆད་ག་ནི་ཡང་མ་བྱུངམ་ཨིན་རུང་ཁྱིམ་དེ་ནང་གི་རྒྱུ་དངོས་ཚུ་ག་ར་འཚིག་སོཔ་ཨིན་མས། ཏེ་ཁྱིམ་དེ་ནང་ལུ་སྡོད་མི་སྐྱེས་ལོ་60ལང་མི་ཨམ་སྲུ་དེ་གིས་འབད་བ་ཅིན་མེ་རྐྱེན་དེ་ཐབ་ཚང་ནང་ལས་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་རུང་ཏེ་ད་རེས་གནད་དོན་དེ་ཞིབ་དཔྱད་འབད་བའི་བསྒང་ར་འདུག། ཏེ་རྫོང་ཁག་གི་འགོ་དཔོན་ཚུ་གིས་མི་དབང་མངའ་བདག་རིན་པོ་ཆེ་མཆོག་གི་ཧོངས་ལས་ཉམས་རྒུད་བྱུང་མི་ཨམ་སྲུ་དེ་ལུ་སེམས་གསོ་ཚུ་རྩིས་སྤྲོད་འབད་ནུག། ཆུ་ཁ་རྫོང་ཁག་དགེ་གླིང་རྒེད་འོག་ཏེ་རྐངམ་གཅིག་གཡུས་ཚན་ནང་ལུ་ཉེན་སྲུང་དང་ལྡན་པའི་གི་འཐུང་ཆུའི་བཀྲམ་སྤེལ་བརྟན་ཏོག་ཏོ་སྦེ་ཐོབ་མ་ཚུགས་པའི་གི་གདོང་ལེན་བྱུང་དོ་ཡོདཔ་ཨིན་མས། ཏེ་ཨིན་རུང་རྫོང་ཁག་དེ་ནང་ལུ་འཐུང་ཆུའི་ལས་འགུལ་གོ་རིམ་ལྔ་པ་དེ་མཇུག་བསྡུ་བའི་སྒང་ལས་ཏེ་གནད་དོན་དེ་སེལ་ཚུགས་པའི་གི་རེ་བ་བསྐྱེདཔ་ཨིན་མས། ཏེ་ལས་འགུལ་དེ་ཡང་བདེ་སྲུང་རྒྱལ་ཡོངས་ཞབས་ཏོག་གིས་ཏེ་གཟའ་མིག་དམར་ལས་འབད་ནི་འགོ་བཙུགས་ཡོདཔ་ད་ད་ལས་ཕར་ཟླཝ་གསུམ་གྱི་ནང་འཁོད་ལུ་མཇུག་བསྡུ་ཚུགས་པའི་གི་རེ་བ་འདུག། ཏེ་ལས་འགུལ་དེ་མཇུག་བསྡུ་བའི་སྒང་ལས་ཏེ་ས་གནས་དེ་ནང་གི་མི་སེར་150དེ་ཅིག་ལུ་ཕན་ཐོགས་འབྱུང་ནི་ཨིན་མས། ལས་འགུལ་གྱི་ས་གླང་རྟེན་འབྲེལ་འདི་བརྩི་མི་དང་བསྟུན་རྐངམ་གཅིག་གི་ས་གནས་པུ་ར་གཡུས་ཁའི་མི་སེར་ཚུ་གིས་འཐུང་ཆུའི་བཀྲམ་སྤེལ་མ་ལང་ལངམ་སྦེ་ཐོབ་ཚུགས་པའི་རེ་བ་བསྐྱེད་དེ་སྦེ་འདུག། ཏེ་མི་སེར་ཚུ་གིས་ལས་འགུལ་དེ་ལས་བརྟེན་ཏེ་ས་གནས་དེ་ནང་ལུ་ལོ་ལྟར་བཞིན་དུ་ར་འཐུང་ཆུ་མ་ལངམ་སྦེ་དཀའ་ངལ་ཐོན་དོ་ཡོད་མི་དེ་སེལ་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། སློབ་ལེ་ཤ་མེད་པར་གོམ་པ་10་11དེ་ཅིག་མེད་ནི་དེ་གིས་ལགས། ད་ཆུ་འདི་ཀི་ལོ་མི་ཊར་13དེ་ཅིག་གི་ས་ཁ་ལས་བཏོན་དགོ། ད་ཨ་ནི་འབདཝ་ད་ག་དེ་སྦེ་བཏོན་བསྐྱལ་ཚུགས་ག་སྨོ་ཟེར་འཆར་གཞི་གྲུབ་ཚར་ཡི་ཟེར་ཅིག་ར་ང་བཅས་ནཱ་བསྟུན་གྲོས་རྐྱབ་རྐྱབ་ས་ར་ཁ་སླབ་སླབ་ས་ར་ཨ་ནི་སྦེ་འབད་ས་ར་ཡོད་ལགས། སྐྱིད་སྡུག་གི་གོམ་དྲིན་ཅན་གྱི་ཕམ་སྤྱི་གཙུག་གི་ཉི་ཟླ་ལགས། མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་ཐུགས་མཉེས་བཞེས་ཀྱི་སྒོ་ལས་སྦེ་གཟིགས་ཏེ་གིས་ཨའོ་ད་གཙོ་བོ་ཨ་ནེམ་ཅིག་གིས་ཆུ་འདི་བཏོན་ཏེ་གིས་སྦེ་ས་གོ་ཨ་ནེམ་ཅིག་ལས་བཏོན་ཨ་ནཱ་བསྐྱལ་ཏེ་གིས་སྦེ་ཁོང་གིས་ཆུ་འདི་འཐུང་ས་མི་ལྡན་པས་ཟེར་ད་མཉེས་བཞེས་ཀྱིས་གཟིགས་ཏེ་གིས་སྦེ། ད་ལྟོ་མི་དབང་མངའ་བདག་རིན་པོ་ཆེ་གིས་ཨ་ནི་བཟུམ་ཅིག་གིས་ང་བཅས་མི་སེར་ལུ་སྐྱིད་སྡུག་ཨ་ནི་བཟུམ་ཅིག་གཟིགས་གནངམ་ད་ཏེ་ང་བཅས་ར་གིས་ཏེ་དུས་ནམ་ར་འབད་རུང་བརྗེད་པར་ཕངས་པའི་གི་བཀའ་དྲིན་དགའ་ཚོར་འདི་ཏེ་གནམ་མེད་ས་མེད་ར་ཡོད་ཟེར་ཞུ་ནི་ལགས། ཏེ་དུས་ཅི་གི་ནང་གནས་སྟངས་ནང་ང་བཅས་བོང་ཅན་གུ་བསྐྱལ་དགོ་པ་ཅིན་ང་བཅས་གོམ་པ་11དེ་ཅིག་ཡོད་ད་ལྟོ་ཨ་ནཱ་མེད་ལགས། ཏེ་གོམ་པ་11དེ་གིས་ནེ་སྦེ་གནང་ད་དེ་འབད་རུང་ཝའི་ཆུ་འདི་ག་དེམ་ཅིག་སྦེ་ཏེ་ད་མ་ལོ་གཉིས་ལོ་གསུམ་རྐྱབ་རུང་ང་བཅས་ཆུ་འདི་མ་དགོ་ཁར་ཏེ་འཐུང་ཚུགས་ག་སྨོ་ཟེར་མི་ཚ་གྱང་འདི་ངན་ལང་གཉིས་ལུ་ཏེ་འབག་སྡོད་སྡོདཔ་ཨིན། འབག་སྡོདཔ་ད་ལུ་ཏེ་དུས་ཅི་ད་དུས་ཚོད་ཨ་ནེམ་ཅིག་ནང་ལུ་ང་བཅས་ར་ཏེ་མངའ་བདག་རིན་པོ་ཆེ་གིས་ཏེ་ལས་འགུལ་ཅིག་ཏེ་འགོ་བཙུགས་གནང་འགོ་བཙུགས་གནང་སོངམ་ད་ང་བཅས་ར་ན་གཞོན་འདི་ཚུ་གིས་ཁས་བླངས་པ་ཨིན་ཟེར་ཏེ་སྦེ་གདོང་ཁར་ཐོན་སྦེ་སོངམ་ད་དང་པ་ར་ནཱ་ཆུ་ཁ་རྫོང་ཁག་ནང་ང་བཅས་དགེ་ལེགས་རྒེད་འོག་ལུ་ཏེ་ང་བཅས་གོམ་པ་ཨ་ནེམ་ཅིག་གི་དོན་དག་ལུ་གནང་མི་འདི་གིས་ཕན་པ་འདི་ཏེ་སྦོམ་སྦེ་ར་ཐོགས་ཟེར་ཞུ་ནི་ཨིན་ལགས། ཏེ་ལས་འགུལ་དེ་བདེ་སྲུངཔ་40ལྷགཔ་ཅིག་གིས་འབད་དོ་ཡོདཔ་ད་ཁོང་ཆ་ཁྱབ་ཀྱིས་འཐུང་ཆུའི་བསགས་མཛོད་ཁང་དང་ཆུ་མཛོད་ཁང་དེ་ལས་ཀི་ལོ་མི་ཊར་11དེ་ཅིག་གི་ཆུ་དོང་ཚུ་མཐུད་འབྲེལ་འབད་ནི་ཨིནམ་མ་ཚད་ཁྱིམ་གུང་ཚུ་ལུ་ཡང་ཀི་ལོ་མི་ཊར་2འབད་མི་ཆུ་དོང་ཚུ་ཡང་བཀྲམ་སྤེལ་འབད་ནི་ཨིན་མས། ལས་འགུལ་འདི་གི་དོན་ལུ་ཁྱད་རིག་གི་རྒྱབ་སྐྱོར་ཚུ་ཡང་ཞབས་ཏོག་ལྷན་ཁག་གིས་བྱིན་དོ་ཡོདཔ་ཨིན་པས། ང་བཅས་བདེ་སྲུངཔ་ཆ་རོགས་40དེ་ཅིག་ནཱ་དཀར་མཛེས་ལུ་ལྷོད་དེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་གི་རིང་ཁ་ལུ་ང་བཅས་ནཱ་དཀར་མཛེས་ལུ་སྡོད་མི་མི་སེར་ཚུ་གི་དོན་ལས་ཏེ་གཙོ་བོ་ར་ཆུ་བཏོན་ནི་སྦེ་ནཱ་བཅར་དོ་ཟེར་ཞུ་ནི་ལགས། ཏེ་ཨ་ནི་སྦེ་སྡོད་པའི་གི་སྐབས་ལུ་ང་བཅས་བདེ་སྲུངཔ་འདི་ཚུ་ག་ར་གིས་ཏེ་ས་ས་དེ་དེ་ད་སྤྲོ་བ་བསྐྱེད་དེ་གིས་སྦེ་མི་སེར་འདི་ཚུ་ལུ་ཕྱག་ཕྱིད་ཞུ་ཚུགས་པས་ཟེར་ཏེ་ང་བཅས་ནཱ་བཅར་ཡི་ཟེར་ཞུ་ནི་ལགས། ཏེ་ང་བཅས་ནཱ་འབད་བ་ཅིན་ཟླ་ངོ་གསུམ་དེ་ཅིག་གི་རིང་ལུ་ཏེ་ཕྱག་ཕྱིད་ལེགས་ཤོམ་སྦེ་ར་ཞུ། མི་སེར་འདི་ཚུ་ཏེ་སེམས་དགའ་འོང་ཟེར་ཏེ་མཐའ་མཇུག་གི་གྲུབ་འབྲས་འདི་རེ་བ་དེ་ར་བསྐྱེད་དོ་ཟེར་ཞུ་ནི་ལགས། ལས་འགུལ་དེ་ཟད་འགྲོ་དངུལ་ཀྲམ་འབུམ་15དེ་ཅིག་གནས་པའི་ལས་འགུལ་ཅིག་ཨིནམ་ད་ད་རེས་ཀྱི་ཟླ་མཇུག་ཁར་དེ་བཟུམ་གྱི་ལས་འགུལ་ཚུ་སྤ་རོ་དང་དར་དཀར་ན་དེ་ལས་པདྨ་དགའ་ཚལ་རྫོང་ཁག་ཚུ་ནང་ལས་ཕར་ཡང་འགོ་བཙུགས་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་བསོད་ནམས་དཔལ་འབྱོར་གྱི་སྙན་ཞུ་དེ་ཆོས་དབྱིངས་རྒྱ་མཚོ་གིས་བསྡུ་ལེན་འབདཝ་ཨིན། སྤ་རོ་གི་ཁྲིམས་སྲུང་འགག་པ་གིས་ད་རེས་འཕྲལ་ཁམས་ཅིག་ཁར་ལུ་ཏེ་འགྲོ་འགྲུལ་བཀག་དམ་གྱི་སྐབས་ལུ་འགྲོ་འགྲུལ་བཀག་དམ་གྱི་ལམ་ལུགས་ལས་འགལ་ཡོད་པའི་གི་དོགས་པ་ལུ་བརྟེན་ཏེ་ཏེ་གནད་དོན་ཁག་བརྒྱད་རྫོང་ཁག་ཁྲིམས་ཀྱི་འདུན་ས་ལུ་བསྐྱལ་འདུག། དེ་ཡང་ཨམ་སྲུ་གསུམ་བརྩིས་ཏེ་སྦེ་མི་གྲངས་26གིས་འགྲོ་འགྲུལ་བཀག་དམ་གྱི་སྐབས་ལུ་ཏེ་ཤོ་སྟག་སེ་དང་མདའ་རྐྱབ་མི་དེ་ལས་ཚུལ་མིན་གྱི་ཐོག་ལས་ཏེ་ཚོང་ཁང་སྒོ་ཕྱེ་མི་དང་རང་གི་ས་གོ་ནང་ལས་གཞན་མི་གི་ས་གོ་ནང་ལུ་འཛུལ་ཡོད་པའི་གི་དོགས་པ་ལུ་བརྟེན་ཏེ་བཟུང་ཡོདཔ་ཨིན་མས། ཏེ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་བ་ཅིན་ཁོང་ཆ་ཁྱབ་ཀྱིས་གནོད་འགེལ་དེ་ཡང་ཏེ་ཉེས་ཅན་ཚེར་འཛིན་དང་འབངས་ཀྱི་བདེ་སྲུང་དེ་ལས་ལྷོད་འཇགས་ཀྱི་བར་རྐྱེན་ལས་འགལ་ཡོད་པའི་གི་ཉེས་འགེལ་ནང་ལུ་ཚུད་ནི་ཨིནམ་ལས་ཏེ་མི་ངོམ་དེ་ཚུ་ལུ་བཙོན་ཁྲིམས་ཟླ་ངོ་གཅིག་ལས་ལོ་གཅིག་ཚུན་ཚོད་མི་དགོ་ནི་ཨིན་མས། རྒྱལ་ཁབ་ནང་ལུ་འདས་པའི་གི་ཉིན་ཞག་གཅིག་གི་ནང་འཁོད་ལུ་ནད་ཡམས་ཀོ་བིཌ་19ཐོབ་མི་གཅིག་ཡང་མ་ཐོནམ་ཨིན་མས། ཏེ་དེ་དང་གཅིག་ཁར་ནད་ཡམས་ཐོབ་མི་ནདཔ་དྲུག་དྲག་སྟེ་ཡོད་པའི་གསལ་བསྒྲགས་འབད་མི་དང་བསྟུན་ཏེ་ནད་ཡམས་དེ་ལས་དྲག་མི་གི་གནས་ཚད་དེ་ཡང་ཏེ་བརྒྱ་ཆ་98ལྷགཔ་ཅིག་ལུ་ལྷོད་དེ་ཡོདཔ་ཨིན། ཏེ་ད་རེས་རྒྱལ་ཁབ་ནང་ལུ་ནད་ཡམས་ཀྱི་སྨན་བཅོས་འབད་བའི་བསྒང་འབད་མི་གི་ནདཔ་11ལས་བརྒལ་མེདཔ་ཨིན་མས། འཛམ་གླིང་གསོ་བའི་ཚོགས་པ་ལུ་ཏེ་འཛམ་གླིང་རྒྱལ་ཁབ་ཚུ་ནང་ལས་ཏེ་སྙན་ཞུ་ལྷོད་མི་དང་འཁྲིལ་བ་ཅིན་འདས་པའི་གི་བདུན་ཕྲག་གསུམ་གྱི་ནང་འཁོད་ལུ་ནད་ཡམས་ཀོ་རོ་ན་བཱའི་རཱསི་ཐོབ་མི་གི་གྱངས་ཁ་དེ་མར་ཕབ་སོང་སྟེ་ཡོདཔ་ཨིན་མས། ཏེ་གཟའ་མིག་དམར་གྱི་ཚེ་འཛམ་གླིང་གསོ་བའི་ཚོགས་པ་གིས་འདས་པའི་ནད་ཡམས་ཐོབ་མི་གི་གྱངས་ཁ་མར་ཕབ་སོང་སྟེ་ཡོད་རུང་ཏེ་གཞུང་དང་མི་སེར་ཚུ་གིས་འགྱུར་བཅོས་འགྱོ་སྟེ་ཡོད་པའི་ཤེས་མི་གི་ནད་ཡམས་དེ་ལས་ཏེ་ཉེན་སྲུང་འབད་དགོཔ་ཁག་ཆེ་ཟེར་ཨིན་མས། གནས་ཚུལ་ཞལ་འཛོམས་ཀྱི་སྐབས་ལུ་འཛམ་གླིང་གསོ་བའི་ཚོགས་པའི་ཡོངས་ཁྱབ་མདོ་ཆེན་གྱིས་ད་ལྟོའི་བར་ན་ཡང་རྒྱལ་ཁབ་མང་ཤོས་ཅིག་ནང་ལུ་ནད་ཡམས་ཀོ་རོ་ན་བཱའི་རཱསི་ཐོབ་མི་གི་གྱངས་ཁ་དེ་ཡར་སེང་སོང་ཡོད་རུང་འཛམ་གླིང་གི་གནས་ཚད་ནང་ལུ་གྱངས་ཁ་དེ་མར་ཕབ་སོང་སྟེ་ཡོདཔ་ཨིན་མས། However, we have been འདས་པའི་ལོ་ནང་ལུ་རྒྱལ་ཁབ་མང་ཤོས་ཅིག་ནང་ལུ་ནད་ཡམས་ཀྱི་གནད་དོན་འདི་མར་ཕབ་སོང་ཡི། དེ་ལས་གཞུང་ཚུ་གིས་ནད་ཡམས་ཀྱི་སྒྲིག་གཞི་ལམ་ལུགས་ཚུ་མགྱོགས་སུ་ཅིག་སྦེ་ཡངས་ཆག་འབད་མི་དང་མི་ཚུ་གིས་ཉེན་སྲུང་གི་ཐབས་ལམ་ཚུ་ལེགས་ཤོམ་སྦེ་མ་བསྟེན་མི་ལུ་བརྟེན་ད་རུང་ནད་ཡམས་ཐོབ་མི་འདི་ལོག་སྟེ་ར་ཡར་སེང་སོང་ཡི། For the virus to come roaring back. འགྱུར་བཅོས་འགྱོ་དོ་ཡོད་མི་ནད་ཡམས་ཚུ་གི་གྲས་ལས་སའུཐ་ཨེཕ་རི་ཀ་ལས་ཐོན་མི་ཁྱབ་སྤེལ་མང་སུ་ཅིག་སྦེ་འགྱོ་དོ་ཡོདཔ་ད་འདི་ལུ་སྨན་གྱི་ཕན་པ་ཡང་དེ་ཅིག་ར་མེད་པའི་ཚ་གྱང་བཤད་དེ་ཡོདཔ་ཨིན། ཨིན་རུང་འཛམ་གླིང་གསོ་བའི་ཚོགས་པ་གིས་བཀོད་མི་ནང་ནད་ཡམས་འགྱུར་བཅོས་འགྱོ་མི་འདི་ཁྱབ་སྤེལ་འགྱོ་སྟེ་ར་འབད་རུང་ཚད་འཛིན་འབད་ཚུགས་ཟེར་བཤད་ཅི། ཏེ་ཇོནས་ཧོབ་ཀིནས་གཙུག་ལག་སློབ་སྡེ་དང་འཁྲིལ་བ་ཅིན་ད་རེས་འཛམ་གླིང་ནང་ལུ་མི་ས་ཡ་100ལྷགཔ་ཅིག་ལུ་ནད་ཡམས་འདི་ཐོབ་སྟེ་ཡོདཔ་ཨིན་མས། འདི་དང་གཅིག་ཁར་ཡུ་ཨེསི་དང་སི་པེན་ཡུ་ཀེ་དང་མེག་སི་ཀོ་དེ་ལས་རྒྱ་གར་རྒྱལ་ཁབ་ཚུ་ནང་ལུ་ནད་ཡམས་ཐོབ་མི་གི་གྱངས་ཁ་མར་ཕབ་སོང་ཡོད་རུང་ཧྥ་རན་སི་དང་བྲ་ཛིལ་ཨིན་ཌོ་ནེ་ཤི་ཡ་དང་ཨི་ཊ་ལི་ལུ་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་སྨན་ཁབ་འདི་གིས་འགྱུར་བཅོས་འགྱོ་མི་ནད་ཡམས་འདི་ལུ་ཉེན་སྲུང་འབད་དོ་ཡོད་རུང་ཞིབ་འཇུག་དང་འཁྲིལ་བ་ཅིན་སྨན་ཁབ་ཀྱི་ནུས་ཤུགས་འདི་ཉུང་སུ་ཅིག་ལས་བརྒལ་མེདཔ་ཨིན་པས། དེ་འབདཝ་ལས་སྨན་བཟོ་མི་ལས་སྡེ་ཚུ་གིས་སྨན་གྱི་ནུས་ཤུགས་ཡོདཔ་སྦེ་བཟོ་ནིའི་དོན་ལུ་ཐབས་ལམ་ཚུ་སྟོན་དགོཔ་ཡོདཔ་ཨིན་མས། འདི་དང་གཅིག་ཁར་འཛམ་གླིང་གསོ་བའི་ཚོགས་པ་ནང་ལས་སྡེ་ཚན་གཅིག་གིས་ནད་ཡམས་འདི་འགོ་དང་པ་ག་དེ་སྦེ་ཁྱབ་སྤེལ་འགྱོ་ཡི་ག་དབྱེ་ཞིབ་འབད་ནིའི་དོན་ལུ་གཟའ་མིག་དམར་གྱི་ཚེ་རྒྱ་ནག་ཝུ་ཧན་མངའ་སྡེ་གི་ནད་གཞི་ཚད་འཛིན་ལྟེ་བ་གཉིས་ལུ་ཞིབ་དཔྱད་འབད་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཆོས་དབྱིངས་རྒྱ་མཚོ་གིས་བསྡུ་ལེན་འབདཝ་ཨིན། ཚན་རིག་མཁས་པ་ཚུ་དང་འཁྲིལ་བ་ཅིན་ཏེ་ཡུ་ཀེ་ལུ་ཁྱབ་སྤེལ་འགྱོ་སྟེ་ཡོད་པའི་གི་ཀེནཊ་ཝེ་རི་ཡེནཊ་ཟེར་འགྱུར་བཅོས་འགྱོ་སྟེ་ཡོད་མི་གི་ནད་ཡམས་ཀོ་རོ་ན་བཱའི་རཱསི་འདི་རིགས་ཚན་འགྱུར་བཅོས་འགྱོ་སྟེ་ཡོད་མི་ལུ་ཚ་གྱང་ལང་དགོཔ་ཐོན་ཏེ་ཡོད་ཟེར་ཨིན་མས། ཏེ་དེ་ཡང་ནད་ཡམས་ཀྱི་དཔེ་ཚད་ཚུ་བརྟག་དཔྱད་འབད་བའི་གི་སྐབས་ལུ་ལ་ལུ་ཅིག་ནང་ལུ་ཏེ་སའུཐ་ཨེཕ་རི་ཀ་ལུ་འགྱུར་བཅོས་འགྱོ་སྟེ་ཡོདཔ་སྦེ་ཤེས་མི་E484K་ཨིནམ་སྦེ་གསལ་སྟོན་འགྱོ་ནུག། ཡུ་ཀེ་གིས་འགྱུར་བཅོས་འགྱོ་སྟེ་ཡོདཔ་སྦེ་ཤེས་མི་ནད་ཡམས་ཀོ་རོ་ན་བཱའི་རཱསི་འདི་ཁྱབ་སྤེལ་འགྱོ་ནི་ལས་སྔོན་འགོག་འབད་ནིའི་དོན་ལུ་འཇོན་ཐང་ཅན་གྱི་ཐབས་ལམ་ཚུ་སྟོན་ཏེ་ཡོདཔ་ཨིན་མས། འདི་དང་གཅིག་ཁར་སའུཐ་ཨེཕ་རི་ཀ་ལུ་འགྱུར་བཅོས་འགྱོ་སྟེ་ཡོདཔ་སྦེ་ཤེས་མི་ནད་ཡམས་ཀོ་རོ་ན་བཱའི་རཱསི་འདི་ཨིང་ལེནཌ་ལུ་ཡང་ཁྱབ་སྤེལ་འགྱོ་སྟེ་ཡོད་མི་དང་བསྟུན་ཨིང་ལེནཌ་གི་ས་གནས་ལ་ལུ་ཅིག་ནང་ལས་ཕར་བརྟག་དཔྱད་ཚུ་ཡང་འབད་ནི་འགོ་བཙུགས་ཏེ་འབད་འདུག། དེ་གིས་མ་ཚད་པར་རྒྱལ་ཁབ་འདི་ནང་ལུ་ཕྱི་ལས་འོང་མི་ཚུ་ཡང་འཛུལ་ཞུགས་འབད་ནི་ལས་བཀག་ཆ་འབད་དེ་ཡོདཔ་ཨིན་པས། ཏེ་ཨིང་ལེནཌ་གི་མི་མང་གསོ་བ་དང་གཅིག་ཁར་ལཱ་འབད་མི་མཁས་པ་ཚུ་གིས་ ཨིང་ལེནཌ་ལུ་མི་འབུམ་གཉིས་ལྷགཔ་ཅིག་ལས་པད་ཚལ་ཚུ་བསྡུ་ལེན་འབད་དེ་བརྟག་དཔྱད་འབད་བའི་སྐབས་ཡུ་ཀེ་དང་སའུཐ་ཨ་ཕི་རི་ཀ་ལུ་འགྱུར་བཅོས་འགྱོ་སྟེ་ཡོད་པའི་ཤེས་མི་ནད་ཡམས་འདི་མི་གྲངས་11ལུ་རྐྱངམ་ཅིག་ཐོབ་སྟེ་ཡོདཔ་སྦེ་གསལ་སྟོན་བྱུང་ནུག། འདི་ལུ་མཁས་པ་ཚུ་གིས་སླབ་མིའི་ནང་འགྱུར་བཅོས་འགྱོ་སྟེ་ཡོད་པའི་ཤེས་མི་ནད་ཡམས་འདི་གིས་ད་རེས་ཐོན་ཏེ་ཡོད་པའི་སྨན་ཁབ་ཀྱི་ནུས་ཤུགས་འདི་མར་ཕབ་འགྱོ་འོང་ཟེར་ཨིན་རུང་སྨན་ཁབ་འདི་གིས་ཕན་ཐོགས་སྦོམ་སྦེ་ར་ཡོད་ཟེར་བཤད་ཅི། དེ་བཟུམ་སྦེ་མཁས་པ་ཚུ་གིས་བཀོད་མིའི་ནང་འགྱུར་བཅོས་འགྱོ་སྟེ་ཡོད་པའི་ནད་ཡམས་ག་ར་གི་རིགས་ཚན་ཚུ་འགྱུར་བཅོས་འགྱོ་སྟེ་ཡོད་པའི་ཁར་འགྱུར་བཅོས་འགྱོ་སྟེ་ཡོད་པའི་ནད་ཡམས་ཚུ་གིས་ཡང་ད་རུང་ར་རིགས་ཚན་སོ་སོ་ཚུ་ལུ་འགྱུར་བཅོས་འགྱོ་སྟེ་ཁྱབ་སྤེལ་འགྱོཝ་མས་ཟེར་ཨིན་མས། དེ་ལས་སི་སི་ཊར་གཙུག་ལག་སློབ་སྡེའི་ནད་ཡམས་མཁས་པ་ཚུ་གིས་སླབ་མིའི་ནང་དེ་སྦེ་ནད་ཡམས་ཀྱི་རིགས་ཚན་འགྱུར་བཅོས་འགྱོ་སྟེ་ཡོད་མི་ལུ་ཚ་གྱང་ཡོད་ཟེར་ཨིན་རུང་དེ་སྦེ་འགྱུར་བཅོས་འགྱོ་འོང་ཟེར་ཧེ་མ་ལས་ར་ཧ་གོ་ནི་འདི་གིས་རྣམ་རྟོག་མ་ལང་ཟེར་བཤད་ཅི། དེ་འབདཝ་ལས་ནད་ཡམས་ཀྱི་རིགས་ཚན་འགྱུར་བཅོས་འགྱོ་ནི་ལས་བཀག་ཆ་འབད་ནིའི་དོན་ལུ་ནད་ཡམས་ཀོ་བིཌ་19ཐོབ་མི་གི་གནད་དོན་འདི་ར་མར་ཕབ་འབད་དགོཔ་ཨིན་མས། དེ་མེན་པ་ཅིན་ནད་ཡམས་ཀྱི་རིགས་ཚན་ཚུ་འགྱུར་བཅོས་འགྱོ་སྟེ་ར་སྡོད་ནི་མ་ཚད་འདི་གིས་སྦེ་མང་སུ་ཅིག་སྦེ་ཁྱབ་སྤེལ་འགྱོ་ནི་གི་ཉེན་ཁ་ཡོད་ཟེར་ཨིན་མས། འདི་དང་གཅིག་ཁར་ཚན་རིག་མཁས་པ་ཚུ་གིས་བཀོད་མིའི་ནང་ད་རེས་ཡོད་པའི་ནད་ཡམས་ཀྱི་སྨན་ཁབ་འདི་གིས་འགྱུར་བཅོས་འགྱོ་སྟེ་ཡོད་པའི་ནད་ཡམས་ཀྱི་རིགས་ཚན་འདི་ལུ་ཕན་ནུས་ཚུ་ག་དེ་སྦེ་ར་འདུག་ག་ཞིབ་འཇུག་ཚུ་འབད་བའི་སྒང་ར་ཡོད་ཟེར་ཨིན་མས། ཏེ་ཞིབ་འཚོལ་གྱི་སྙན་ཞུ་ལ་ལུ་ཅིག་ནང་འགྱུར་བཅོས་འགྱོ་སྟེ་ཡོད་པའི་ཤེས་མི་ནད་ཡམས་འདི་གིས་ང་བཅས་རའི་གཟུགས་ཁར་འཛུལ་ཞིནམ་ལས་ནད་ལུ་གདོང་ལེན་འབད་མི་གཟུགས་ཀྱི་ཆ་ཤས་ཚུ་ལས་ཟུར་སྡོད་དོ་ཡོདཔ་ལས་ཉེན་ཁ་མང་སུ་ཅིག་སྦེ་འདུག་ཟེར་གསལ་སྟོན་བྱུང་ནུག། ཏེ་ག་དེ་སྦེ་ཨིན་རུང་ནད་ཡམས་ཐོབ་ནི་ལས་སྔོན་འགོག་འབད་ནིའི་དོན་ལུ་ལགཔ་འཁྱུ་ནི་དང་བར་ན་ས་སྟོང་བཞག་ནི་དེ་ལས་ཁ་རས་རྐྱབ་ནི་ཚུ་ད་ལྟོའི་བར་ན་ཡང་ཐབས་ལམ་དྲག་ཤོས་ཅིག་སྦེ་ར་ཐོན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཆོས་དབྱིངས་རྒྱ་མཚོ་གིས་བསྡུ་ལེན་འབདཝ་ཨིན། ཐིམ་ཕུག་སི་ཊི་ཨེཕ་སི་གིས་དུས་ཅི་སྤྱི་ལོ་2021གི་ཨེ་ཤི་ཡན་རྐང་རྩེད་འགྲན་བསྡུར་གྱི་སྔོན་འགྲོའི་རྩེད་འགྲན་ནང་ལས་རྒྱལ་ཁ་ཐོབ་པ་ཅིན་ཏེ་ད་རེས་འགོ་དང་པ་རྩེད་འགྲན་ངོ་མ་ནང་ལུ་བཅའ་མར་གཏོགས་ཚུགས་ནི་ཨིན་མས། ཏེ་རྩེད་འགྲན་འདི་གི་དོན་ལུ་ཐིམ་ཕུག་སི་ཊི་ཨེཕ་སི་གིས་ཏེ་ན་ཧིང་འབྲུག་པའི་གི་རྐང་རྩེད་འགྲན་བསྡུར་མཐོ་ཤོས་ནང་ལས་ཏེ་རྒྱལ་ཁ་ཐོབ་མི་དང་བསྟུན་ཏེ་ཨེ་ཤི་ཡན་སྔོན་འགྲོའི་རྐང་རྩེད་འགྲན་བསྡུར་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་ལེན་ཚུགས་ཏེ་ཡོདཔ་ཨིན། སྡེ་ཚན་འདི་གི་སྔོན་འགྲོའི་རྩེད་འགྲན་ཏེ་སྐོར་ཐེངས་དང་པ་ནང་ལུ་ཏེ་མཱལ་དིབས་ཀྱི་ཀ་ལབ་ཨི་གལསི་དང་གཅིག་ཁར་རྩེད་འགྲན་འབད་ནི་ཨིན་མས། ཐིམ་ཕུག་སི་ཊི་ཨེཕ་སི་འདི་ན་ཧིང་འབྲུག་གི་རྐང་རྩེད་འགྲན་བསྡུར་ནང་ལུ་རྩེད་འགྲན་ཁག་14འབད་ས་ལས་རྩེད་འགྲན་ཁག་13རྒྱལ་ཁ་ཐོབ་མི་དང་འབྲེལ་རྐང་རྩེད་སྡེ་ཚན་དྲག་ཤོས་ཅིག་སྦེ་ཐོན་ཏེ་ཡོདཔ་ཨིན། ཏེ་འདས་པའི་བདུན་ཕྲག་ནང་འགོ་དཔོན་ཚུ་གིས་ཨེ་ཤི་ཡན་རྐང་རྩེད་འགྲན་བསྡུར་གྱི་དོན་ལས་རེའུ་མིག་གི་ཞལ་འཛོམས་ཅིག་འགོ་འདྲེན་འཐབ་ཚར་བའི་ཤུལ་མ་ཐིམ་ཕུག་སི་ཊི་ཨེཕ་སི་གིས་སྦྱང་བ་ཚུ་འབད་ནི་འགོ་བཙུགས་ཏེ་འབད་འདུག། ཐིམ་ཕུག་སི་ཊི་ཨེཕ་སི་གིས་ཨེ་ཤི་ཡན་རྐང་རྩེད་འགྲན་བསྡུར་ནང་ལུ་ད་རེས་འབདཝ་ད་ཚར་གཉིས་བཅའ་མར་གཏོགས་དོ་ཡོདཔ་ད་ད་རེས་ཀྱི་རྩེད་འགྲན་ནང་ལས་རྒྱལ་ཁ་ཐོབ་ཚུགས་པའི་རེ་བ་བསྐྱེདཔ་ཨིན་མས། འབྲུག་པའི་རྐང་རྩེད་ཀྱི་གནས་ཚད་འདི་ལེ་ཤ་གིས་ཡར་དྲག་སོང་སྟེ་ཡོད་པའི་ཁར་ལེགས་ཤོམ་སྦེ་ར་རྩེད་འགྲན་འབད་ཚུགས་པའི་གི་གནས་ཚད་ཁར་ལྷོད་དེ་ཡོད། ཧེ་མ་འབད་བ་ཅིན་ང་གིས་ཕྱིའི་རྩེད་འགྲན་ནང་ལུ་བཅའ་མར་གཏོགས་པར་འགྱོ་བའི་སྐབས་རྒྱལ་ཁ་ཐོབ་ཚུགསཔ་སྦེ་འབད་ནི་ཟེར་བའི་གི་མནོ་བསམ་ར་བཏང་མི་ཚུགས། དེ་སྐབས་ཕྱིའི་སྡེ་ཚན་ཚུ་གིས་ང་བཅས་ལུ་གོལ་ག་དེམ་ཅིག་བཙུགས་འོང་ག་སྨོ་ཟེར་བའི་གི་མནོ་བསམ་འདི་ར་ཨིན། ད་རེས་འབདཝ་ད་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལས་ཕྱི་ཁར་རྩེད་འགྲན་འབད་བར་འགྱོ་བའི་སྐབས་རྒྱལ་ཁ་ཐོབ་ཚུགས་པའི་གི་བློ་སྟོབས་སྐྱེས་འགྱོ་དོ། དེ་འབདཝ་ལས་ད་རེས་ཀྱི་སྐོར་ཐེངས་དང་པའི་སྔོན་འགྲོའི་རྩེད་འགྲན་ནང་ལུ་རྒྱལ་ཁ་ཐོབ་ཚུགས་པའི་རེ་བ་ཡོད། The playoff stage. ཏེ་ཐིམ་ཕུག་སི་ཊི་ཨེཕ་སི་གིས་སྔོན་འགྲོའི་རྩེད་འགྲན་སྐོར་ཐེངས་དང་པའི་ནང་ལས་རྒྱལ་ཁ་ཐོབ་ཚུགས་པ་ཅིན་སྐོར་ཐེངས་གཉིས་པའི་ནང་ལུ་བང་ལ་དེཤ་གི་ཌཱ་ཀ་ཨ་བ་ཧ་ནི་གི་སྡེ་ཚན་དང་གཅིག་ཁར་རྩེད་འགྲན་འབད་ནི་ཨིན་མས། དེ་བཟུམ་སྦེ་རྩེད་འགྲན་འདི་ནང་ལས་ཡང་རྒྱལ་ཁ་ཐོབ་པ་ཅིན་རྒྱ་གར་གྱི་བེང་ག་ལུ་རུ་ཨེཕ་སི་དང་གཅིག་ཁར་རྩེད་འགྲན་འབད་ནི་སྦེ་འདུག། ད་ལྟོ་ཚུན་ཚོད་འབྲུག་པའི་རྐང་རྩེད་སྡེ་ཚན་གཅིག་གིས་ཡང་རྩེད་འགྲན་འདི་ནང་གི་སྔོན་འགྲོའི་རྩེད་འགྲན་ནང་ལས་རྒྱལ་ཁ་ཐོབ་མ་ཚུགསཔ་ཨིན་མས། ཨིན་རུང་ད་རེས་ནད་ཡམས་ཀྱི་གནས་སྟངས་ལས་བརྟེན་ཏེ་ཐིམ་ཕུག་སི་ཊི་ཨེཕ་སི་ནང་ལུ་ཕྱིའི་རྩེད་འགྲན་པ་ཚུ་མེདཔ་ལས་སྡེ་ཚན་འདི་གི་སློབ་སྟོན་པ་གོངམ་ངག་དབང་དོན་གྲུབ་ཀྱིས་ནང་འཁོད་ཀྱི་རྩེད་འགྲན་པ་ཚུ་ར་བཙུགས་དགོཔ་ཐོན་ནི་ཨིན་མས། སེན་ཊར་པེག་ཅིག་ཕྱི་ཁར་འགྱོ་ནི་འདི་གིས་ཏེ་ད་ལྟོ་སེན་ཊར་ཌི་ཕེནསི་ནང་ཨ་ཙི་ཅིག་ཐོ་ཕོག་སྟེ་ཡོད་ཟེར་ཞུ་ནི་ལགས། དུས་ཅི་འདི་ང་བཅས་ཀྱིས་ད་རུང་ཕོ་རེན་པི་ལེ་ཡར་འདི་འབག་མི་ཚུགས་ནི་མས་ཟེར་ཞུ་ཡི་ལགས། ཏེ་ང་བཅས་ར་ནཱ་ཡོད་མི་འབྲུག་པའི་ཨ་ལུ་ཚུ་གིས་ར་ད་འབད་ཚུགས་དོ་འོང་ཟེར་ཏེ་ངེའི་སེམས་ཁ་ལས་ཨ་ནི་ཅིག་ལགས། ད་རུང་ཁོ་གིས་སླབ་མི་ནང་ཁོ་གི་སྡེ་ཚན་ནང་ལུ་རྒྱལ་ཡོངས་ཀྱི་རྐང་རྩེདཔ་རྒན་ཤོས་དྲུག་ཡོད་པའི་ཁར་རྐང་རྩེདཔ་མང་ཤོས་ཅིག་ར་ཕྱིའི་ཉམས་མྱོང་ཡོད་མི་ཚུ་ཡོད་ཟེར་བཤད་ཅི། ད་པི་པ་རེ་ཤཱན་འདི་ད་རེས་ལས་སི་ཊཱཊ་འབད་འབད་ད་ཨོལ་མོསཊ་2་མནཐ་དེ་ཅིག་ཡོད་ལགས། ད་ཨ་ནཱ་2་མནཐ་ང་བཅས་ཀྱིས་ད་པི་པ་རེ་ཤཱན་ག་ར་འབད་ཁོང་གི་ཊིམ་འདི་ཚུ་སི་ཊ་ཌི་འབད་ཨ་ནི་སྦེ་ག་ར་འབད་ཚུགས་ནི་བཟུམ་འདུག་ལགས། ཏེ་དིས་ཡར་འབད་བ་ཅིན་ཨ་ཙི་ཧོཔ་བསྐྱེད་དོ་ལགས། ད་ག་ར་གིས་ཤེས་ས་ཨིན་སྨོ་ལགས། བྷུ་ཊཱན་ཕུཊ་བོལ་འདི་ག་དེམ་ཅིག་རི་སེནཊ་ཡར་ནང་ག་དེམ་ཅིག་ཨིམ་པུརུབ་བྱུང་ཡི་ག། ཏེ་ང་བཅས་ད་ཧོཔ་འདི་སྦོམ་ར་བསྐྱེད་དོ་ཟེར་ཞུ་ནི་ལགས། ཨིན་རུང་ད་རེས་ཀྱི་རྩེད་འགྲན་ནང་ལུ་ཧེ་མ་བཟུམ་སྦེ་མེན་པར་ས་གོ་གཅིག་ནང་ར་རྩེད་འགྲན་འབད་ནི་ཨིནམ་ད་ས་གོ་དེ་རྒྱལ་ཁབ་ག་ཏེ་ལུ་རྩེད་འགྲན་འབད་ནི་ཨིན་ན་ད་རེས་ཀྱི་ཟླ་མཇུག་ཁར་གཏན་འཁེལ་འགྱོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། ཤེས་རིག་ལྷན་ཁག་གིས་དུས་ཅི་རྒྱལ་ཁབ་ནང་འཁོད་ཀྱི་གྲོང་གསེབ་ཀྱི་སློབ་གྲྭ་ཚུ་ནང་ལས་ཕར་གཞུང་ལས་སྟོང་པ་སྦེ་ཐོབ་མི་གི་ཅ་ཆས་ཚུ་བྱིན་མི་ཚུགས་པས་ཟེར་ཨིན་མས། ཆུ་ཁ་རྫོང་ཁག་ནང་ལུ་འཐུང་ཆུའི་ལས་འགུལ་གོ་རིམ་ལྔ་པ་འདི་མཇུག་བསྡུ་བའི་སྒང་ལས་རྐངམ་གཅིག་གཡུས་ཚན་ནང་ལུ་ཉེན་སྲུང་དང་ལྡན་པའི་གི་འཐུང་ཆུའི་བཀྲམ་སྤེལ་བརྟན་ཏོག་ཏོ་སྦེ་ཐོབ་ཚུགས་པའི་གི་རེ་བ་འདུག། འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་འཛམ་གླིང་ནང་ལུ་འདས་པའི་གི་བདུན་ཕྲག་གསུམ་གྱི་ནང་འཁོད་ལུ་ནད་ཡམས་ཀོ་རོ་ན་བཱའི་རཱསི་ཐོབ་མི་གི་གྱངས་ཁ་འདི་མར་ཕབ་སོང་སྟེ་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འདི་ཚུ་འཕྲོ་མཐུད་དེ་ར་གཟིགས་གནང་། གནས་ཚུལ་གཟིགས་ཏེ་བཞུགས་མི་མི་མང་ལྷན་རྒྱས་ཡོངས་ལུ་བཀའ་དྲིན་ཆེ། འབྲུག་གི་བཙག་འཐུ་ལྷན་ཚོགས་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ཁྲོམ་སྡེ་ཚོགས་པ་ཐེངས་གསུམ་པའི་བཙག་འཐུའི་དོན་ལུ་དང་འདོད་ཅན་གྱི་འདེམས་ངོ་ཚུ་གིས་ལས་འཆར་དང་འཁྲིལ་ཐིམ་ཕུག་དང་ཕུན་ཚོགས་གླིང་དེ་ལས་དགེ་ལེགས་ཕུག་གི་རྫོང་ཁག་ཁྲོམ་སྡེ་གསུམ་གྱི་དོན་ལས་འབྲི་ལྷག་ཤེས་ཡོན་རིག་རྩལ་བརྟག་དཔྱད་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དེ་ཡང་དང་འདོད་ཅན་གྱི་མི་ངོམ་ཚུ་གིས་སྤྱི་ཟླ་2པའི་སྤྱི་ཚེས་15འི་ནང་འཁོད་ཐོ་བཀོད་འབད་དགོཔ་དང་འབྲི་རྒྱུགས་བརྟག་དཔྱད་དང་ངག་རྒྱུགས་བརྟག་དཔྱད་དེ་སྤྱི་ཟླ་2པའི་སྤྱི་ཚེས་19ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁྲོམ་སྡེ་གསུམ་གྱི་ནང་ལས་ཐོ་བཀོད་གྲུབ་པའི་ཚོགས་རྒྱན་10མི་ཁྲོམ་སྡེ་ཚོགས་པའི་གོ་གནས་དོན་ལུ་དོ་འགྲན་འབད་མི་ཚུ་གིས་ཆོས་རྒྱུགས་ཀྱི་དོན་ལས་ཐོ་བཀོད་འབད་ནིའི་ཐད་ཁར་ནད་ཡམས་ཀྱི་གནས་སྟངས་ལས་བརྟེན་ཡོངས་འབྲེལ་འཆར་སྒོ་https://dramig.ecb.bt/flt/registration གི་ཐོག་ལས་ཕུལ་དགོཔ་དང་གཞན་འབྲི་རྒྱུགས་དང་བརྟག་དཔྱད་ལྟེ་བའི་སྐོར་ལས་དོགས་སེལ་འབད་དགོཔ་ཡོད་པ་ཅིན་འབྲེལ་ཡོད་རྫོང་ཁག་བཙག་འཐུ་ཡིག་ཚང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཨིན་རུང་རྒེད་འོག་205དང་བསམ་གྲུབ་ལྗོངས་མཁར་ཁྲོམ་སྡེའི་ས་གནས་གཞུང་གི་བཙག་འཐུ་ཐེངས་གསུམ་པའི་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཀྱི་དོན་ལུ་ཨིན་པ་ཅིན་ལྷན་ཚོགས་ཀྱི་ཤུལ་ལས་གསལ་བསྒྲགས་འབད་ནི་ཨིནམ་ད་ཧེ་མ་ལས་ལྷན་ཚོགས་ཀྱི་ཁ་ཐུག་ལས་གནང་ཡོད་པའི་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་མཐར་འཁྱོལ་ཡོད་པའི་ལག་ཁྱེར་འཆང་ཡོད་པ་ཅིན་ལོག་ཆོས་རྒྱུགས་ནང་བཅའ་མར་གཏོགས་མི་དགོ་ཟེར་ཨིན་མས། དབང་འདུས་རྫོང་གསར་བཞེངས་ལས་འགུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་3པའི་སྤྱི་ཚེས་1ལས་ལྷ་སྒྲིབ་10གྱི་ས་སྟོང་ཡོདཔ་ལས་NC2གི་ལག་ཁྱེར་འཆང་མི་དང་ཡང་ཅིན་ཉུང་མཐའ་ལོ་ངོ་5ཡི་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཙུགས་གནང་ཟེར་ཨིན་མས། གོ་སྐབས་འདི་ཧེ་མ་ག་འོང་མི་ལུ་བྱིན་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་འགུལ་གྱི་བཟོ་རིག་འགོ་དཔོན་དང་གཅིག་ཁར་ཀླད་ཀོར་2481549དང་ཡང་ཅིན་1773687ཀླད་ཀོར་གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་རྩིས་གསར་སྤྱི་མཐུན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་5ལས་11ཚུན་གཞི་བཙུགས་ཀྱི་ཉིནམ་ཐེངས་39པ་བརྩི་སྲུང་ཞུཝ་དང་འབྲེལ་ཚོང་མགྲོན་པ་ཡོངས་ལུ་དམིགས་བསལ་གྱི་གོང་ཚད་མར་ཕབ་བྱིན་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་འབྲེལ་ངོ་ཚབ་དང་ཡང་ཅིན་ཡོངས་འབྲེལ་འཆར་སྒོ་www.peldenscement.bt དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། སྤྱི་ཟླ་2པའི་སྤྱི་ཚེས་28ཚུན་རང་སོའི་ཆ་རོགས་ཚུ་ལུ་ཀྲི་པེ་ཨེཔ་བཙུགས་ནིའི་རྒྱབ་སྣོན་འབད་ཞིནམ་ལས་རྒྱབ་སྣོན་འབད་དེ་ཀྲི་པེ་ཨེཔ་བཙུགས་མི་མཐོ་ཤོས་དེ་ལུ་གོང་ཚད་མཐོ་བའི་ཁར་སྤུས་ཚད་ལེགས་ཤོམ་ཡོད་པའི་སེམ་སུང་གེ་ལེག་སི་ནོཊ་20ཐོབ་ཟེར་ཨིན་མས། ཁ་གསལ་གྱི་དོན་ལུ་17723148དང་77712ཀླད་ཀོར86173123དང་ཡང་ཅིན་བཅོས་ཁྲལ་དགོངས་ཡངས་ཨང་7-7ཀླད་ཀོར་གྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གཉིས་པའི་རྫོང་ཁག་ཚོགས་འདུ་ཐེངས་དགུ་པ་དེ་སྤྱི་ཟླ་དང་པའི་སྤྱི་ཚེས་16དང་17ལུ་ཚོགས་ནི་སྦེ་ཁྱབ་བསྒྲགས་འབད་ཡོདཔ་ཨིན་རུང་བྱ་ཐབས་མ་བདེ་བའི་གནད་ལས་བརྟེན་སྤྱི་ཟླ་3པའི་སྤྱི་ཚེས་16དང་17ལུ་ཚོགས་ནི་སྦེ་ཕར་འགྱངས་འབད་ཡོདཔ་ལས་བྱ་ཐབས་མ་བདེཝ་བྱུང་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། དེའི་སྐབས་ལུ་རྩིས་ལོ་2020དང་2021ལོའི་ལོ་ཕྱེད་ཀྱི་གྲུབ་འབྲས་སྙན་ཞུ་དང་གཞུང་སྐྱོང་ཕྱོགས་བསྒྱུར་གྱི་འགན་ཡིག་གི་གྲུབ་འབྲས་སྙན་ཞུ། རྩིས་ལོ་2021དང་22ལོའི་འཆར་གཞི་དང་ལས་སྣ་ཚུ་ཆ་འཇོག་འབད་ནི། དེ་ལས་གཞན་ཡང་སྤྱི་ཚོགས་ནང་ཕུལ་ནིའི་གྲོས་གཞི་དང་རྒེད་འོག་ཚོགས་སྡེ་ནང་གྲོས་ཐག་བཅད་མ་ཚུགས་པའི་གྲོས་གཞི་ཚུ་རྫོང་ཁག་བདག་སྐྱོང་དང་སྡེ་ཚན་ཁག་ལུང་ཕྱོགས་ཁག་གི་ཡིག་ཚང་དང་གཙུག་སྡེ་ཚུ་གི་ཁ་ཐུག་ལས་གྲོས་གཞི་རེ་ཡོད་པ་ཅིན་གསུང་གྲོས་གནང་ནི་ཟེར་ཨིན་མས། རྒེད་འོག་གི་གྲོས་གཞི་ཚུ་རྒེད་འོག་ཚོགས་སྡེའི་གྲོས་གཞི་གུ་གཞི་བཞག་ཐོག་ལས་གཏང་དགོཔ་དང་སྡེ་ཚན་ཁག་གི་གྲོས་གཞི་དང་ལུང་ཕྱོགས་ཁག་གི་གྲོས་གཞི་ཚུ་རྫོང་ཁག་བདག་སྐྱོང་བརྒྱུད་དེ་རྫོང་བདག་གིས་བཏང་གནང་དགོ་ཟེར་ཨིན་མས། དེ་ལས་གྲོས་གཞི་ཚུ་སྤྱི་ཟླ་3པའི་སྤྱི་ཚེས་5འི་ཕྱི་རུ་ཆུ་ཚོད་4འི་ནང་འཁོད་སྐད་གཉིས་ཟུང་འབྲེལ་གྱི་ཐོག་ལས་གློག་འཕྲིན་ཁ་བྱང་snyima@zhemgang.gov.bt གི་ཐོག་ལས་གཏང་དགོཔ་དང་འཐུས་མི་དང་ལྟ་རྟོག་པ་ཚུ་སྤྱི་ཟླ་3པའི་སྤྱི་ཚེས་16གི་དྲོ་པ་ཆུ་ཚོད་8དང་སྐར་མ་30ལུ་སྒྲིག་ལམ་རྣམ་གཞག་གི་ཐོག་ལུ་མཚན་ཐོ་བཀོད་པར་བྱོན་དགོ་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ལོ་2021ལོའི་ཁྲོམ་གྱི་ལོ་ལྟར་ས་ཁྲལ་དང་གོང་ཁྲལ་བཏབ་ནི་འདི་འགྲོ་འགྲུལ་བཀག་དམ་ལས་བརྟེན་སྤྱི་ཟླ་2པའི་སྤྱི་ཚེས་28ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་ཁྲལ་མ་བཏབ་མི་ཚུ་གིས་ཚེས་གྲངས་འདིའི་ནང་འཁོད་བཏབ་དགོཔ་དང་གལ་སྲིད་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། དེ་དང་གཅིག་ཁར་གླ་ཁར་ལེན་ཡོད་པའི་འཐུས་མ་བཏབ་མི་ཚུ་གིས་ཡང་ཡིག་ཚང་ནང་བྱོན་ཏེ་བཏབ་དགོཔ་དང་དེ་མེན་གླ་ཁར་ལེན་ཡོད་པའི་གན་རྒྱ་འདི་ཆ་མེད་བཏང་ནི་ཟེར་ཨིན་མས། དེ་ལས་ཁྲོམ་ནང་འཁོད་ཀྱི་ལག་ཁྲམ་སྤྲོད་ཡོདཔ་ལས་ལག་ཁྲམ་མ་ཐོབ་མི་ཚུ་གིས་ཁྲོམ་སྡེ་ཡིག་ཚང་ནང་བྱོན་གནང་ཟེར་ཨིན་མས། ལམ་སེལ་ལས་ཁུངས་གླིང་སྨད་དང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་རྒྱལ་ཕུག་ཞིང་ལས་ངང་ལམ་ཚུན་གྱི་གཞུང་ལམ་རྒྱ་སྐྱེད་བཏང་ནིའི་ལཱ་འགོ་བཙུགས་ཡོདཔ་ལས་ལཱ་ལུ་ཐོ་མི་ཕོག་ནིའི་དོན་ལུ་སྤྱི་ཟླ་3པའི་སྤྱི་ཚེས་2ཚུན་དུས་ཚོད་དང་བསྟུན་འགྲོ་འགྲུལ་འབད་གནང་ཟེར་ཨིནམ་ད་བྱ་སྟབས་མ་བདེཝ་འབྱུང་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། བསོད་ནམས་དབང་ཕྱུག་གྲོང་དཔོན་ཚོང་འབྲེལ་གྱིས་པ་ཝར་ཊི་ལར་250དེ་ཅིག་རོ་ཊ་རི་དང་པློ་དེ་ལས་ཨའི་རོན་ཝིལ་དང་ཊེ་ལར་ཚུ་གི་མཐུན་རྐྱེན་ཚུ་དྲག་སྟེ་བཙོང་ནི་ཡོདཔ་ལས་སྤྲོ་བ་ཡོད་མི་འབྲེལ་ཡོད་ཚོང་མགྲོན་པ་ཚུ་གིས་འགྲུལ་འཕྲིན་ནང་17624216དང་17612599དེ་ལས་77640506གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སྐུ་གཟུགས་བཟང་པོ། ཀརྨ་སྡེ། ཝེ་ཀརྨ། ཁྱོད་ག་ཅི་འབད་དཔ་སྨོ། ཁྱོད་ལུ་སྟབས་མ་བདེཝ་ཅིག་ཡོདཔ་འདྲས་མེན་ན། ཝེ་ཚེ་རིང་། ག་ཅི་སྦེ་ཁྱོད་རའི་སྡོད་ས་ཀརྨ་དང་གཅིག་ཁར་མེན་པར་ཕར་སྡོདཔ་སྨོ། ལེགས་པས་ལགས། ང་ཀརྨ་ལྟ་འདྲོག་པས་ལགས། ཝེ། ཁྱོད་ཀརྨ་ལུ་ག་ཅི་སྦེ་འདྲོག་དགོཔ་སྨོ། དུས་ཚོད་ཅིག་ཁར་ནད་ཡམས་ཀོ་བིཌ་19བརྟག་དཔྱད་འབད་བའི་སྐབས་ཀརྨ་ལུ་ནད་འབུབ་འདི་ཡོདཔ་སྦེ་བདའ་ཟུན་ནུག་ལགས། དེ་ལས་ཁོ་རའི་བཟའ་ཚང་ཚུ་ག་ར་ཟུར་བལྟ་སྦེ་བཞག་ཡོདཔ་ལས་ཁོ་དང་གཅིག་ཁར་སྡོད་ནི་འདི་འདྲོག་པས་ལགས། དེ་དོན་ལས་ལེགས་པས། ནད་གཞི་འདི་ང་བཅས་ལུ་ཡང་མི་ཕོག་ག་ཟེར་གནམ་མེད་ས་མེད་འདྲོག་པས་ལགས། ཨ་ནི་འབད་ནི་འདི་གིས་འདྲས་པོ་ཀརྨ་ཁོ་ར་རྐྱངམ་གཅིག་སེམས་སྐྱོ་སི་སི་སྦེ་སྡོད་མི་འདི། ཁྱེད་གསུམ་ཆ་ར་མར་སྡོད་ཤིག། ནཱ་ཉན་ཤིག་ཨ་ལུ་ཚུ། དེ་སྦེ་ཀོ་བིཌ་19ཐོབ་ཡོད་མི་མི་དང་ནད་གཞི་འདི་ལས་དྲག་ཡོད་མི་མི་ངོམ་དང་བཟའ་ཚང་ཚུ་ལུ་རྣམ་རྟོག་སྐྱེ་ནི་དང་ཕྱོགས་རིས་ཕྱེ་སྟེ་ཁུངས་མེད། དེ་མ་ཚད་ཁོང་གི་སྐོར་ལས་ཁྱོད་ཀྱིས་ཚ་གྱང་ལང་དགོཔ་ག་ནི་ཡང་མེད། ག་ཅི་སྦེ་ཟེར་བ་ཅིན་ང་བཅས་ནད་གཞི་མེད་མི་མི་དང་ཁོང་ཅོག་ར་འཐད། ཁོང་ནད་གཞི་ཐོབ་སྟེ་དྲག་ཡོད་མི་ཚུ་གིས་མི་སྡེ་ནང་ནད་གཞི་སྤེལ་ནི་ཉེན་ཁ་མེདཔ་མ་ཚད་ཁོང་གི་གཟུགས་ཁམས་ནང་ནད་གཞི་འདི་བཀག་ཚུགས་ནི་ནུས་པ་ཐོབ་ཡོདཔ་ལས་ཉེན་ཁ་མེདཔ་ཨིན། ཨིན་རུང་ནད་གཞི་འདི་ལས་དྲག་ཡོད་མི་དང་ང་བཅས་ག་ར་གིས་ནད་ཡམས་བཀག་ཐབས་ལུ་གསོ་བའི་སྒྲིག་གཞི་ཚུ་ལུ་གནས་དགོཔ་དང་ང་བཅས་རའི་འགན་ཁུར་འབག་དགོཔ་འདི་གནམ་མེད་ས་མེད་ཁག་ཆེ། ལེགས་པས་ལགས། ང་བཅས་རའི་འགན་ཁུར་ཟེར་མི་འདི་ག་ཅི་ཨིན་ན་ལགས། ང་བཅས་རའི་འགན་ཁུར་འདི་ལཱ་འགན་འཇམ་ཤོས་ཅིག་ཨིན། ཨ་ནི་འབད་ནི་འདི་གིས་ང་བཅས་ཀྱིས་འགན་ཁུར་འདི་ཨ་རྟག་ར་འབག་དགོཔ་ཨིན། ང་བཅས་རའི་འགན་ཁུར་འདི་ཡང་ལགཔ་འཁྱུ། དེ་འབདཝ་ད་ལགཔ་འདི་འཕྲལ་འཕྲལ་ར་ལེགས་ཤོམ་སྦེ་འཁྱུ་འཁྱུ་དགོ། དེ་ལས་རང་དང་གཞན་གྱི་བར་ན་ས་སྟོང་། ས་སྟོང་20མི་ཊར་1དེ་ཅིག་བཞག་དགོ་ལགས། དེ་ལས་ཁ་རས་འདི་ཚུལ་དང་མཐུན་སྦེ་ལག་ལེན་འཐབ་དགོ། ཁ་རས་ལག་ལེན་འཐབ་ཐངས་འདི་ཡང་ཁ་དང་ལྷ་པ་དེ་ལས་མང་ཁེ་ཚུ་ལེགས་ཤོམ་སྦེ་སྤུབ་དགོ། དེ་སྦེ་མེན་པར་ཁ་རས་འདི་རྣམ་ཅོ་གུ་དཔྱང་བཞག་ནི། མང་ཁེ་འོག་ཐོན་བཞག་ནི། དཔྱལཝ་གུ་བཀལ་བཞག་ནི་དང་ལྷ་པ་ཡང་ཅིན་ཁ་རྐྱངམ་ཅིག་སྤུབ་བཞག་པར་ཕན་ཐོགས་ག་ནི་ཡང་མེད། ཏེ་ཁ་རས་རྐྱབ་ཞིནམ་ལས་ཁ་དང་ལྷ་པ་གུ་ལགཔ་གིས་དོ་ནི་འདི་འཛེམ་ར་འཛེམ་དགོ། ཏེ་ཁྱོད་ཀྱིས་ལོག་ལག་ལེན་འཐབ་མ་བཏུབ་པའི་ཁ་རས་ལག་ལེན་འཐབ་པ་ཅིན་ལག་ལེན་འཐབ་ཚརཝ་ཅིག་ཚུལ་མཐུན་སྦེ་བཀོ་དགོ། དེ་ལས་གོ་ལ་གིས་བཟོ་ཡོད་པའི་ཁ་རས་ཨིན་པ་ཅིན་ལག་ལེན་འཐབ་ཚརཝ་ཅིག་ཉིནམ་ཨ་རྟག་ར་འཁྱུ་འཁྱུ་ཞིནམ་ལས་ཉིམ་ནང་སྐམ་དགོ། ཏེ་སེམས་ཁར་བཞག་དགོཔ་ཅིག་ང་བཅས་ར་ཨ་ལུ་སྐྱེས་ལོ་18མན་ཆད་ཚུ་ཀོ་བིཌ་19ནད་བཀག་སྨན་ཁབ་བཙུགས་ནི་འོས་འབབ་མེདཔ་ལས་ཨ་ལུ་ཚུ་ལུ་ཀོ་བིཌ་19ཐོབ་ནི་ཉེན་ཁ་འདི་ད་ལྟོ་ཡང་སྦོམ་སྦེ་ར་ཡོད། ཨིན་རུང་ང་བཅས་རེ་རེ་བཞིན་དུ་གིས་སྨན་ཁབ་ཐོབ་རུང་འདྲ་མ་ཐོབ་རུང་འདྲ་འགན་ཁུར་འདི་ཧྲིལ་བུམ་སྦེ་འབག་པ་ཅིན་ནད་ཡམས་འདི་སྤྱི་རུབ་ཀྱི་ཐོག་ལས་ཚོད་བཟུང་འབད་ཚུགས་ར་ཚུགས། ཚེ་རིང་། ད་ལྟོ་སླབ་ཚརཝ་ཅིག་ཨིན་ཏེ། ཁྱོད་ཀྱིས་ཁ་རས་ལག་ལེན་འཐབ་ཐངས་འདི་དེ་སྦེ་ཨིན་ན། རྣམ་རྟོག་སྐྱེ་ནི་དང་ཕྱོགས་རིས་ཕྱེ་ནི་ལས་ག་དེ་དྲག་དྲག་འཛེམ་གེ། ང་བཅས་ག་ར་གིས་རང་གི་འགན་ཁུར་དུས་རྒྱུན་དུ་ལགཔ་འཁྱུ་འཁྱུ་ནི་དང་རང་དང་གཞན་གྱི་བར་ན་ས་སྟོང་བཞག་ནི་དེ་ལས་ཁ་རས་ཚུལ་དང་མཐུན་སྦེ་ལག་ལེན་འཐབ་གེ། སྤྱི་རུབ་ཀྱི་ཐོག་ལས་ནད་ཡམས་འདི་རྩ་མེད་བཏང་གེ། Remember, remember, Teresa. ཨ་རྟག་ར་ནཱ་ལས་བཏབ་སྟེ་ལགཔ་འཁྱུ་དགོ། Remember, remember, Teresa. ཨ་རྟག་ར་ལོ་ཁོ་དང་ཁ་སྤུབ་ ལགས་སོ། ད་ནཱ་ལས་ཕར་ང་བཅས་དངོས་མཐོང་དྲི་བ་དྲིས་ལན་གྱི་ལས་རིམ་ཅིག་ཕུལ་ནི་འགོ་བཙུགསཔ་དང་འབྲེལ་ཏེ་གིས་སྦེ་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རེས་ཀྱི་ང་བཅས་དྲི་བ་དྲིས་ལན་གྱི་ལས་རིམ་འདི་ཏེ་ད་གནམ་མེད་ས་མེད་ཁག་ཆེ་བའི་གི་ད་གནད་དོན་ཅིག་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་ག་ཅི་སྦེ་ཟེར་བ་ཅིན་ད་ད་རེས་ང་བཅས་རའི་རྒྱལ་ཁབ་ནང་ལུ་ཏེ་འགྲོ་འགྲུལ་བཀག་དམ་འདི་ཏེ་ཡུན་རིང་སུ་ཅིག་སྦེ་ཏེ་བཞག་པའི་གི་ཤུལ་ལས་ཏེ་ད་ནཱ་ལས་ཕར་ཏེ་ད་འགྲོ་འགྲུལ་བཀག་དམ་འདི་ཏེ་ཡངས་ཆག་འབད་ནི་འགོ་བཙུགས་ཏེ་གིས་སྦེ་ཡོད། ཏེ་ཨ་ནི་འབདཝ་ད་ལུ་ད་ནཱ་ལས་ཕར་འདི་ང་བཅས་ར་གིས་ད་འགྲོ་འགྲུལ་ཡངས་ཆག་བཏང་ད་ཡི་ཟེར་ཏེ་གིས་སྦེ་ཏེ་མི་ང་བཅས་ར་ག་ར་འབད་དེ་སྦེ་ཟེར་ཅི་རུང་ར་ཏེ་དོ་རུང་ཡང་ནཱ་ལས་ཕར་ང་བཅས་ར་གི་ཏེ་ནད་ཡམས་འདི་ཏེ་ཁྱབ་སྤེལ་འགྱོ་ནི་གི་ཉེན་ཁ་ཆེ་སུ་སྦེ་ར་ཡོདཔ་ལས་བརྟེན་ཏེ་གིས་སྦེ་ད་འདི་ད་གཙོ་བོ་ར་ང་བཅས་ར་གི་འགྲོ་འགྲུལ་ཡངས་ཆག་འབདཝ་ད་ལུ་ད་ནཱ་ལས་ཕར་འདི་ང་བཅས་ར་མི་མང་གིས་ཐུགས་ལུ་བཞག་དགོཔ། ཏེ་དེ་ལས་ད་གསོ་བའི་གི་ཁ་ཐུག་ལས་འབད་དེ་སྦེ་ཟེར་ཅི་རུང་ར་ཏེ་ནཱ་ལས་ཕར་འཕྲོ་མཐུད་དེ་གིས་སྦེ་ཏེ་ནད་ཡམས་འདི་གི་ཁ་ཐུག་ལས་ཕྱག་ལཱ་ཚུ་ག་དེ་སྦེ་མཛད་དོ་ག། ཏེ་འདི་ཚུ་ང་བཅས་ར་དུས་མཐུན་མི་སེར་ལུ་ཏེ་ད་སྙན་ཞུ་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་བའི་གི་གནད་དོན་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ད་ད་རེས་ང་བཅས་རའི་མི་རྗེ་གསོ་བའི་བློན་པོ་བདེ་ཆེན་དབང་པོ་ནཱ་བྱོན་ཏེ་གིས་སྦེ་ཏེ་ད་གནད་དོན་འདི་གི་ཁ་ཐུག་ལས་སྦེ་ཏེ་ད་དྲི་བ་དྲིས་ལན་གྱི་ལས་རིམ་ཅིག་དེ་སྦེ་ཕུལ་ནི། ཏེ་མི་རྗེ་བློན་པོ་གིས་དུས་ཚོད་བཏོན་ཏེ་གིས་སྦེ་ཏེ་ད་བྱོན་གནང་མི་འདི་ལུ་ཏེ་ད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ང་རའི་ཁ་ཐུག་ལས་ད་ནཱ་བློན་པོ་ལུ་ད་དང་པ་ར་ད་ད་རེས་ང་བཅས་རའི་རྒྱལ་ཁབ་ནང་ལུ་ད་འགྲོ་འགྲུལ་ཡངས་ཆག་འདི་ད་ཧེ་མ་ཁམས་ཅིག་ཁར་ང་བཅས་རའི་རྫོང་ཁག་18་དེ་ཅིག་ནང་ལུ་བཏང་གནང་། དེ་གི་ཤུལ་ལས་ཏེ་ཐིམ་ཕུག་དང་སྤ་རོ་འདི་ད་འཕྲལ་ཁམས་ཅིག་ཁར་ད་འཕྲལ་ཁམས་ཟེར་རུང་ཁ་ཉིནམ་དེ་ཅིག་ཁར་ཨིན་མས་ལགས། ཏེ་ཨ་ནེམ་ཅིག་ཁ་ལས་ཏེ་འགོ་བཙུགས་གནང་སྟེ་གིས་སྦེ་འབདཝ་ད་ད་འདི་མི་གི་སེམས་ཁ་ལུ་ག་དེ་སྦེ་ཆགས་སྨོ་ཟེར་བ་ཅིན་ད་འགྲོ་འགྲུལ་ཡངས་ཆག་བཏང་སྟེ་འགྲོ་འགྲུལ་ཡངས་ཆག་མ་བཏང་མི་གི་ཧེ་མ་ལུ་ད་རུང་གསོ་བའི་གི་ཁ་ཐུག་ལས་ཏེ་བརྟག་དཔྱད་ཞིབ་དཔྱད་འདི་ཚུ་མ་བཏུབ་བཏུབ་སྦེ་ར་མཛད་ཅི་ཟེར་ལགས། ད་ང་བཅས་ར་གི་རྫོང་ནི་ཚུ་མེན་རང་སོ་སོའི་གི་ས་གོ་ནང་ལས་ཕར་ཡང་མ་བཏུབ་བཏུབ་སྦེ་ར་མཛད། ནད་ཡམས་འདི་མིན་འདུག་ཟེར་ཏེ་གིས་སྦེ་ཏེ་ད་ག་ར་གིས་ཏེ་ད་ཐུགས་ལུ་དེ་སྦེ་ཆགས་ཞིནམ་ལས་འགྲོ་འགྲུལ་ཡངས་ཆག་བཏང་བཏངམ་ཨིན་ཟེར། ད་ཨ་ནི་སྦེ་འབདཝ་ད་ལུ་ད་འདི་ནད་ཡམས་འདི་མེད་པའི་གི་ཁོངས་སུ་ཅིག་སྦེ་བརྩི་ནི་ཨིན་ན་འདི་ག་དེ་སྦེ་ཨིན་ན་ཅིག་ཨ་ནི་ཅིག་ནཱ་ལས་དང་པ་གསུང་གནང་ཟེར་ཞུ་ནི་སྦེ་ཨིན་ལགས། མི་གི་སེམས་ཁ་ལུ་འདི་ག་ར་ད་ཞིབ་དཔྱད་མ་བཏུབ་བཏུབ་སྦེ་འབད་ཚར་ཡི་ཟེར་མས་པ་ལགས། ལགས་ལགས། ཏེ་ད་རེས་ང་བཅས་ར་རྒྱང་བསྒྲགས་ཀྱི་ཐོག་ལས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་ད་ལྟོ་ནད་ཡམས་འདི་མིན་ནུག་ཟེརཝ་ད་ལུ་ད་ལྟོ་གི་དུས་ཚོད་འདི་བཀག་པ་ཅིན་ད་ལྟོ་འདི་མིན་འདུག་ཟེར་མས་ལགས། ད་ད་ལས་ཕར་འོང་ག་ཡང་ཡོད་ག་སྡོད་ནུག་ག་འདི་ཏེ་ངེས་ཏིག་སྦེ་ང་བཅས་ཀྱིས་ད་བརྒྱ་ཆ་ལས་བརྒྱ་ཆ་འདི་ཏེ་ད་ཆ་མ་པ་ལས་མིན་འདུག་ཟེར་མི་འདི་སླབ་སྟེ་མི་ཚུགས་ཟེར་ཞུ་ནི་ལགས། ད་ང་བཅས་ར་གི་འགྲོ་འགྲུལ་བཀག་དམ་གྱི་ལས་རིམ་འདི་ད་ལྟོ་ཚུན་ཚོད་ཀྱི་བར་ན་གི་ལས་རིམ་འདི་ཨ་ནེ་སྦེ་བལྟ་བ་ཅིན་ཏེ་ང་བཅས་ཀྱིས་ཏ་རིག་20་ལུ་འགྲོ་འགྲུལ་བཀག་དམ་འདི་འགོ་བཙུགས་ཞིནམ་ལས་ཧབ་ཏ་གསུམ་གྱི་ནང་འཁོད་ནང་ལུ་ཧེ་མ་ར་ཉིནམ་བཞི་གི་ནང་འཁོད་ནང་ལུ་ང་བཅས་ཀྱིས་བརྟག་དཔྱད་ཅིག་འབད་ཡི་ལགས། ད་ཨ་ནི་བརྟག་དཔྱད་འདི་འབདཝ་ད་ལུ་ང་བཅས་ཀྱིས་ཨ་ནི་བརྟག་དཔྱད་འདི་ནང་ལུ་ང་བཅས་ཀྱིས་མི་ངོམ་9000་དེ་ཅིག་འབད་ཡི་ལགས། ད་ཨ་ནི་གིས་ང་བཅས་ལུ་ག་དེ་སྦེ་ཕན་པ་ཐོབ་ཅི་ཟེར་བ་ཅིན་ནད་ཡམས་འདི་ཨ་ནེ་སྦེ་འཕེལ་ཡར་སོ་ནུག། ཨ་ནི་ས་གོ་ནང་ལས་ཕར་འགྱོ་ནུག་ཟེར་མི་གི་ཕོ་ཚོད་ཅིག་བཀལ་ཚུགསཔ་ཅིག་ཟེར་ཞུ་ནི་ལགས། དེ་ལས་ཉིནམ་21་གི་རྒྱབ་ལས་ཏེ་ང་བཅས་ཀྱིས་ཁྱིམ་རེ་རེ་ནང་ལས་མི་ངོམ་རེ་རེ་བཏོན་ཏེ་གིས་སྦེ་མི་80000་དེ་ཅིག་ཏེ་ང་བཅས་ཀྱིས་ཞིབ་དཔྱད་འབད་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་དེ་ནང་ལས་འབད་བ་ཅིན་ཏེ་ང་བཅས་ཀྱིས་ཧ་ལམ་མི་བརྒྱ་དང་ཧ་ལམ་200་དེ་ཅིག་བསྡོམས་ཏེ་གིས་ཨ་ནེམ་ཅིག་ད་བཟུམ་ཅིག་ཟེར་ཞུ་ནི་ལགས། དེ་ལས་དེ་ལས་ང་བཅས་ཀྱིས་ད་ཚོར་སྣང་སེརཔོ་གུ་འགྱོ་ཞིནམ་ལས་དེ་ལས་གི་རིན་གུ་སྤྱང་ཁ་གུ་འགྱོ་ནི་གི་དོན་ལས་ཏེ་འདི་ཉིནམ་10་དེ་ཅིག་གི་རྒྱབ་ལས་དོ་རུང་ཚར་གཅིག་ཞིབ་དཔྱད་འབདཝ་ད་ལུ་མི་30000་དེ་ཅིག་འབད་ཡི་ཟེར་ཞུ་ནི་ལགས། ཏེ་བསྡོམས་ཏེ་གིས་འབད་བ་ཅིན་ཏེ་མི་ཧ་ལམ་ 60,000་ལྷགཔ་ཅིག་དཔའ་མ་ལངམ་ཅིག་བརྟག་ཞིབ་འབད་ཡི་ཟེར་ཞུ་ནི་ལགས། དེ་འབདཝ་ལུ་ནད་འབུབ་ཧ་གོ་དགོ་མི་འདི་མི་ཚེ་གི་ནད་འབུབ་ཀྱི་ང་བཅས་ར་ཨིན་ཀུ་བེ་ཤཱན་པི་རི་ཡོཌ་ཟེར་མི་འདི་14་ཌེསི་ཟེར་ཉིནམ་14་སྡོདཔ་མས་པ་ལགས། ཉིནམ་14་སྡོདཔ་ད་ལུ་ད་ཉིནམ་14་ནང་ལས་ཨའི་འདི་གིས་ཨ་པ་འདི་ལུ་བསྐྱལ། ཨ་པ་འདི་གིས་ཉིནམ་གསུམ་དེ་ཅིག་ནང་ཨ་ལུ་འདི་ལུ་བསྐྱལ་འབད་བ་ཅིན་ཏེ་ཨ་ནི་ཉིནམ་21་གི་ནང་འཁོད་ནང་ལུ་ཏེ་ནད་གཞི་འདི་ཡར་འགྱོ་ག་ཟེར་བ་ཅིན་མི་འགྱོ་ཟེར་ཞུ་ནི་ལགས། ད་ད་རེས་ང་བཅས་ཀྱི་འགྲོ་འགྲུལ་བཀག་དམ་འདི་གི་ཕན་པ་འདི་ག་དེ་སྦེ་ཐོབ་ནུག་ཟེར་བ་ཅིན་ང་བཅས་ར་ནང་ལུ་ཏེ་ཁ་རས་ལག་ལེན་འཐབ་ནི་མི་སེར་གྱིས་ཏེ་ལགཔ་འཁྱུ་ནི་འདི་ཚུ་ས་སྟོང་བཞག་ནི་འབད་མི་འདི་ཨ་ནི་འདི་ཚུ་ལག་ལེན་ལེགས་ཤོམ་སྦེ་འཐབ་ནི་འདི་གིས་ཨ་ནི་གིས་ད་རེས་ཕན་པ་སྦོམ་ཅིག་ཨ་ནི་མས་ལགས། གནམ་མེད་ས་མེད་དར་ཁྱབ་མ་འགྱོ་མི་འདི་རྩ་བ་ར་ང་བཅས་ཀྱིས་ད་རེས་གསོ་བའི་གི་བཀའ་རྒྱ་དང་ཨ་ནི་ཨེཌ་ཝའིསི་དང་འཁྲིལ་བསླབ་བྱ་དང་འཁྲིལ་ཏེ་གིས་སྦེ་མི་མང་ཤོས་ཅིག་གིས་ལག་ལེན་འཐབ་ནི་འདི་གིས་ཏེ་གནམ་མེད་ས་མེད་འཕེལ་མ་འགྱོ་ནི་འདི་གིས་ཨ་ནི་ཅིག་འདུག་ལགས། ད་ཨ་ནི་འབདཝ་ད་ལུ་ད་འདི་ནང་ལུ་ནད་ཏིག་སྦེ་ང་བཅས་ཀྱིས་བརྒྱ་ཆ་ལས་བརྒྱ་ཆ་མི་དགའ་ཟེར་བ་ཅིན་ཏེ་འདི་ང་བཅས་ཀྱིས་ད་ལྟོ་འདི་ཕོ་ཚོད་བཀལ་མི་ཚུགས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་ནཱ་ལས་ཕར་ཏེ་ང་བཅས་ར་མི་སེར་གྱིས་ག་དེ་དྲག་དྲག་ཅིག་འཛོམས་འཛོམས་རུབ་རུབ་འབད་ནི་འདི་ལགས། ག་ཅི་སྨོ་ཟེར་བ་ཅིན་ད་རེས་ང་བཅས་འགྲོ་འགྲུལ་བཀག་དམ་གྱི་དུས་ཚོད་ཀྱི་འདི་ནང་ལུ་ད་རེས་ཨའུཊ་བྲེཀ་འདི་ནང་ལུ་ཡང་བལྟཝ་ད་མང་ཤོས་ཅིག་ར་ང་བཅས་ར་འཛོམས་འཛོམས་རུབ་རུབ་འབད་འབདཝ་ནང་ལས་འཕེལ་འགྱོ་ནུག་པ་ལགས། འཛོམས་འཛོམས་རུབ་རུབ་མ་འབད་བ་ཅིན་མ་འཕེལ་འོང་ལགས། ད་འཛོམས་འཛོམས་རུབ་རུབ་འབད་ནི་འདི་གིས་ཨ་ནི་ནང་ལས་ཏེ་མི་བཟུམ་སྦེ་འཕེལ་འགྱོ་ནི་འདི་གིས་ཏེ་ད་རེས་ག་དེ་དྲག་དྲག་ཅིག་འཛོམས་འཛོམས་རུབ་རུབ་འབད་མ་ད་ཟེར། ཏེ་འདི་དང་འདྲཝ་སྦེ་ཏེ་ང་བཅས་ར་ཨ་ནི་ཁ་རས་སྤུ་ནི་གི་འདི་གནམ་མེད་ས་མེད་ཕན་པ་སྦོམ་ཡོད་ལགས། ཨ་ནི་འབདཝ་ད་ལུ་ཨ་ནི་འདི་ཚུ་འདི་ག་ར་ཏེ་ད་རེས་ནཱ་ལས་ཕར་ག་དེ་དྲག་དྲག་ཅིག་ར་ད་ལྟོ་ཚུན་ཚོད་མི་སེར་གྱིས་རྒྱབ་སྐྱོར་གནང་སྟེ་གིས་སྦེ་ཏེ་གནམ་མེད་ས་མེད་ལེགས་ཤོམ་འགྱོ་དོ། ནཱ་ལས་ཕར་ར་འབད་རུང་ད་ང་བཅས་ར་བཀག་ཐབས་ཀྱི་ཁབ་འདི་མ་འོང་ཚུན་ཚོད་འདི་ཨ་ནི་ག་དེ་དྲག་དྲག་ཅིག་ལེགས་ཤོམ་སྦེ་ལག་ལེན་འཐབ་ནི་འདི་གནམ་མེད་ས་མེད་ཁག་ཆེ། ད་ཨ་ནི་འབདཝ་ད་ལུ་ང་བཅས་ར་མི་སེར་གྱིས་ད་ལྟོ་མནོ་བསམ་ཅིག་ག་ཅི་བཏངམ་སྨོ་ཟེར་བ་ཅིན་ང་ད་ཅི་ཞུ་དོ་བཟུམ་སྦེ་ཏེ་ད་ཞིབ་དཔྱད་མ་བཏུབ་བཏུབ་སྦེ་འབད་ཚར་ཏེ་གིས་སྦེ་རྫོང་ཁག་20་གི་ནང་ལུ་ད་འདི་ཞིབ་དཔྱད་འབད་ཚར་མི་མང་ཧེང་ཟེརཝ་ཅིག་ལུ་ཞིབ་དཔྱད་འབད་ཚར་བའི་གི་གྲུབ་འབྲས་ཚུ་ག་ར་ལེགས་ཤོམ་ཐོནམ་ལས་བརྟེན་ཏེ་གིས་སྦེ་ད་ནད་ཡམས་འདི་ང་བཅས་ར་རྒྱལ་ཁབ་ནང་ལུ་མེདཔ་འོང་ནི་མས་ཟེར་བའི་གི་ཁོང་ལུ་སེམས་ཁ་ལུ་འདི་ཚོར་སྣང་ཅིག་འབྱུང་ནི་ཨིན་པས་ཟེར་མནོ་སྟེ་གིས་སྦེ་ད་འདི་ད་ལྟོ་ནཱ་མི་རྗེ་གིས་གསལ་གནངམ་ད་ལུ་ད་འདི་ག་ར་གིས་འབད་དེ་འབད་ཟེར་ཅི་རུང་ད་ལས་ཕར་ཡང་འདི་འོང་ག་མི་འོང་ག་མི་ཤེས་ནི་མས། དེ་འབདཝ་ལས་བརྟེན་ཏེ་གིས་སྦེ་གསོ་བའི་སྒྲིག་གཞི་དང་ལམ་ལུགས་དང་འཁྲིལ་ཏེ་གིས་སྦེ་ཏེ་མཛད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་རིས་ང་བཅས་ར་གསོ་བའི་ཁ་ཐུག་ལས་ད་ནད་ཡམས་འདི་གི་ཁ་ཐུག་ལུ་ཏེ་ཕྱག་ལཱ་འདི་ཚུ་མ་བཏུབ་བཏུབ་སྦེ་མཛདཔ་འདི་ང་བཅས་ར་འབྲུག་པའི་མི་སེར་ག་ར་གིས་མཁྱེན་ས་ལུ་ཨིན་པས། ད་ག་དེམ་ཅིག་ཕྱི་ནང་གསང་གསུམ་གྱི་ཕྱག་ལཱ་ཚུ་ག་དེ་སྦེ་མཛདཔ་ཨིན་ན། ཨིན་རུང་ད་ད་རིས་ཏེ་འགྲོ་འགྲུལ་ཡངས་ཆག་བཏང་བའི་གི་ཉིནམ་ལས་འགོ་བཙུགས་ཏེ་གིས་སྦེ་ད་ཨ་ནི་ཕྱག་ལཱ་ཚུ་ཏེ་འཕྲོ་མཐུད་དེ་གིས་ག་དེ་སྦེ་མཛད་དོ་ག། ཏེ་འདི་ནང་ལུ་ད་རིག་པ་འདྲ་མི་འདྲ་ག་དེ་སྦེ་ཐོབ་ཅི་ག། འབད་དགོཔ་ག་དེ་སྦེ་འདུག་ག། མ་དགོཔ་ག་དེ་སྦེ་འདུག་ག། ནཱ་ལས་ཕར་ཕྱག་ལཱ་ཚུ་ག་དེ་སྦེ་འཕྲོ་མཐུད་དེ་གིས་སྦེ་ར་མཛད་དོ་ག། ཏེ་ད་དོ་རུང་མི་གི་སེམས་ཁ་ལུ་ཨ་ནི་ཅིག་མནོ་ནི་མས་ལགས། ད་གསོ་བའི་ཁ་ཐུག་ལས་ད་ད་ལྟོ་ཚུན་ཚོད་འདི་ལེགས་ཤོམ་སྦེ་མཛད་ཅི་པ། ད་ཡངས་ཆག་བཏང་བའི་སྒང་ལས་ནད་གཞི་འདི་ཡུདཔ་ཅིག་ཧ་ལམ་ད་མེདཔ་འོང་ནི་མས། ད་ཡར་མི་ཡར་འབད་ས་ཅིག་སྦེ་མེན་ན་ཟེར་ཐུགས་བཞེད་གནང་ནི་མས། ག་དེ་སྦེ་འཕྲོ་མཐུད་མཛད་དོ། ལགས་ལགས། ད་ནཱ་ལས་ཕར་འགྱོ་ནི་འདི་ད་གསོ་བའི་གི་བསླབ་བྱ་འདི་ལས་རིམ་ཅིག་ཨིན་ཟེར་ཞུ་ནི་ལགས། ད་ང་བཅས་ཀྱིས་ག་དེ་དྲག་དྲག་ཅིག་བསླབ་བྱ་གོ་བ་བརྡ་སྤྲོད་འདི་ང་བཅས་ཀྱིས་མི་སེར་ལུ་ཕུལ་ཏེ་ར་སྡོད་འོང་ཟེར་ཞུ་ནི་ལགས། ད་གཉིས་པ་འདི་ཨིང་སྐད་ནང་འབད་བ་ཅིན་ང་བཅས་ར་སར་ཝེ་ལེནསི་སིས་ཊམ་ཟེར་སླབ་མས་ལགས། ད་ཨ་ནི་སར་ཝེ་ལེནསི་སིས་ཊམ་འདི་ག་ཅི་སྨོ་ཟེར་བ་ཅིན་ཏེ་དེ་ཅིག་སྦེ་ནད་འབུབ་འདི་དེ་ཅིག་སྦེ་ང་བཅས་ར་རྒྱལ་ཁབ་ནང་ཐོན་སོང་པ་ཅིན་ག་དེམ་ཅིག་ཧེ་མ་བདག་བཟུང་ནི་ཨིན་ན། ལགས། ད་ཨ་ནི་འབདཝ་ད་ད་ང་བཅས་ར་གི་དམིགས་གཏད་འདི་འབད་བ་ཅིན་ཏེ་ཧབ་ཏ་གཅིག་གི་ནང་འཁོད་ནང་དེ་ཅིག་སྦེ་ཐོན་སོང་པ་ཅིན་ཧབ་ཏ་གཅིག་གི་ནང་འཁོད་ནང་ང་བཅས་ཀྱིས་བདག་བཟུང་མི་གི་སར་ཝེ་ལེནསི་གི་སིས་ཊམ་བཙུགས་ཏེ་གིས་ཡོད་ཟེར་ཞུ་ནི་ལགས། ད་སར་ཝེ་ལེནསི་སིས་ཊམ་ཟེརཝ་ད་ད་མི་མདོར་བསྡུས་ཅིག་སྦེ་ཞུ་བ་ཅིན་ད་རྩ་བ་ར་ང་བཅས་ར་གི་ཏེ་མི་སྡེ་ནང་ལུ་ཞབས་ཏོག་ཞུ་མི་གི་ཕྲོནཊ་ལའིན་ཝར་ཀར་ཟེར་སླབ་མས་ལགས། ལགས། ད་ང་བཅས་ར་བདེ་སྲུངཔ་དང་ང་བཅས་ར་དམག་མི་འབད་རུང་པུ་ལིསི་འབད་རུང་དེ་ལས་ང་བཅས་ར་གི་སྨན་ཁང་ནང་གི་ལས་བྱེདཔ་འདི་ཚུ་འབད་རུང་ག་ར་འབད་རུང་ར་ཉིནམ་14་ནང་ལུ་ཏེ་ཁོང་ཚར་གཅིག་ཀོ་བིཌ་ཀྱི་ཊེསཊ་འདི་རྐྱབ་དགོཔ་སྦེ་ཨིན་ལགས། ལགས། ག་ར་བརྒྱ་ཆ་ལས་བརྒྱ་ཆ་ཉིནམ་14་གི་ནང་འཁོད་ནང་ལུ་ཀོ་བིཌ་ཀྱི་ཊེསཊ་རྐྱབ་དགོཔ་སྦེ་ལགས། ད་འདི་དང་འདྲཝ་སྦེ་ང་བཅས་ར་གི་ཕེཀ་ཊི་རི་ཨིན་ཌསི་ཊི་རི་སྦོམ་འདི་ཚུ་ནང་ལུ་ཏེ་ཁོང་ནང་ལུ་ཉིནམ་14་གི་ནང་འཁོད་ནང་ལུ་བརྒྱ་ཆ་20་ནང་ལཱ་འབད་མི་གི་མི་ངོམ་བརྒྱ་ཆ་20་དེ་ཅིག་འདི་ཉིནམ་14་གི་ནང་འཁོད་ནང་ལུ་ཁོང་དོ་རུང་ཊེསཊ་རྐྱབ་དགོཔ་སྦེ་ཨིན་ལགས། དེ་ལས་ང་བཅས་ར་གི་སློབ་གྲྭ་ཨིན་ལགས། ད་རིས་ང་བཅས་ལུ་གསོ་བའི་ལྷན་ཁག་ལུ་ཚ་གྱང་སྦོམ་ཅིག་ཏེ་ང་བཅས་ར་སློབ་གྲྭ་འདི་ཡོད་ཟེར་ཞུ་ནི་ལགས། ལགས། ག་ཅི་སྨོ་ཟེར་བ་ཅིན་ད་སློབ་གྲྭ་ནང་ལུ་ཨ་ལུ་མང་ཧེང་ཟེརཝ་ཅིག་སྦེ་ད་འདི་ནང་ལུ་ས་སྟོང་བཞག་ཟེར་བ་སྟབས་ར་མི་བདེ་ལགས། ད་ཨ་ནི་འབདཝ་ད་ལུ་ཏེ་སློབ་གྲྭ་ནང་ལུ་ང་བཅས་ར་གསོ་བའི་གི་བཀག་ཐབས་ཀྱི་ལས་རིམ་འདི་ཚུ་ལག་ལེན་འཐབ་ནི་འདི་དང་པ་གནམ་མེད་ས་མེད་ཁག་ཆེ། གཉིས་པ་ང་བཅས་ཀྱི་སློབ་གྲྭ་ནང་གི་སློབ་ཕྲུག་དེ་ལས་སློབ་གྲྭ་ནང་གི་སློབ་དཔོན་ སློབ་གྲྭ་ནང་ལུ་ཕྱག་ལཱ་གནང་མི་གི་མི་ངོམ་ག་ར་བརྒྱ་ཆ་10འདི་ཉིནམ་14གི་ནང་འཁོད་ནང་ཨ་རྟག་ར་ང་བཅས་ཀྱིས་ཏེ་བརྟག་ཞིབ་འབད་འོང་ཟེར་ཞུ་ནི་ལགས། ད་འདི་དང་འདྲཝ་སྦེ་ང་བཅས་ར་ཐིམ་ཕུག་ཁྲོམ་ཁ་ལུ་འབད་བ་ཅིན་ང་བཅས་ར་གི་སབ་ཇི་བ་ཛར་འདི་ཨིན་མས་ལགས། སབ་ཇི་བཙོང་སའི་གི་ཨ་ནི་མས་ལགས། ཨ་ནཱ་ལས་མར་འདི་ག་ཏེ་གི་མི་འཛོམས་ས་འདི་ཨ་མི་ནང་ཨིན་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་སབ་ཇི་བ་ཛར་ལས་མར་བརྒྱ་ཆ་50དེ་ཅིག་ཉིནམ་14གི་ནང་འཁོད་ནང་ཨ་རྟག་ར་ཊེསཊ་རྐྱབ་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་མར་སབ་ཇི་རེ་ཉོ་བར་འགྱོ་ཚོད་བསྲེ་རེ་ཉོ་བར་འགྱོ་འབདཝ་ད་ཏེ་ཚོད་བསྲེ་བཙོང་མི་བརྒྱ་ཆ་50། དེ་ལས་ཧ་ལམ་མི་ངོམ་300ལྷགཔ་རེ་ཏེ་ང་བཅས་ཀྱིས་ཧབ་ཏ་གཉིས་གཉིས་ནང་འཁོད་ནང་ཚར་རེ་བརྟག་ཞིབ་འབད་ནི་ཟེར་ཞུ་ནི་ལགས། ད་འདི་དང་འདྲཝ་སྦེ་ང་བཅས་ར་གི་གྲྭ་ཚང་ནང་ལས་ཕར་ཨིན་མས་ལགས། གྲྭ་ཚང་ནང་ལས་ཕར་ཡང་ཉིནམ་14གི་ནང་འཁོད་ནང་ཏེ་ང་བཅས་ཀྱིས་ཁོང་ག་ར་བརྟག་ཞིབ་འབད་ནི་ཟེར་ཞུ་ནི་ལགས། ད་ཨ་ནི་འདི་ཨིང་སྐད་ནང་འབད་བ་ཅིན་ཨེཀ་ཊིབ་སར་ཝེ་ལེནསི་ཟེར་སླབ་མས་ལགས། ད་ང་བཅས་ཀྱིས་ཨ་ནི་ནད་འབུབ་འདི་འཚོལ་ཏེ་གིས་འགྱོཝ་མས་པ་ལགས། ཨ་ནི་འབདཝ་ད་ལུ་ཨེཀ་ཊིབ་སར་ཝེ་ལེནསི་ཟེར་ལགས། ད་པེ་སིབ་སར་ཝེ་ལེནསི་ཟེར་ཅིག་ཡོད་ལགས། ད་པེ་སིབ་སར་ཝེ་ལེནསི་ཟེར་མི་འདི་ན་མི་འདི་ཚུར་འོངམ་ད་ལགས། ད་ན་མི་འདི་ང་བཅས་ར་ནཱ་འོངམ་ད་ལུ་འོང་སའི་ས་གོ་ཅིག་འདི་ང་བཅས་ར་གི་སྨན་ཁང་ཨིན་ལགས། ད་སྨན་ཁང་ནང་ལུ་ང་བཅས་ར་གི་སྒྲིག་གཞི་གི་ལྟར་དུ་སྨན་ཁང་ནང་ལུ་ང་བཅས་ཀྱི་སྨན་ཁང་གི་ནང་གི་ཌོག་ཊར་ལཱ་འབད་མི་ད་མར་ཝཱཌ་བོའི་ཝཱཌ་གརལ་འཆམ་འཆམ་མི་ལས་འགོ་བཙུགས་ཏེ་གིས་ག་ར་ཉིནམ་14ནང་ལུ་ཁོང་བརྒྱ་ཆ་ལས་བརྒྱ་ཆ་ཊེསཊ་རྐྱབ་དགོཔ་ཨིན་ལགས། དེ་ལས་འདི་དང་འདྲཝ་སྦེ་ནདཔ་འོང་མི་ནདཔ་ཕར་སྡོད་མི་གི་སྨན་བཅོས་རྐྱབ་དགོ་མི་གི་ནདཔ་ཨིན་པེ་ཤེནཊ་ཟེར་སླབ་མས། ཕར་ཕྱི་རུ་ཕར་སྡོད་དགོ་མི་གི་ནདཔ་འདི་ཚུ་ནདཔ་གཅིག་དང་ད་ནད་གཡོགཔ་གཅིག་ལས་བརྒལ་མི་ཚུགས་ལགས། ཨ་ནི་འབདཝ་ད་ནདཔ་དང་ནད་གཡོགཔ་འདི་གཉིས་ཆ་ར་ཊེསཊ་རྐྱབ་དགོ་ཟེར་ཞུ་ནི་ལགས། དེ་ལས་འདི་དང་འདྲཝ་སྦེ་ཨོ་པི་ཌི་ཟེར་ཕར་ཕྱི་རུ་ཞག་སྡོད་མི་དགོཔ་དེ་འབདཝ་ཡུན་རིངམོ་སྦེ་ཡང་ཨེན་ཌོ་སི་ཀོ་པི་རེ་རྐྱབ་པར་འགྱོ་མི་ཡང་སི་ཊི་སི་ཀེན་རེ་རྐྱབ་པར་འགྱོ་མི་ཨ་ནི་གི་ནདཔ་འདི་ཚུ་ཡང་ཏེ་ག་ར་ཊེསཊ་རྐྱབ་དགོ་ཟེར་ཞུ་ནི་ལགས། དེ་ང་བཅས་ར་ཐིམ་ཕུག་སྤ་རོ་རྐྱངམ་ཅིག་མེན་ལགས། ད་སྨན་ཁང་ནང་གི་ཊེསི་ཊིང་འདི་པེ་སིབ་སར་ཝེ་ལེནསི་འདི་ང་བཅས་ཀྱིས་ང་བཅས་ར་རྫོང་ཁག་20ནང་ལུ་སྨན་ཁང་ནང་ལུ་ནདཔ་ན་ཟེར་བཞག་ནི་གི་ཨིན་པེ་ཤེནཊ་ཧོསི་པི་ཊལ་ཡོད་མི་སྨན་ཁང་སྦོམ་འདི་ཚུ་ག་ར་ནང་ལུ་ཏེ་འདི་སྒྲིག་གཞི་འདི་བཙུགས་ཏེ་གིས་སྦེ་ཏེ་འདི་ཚུ་ལས་ང་བཅས་ཀྱིས་ལག་ལེན་འཐབ་ནི་འགོ་བཙུགས་ཡི་ཟེར་ཞུ་ནི་ལགས། ད་རེས་ཀྱི་ནང་འབད་བ་ཅིན་མི་ཧ་ལམ་3000ལྷགཔ་ཅིག་ང་བཅས་ཀྱིས་བརྟག་དཔྱད་འབད་ཚར་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་བརྟག་དཔྱད་འདི་ཚུ་འདི་དེ་ལས་གཅིག་འདི་ང་བཅས་ར་གི་བཱས་ཀྱི་ཌ་རའི་བར་ཨིན་ལགས། ག་ཅི་སྨོ་ཟེར་བ་ཅིན་ད་ནད་འབུབ་ཅིག་ཡོད་པ་ཅིན་ཨ་ནི་འདི་ཚུ་གིས་ཕན་ནི་མེད་པ་ལགས། ག་ཅི་སྨོ་ཟེར་བ་ཅིན་ཁོང་མི་མ་འདྲཝ་མ་འདྲཝ་དང་གཅིག་ཁར་གནམ་མེད་ས་མེད་འབྲེལ་བ་འབད་དགོཔ་སྦེ་མི་ག་ཏེ་ག་ཏེ་བསྐྱལ་དགོཔ་སྦེ་རྫོང་ཁག་གཞན་ཁ་ལས་ཕར་འགྱོ་དགོཔ་སྦེ་འབདཝ་ད་ལུ་ཨ་ནི་འབདཝ་ད་ལུ་བཱས་ཌ་རའི་བར་ལོ་ཊརཀ་ཌ་རའི་བར་ལོ་ཊེག་སི་ཌ་རའི་བར་ལོ་ཟེར་མི་འདི་ཚུ་ཉིནམ་14གི་ནང་འཁོད་ནང་འདི་ཁོང་ག་ར་ཀོ་བིཌ་ཀྱི་ནེ་གེ་ཊིབ་ཀྱི་སར་ཊི་ཕི་ཀེཊ་འབག་དགོཔ་སྦེ་ཨིན་ལགས། ཏེ་འདི་དང་འདྲཝ་སྦེ་དེ་ལས་ང་བཅས་ར་གི་ཧའི་ཝེ་དང་འདི་ལགས། གཞུང་ལམ་དང་འདི་གི་ཏེ་ང་བཅས་ཀྱིས་འདི་ནང་ལུ་པོའིནཊ་པོའིནཊ་ནང་ལས་ཕར་མི་བཙུགས་ཏེ་གིས་སྦེ་ཡོད་ལགས། ད་ག་རི་10དེ་ཅིག་གི་ནང་ལས་གཅིག་ག་རི་ཌ་རའི་བར་དང་མི་དང་ག་ར་ཅེཀ་རྐྱབ། ད་ཨ་ནི་སར་ཝེ་ལེནསི་སིསི་ཊམ་འདི་གིས་ཕན་པ་སྦོམ་ཅིག་ག་ཅི་སྨོ་ཟེར་བ་ཅིན་དེ་ཅིག་སྦེ་ནད་འབུབ་འདི་ཡོད་པ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ཀྱི་དམིགས་གཏད་འདི་ཧབ་ཏ་གཅིག་གི་ནང་འཁོད་ནང་ལུ་པིག་ཨཔ་འབད་ཚུགསཔ་སྦེ་ཨིན་ལགས། ད་ཨ་ནི་འདི་ཚུ་འབདཝ་ད་ད་མ་པ་ཨ་ནི་གི་ཐོག་ལས་འབད་དེ་མི་སེར་ལུ་ཨ་ཙི་དཀའ་ངལ་འདི་ཐོན་འོང་ལགས། ད་ཨ་ནི་འབདཝ་ད་ག་དེ་དྲག་དྲག་ཅིག་ཏེ་ང་བཅས་གསོ་བའི་ལྷན་ཁག་ལུ་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས། མི་རྗེ་ད་ཅི་ད་ད་རིས་ད་རྫོང་ཁག་20ནང་ཡང་དེ་སྦེ་ར་འོང་། ཏེ་ད་དམིགས་བསལ་ང་བཅས་ར་ནཱ་ཐིམ་ཕུག་ཏེ་ད་ཁྲོམ་སྡེ་སྦོམ་ཅིག་སྦེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱི་སློབ་གྲྭ་འདི་ཚུ་འགོ་བཙུགས། ཡིག་ཚང་འདི་ཚུ་འགོ་བཙུགས། དེ་དང་འདྲཝ་སྦེ་ད་སྨན་ཁང་འདི་ཚུ་ནང་ལུ་ཡང་ཏེ་ད་ང་བཅས་ར་ནདཔ་འདི་ཚུ་ཏེ་ཞིབ་དཔྱད་འབད་ནི་སྤྱིར་བཏང་གི་ནདཔ་འདི་ཚུ་ཞིབ་དཔྱད་འབད་ནི་གི་ཏེ་ལས་རིམ་འདི་ཚུ་འགོ་བཙུགས་སྦེ་ད་ང་བཅས་ས་གོ་འདི་ཚུ་ནང་ལུ་ཨ་ནཱ་སྦེ་བལྟཝ་ད་ལུ་ད་སྨན་ཁང་ནང་ལུ་དེ་ཚེ་འགྲོ་འགྲུལ་ཡངས་ཆག་བཏང་མི་གི་དེ་གི་ནངས་པ་བཟུམ་ཅིག་བལྟ་བ་ཅིན་མི་འདི་ཚུ་གནམ་མེད་ས་མེད་རྒྱས་གནང་སྟེ་གིས་སྦེ་ཏེ་ད་གསོ་བའི་གི་སྒྲིག་གཞི་ལམ་ལུགས་དང་འཁྲིལཝ་ད་ཅིག་འབད་བ་ཅིན་བར་ན་ས་སྟོང་བཞག་དགོཔ་དང་ཏེ་གནམ་མེད་ས་མེད་གཅིག་ཁར་འཛོམས་ནི་མེདཔ་ཅིག་སྦེ་ར་མཛད་དགོ་ཟེར་ཏེ་ཉིན་ལྟར་བཞིན་དུ་ཏེ་ཁྱབ་བསྒྲགས་སྤེལ་དང་སྤེལ་བཞིན་དུ་སྦེ་སྡོད་ནུག། དེ་དང་འདྲཝ་སྦེ་ད་ང་བཅས་ར་ད་ད་རིས་བཟུམ་ཅིག་འབད་བ་ཅིན་མར་ཨར་ཨེསི་ཊི་ཨེ་ང་བཅས་ར་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་ཡིག་ཚང་གི་ས་གོ་ནང་བཟུམ་ཅིག་འབད་རུང་མི་རྒྱས་སྦེ་དེ་གིས་སྦེ་མར་ལས་སྦེ་ཡར་གཞུང་ལམ་གྱི་ཡར་ལས་ཕར་ཡར་བརྒལ་བྱས་དེ་གིས་སྦེ་ཏེ་འདི་ཚུ་ང་བཅས་ཀྱིས་བལྟཝ་ད་ཏེ་བར་ན་ས་སྟོང་ཡང་མིན་འདུག་ལགས། ཏེ་གཅིག་གཅིག་གུ་བཞག་ས་ཅིག་སྦེ་ར་ཨིན་པས། ཏེ་ད་ཕར་འཛུལ་འབད་ཚེ་ཏེ་གཅིག་ཁར་བཞག་སྟེ་འབད་མ་ཅིག་སྦོ་ལོགས་ཁར་ར་ཨིན་པས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཨ་ཙི་ཙི་ཉེན་ཁ་ཏེ་ད་ཚོར་སྣང་འདི་ག་དེ་སྦེ་བྱུངམ་སྨོ་ཟེར་བ་ཅིན་ས་སྟོང་བཞག་དགོ་གཅིག་ཁར་འཛོམས་ནི་མི་འོང་ཟེར་མི་འདི་གཙོ་བོ་ར་ནད་གཞི་ཁྱབ་སྤེལ་འགྱོ་ནི་ལས་བཀག་ནི་གི་དོན་ལུ་ཨིན་པས། ཏེ་ཉ་ད་ང་ཨ་ནི་བཟུམ་ཅིག་བལྟཝ་ད་ལུ་ཨ་ཙི་ཙི་སེམས་ཁ་ལུ་འཇིགས་སྣང་ཅིག་ཝའི་ག་དེ་སྦེ་ཨིན་ན་ད་གསོ་བའི་སྒྲིག་གཞི་དང་ལམ་ལུགས་དང་མ་འཁྲིལ་བར་ཏེ་ད་འདི་ཚུ་འབད་ར་འབད་དགོ་མི་འདི་ཨིན་པས། ཏེ་འདི་ནང་མི་འདི་ཚུ་ཨ་ནི་སྦེ་ར་སྡོད་ནུག་ག་དེ་སྦེ་ཨིན་ན་ཟེར། ཏེ་ད་དེ་བ་ལྷག་སྦེ་ད་ང་བཅས་ར་སློབ་གྲྭ་ནང་ལུ་ཕར་འདི་དེ་སྦེ་ར་ཨིན་པས་ལགས། ད་ཨ་ནི་ཚུ་འབདཝ་ད་ཨ་ནི་ནང་ག་དེ་སྦེ་ཐུགས་བཞེད་གནངམ་མས་ཟེར་ལགས། ལགས་ལགས། ཨ་ནི་ང་བཅས་ར་གི་ཚ་གྱང་སྦོམ་ཅིག་ཨ་ནི་ཨིན་ཟེར་ཞུ་ནི་ལགས། ད་ ད་ང་བཅས་ར་ནད་ཡམས་འདི་ཐོན་མི་གི་ཉིནམ་ལས་ད་ཧ་ལམ་ལོ་གཅིག་ལྷག་སོ་ཡི་སྨོ་ལགས། ནད་ཡམས་ཐོན་མི་གི་ཉིནམ་འདི་ལས་ད་རིས་ཚུན་ཚོད་ཏེ་ང་བཅས་ཀྱིས་ས་སྟོང་བཞག་ཟེར་ས་སྟོང་མ་བཞག་པ་ཅིན་འདི་ནང་ལུ་ང་བཅས་ཀྱིས་བདེ་སྲུངཔ་བཙུགས་ཏེ་གི་སྦེ་ས་སྟོང་བཞག་ཟེར། ད་འདི་ད་ང་ར་གིས་མནོ་བསམ་བཏང་དོ་བཟུམ་འབད་བ་ཅིན་ཏེ་ང་བཅས་ར་འགན་ཁུར་ཅིག་འབག་ཞིནམ་ལས་སྦེ་ཝའི་ནད་འབུབ་འདི་ང་ར་གིས་ཐོབ་པ་ཅིན་ང་གིས་འབག་སྟེ་གི་སྦེ་ངེའི་ཁྱིམ་ནང་བསྐྱལ་འོང་མས། ངེའི་བཟའ་ཚང་ནང་བསྐྱལ་འོང་མས། ངེའི་ཁྱིམ་ནང་ལུ་གང་ག་རྒན་རྒས་ཅིག་ཡོད། གཞོནམ་འབདན་འདི་ཁྱད་མིན་ནུག། ཡང་དྲག་སྦེ་ཡར་འགྱོ། དེ་འབདཝ་ལུ་རྒན་རྒས་འདི་ལུ་བསྐྱལ་ད་པ་ཅིན་རྒན་རྒས་འདི་ཤི་འོང་མས་ཟེར་བའི་གི་ཚ་གྱང་ཅིག་འབག་སྟེ་འབད་བ་ཅིན་ཨ་ནི་ས་སྟོང་བཞག་ཁ་རས་ཀ་སྤུ་ཟེར་མི་འདི་ཚུ་ང་འབདན་འདི་ཨ་ནི་ཨིང་ལིཤ་ནང་སླབ་དོ་བཟུམ་སྦེ་ནེ་ཅུ་ར་ལི་སྦེ་ཐོན་འོང་ཟེར་མནོཝ་མས་ལགས། རང་བཞིན་གྱིས་ཨ་ནི་རང་བཞིན་གྱིས་སྦེ་ཨ་ཙི་ཨ་ནི་ཚ་གྱང་འདི་འབག་དགོ་པས་ལགས། ལགས། ཏེ་ག་ཅི་སྨོ་ཟེར་བ་ཅིན་ད་ལོག་ཅི་ལོག་ཅི་སླབ་སྡོད་སྡོད་པ་གིས་འདི་ཏེ་ད་ང་བཅས་ཕྲང་ཞུ་ཡི་ལགས། སོའི་ལན་ཁར་ད་ཡང་མི་བཟུམ་ལགས་དང་པ། འོང་ལགས། ད་རོགས་བདེ་སྲུངཔ་ལུ་ག་དེ་ཅིག་སླབ་ནི་ལགས། ལགས། སྨོ་ལགས། ད་ཨ་ནི་འབདཝ་ད་ང་བཅས་ར་ག་ཏེ་ར་འགྱོ་རུང་ར་ཝའི་ཨ་ཙི་ཙི་ཝའི་ཕི་ཁོ་ནཱ་མི་འོང་ག་སྨོ། ད་ལྟོ་ར་ཁོ་གིས་ནཱ་ང་ལུ་བསྐྱལ་མི་ད་ག་མནོ་ཟེར་མགྱོགས་པ་མགྱོགས་པ་ཁ་རས་ཅིག་གྱོན་རང་ཨ་ཙི་ཟུར་ཟུར་ཅིག་སྦེ་སྡོད་པ་ཅིན་ཏེ་ཨ་ནི་གིས་ར་ཕན་འོང་ཟེར་མནོཝ་མས་ལགས། ལགས། ག་ཅི་སྨོ་ཟེར་བ་ཅིན་ད་ད་ལས་ཕར་ནཱ་ལས་ཕར་གྱི་འདི་ལགས་ང་བཅས་ར་ཁབ་འདི་འོང་སྟེ་གི་འབད་རུང་ར་ང་བཅས་ཀྱི་ཁབ་འདི་ནང་ལས་མང་ཤོས་ཅིག་ཨ་ལུ་འདི་ཚུ་ལུ་མེད་སྨོ་ལགས། ཨམ་སྲུ་ཨ་ལུ་སྐྱེ་མི་ལུ་མེད། ཨམ་སྲུ་ཨ་ལུ་ཨོམ་བྱིན་མི་ལུ་མེད། ཨ་ནི་འབདཝ་ད་ལུ་མང་ཤོས་ཅིག་ང་བཅས་ཨ་ནི་ཁབ་འདི་གིས་ཕན་པ་འདི་ཐོབ་མི་ཚུགས་ལགས། ཨ་ནི་འབདཝ་ད་ང་བཅས་ཀྱིས་འབག་སྟེ་གི་སྦེ་ཨ་ནི་འདི་ཚུ་ལུ་བསྐྱལ་ནི་གི་ཉེན་ཁ་ཡོད་པ་ལགས། ལགས། ཨ་ནི་འབདཝ་ད་ད་ལས་ཕར་ལས་ར་རང་གིས་འགན་ཁུར་ཅིག་འབག་སྟེ་གི་སྦེ་ཝའི་ང་གིས་འབག་སྟེ་གི་སྦེ་ངེའི་ནཱ་བཟའ་ཚང་ནང་བསྐྱལ་འོང་ཟེར་ཐུགས་བསམ་ཅིག་གནང་པ་ཅིན་ཏེ་ང་འབདན་འདི་ཨ་ནི་འདི་ད་རང་བཞིན་གྱིས་ར་ཨ་ནི་སྦེ་འོང་དགོ་པའི་གི་ཨ་ནི་ཅིག་བཟུམ་སྦེ་ཚོརཝ་མས་ལགས། ལགས། ལགས། ད་ཨ་ནི་རེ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 ་སྦེ་སླབ་སྡོད་པ་ཅིན་འདི་ལགས། སླབ་མི་ད་མ་པ་ཚུགས་ཟེར་མནོཝ་མས་ལགས། ཅིག་མི་རྗེ་གིས་གསུངམ་ད་ལུ་ང་ར་གིས་ཅིག་ངོ་མ་ག་དེ་སྦེ་ཧ་གོ་ཡི་ཟེར་བ་ཅིན་ད་འདི་ནང་ལུ་བདེ་སྲུངཔ་ཟེར་རུང་རང་གསོ་བའི་གི་ལས་བྱེདཔ་ཟེར་རུང་རང་སྨོ་ལགས། ད་ཁྲིམས་སྲུང་ཟེར་རུང་རང་འབད་དེ་གི་སྦེ་རང་གིས་སྦེ་ར་ཏེ་སྒྲིག་གཞི་དང་ལམ་ལུགས་འདི་ཡར་ལས་བཟོ་གནང་མི་འདི་རང་གིས་ཚུལ་བཞིན་དུ་ལག་ལེན་འཐབ་སྟེ་གི་སྦེ་འབད་དགོ་ཟེར་ཅིག་ངོ་མ་འདི་འདི་མི་རེ་རེ་གིས་བསྟུན་ད་འདི་བདེ་སྲུངཔ་རེ་རེ་དང་ཁྲིམས་སྲུང་རེ་རེ་འདི་ཏེ་ད་འདི་ལགས་སོ། འདི་ད་ག་ར་གི་ཐུགས་ལུ་ཚ་གྱང་གནང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ལགས། ད་ཅི་ད་ལྟོ་དུས་མཐུན་གྱི་སྙན་ཞུ་ཅིག་མ་པ་ཨིན་ནི་འདི་མི་སྡེ་བརྡ་བརྒྱུད་ནང་ལས་ཕར་ཡང་ཐོན་དང་ཐོན་བཞིན་དུ་དེ་སྦེ་འདུག་ནོ། ཨིན་རུང་ད་ལྟོ་བཟུམ་ཅིག་འབད་བ་ཅིན་ད་གནས་སྟངས་ག་དེ་སྦེ་ཡོད་ག། ང་བཅས་ར་གི་ནད་ཡམས་འདི་གི་གནས་སྟངས་འདི་ག་དེ་སྦེ་ཡོད་ག། མི་ག་དེམ་ཅིག་དེ་ཅིག་ལུ་ཏེ་ད་ནད་གཞི་འདི་ཐོབ་སྟེ་གི་སྦེ་ཡོདཔ་ཨིན་ན། ད་ད་རེས་ག་དེམ་ཅིག་ཏེ་ད་ཕར་ནད་གཞི་འདི་ཐོབ་སྟེ་གི་སྦེ་ཏེ་མ་དྲག་པར་ཡོད་པའི་གི་ས་གོ་ནང་ལུ་ག་དེམ་ཅིག་ཡོད་ག། ཨ་ནི་ཅིག་ལགས་ལགས། གསུང་གནང་ཟེར། ལགས་ལགས། ད་ང་བཅས་ར་རྒྱལ་ཁབ་ནང་འབད་བ་ཅིན་ཏེ་མི་859ཡོད་ཟེར་ཞུ་ནི་བསྡོམས་ཏེ་གི་སྦེ། ཏེ་ང་བཅས་དེ་ཚེ་ཐིམ་ཕུག་ལས་ཐོབ་མི་འདི་859། འོང་ལགས། ལགས། དེ་འབདཝ་ང་བཅས་ར་ཐིམ་ཕུག་གི་ཨའུཊ་བྲེཀ་ཐིམ་ཕུག་དང་སྤ་རོ་ལས་ཐོན་མི་གི་ཨའུཊ་བྲེཀ་ནང་འབད་བ་ཅིན་394ཨ་ནཱ་ལས་ཐོན་ཡི་ཟེར་ཞུ་ནི། ཨ་ནཱ་ལས་394ཐོནམ་ད་ལུ་387འདི་གིས་དྲག་སྟེ་གི་སྦེ་ཡར་སོ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་རི་ཀ་བ་རི་རེཊ་ཟེར་སླབ་མས། བརྒྱ་ཆ་ལས་འབད་བ་ཅིན་བརྒྱ་ཆ་98ཏེ་དྲག་སྟེ་གི་ཡར་སོ་ཡི་ཟེར་ཞུ་ནི། ཏེ་དེ་ནང་ལུ་ཏེ་ད་རེས་ཡོད་རུང་མེད་རུང་ང་བཅས་ནང་ལུ་ད་མི་11འབད་མི་ཅིག་ཡོད་ཟེར་ཞུ་ནི། ཐིམ་ཕུག་ལུ་འབད་བ་ཅིན་སྨན་ཁང་ནང་ལུ་འབད་བ་ཅིན་མི་དྲུག་ར་མི་བཞི་ར་ཨིན་ཟེར་ཞུ་ནི། དེ་ལས་མི་གཉིས་འདི་ཏེ་ང་བཅས་ར་ཨའི་སོ་ལེ་ཤཱན་ཕེ་སི་ལི་ཊི་ཟེར་ཟུར་བཞག་གི་སྨན་ཁང་ནང་ལུ་བཞག་སྟེ་གི་སྦེ་ཡོད། སྤ་རོ་ལུ་ཟུར་བཞག་གི་སྨན་ཁང་ནང་ལུ་ཏེ་མི་བཞི་ཡོད། དེ་ལས་ང་བཅས་ར་མར་ཕུན་ཚོགས་གླིང་ལུ་འབད་བ་ཅིན་མི་གཅིག་ར་ཨིན། མོང་སྒར་དང་དགེ་ལེགས་ཕུག་འབད་བ་ཅིན་ག་ཡང་མེད་ཟེར་ཞུ་ནི། ཏེ་སྤྱིར་བསྡོམས་ཏེ་གི་སྦེ་ད་ལྟོ་ཨེཀ་ཊིབ་ཀེ་སེསི་འདི་མི་11ར་ཨིན་ཟེར་ཞུ་ནི། མི་11ར་ཨིན་མས་སྨོ། འོང་ལགས། ལགས། ད་ཨ་ནི་ནང་ལུ་མང་ཤོས་ཅིག་ར་ཏེ་ང་བཅས་ར་དེ་ཚེ་ཐོན་མི་གི་ཉིནམ་འདི་ནང་ལུ་འདི་གང་ག་རྒན་རྒས་ཨ་ཙི་མང་སུ་ཅིག་སྦེ་ནད་གཞི་ཡོད་མི་ཡོད་ཡོད་འབདཝ་ད་ཏེ་ཚ་གྱང་སྦོམ་ཅིག་ཨ་ནི་ནང་ལང་ཡི་ཟེར་ཞུ་ནི། ད་ལྟོ་ར་རྐྱེན་རེ་མི་འབྱུང་ག་ཟེར། ཏེ་ཨ་ནི་འབདཝ་ད་ང་བཅས་ར་གསོ་བའི་གི་ལས་བྱེདཔ་འདི་ཚུ་གིས་རང་གི་ཕམ་བ་འདི་ངམ་སྦེ་ཏེ་ནདཔ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་བདག་འཛིན་འབད། ཏེ་ང་བཅས་ར་ཆོས་སྲུང་སྲུང་མ་གིས་གནམ་མེད་ས་མེད་རྒྱབ་སྐྱོར་ལེགས་ཤོམ་སྦེ་གནང་། ཏེ་ནཱ་ཏེ་ཉིནམ་ལས་ང་བཅས་ར་མི་དབང་མངའ་བདག་རིན་པོ་ཆེ་གཉིས་ཆ་ར་གནམ་མེད་ས་མེད་ཐུགས་ཀྱི་ཚ་གྱང་བཞེས་ཏེ་གི་སྦེ་ཏེ་ནདཔ་འདི་ཚུ་ག་དེ་དྲག་དྲག་གནམ་མེད་ས་མེད་ལེགས་ཤོམ་སྦེ་བདག་འཛིན་འབད་དེ་གི་ཏེ་ག་ར་ད་རེས་དྲག་དྲག་སྦེ་ཏེ་ལེགས་ཤོམ་སྦེ་འགྱོ་འབདཝ་ད་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ལགས་སོ། ད་ཅི་ཨ་ནི་ད་ཞོར་ཁར་སྦེ་ཟེར་དགོ་པས་ལགས། ད་རེས་ང་བཅས་ར་གི་འགྲོ་འགྲུལ་བཀག་དམ་གྱི་དུས་ཚོད་འདི་ནང་ལུ་ད་རུང་གསོ་བའི་གི་ཁ་ཐུག་ལས་ཞབས་ཏོག་འདི་ཚུ་མ་བཏུབ་བཏུབ་སྦེ་ཕུལ་ས་འདི་ང་བཅས་ཀྱིས་དེ་སྦེ་ར་མཇལ་ཡི། ཏེ་ད་དཔེར་ན་ལུ་རང་ཏེ་ད་ནད་གཞི་ན་ཚ་ག་ཅི་བཟུམ་ར་ཡོད་དེ་འབད་ས་ཅི་རུང་ར་ད་འདི་ནང་ལུ་དེ་དང་འཁྲིལ་བའི་གི་སྨན་འདི་ཚུ་ཡང་ག་དེ་སྦེ་དགོཔ་ཡོདཔ་ཨིན་ན། འདི་ཚུ་ག་དེ་སྦེ་བཀྲམ་སྤེལ་འབད་ནི་ཨིན་ན་གི་ལམ་ལུགས་ཚུ་ལེགས་ཤོམ་སྦེ་ར་བཟོ་གནང་སྟེ་གི་སྦེ་འདུག། ཨིན་རུང་སྤྱིར་བཏང་ལུ་ད་ང་བཅས་ར་གི་ནདཔ་སྤྱིར་བཏང་གི་ཐད་ཁར་ལྷོདཔ་ད་གི་ཏེ་ད་རེས་གནས་སྟངས་ད་ཁ་ཉིནམ་བཟུམ་ཅིག་ད་གཟའ་མིག་དམར་བཟུམ་ཅིག་ལུ་འབད་བ་ཅིན་ད་སྨན་ཁང་ནང་བལྟ་བ་ཅིན་གནམ་མེད་ས་མེད་ཏེ་ད་གབ་ཚོ་རྐྱབ་སྟེ་གི་སྦེ་འོང་དོ་བཟུམ་སྦེ་གནམ་མེད་ས་མེད་ཨ་ནི་སྦེ་ཏེ་ཉེན་ཁ་ཆེ་ཏོག་ཏོ་སྦེ་ཨ་ནི་སྦེ་མཇལཝ་མས། ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་གསོ་བའི་ཁ་ཐུག་ལས་ད་སྤྱིར་བཏང་ནདཔ་གི་ཞབས་ཏོག་འདི་ཚུ་མ་ཕུལ་བཟུམ་ཅིག་གི་ཨ་ནི་བཟུམ་མའི་གི་ཚོར་སྣང་ཡང་བྱུངམ་མས་ལགས། ཏེ་ད་སྒུག་སྟེ་གི་སྦེ་སྡོད་དོ་བཟུམ། ད་ཨ་ནི་བཟུམ་འབདཝ་ད་ཨ་ནི་ཚུ་ག་དེ་སྦེ། ལགས། ད་ང་བཅས་སྤྱིར་བཏང་གི་ང་བཅས་ར་འགྲོ་འགྲུལ་བཀག་དམ་ འགོ་བཙུགས་པའི་གི་ཉིནམ་འདི་ནང་ལས་ར་ཧབ་ཏ་གཅིག་གི་རྒྱབ་ལས་ཏེ་ང་བཅས་ཀྱིས་ད་ང་བཅས་ར་སྤྱིར་བཏང་གི་ཨ་རྟག་ར་གི་ཏེ་གསོ་བའི་གི་ཞབས་ཏོག་འདི་ཚུ་ཐོ་ཕོག་དོ་ཟེར་ཏེ་ང་བཅས་ཀྱིས་ད་དཔེར་ན་ཨ་ལུ་གི་ཁབ་རྐྱབ་ནི་གི་གཅིག། ཨམ་སྲུ་ཨ་ལུ་སྐྱེ་ནི་ཡོད་མི་གི་ཅེཀ་ཨཔ་རྐྱབ་ནི་གི་གཉིས། འདི་ཚུ་འདི་ང་བཅས་ཀྱིས་ཏེ་འགྲོ་འགྲུལ་བཀག་དམ་གྱི་སྡོད་པའི་གི་ཉིནམ་འདི་ནང་ལས་འདི་ཚུ་གི་ཞབས་ཏོག་འདི་ཚུ་འདི་ཕུལ་ཏེ་ར་ཡོད་ཟེར་ཞུ་ནི་ལགས། འདི་དང་འདྲཝ་སྦེ་ང་བཅས་ར་མ་བུ་བའི་གི་ནད་གཞི་ཡོད་མི་གི་དཔེར་ན་འབད་བ་ཅིན་ང་བཅས་ར་ཌའི་བེ་ཊིཀ་སར་བིསི་ལོ་ཨ་ནི་འདི་ཚུ་གི་སྨན་གྱི་སྨན་ཅེནཇ་འབད་ནི་གི་གསོ་ནི་གི་དེ་ལས་སྨན་གྱི་ལས་རིམ་འདི་ཚུ་ཏེ་ག་ར་ང་བཅས་ཀྱིས་ཏེ་འགྲོ་འགྲུལ་བཀག་དམ་གྱི་སྐབས་ལུ་ཡང་འདི་ཚུ་གི་ཞབས་ཏོག་འདི་ཚུ་ང་བཅས་ཀྱིས་ཁྲལ་སྦེ་ར་ཕུལ་ཏེ་ར་ཡོད་ཟེར་ཞུ་ནི་ལགས། ད་འདི་བ་ལྷགཔ་སྦེ་ད་དོ་རུང་ང་བཅས་ར་ཀེན་སར་གྱི་ཨོ་པ་རེ་ཤཱན་རྐྱབ་དགོ་མི་གི་ཏེ་འདི་ཚུ་ང་བཅས་ཀྱིས་ཁྱད་ཆོས་འདི་ཚུ་ཏེ་ང་བཅས་ར་ཐིམ་ཕུག་ལས་ས་གོ་གཞན་ཁར་བཏང་ཞིནམ་ལས་མོང་སྒར་དགེ་ལེགས་ཕུག་བསམ་རྩེ་ཕུན་ཚོགས་གླིང་དབང་འདུས་ལས་ཕར་བཏང་སྟེ་གི་སྦེ་ཏེ་འདི་ནང་ལུ་མིག་ཏོ་གི་ཨོ་པ་རེ་ཤཱན་རྐྱབ་དགོ་མི་ཀེ་ཊ་རེཀ་སར་ཇི་རི་རྐྱབ་དགོ་མི་སོ་གི་སར་ཇི་རི་རྐྱབ་དགོ་མི་ཀེན་སར་གྱི་ནད་གཞི་གི་སར་ཇི་རི་རྐྱབ་དགོ་མི་ཨོ་པ་རེ་ཤཱན་རྐྱབ་དགོ་མི་འདི་ཚུ་ཏེ་ག་ར་ཏེ་རྫོང་ཁག་གཞན་ཁར་སྦེ་ང་བཅས་ཀྱིས་ནཱ་ལས་ཕར་འབག་སྟེ་གི་སྦེ་ག་རི་ནང་བཙུགས་ཏེ་གི་སྦེ་ཕར་བསྐྱལ་ཏེ་གི་སྦེ་ཏེ་ཕར་ཞབས་ཏོག་ཨ་ནི་སྦེ་ཕུལ་ཟེར་ཞུ་ནི་ལགས། ཏེ་ད་རེས་ནཱ་འདི་ད་མ་པ་ལས་ར་མི་སྟོབས་ར་མང་ནི་འདི་གིས་ལགས། ཏེ་ད་རེས་འགོ་དང་པ་སྦེ་འབདཝ་ད་ཨ་ཙི་ཨ་རུ་རུ་ཅིག་ཏེ་ཨ་ནི་སྦེ་འགྱོ་དོ་འོང་། ལགས། བཀའ་དྲིན་ཆེ་ལགས། ད་ཅི་ད་ད་རེས་ཀྱི་ནད་ཡམས་འདི་ད་འགྲོ་འགྲུལ་བཀག་དམ་ཐེངས་གཉིས་པ་དེ་སྦེ་ཏེ་ང་བཅས་ར་རྒྱལ་ཁབ་ནང་ལུ་དེ་སྦེ་རྐྱབ་དགོ་པའི་གི་ཏེ་གནད་དོན་འདི་ག་ཅི་ལས་བརྟེན་ཏེ་ཤར་ཡི་ཟེར་བ་ཅིན་ད་འདི་དང་ཆ་ང་བཅས་ར་མི་སྡེ་བརྡ་བརྒྱུད་དང་འདི་ཚུ་ནང་ལས་ཕར་ལོ་རྒྱུས་ཏེ་ད་དེ་སྦེ་ར་ཐོན་ཏེ་ད་ཕར་དཔེར་ན་ལུ་ང་བཅས་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལས་སྦེ་ཏེ་ཨ་ནི་བཟུམ་ཅིག་སྦེ་ཏེ་ད་འཐུས་ཤོར་སོངམ་བཟུམ་ཅིག་གི་ཏེ་ལོ་རྒྱུས་ཚུ་དེ་སྦེ་བྱུང་ཡི། ཨ་ནི་སྦེ་འབདཝ་ད་ཏེ་འདི་ཚུ་ཡང་དེ་སྦེ་ཨིན་ན་མེན་ན་ཅིག་དང་པ་ལགས། གཉིས་སོངམ་ད་ལུ་ད་ད་ལས་ཕར་འདི་བཟུམ་ཏེ་ད་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་རྐྱངམ་ཅིག་མེན་པར་ད་ང་བཅས་ར་ནང་འཁོད་འདི་ཞུ་དགོཔ་མིན་འདུག་ལགས། ད་ད་རྒྱལ་མཚམས་ཀྱི་ས་གོ་ནང་ལས་ཕར་ཨིན་ཏེ་འབད་དེ་འབད་ཟེར་ཅི་རུང་ཏེ་ད་དཔེ་འདི་ལས་ད་དྲངས་ཏེ་གི་སྦེ་ད་ནཱ་ལས་ཕར་ནཱ་བུ་གིས་ཐུགས་ཀྱི་ཚ་གྱང་ག་ཅི་བཟུམ་ཅིག་བཞེས་ཏེ་གི་སྦེ་ཐབས་ལམ་ག་ཅི་བཟུམ་ཅིག་སྟོན་ཏེ་གི་སྦེ་ད་ནཱ་ལས་ཕར་འབད་བ་ཅིན་ང་བཅས་ཀྱིས་ཨ་ནི་བཟུམ་གྱི་ཟེར་མི་གི་ཐབས་ལམ་མ་འདྲཝ་ཅིག་ག་དེ་སྦེ་སྟོན་དོ་ག་ཟེར། ལགས་ལགས། ད་མ་པ་དྲི་བ་དང་པ་འདི་ཏེ་ང་བཅས་ར་གི་ནད་གཞི་འདི་ང་བཅས་ར་ནཱ་འབྲུག་རྒྱལ་ཁབ་ནང་གི་ནད་གཞི་མེན་ནི་འདི་གིས་disease of importation ཟེར་ཕྱི་ཁ་ལས་འོང་དགོ་པའི་གི་ནད་གཞི་ཅིག་འབད་ནི་འདི་གིས་ཏེ་ཉེན་ཁ་འདི་མང་ཤོས་ཅིག་ར་ཏེ་ང་བཅས་ར་ས་མཚམས་བདའ་སྟེ་གི་སྦེ་ཨིན་མས། དེ་དང་གཅིག་ཁར་ང་བཅས་ར་ཕར་སྤ་རོ་གི་གནམ་གྲུ་ཐང་ཡང་ཨིན་མས་སྨོ་ལགས། ཨ་ནི་འབདཝ་ད་ལུ་ཨ་ནི་གཉིས་ནང་འདི་ས་གོ་གཉིས་ནང་འདི་ནད་གཞི་ཉེན་ཁ་འདི་དེ་སྦེ་ར་སྡོད་འོང་ཟེར་མནོཝ་མས་ལགས། ད་ཕར་སྤ་རོ་གི་ད་མར་ས་མཚམས་འདི་བལྟ་བ་ཅིན་ཏེ་སྤ་རོ་གི་ནང་ལུ་ཏེ་སྒྲིག་གཞི་ནང་ལུ་ཏེ་ང་བཅས་ཀྱིས་ད་ངེས་ཏིག་སྦེ་ཐད་རི་བ་རི་སྤ་རོ་ལས་ར་འོང་ནུག་མི་ངོ་མ་ཨ་ནི་གིས་འབག་འོང་ནུག་ཟེར་མི་འདི་ཏེ་འདི་ཨ་ནི་ཐེམ་པོ་ཨ་ནི་ཕོ་ཚོད་བཀལ་མི་ཚུགས་ཟེར་ཞུ་ནི་ལགས། ལགས། དེ་འབདཝ་ལུ་ཕར་ལས་འདི་ད་ཐོན་ནུག་ག་ཟེར་བ་ཅིན་ཡང་ཕར་ལས་ཐོན་ཐོནམ་བཟུམ་སྦེ་འདུག་ཟེར་བའི་སྒང་ལས་ཏེ་ཕར་གྱི་སྒྲིག་གཞི་འདི་བལྟ་དགོ་པས་པ་ལགས། ལགས། ཏེ་ཕར་གྱི་སྒྲིག་གཞི་ནང་ལུ་བལྟཝ་ད་ཏེ་ལ་ལུ་བཅོ་ཁ་རྐྱབ་དགོཔ་ཐོནམ་མས་ལགས། བཅོ་ཁ་རྐྱབ་དགོཔ་ཐོནམ་ད་ཏེ་ད་རིས་རུང་ང་བཅས་ར་རྒྱལ་ཡོངས་ཀྱི་ཀོ་བིཌ་19གི་ཊཱསཀ་ཕོརསི་གིས་སྦེ་ཏེ་བཀའ་རྒྱ་གནང་སྟེ་གི་སྦེ་ཏེ་ང་བཅས་ཕར་གྱི་སྒྲིག་གཞི་འདི་ཚུ་ག་ར་ཚར་གཅིག་བལྟ་སྦེ་ག་ཏེ་ལས་བཏོན་ནི་མས་ག་ས་གོ་ག་ཏེ་ལས་ཧོ་ཀ་འདུག་ག་ཟེར། ཨ་ནི་འདི་ཚུ་ང་བཅས་ཀྱིས་ཨིང་སྐད་ནང་འབད་བ་ཅིན་གེཔ་ཟེར་སླབ་མས། འདི་ཚུ་ཡང་ག་ར་བལྟ་ཞིནམ་ལས་སྒྲིག་གཞི་གསརཔ་བཟོ། དེ་ལས་ཕི་ནང་ལུ་ད་ཕར་གྱི་ལཱ་འབད་མི་འདི་ཚུ་ཡང་ཏེ་ག་ར་ཉིནམ་14གི་ནང་འཁོད་ནང་ག་ར་ཊེསཊ་རྐྱབ་དགོ་པས། ལགས། ཨ་ནི་ཅིག་ཡོད་ལགས། ཨ་ནི་འདི་ཚུ་ཡང་སྒྲིག་གཞི་འདི་ཚུ་ཧེ་མ་ཡོད་དེ་གི་འབད་རུང་ར་ཏེ་ལྟ་རྟོག་འབད་མི་གནམ་མེད་ས་མེད་མེད་ནི་དེ་གིས་ལགས། ད་རིས་ཁྱད་པར་སྦོམ་ཅིག་ར་ང་བཅས་ལྟ་རྟོག་འབད་ནི་ནང་ཐོན་ཡི་ཟེར་ཞུ་ནི་ལགས། ལགས། ལྟ་རྟོག་འབད་མི་མེད་ནི་དེ་གིས་ད་ཨ་ནི་འབདཝ་ད་ལུ་ཨ་ནི་ནང་ལུ་ཏེ་ལྟ་རྟོག་འབད་མི་ཅིག་བཙུགས། སོ་སོ་སྦེ་ར་བཙུགས། ད་ཨ་ནི་གིས་ད་མོ་ནི་ཊ་རིང་ལྟ་རྟོག་འབད་མི་དེ་གིས་ཏེ་ཕར་འགྱོ་ཞིནམ་ལས་བལྟ་ནི་ཡོད་པས། ཏེ་འབད་དེ་ག་མ་འབད་ག་སྒྲིག་གཞི་དང་འཁྲིལ་ཏེ་ལཱ་འབད་དེ་ག་མ་འབད་ག་ཨ་ནི་འདི་ཚུ་བལྟ་ཞིནམ་ལས་ཏེ་འགན་ཁུར་དང་འགན་འཁྲི་ཅིག་རྡོག་རིལ་རིལ་སྦེ་བཀལ་ནི་འདི་གནམ་མེད་ས་མེད་ཁག་ཆེ་ལགས། ཏེ་ག་ཅི་སྨོ་ཟེར་བ་ཅིན་ག་ར་ད་སོ་ཡི་ལྷན་ཁག་ལུ་བཞག་ད་པ་ཅིན་ཏེ་གནམ་མི་མཐོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཏེ་ང་བཅས་ར་ཨོར་ག་ནའི་ཟེ་ཤཱན་ག་ར་གིས་ཏེ་རང་རང་གི་འགན་ཁུར་ཅིག་འབག་སྟེ་གི་སྦེ་འགན་ཁུར་ཅིག་དང་འགན་འཁྲི་ཅིག་འབག་སྟེ་གི་སྦེ་འབད་བ་ཅིན་ཏེ་སྤྱི་རུབ་ཀྱི་ཐོག་ལས་ཕྱག་ལཱ་གནང་པ་ཅིན་ཏེ་གྲུབ་འབྲས་འདི་ལེགས་ཤོམ་སྦེ་ར་ཐོན་འོང་ཟེར་མནོཝ་མས། ད་དུས་ཚོད་མ་ཚངམ་ཅིག་གི་ཧེ་མ་ད་ཅི་ད་མི་རྗེ་གི་ཐུགས་འཆར་ཅིག་ཟེར་གསུང་གནང་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་མི་འཛོམས་འདུ་རུབ་རུབ་འབད་ནི་འདི་ད་ཅི་ང་བཅས་ར་གི་རྩེད་རིགས་ལས་བརྟེན་ཏེ་གི་སྦེ་ཨིན་པས་ཟེར་ལགས། ཏེ་ད་མདའ་རྐྱབ་མི་དང་ཏེ་དེ་ལས་ད་རྩེད་རིགས་གཞན་ད་ཕུཊ་བོལ་འདྲཝ་ཨ་ནི་བཟུམ། ད་ཨ་ནི་ཕུཊ་བོལ་རྐྱབ་མི་ཚུ་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཏེ་མི་11རེ་11རེ་འབདཝ་ད་ཡོདཔ་ཅིག་མི་22དེ་ཅིག་གིས་རྩིས། ཏེ་འདི་ཚུ་ཆོག་དོ་བཟུམ་ཅིག་དང་ཏེ་མདའ་རྩེདཔ་འབད་བ་ཅིན་མདའ་རྩེདཔ་གི་ཁ་གྲངས་འདི་མི་10དེ་ཅིག་གིས་ད་ལྟོ་ཕར་ཊོར་ན་མེནཊ་འབད་དེ་གི་སྦེ་འགྲན་བསྡུར་སྦེ་མེན་པར་ཨ་ནེམ་ཅིག་སྦེ་བཞག་སྟེ་གི་སྦེ་འདུག། འདི་གཉིས་ཀྱི་བར་ན་ཁྱད་པར་ཅིག་གཞི་ག་ཅི་ལུ་བཞག་སྟེ་གི་སྦེ། ལགས། ཨ་ནི་འབདཝ་ད་ལུ་མ་པ་ད་སི་པོརཊསི་འདི་ག་ཅི་ར་ཨིན་རུང་ར་ང་བཅས་ཀྱི་ཧོངས་ལས་འདི་ད་གསོ་བའི་གི་ཧོངས་ལས་འདི་འཛོམས་འཛོམས་རུབ་རུབ་མ་འབད་ས་ར་ཨིན་ལགས། ལགས། ད་འདི་ནང་ལུ་འབདཝ་ད་ལུ་ད་མདའ་རྐྱབ་པར་འོང་པ་ཅིན་ཧེ་མ་མདའ་རྐྱབ་པར་འོང་། མདའ་རྐྱབ་པར་འོང་ཞིནམ་ལས་དེ་ལས་ལྟོ་ཅིག་བཀལ་བར་འོང་། དེ་ལས་ཇ་ཅིག་བཀལ་བར་འོང་། དེ་ལས་དེ་གུ་ལུ་ཞབས་ཞྭ་རྐྱབ་མི་ཅིག་བཙུགས། འབད་བའི་སྒང་ལས་ཨ་ནི་གྱངས་ཁ་འདི་ཡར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 ་འགྱོཝ་མས་པ་ལགས། ལགས། ཏེ་ད་རེས་མ་པ་ང་བཅས་ཀྱི་ཧོངས་ལས་འབད་བ་ཅིན་ཏེ་ཨེག་སར་སའིཛ་རྐྱབ་དགོ་པ་ཅིན་ཏེ་རང་རྐྱངམ་ཅིག་སྦེ་སྨོ་ལགས། ཡང་བའི་སི་ཀལ་རེ་བཏང་མ་འགྱོ་ཡང་ཝོཀ་རེ་འགྱོ་རུང་བཏུབ་པས་ཟེར་མནོཝ་མས་ལགས། ད་ཨ་ནི་འབདཝ་ད་ང་བཅས་ཀྱི་ཧོངས་ལས་འདི་ག་དེ་དྲག་དྲག་ཅིག་ཏེ་འཛོམས་འཛོམས་རུབ་རུབ་མཛད་མ་ད་ཟེར་ད་རེས་ང་བཅས་ར་ལགས། ཁབ་འདི་འོང་ཁབ་འདི་ག་ར་ང་བཅས་ཀྱིས་རྐྱབ་ཚར་ཧརཌ་ཨིམ་མིའུ་ནི་ཊི་ཅིག་ཐོབ་པའི་སྒང་ལས་ཏེ་ཨ་ཙི་འདྲ་ར་མི་འདྲ་ལགས། ད་ཨ་ནི་འབདཝ་ད་གནམ་མེད་ས་མེད་ལོ་ལོ་སྦེ་སྡོད་དགོ་ག་ཟེར་བ་ཅིན་མེད་ལགས། ད་རེས་ད་ང་བཅས་ར་ཟླཝ་གཉིས་གསུམ་དེ་ཅིག་ནང་ལུ་ར་ཏེ་ང་བཅས་ཀྱིས་ཏེ་ཁབ་ཀྱི་ལས་རིམ་འདི་འགོ་བཙུགས། དེ་ལས་ཧརཌ་ཨིམ་མིའུ་ནི་ཊི་ཅིག་ཐོབ་པའི་སྒང་ལས་དེ་ལས་ཏེ་ཨ་ནི་ནང་ལུ་དེ་ལས་ཨ་རྟག་གི་ཨ་རྟག་བཟུམ་སྦེ་འབད་ནི་གི་གོ་སྐབས་སྦོམ་སྦེ་མཇལཝ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་རེས་འདི་ང་བཅས་ཀྱི་ཧོངས་ལས་འདི་ག་དེ་དྲག་དྲག་ཅིག་ཏེ་འཛོམས་འཛོམས་རུབ་རུབ་མ་འབད་ས་ར་ཨིན་ལགས། ལགས་ལགས་ལགས། བཀའ་དྲིན་ཆེ་ལགས། མི་རྗེ་གིས་ད་ནཱ་ལས་ཕར་ང་བཅས་ར་གསོ་བའི་ཁ་ཐུག་ལས་ཕྱག་ལཱ་ཚུ་འཕྲོ་མཐུད་ག་དེ་སྦེ་མཛད་དོ་ག། ཏེ་ད་ལྟོ་གི་གནས་སྟངས་ག་དེ་སྦེ་ཡོདཔ་ཨིན་ན། ཏེ་ཧེ་མ་གི་ཏེ་ད་འགྲོ་འགྲུལ་བཀག་དམ་ལས་བརྟེན་ཏེ་གིས་སྦེ་ཏེ་ད་ཐབས་ལམ་རིག་པ་འདྲ་མི་འདྲ་ག་དེ་སྦེ་ཐོབ་སྟེ་གིས་སྦེ་ནཱ་ལས་ཕར་ང་བཅས་ར་ཏེ་ད་རྒྱལ་ཁབ་ནང་ལུ་ནད་ཡམས་མ་པ་ལས་ར་མེདཔ་སྦེ་བཟོ་ནི་གི་ཏེ་ད་སྲིད་བྱུས་དང་ལམ་ལུགས་འདི་ཚུ་ལུ་ཏེ་ཁེ་ཕན་ག་དེ་སྦེ་འབྱུང་ཡི་ག་ག་ར་གསལ་ཏོག་ཏོ་སྦེ་གསུངས་གནང་སྟེ། དེ་འབདཝ་ད་ང་བཅས་ར་ག་ར་འབད་དེ་འབད་ཟེར་ཅི་རུང་ད་ད་རེས་འགྲོ་འགྲུལ་ཡངས་ཆག་བཏང་ཡི། ནད་གཞི་འདི་མ་པ་ལས་ར་མེདཔ་འོང་ནི་ཨིན་པས་ཟེར་མི་གི་ཐུགས་ཀྱི་ཏེ་ཐུགས་ལུ་དེ་སྦེ་ཏེ་ཐུགས་བཞེད་གནང་ནི་མེན་པས་ཟེར་ལགས། ཏེ་ད་ཞིབ་དཔྱད་མ་བཏུབ་བཏུབ་སྦེ་འབད་དེ་ར་འབད་དེ་འབད་ཟེར་ཅི་རུང་ར་ནད་གཞི་འདི་ཏེ་འོང་ག་མི་འོང་ག་འདི་ཏེ་ག་གིས་ཏེ་འདི་ནང་ལུ་སླབ་མི་ཤེས། དེ་འབདཝ་ལས་བརྟེན་ཏེ་གིས་སྦེ་གསོ་བའི་སྒྲིག་གཞི་དང་ལམ་ལུགས་ལུ་གནས་ཏེ་གིས་སྦེ་ར་ཏེ་ད་ལྟོ་ག་མཛད་དོ་བཟུམ་སྦེ་ར་མཛད་དགོཔ་འདི་ཏེ་ང་བཅས་ར་མི་མང་གི་ཐུགས་ལུ་བཞག་དགོ་ཟེར་ཏེ་ད་གསོ་བའི་ཁ་ཐུག་ལས་ཏེ་ད་ལྟོ་ནཱ་མི་རྗེ་གི་ཁ་ཐུག་ལས་དེ་སྦེ་ར་གསུངས་གནང་སྟེ་ག་ར་གིས་དེ་སྦེ་ར་མཛད་གནང་དགོ་ནི་ཨིན་པས་ཟེར་ཞུ་ནི་ཨིན་ལགས། ད་ད་ལྟོ་ང་བཅས་རྫོང་ཁ་ནང་ལུ་ཞུ་དོ་བཟུམ་སྦེ་ར་ཏེ་ད་དོ་རུང་ར་ང་བཅས་ཨིང་སྐད་ཀྱི་ནང་ལུ་ཡང་འཕྲོ་མཐུད་དེ་གིས་སྦེ་ར་མི་རྗེ་དང་གཅིག་ཁར་ལུ་ཏེ་ད་ཆུ་ཚོད་9གི་གནས་ཚུལ་ཕུལ་ཚར་ཞིནམ་ལས་ཏེ་ད་ལས་རིམ་གནད་དོན་འདི་གི་ཐོག་ལུ་ར་ཏེ་ད་གཟིགས་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་དང་འདྲཝ་སྦེ་ད་ནཱ་ལས་ཕར་ང་བཅས་ནད་ཡམས་དང་འབྲེལ་བའི་གི་ནད་ཡམས་ཀོ་བིཌ་19དང་འབྲེལ་བའི་གི་དུས་མཐུན་གྱི་ཏེ་ད་ལས་རིམ་དང་ཏེ་ད་སྙན་ཞུ་འདི་ཚུ་ང་བཅས་ཀྱིས་ཐེངས་ཐེངས་ཐེངས་ར་ཏེ་མི་མང་ལུ་དེ་སྦེ་ར་ཕུལ་འོང་ཟེར་ཞུ་ནི་ལགས། བཀའ་དྲིན་ཆེ། གོ་བ་བརྡ་སྤྲོད་འབད་ནི། གཅིག་གིས་གཅིག་ལུ་འབྲེལ་བ་འཐབ་ནི། ཡི་གུ་གཏོང་ལེན་འབད་ནི། རྒྱང་མཐོང་བལྟ་ནི་དང་གསར་ཤོག་ལྷག་ནི། གནས་ཚུལ་བསྡུ་ལེན་འབད་ནི་དང་རྒྱང་བསྒྲགས་ཞུ་ནི། ཉམས་མྱོང་དང་ཚོར་བ་བརྗེ་སོར་འབད་ནི། དུས་ཚོད་ཁར་ངེས་གཏན་ཨིན་པའི་གོ་བརྡ་སྤྲོད་ནི། མི་སེར་ཚུ་གི་བློ་གཏད་ས་འབྲུག་རྒྱང་བསྒྲགས་ལས་འཛིན། In the headlines, Education Ministry decides to stop giving freebies for students in rural area schools. Water flagship project to benefit around 150 people begins in Kamji of Chhukha. And infections around the world drops for third week in a row. Kuzuzangpo, very warm welcome to BBS News. I'm Samten Dolkar. The Education Ministry has decided that students in rural schools across the country will not be receiving freebies this year. This decision, they shared, has been made due to financial constraints. The government in 2018 had announced that all schools, except for those under the four Thromdes, would provide free uniforms and stationery to its students every year. Since 2019, all students in rural schools were provided with free stationery worth 4,000 ngultrum and uniforms worth 2,500 ngultrum to certain students. However, due to budget constraints caused by the COVID pandemic, the Education Ministry says the government is not in a position to provide funds to central and other schools for procuring uniforms and stationery this year. The Ministry of Finance has issued a budget notification which says that due to budget constraint in the government coffer, the schools has been asked not to buy any stationeries and uniforms for this year la. So that is why we actually wanted to rewrite to the schools, Dzongkhags and Thromdes, to discontinue purchasing stationeries and uniform for this academic year la. More than 160,000 students in rural schools were benefited from the provision last year. However, the government is estimated to save more than 340 million ngultrum from the decision this year. Yeshe Dorji for BBS News. After much anticipation and excitement, most schools across the country finally reopened today. Most classes were reopened for students of grades 4 and above, with all the required safety protocols for COVID-19 in place. At Lungtenzampa Middle Secondary School, more than 500 students of grades 9 and 10 returned for on-campus learning. As schools reopen, proper precautions are being taken both inside and outside the classrooms to prevent the spread of COVID-19. ད་ཨ་ལུ་ཚུ་གི་ཉེན་སྲུང་གི་དོན་ལུ་ག་དེ་སྦེ་འབད་དོ་ཟེར་བ་ཅིན་ད་ཁོང་དང་པ། We make the students and staff disinfect their shoes, practice hand washing, and also disinfect each and every room used by the students. The students as well as their parents are very worried and willing to follow the protocols in order to carry on with the academic year. ཨ་ཙི་བྱང་པས་ནོ་སླབ་པ་ལུ་སྨན་ཆུ་གིས་སྦེ་འབད་འབད་ཞིནམ་ལས་སྨན་ཆུ་གཏོར་སྦེ་སྦེ་ཏེ་འཛུལ་སྦེ་དོ་བ་ལགས། If their temperature is more than 37.8 degrees Celsius, the student will be sent along with their parents to the nearest flu clinic to get tested for the COVID. The school has been keeping track of close school students as well. We keep track of their health status and their location. After more than 40 days of lockdown, students are very much excited to return to school. Pandemic has actually enhanced our education levels, I think. We had more time to study compared to our seniors last year, so I think we should perform better than our seniors. ང་བཅས་ར་འགྲུལ་པ་ཡོད་མི་འདི་ཚུ་ཧེ་མ་འབད་བ་ཅིན། After being at home for more than a month, we did not have the opportunity to clear our doubts since we could not meet the teachers or our friends. It is even more difficult for some whose parents are illiterate, and difficulties in communication was also challenging. Now getting back to our classes and meeting with friends is refreshing. ང་བཅས་ཚུ་སེམས་ཡང་ཨ་ཙི་ཧིང་སངས་ས་འབདཝ་མས་ཟེར་ཞུ་ནི་ལགས། I was excited to meet my friends, even though I can't socialize with them like I used to before the pandemic, but I was still excited to meet them and talk to them. During this situation, or, like, when the pandemic is happening, I think I prefer, like, online classes, 'cause we never know who could be infected with the virus. Schools across the country had to close down abruptly following the first national lockdown in August last year. Education was further disrupted as the country went into a second lockdown in December. Kinzang Lhaden for BBS News. A one-storied traditional house was burnt down yesterday afternoon in Raling Chiwog of Pema Gatsul. There was no casualty, as the 60-year-old woman who lived in the house had gone out during the time. However, all of her belongings were lost to the fire. The house owner suspects the fire to have started from her kitchen oven. However, the case is being investigated. Dzongkhag officials handed over His Majesty's Royal Semso and relief kits to the victim. Now, access to safe and reliable water supply has been one of the major challenges for people of Kamji in Chhukha. This issue is expected to be resolved once the fifth water project is completed in the district. The Desuung National Service started their project on Monday and is expected to finish in 3 months' time. It will benefit around 150 people in the area. With the groundbreaking ceremony conducted, the project brings hope to the people of Bura in Kamji. People expect the water project to alleviate drinking water shortages that they have been facing every year. The moment we heard that the project has been through, we have been discussing about the works. We have to bring water from 13 kilometers away. There are only 11 households here. It is as if His Majesty the King came to know of our hardships and initiated the project. We are grateful. དུས་ནམ་ར་འབད་རུང་རྗེ་འབར་ཕམ་པའི་གི་བཀའ་དྲིན་དགའ་ཚོར་འདི་ཏེ་གནམ་མེད་ས་མེད་ར་ཡོད་ཟེར་ཞུ་ནི་ལགས། ད་དུས་ཅི་གི་ནང་གནས་སྟངས་ནང་ང་བཅས་བོང་ཅན་གུ་བཀལ་དགོ་པ་ཅིན་ང་བཅས་གུང་པ་11་དེ་ཅིག་ཡོད་ད་ལྟོ་ཨ་ནཱ་མེད་ལགས། ཏེ་གུང་པ་11་དེ་གིས་ནེ་སྦེ་གནང་ད་དེ་འབད་རུང་། There are 11 households here, and if we did it on our own, we were worried with how to execute the works. It would also take 2 to 3 years for us to complete the works. But we are ever grateful to His Majesty for initiating the water flagship project. We are also thankful to the youths for volunteering. ཏེ་ང་བཅས་གུང་པ་ཨ་ནེམ་ཅིག་གི་དོན་དག་ལུ་གནང་མི་འདི་གིས་ཕན་པ་འདི་ཏེ་སྦོམ་སྦེ་ར་ཐོགས་ཟེར་ཞུ་ནི་ཨིན་ལགས། Under the project, more than 40 Desuups are going to construct a water tank, a reservoir, install nearly 11 kilometers of main water pipe, and distribute pipeline of 2 kilometers to households. The Ministry of Works and Human Settlement is providing technical support. I'm here with around 40 of my Nyamros here, and then we mainly came here because His Majesty the King gave us the chance to serve the people of Kamji. People of Kamji were, you know, facing shortage of water. So we came here with the intention to make the people of Kamji very happy. I'm very sure that we can make people of Kamji happy, and then we are mainly aiming for that end result. The project is worth around 1.5 million ngultrum. The government plans to launch similar projects in Paro, Dagana, and Pemagatshel by the end of next month. For Sonam Penjo in Chhukha, Sangay Chezom for BBS News. Paro Police forwarded eight cases of alleged breach of lockdown protocol to the district court today. 26 people, including three women, were arrested during the second lockdown by the police. The suspects were caught playing archery, playing cards, and operating businesses illegally, while some were caught going outside the permissible zones during the lockdown. The offences all fall under breaching public order and tranquility in the Penal Code of Bhutan, which is graded as a petty misdemeanor. The offences are liable for a prison term of 1 month to a year. There were no new COVID cases in the last 24 hours. Meanwhile, six people have been declared recovered, taking the national recovery rate to over 98%. There are currently 11 active cases in the country. In international news, the number of infections around the world reported to the World Health Organization last week dropped for the third week in a row. The WHO on Monday cheered the falling rate of global coronavirus cases, but warned governments and individuals to keep their guard up as new variants spread. WHO Director General at a press conference said that there are still many countries with increasing numbers of cases, but at the global level, there is encouraging news. However, we have been here before. Over the past year, there have been moments in almost all countries when cases declined and governments opened up too quickly and individuals let down their guard, only for the virus to come roaring back. New variants of the coronavirus, particularly one first documented in South Africa, have raised concerns about increased transmission and decreased vaccine efficacy. But WHO said the global trend in cases shows the virus can be controlled even with the new variants in circulation. More than 100 million cases of the virus have been reported across the world, according to data from Johns Hopkins University. Infections are down in the US, Spain, the UK, Mexico, and India. But new cases are increasing in France, Brazil, Indonesia, and Italy. While vaccines still provide protection against the variants, studies have shown that the efficacy rate is diminished, prompting companies to study possible booster shots. Meanwhile, the World Health Organization team investigating the origins of the coronavirus pandemic visited two disease control centers on Monday that had an early hand in managing the outbreak in the central Chinese city of Wuhan. Samten Dolkar, BBS News. The Kent variant of coronavirus that has been spreading around the UK appears to be undergoing some worrying new genetic changes, according to scientists. Tests on some samples show a mutation called E484K, already seen in the South African ones, that are of concern. The UK has already stepped up measures to control the spread of new variants. Urgent testing for the South African variant has been started in parts of England and travel restrictions introduced to stop more cases entering from abroad. Experts working with Public Health England have only found a handful of cases of the UK variant with the E484K mutation. It was seen in 11 out of over 200,000 samples that they tested. Although this change may reduce vaccine effectiveness, the current ones in use should still work, say experts. Experts say that all viruses mutate as they make new copies of themselves to spread and thrive. A virus expert at the University of Leicester described the finding as a worrying development, though not entirely unexpected. It is important to get cases of coronavirus down to prevent opportunities for the virus to mutate further. Otherwise, not only can the virus continue to spread, it can also evolve. Allowing spread could allow a melting pot for different emerging variants. Scientists have already been checking what these new mutations might mean for existing coronavirus vaccines that were designed around earlier versions of the virus that started the pandemic. Some research appears to show the E484K may help the virus evade parts of the immune system called antibodies. But early results from Moderna suggest its vaccines is still effective against variants with this mutation, although the body's immune response may not be as strong or prolonged. Measures such as washing hands, keeping distance from other people, and wearing a face mask will still help prevent infections. Samten Dolkar, BBS News. Now in sports, Thimphu City Football Club anticipates making it into the playoff rounds of this year's Asian Football Confederation Cup for the first time in the country's football history. As last year's National League champions, Thimphu City FC has qualified to participate in the AFC Cup 2021. They will face Club Eagles of the Maldives in the preliminary round one of the cup in April. Thimphu City FC was crowned the champions of Bhutan last year with an impressive run of 13 matches without defeat from a total of 14 games. With the official group stage draw of the competition held last week, Thimphu City FC wasted no time as they began their preparation for the upcoming AFC Cup. It is the second time that Thimphu City FC has qualified for the competition, and this time they have high hopes. The Bhutanese football has really, really taken off. So, in that way, I am actually quite confident. You know, in the past, when I used to go out with the team, we never had the thought of winning. It was always with the fear of how many goals we concede. Now, every team that leaves Paro Airport to go and play outside, we actually go with some hope that we could create an upset and all. So in that respect, we are hoping that, you know, we will at least get to the playoff stage. If Thimphu City FC can confirm a victory in the match, they will face Bangladesh's Dhaka Abahani in the second round of the qualifiers. And if they beat them as well, the team will then face Bengaluru FC of India in the playoffs. So far, no Bhutanese football club has made it into the playoff rounds. However, given the ongoing pandemic situation, head coach Ngawang Dendup has to strongly rely on his local boys as they don't have any plans to bring in foreign players. Central player ཅིག Since one of our central defenders left for another country, we are without a trusted central defender for now. But we have other options and we'll explore them. And this year, we'll not be able to bring in foreign players, but I have full trust in my boys and believe that they will be able to deliver a good performance. He added, the club currently has around six senior national team players and almost every player has good international exposure. ད་པི་པ་རེ་ཤཱན་འདི་ད་རིས་ལས་སི་ཊཱཊ་འབད་འབད་ད། We have started our preparations and we have around 2 months of duration to get ready for the competition. In this time, we will prepare well and carefully study our opponents. This year, we have high hopes as everyone knows how much football has grown in Bhutan in recent times. ཏེ་ང་བཅས་ད་ཧོཔ་འདི་སྦོམ་ར་བསྐྱེད་དོ་ཟེར་ཞུ་ནི་ལགས། The competition this time, however, will be a single leg match in a centralized venue, which will be confirmed towards the end of this month. This is Pasang Dorji for BBS News. A recap of our main stories. Education Ministry decides to stop giving freebies for students in rural schools. Water flagship project to benefit around 150 people begins in Kamji of Chukha. And infections around the world drops for third week in a row. Well, that's all we have for today. Thanks for watching. Good night. On the joyous occasion of the 39th Foundation Day of Penden Cement Authority Limited, the management informs all its valued customers that PCAL will be offering Foundation Day special discount on its cement product from 5th of February to 11th of February 2021. For further details, please contact its agents or you may log on to www.pendencement.bt or on Facebook at Penden Cement. The Election Commission of Bhutan notifies the general public that the Functional Literacy and Possession of Skills test for the three Dzongkhag Thromdes of Thimphu, Phuentsholing and Gelephu shall be as per the schedule given hereunder. Last date of registration, 15th of February 2021. Written test and viva on 19th of February 2021. In the wake of the current COVID-19 pandemic, all registered voters interested in contesting for the post of Thromde Tshogpa in the three Dzongkhag Thromdes shall register online for the test via https://dramik.ecb.bt/flt/registration. All queries regarding the test and the test center may be made to the respective Dzongkhag election offices. As for the functional literacy test for aspiring candidates to the third local government elections for the 205 Gewogs and Samdrup Jongkhar Dzongkhag Thromde, the date for the test shall be notified at a later date. The Election Commission of Bhutan informs that those already in possession of FLT certificates issued by the ECB need not take the test. The Wangdue Phodrang Dzong Reconstruction Project announces the vacancy for the post of 10 Bhutanese indigenous painters to be recruited on daily wage rate with effect from 1st of March 2021. Therefore, interested candidates holding NC2 level certificate or having experience certificate of more than 5 years may apply for the job. The recruitment will be made on first come, first served basis. For detail, please contact project engineer at 02481549 or 17736870 during office hours. The Regional Office of the Department of Roads in Limitam will be executing the widening works at chainage 34 kilometer near waterfall on Gyalpozhing Nganglam Primary National Highway from 1st of February to 2nd of March 2021. To facilitate the work and for the safety of all the highway commuters and pedestrians, all concerned are requested to kindly render cooperation to observe the following road closure and opening timing from 1st of February 2021. They regret for the inconvenience caused. Chimi and her best friend, the magical blue cow called Himu, wants to surprise Amma. They make rich, cheesy snacks for Amma with Britannia cheese. Britannia presents Let's Cook for Amma, the first ever interactive cookbook series featuring Bhutanese cuisine in a fun and engaging story format. The five story features five delicious recipes with the yummy-licious Britannia cheese, dairy whitener, and Winking Cow milkshakes. Watch now on YouTube. Britannia Cheese. སྐུ་བཟང་པོ། ཀརྨ་སྡེ། ཝེ་ཀརྨ། ཁྱོད་ག་ཅི་འབད་དཔ་སྨོ། ཁྱོད་ལུ་སྟབས་མ་བདེཝ་ཅིག་ཡོདཔ་འདྲས་མེན་ན། ཝེ་ཚེ་རིང་། ག་ཅི་སྦེ་ཁྱོད་རའི་སྡོད་ས་ཀརྨ་དང་གཅིག་ཁར་མེན་པར་ཕར་སྡོདཔ་སྨོ། ལེགས་པས་ལགས། ང་ཀརྨ་ལྟ་འགྱོ་པས་ལགས། ཝེ། ཁྱོད་ཀརྨ་ལུ་ག་ཅི་སྦེ་འགྱོ་དགོཔ་སྨོ། དུས་ཚོད་ཅིག་ཁར་ནད་ཡམས་ཀོ་བིཌ་19་བརྟག་དཔྱད་འབད་བའི་སྐབས་ཀརྨ་ལུ་ནད་འབུབ་འདི་ཡོདཔ་སྦེ་བདག་འཛིན་ནུག་ལགས། དེ་ལས་ཁོ་རའི་བཟའ་ཚང་ཚུ་ག་ར་ཟུར་བལྟ་སྦེ་བཞག་ཡོདཔ་ལས་ཁོ་དང་གཅིག་ཁར་སྡོད་ནི་འདི་འགྱོ་པས་ལགས། དེ་དོན་ལ་ལེགས་པས། ནད་གཞི་འདི་ང་བཅས་ལུ་ཡང་མི་ཕོག་ག་ཟེར་གནམ་མེད་ས་མེད་འདྲོག་པས་ལགས། ཨ་ནི་འབད་ནི་འདི་གིས་འདྲས་པོ་ཀརྨ་ཁོ་ར་རྐྱངམ་ཅིག་སེམས་སྐྱོ་སི་སི་སྦེ་སྡོད་མི་འདི། ཁྱེད་གསུམ་ཆ་ར་མར་སྡོད་ཤིག། ནཱ་ཉན་ཤིག་ཨ་ལུ་ཚུ། དེ་སྦེ་ཀོ་བིཌ་19་ཐོབ་ཡོད་མི་མི་དང་ནད་གཞི་འདི་ལས་དྲག་ཡོད་མི་མི་ངོམ་དང་བཟའ་ཚང་ཚུ་ལུ་རྣམ་རྟོག་སྐྱེ་ནི་དང་ཕྱོགས་རིས་ཕྱེ་སྟེ་ཁུངས་མེད། དེ་མ་ཚད་ཁོང་གི་སྐོར་ལས་ཁྱོད་ཀྱིས་ཚ་གྱང་ལང་དགོཔ་ག་ནི་ཡང་མེད། ག་ཅི་སྦེ་ཟེར་བ་ཅིན་ང་བཅས་ནད་གཞི་མེད་མི་མི་དང་ཁོང་ཅོག་ར་འཐད། ཁོང་ནད་གཞི་ཐོབ་སྟེ་དྲག་ཡོད་མི་ཚུ་གིས་མི་སྡེ་ནང་ནད་གཞི་སྤེལ་ནི་ཉེན་ཁ་མེདཔ་མ་ཚད་ཁོང་གི་གཟུགས་ཁམས་ནང་ནད་གཞི་འདི་བཀག་ཚུགས་ནི་ནུས་པ་ཐོབ་ཡོདཔ་ལས་ཉེན་ཁ་མེདཔ་ཨིན། ཨིན་རུང་ནད་གཞི་འདི་ལས་དྲག་ཡོད་མི་དང་ང་བཅས་ག་ར་གིས་ནད་ཡམས་བཀག་ཐབས་ལུ་གསོ་བའི་སྒྲིག་གཞི་ཚུ་ལུ་གནས་དགོཔ་དང་ང་བཅས་རའི་འགན་ཁུར་འབག་དགོཔ་འདི་གནམ་མེད་ས་མེད་ཁག་ཆེ། ལེགས་པས་ལགས། ང་བཅས་རའི་འགན་ཁུར་ཟེར་མི་འདི་ག་ཅི་ཨིན་ན་ལགས། ང་བཅས་རའི་འགན་ཁུར་འདི་ལཱ་འགན་འཇམ་ཤོས་ཅིག་ཨིན། ཨ་ནི་འབད་ནི་འདི་གིས་ང་བཅས་ཀྱིས་འགན་ཁུར་འདི་ཨ་རྟག་ར་འབག་དགོཔ་ཨིན། ང་བཅས་རའི་འགན་ཁུར་འདི་ཡང་ལགཔ་འཁྱུ། དེ་འབདཝ་ད་ལགཔ་འདི་འཕྲལ་འཕྲལ་ར་ལེགས་ཤོམ་སྦེ་འཁྱུ་འཁྱུ་དགོ། དེ་ལས་རང་དང་གཞན་གྱི་བར་ན་ས་སྟོང་། ས་སྟོང་20་མི་ཊར་1་དེ་ཅིག་བཞག་དགོ་ལགས། དེ་ལས་ཁ་རས་འདི་ཚུལ་དང་མཐུན་སྦེ་ལག་ལེན་འཐབ་དགོ། ཁ་རས་ལག་ལེན་འཐབ་ཐངས་འདི་ཡང་ཁ་དང་ལྷ་པ་དེ་ལས་མང་ཁེ་ཚུ་ལེགས་ཤོམ་སྦེ་སྤུབ་དགོ། དེ་སྦེ་མེན་པར་ཁ་རས་འདི་རྣམ་ཅོ་གུ་དཔྱང་བཞག་ནི། མང་ཁེ་འོག་ཐོན་བཞག་ནི། དཔྱལཝ་གུ་བཀལ་བཞག་ནི་དང་ལྷ་པ་ཡང་ཅིན་ཁ་རྐྱངམ་ཅིག་སྤུབ་བཞག་པར་ཕན་ཐོགས་ག་ནི་ཡང་མེད། ཏེ་ཁ་རས་རྐྱབ་ཞིནམ་ལས་ཁ་དང་ལྷ་པ་གུ་ལགཔ་གིས་བརྡོག་ནི་འདི་འཛེམ་ར་འཛེམ་དགོ། ཏེ་ཁྱོད་ཀྱིས་ལོག་ལག་ལེན་འཐབ་མ་བཏུབ་པའི་ཁ་རས་ལག་ལེན་འཐབ་པ་ཅིན་ལག་ལེན་འཐབ་ཚརཝ་ཅིག་ཚུལ་མཐུན་སྦེ་བཀོ་དགོ། དེ་ལས་གོ་ལ་གིས་བཟོ་ཡོད་པའི་ཁ་རས་ཨིན་པ་ཅིན་ལག་ལེན་འཐབ་ཚརཝ་ཅིག་ཉིནམ་ཨ་རྟག་ར་འཁྱུ་འཁྱུ་ཞིནམ་ལས་ཉིམ་ནང་སྐམ་དགོ། ཏེ་སེམས་ཁར་བཞག་དགོཔ་ཅིག་ང་བཅས་ར་ཨ་ལུ་སྐྱེས་ལོ་18་མན་ཆད་ཚུ་ཀོ་བིཌ་19་ནད་བཀག་སྨན་ཁབ་བཙུགས་ནི་འོས་འབབ་མེདཔ་ལས་ཨ་ལུ་ཚུ་ལུ་ཀོ་བིཌ་19་ཐོབ་ནི་ཉེན་ཁ་འདི་ད་ལྟོ་ཡང་སྦོམ་སྦེ་ར་ཡོད། ཨིན་རུང་ང་བཅས་རེ་རེ་བཞིན་དུ་གིས་སྨན་ཁབ་ཐོབ་རུང་འདྲ་མ་ཐོབ་རུང་འདྲ་འགན་ཁུར་འདི་ཧྲིལ་བུམ་སྦེ་འབག་པ་ཅིན་ནད་ཡམས་འདི་སྤྱི་རུབ་ཀྱི་ཐོག་ལས་ཚོད་བཟུང་འབད་ཚུགས་ར་ཚུགས། ཚེ་རིང་། ད་ལྟོ་སླབ་ཚརཝ་ཅིག་ཨིན་ཏེ། ཁྱོད་ཀྱི་ཁ་རས་ལག་ལེན་འཐབ་ཐངས་འདི་དེ་སྦེ་ཨིན་ན། རྣམ་རྟོག་སྐྱེ་ནི་དང་ཕྱོགས་རིས་ཕྱེ་ནི་ལས་ག་དེ་དྲག་དྲག་འཛེམ་གེ། ང་བཅས་ག་ར་གིས་རང་གི་འགན་ཁུར་དུས་རྒྱུན་དུ་ལགཔ་འཁྱུ་འཁྱུ་ནི་དང་ རང་དང་གཞན་གྱི་བར་ན་ས་སྟོང་བཞག་ནི་དེ་ལས་ཁ་རས་ཚུལ་དང་མཐུན་སྦེ་ལག་ལེན་འཐབ་གེ། སྤྱི་རུབ་ཀྱི་ཐོག་ལས་ནད་ཡམས་འདི་རྩ་མེད་བཏང་གེ། Remember, remember, Teresa. ཨ་རྟག་ར་ནཱ་ལས་སྟབས་བདེ་སླབ་བཅུག་དགོ། Remember, remember, Teresa. ཨ་རྟག་ར་བློ་ཁོག་དང་ཁ་སྦུབ་དགོ། ཨ་རྟག་ར་ཨ་ཙི་རྐྱབ་ད་ཁ་སྦུབ་དགོ། ང་བཅས་ཨ་ལུ་དེ་ཚུ་མེ་ཏོག་སྤོ་ནི་མེན། ལྷ་པ་ཕུ་ནི་མེན། སློབ་ཁང་ནང་ལུ་འཛུལ་ནི་མེན། ང་བཅས་ཨ་ལུ་དེ་ཚུ་གིས་ཨ་རྒས་དང་ཨང་རྒས་ཨ་ཇོ་དང་ཨ་ཞེམ་དེ་ཚུ་མི་བྱང་ཆ་བཏང་ནི་མེན། Remember, remember, Teresa. ཨ་རྟག་ར་ནཱ་ལས་སྟབས་བདེ་སླབ་བཅུག་དགོ། Remember, remember, Teresa. ཨ་རྟག་ར་བློ་ཁོག་དང་ཁ་སྦུབ་དགོ། ཨ་རྟག་ར་ཨ་ཙི་རྐྱབ་ད་ཁ་སྦུབ་དགོ། Kuzuzangpo and welcome to this program. Well, we are all aware that we had to go for the second lockdown, and now, of course, after about 40 days, the lockdown has been lifted nationwide, and we see people actually in the towns, they are relaxed, and also seems like there is no COVID here in the world, because we see people crowding, people lining up for services and all. So the way forward, what should people do, or what is the government doing so to avoid another lockdown here in the country? I have here with me tonight Her Excellency Lyonpo Tashi Dechen Wangmo with me to discuss what we need to do, what we need to keep in mind so that we don't have to go for another lockdown soon. So, welcome to this program. And if Lyonpo can also straight away tell us about the present situation, how many do we have the active cases and so other things related to COVID here in the country. Yes, yes, I would like to thank BBS for the opportunity. It's always a pleasure being here. I think I will touch base on what is happening in the country. As of now, we have 859 cases. From the outbreak, we had 394 cases from the Thimphu Paro outbreak, of which 98% of the people have now recovered fully. So in our care, as of now, we have 11 people active cases. Six are in Thimphu, and four, of course, are in the isolation ward in Thimphu, and we have two in the isolation facilities. And in Paro, we have four, and in Phuentsholing, we have one, which is an expat. And in Mongar and Gelephu, at this point, we are happy to inform that we don't have any more cases. And then, if you look at the primary contacts, which are facility quarantined at the beginning of the outbreak, we had almost around 3,800 plus primary contacts. As of now, we have only 63 primary contacts, of which 43 are in facility in the hotels, and then we have eight in the home quarantine, which are the red buildings, 10 in Thimphu and eight in Paro. And then we have two in the isolation facility. So as of now, we have 63 active primary contacts that are being monitored on a regular basis by the team, surveillance team at the Ministry of Health la. So after lifting of the nationwide lockdown, what should people now think, or what should they do? Because, as I have mentioned, that we can see people crowding for services like renewing their licenses for their cars or driving licenses, having to pay annual taxes and all, because we can actually see people are not really following the protocols that is required, like in maintaining physical distance and also other things as such. So what do you feel on this? I think we have been fairly successful in terms of containing the outbreak issue la, first of all, and for which we would like to thank the public for their patience, for their support and cooperation during the lockdown. We were able to do what we did purely because we had a lot of support from the public la. So for that, we remain extremely grateful to our public and our frontliners for ensuring that we had a regular supply of essential services that was happening. In terms of the disease outbreak itself, we have done fairly well. We are probably the only nation in the world where we swept the capital city twice. Okay. In this manner, where every single household, member of a household, were tested. So this is actually a historic move, I feel, and never done around the world. And we were successfully able to do this. But that does not mean that having tested 60 something thousand doesn't mean that we have fairly a good level of confidence that we have managed to contain the outbreak. But that does not translate to saying we don't have any cases. Okay. So that is, there is no guarantee that there are no residual cases. So given that the disease has an incubation period of 14 days, so it's very difficult to say that we don't have residual cases. So with full 100% confidence, we can't say that. So that's why we are, I mean, time and again, we are emphasizing on preventive measures that public must follow. Because we know that as we experience the outbreak, we realize the biggest benefit we had was people following these precautionary measures did contribute to limiting the spread of the outbreak issue ni la. Because I think people were using masks, people were very diligent on, you know, hand washing, regularly using masks. So that did help in terms of containing the disease. So which means we must continue that. And we know for the fact that a certain level of crowding, gathering did lead to flaring up of the outbreak. So which means we obviously know that now the next lesson learned is not to do what we did. Okay. So that means we must prevent going to crowded place. Now, as you mentioned, in terms of people coming out to renew their, these are essential services that has to happen. But I think at the individual level, everybody should be very mindful of the risks that they are exposing themselves to. Because you never know where the outbreak would happen, where the disease is. It's invisible. So you really don't know whether you will actually come across. So if you can use preventive measures and follow, basically, when we are saying not to crowd, it then becomes individual responsibility. That if I know that that's a crowd, I don't want to add to the crowd, but rather I want to refrain from being in that crowd and then maintain that distance. I think this is now almost a year now, we've been advocating no crowding, physical distancing, hand washing, mask, and now I think it should be that people should take the individual responsibility and do these things. And people have done it. I think there are just few who are not following, and for that, we want to again request them, please follow these things, because you may never know. You go out to renew your license, it's a crowded place, you might bring home the virus. You may recover as a healthy individual, but you may give it to your loved one, you may give it to your grandmother, you may give it to your parents who are undergoing dialysis. Then that becomes a disaster. So this is where I think the personal awareness and being mindful of your environment comes into place in Omila. But knowing all this, that we have to follow this protocols or maintaining, like, social distance, physical distance. But as I mentioned, people cannot help it. So in such cases, what can be done? Or what should be done? I think from our side, from health side, post outbreak surveillance is always a very good mechanism, because now we have enhanced surveillance system. So we used to have surveillance system, now it's actually an enhanced surveillance system. So surveillance then is divided into two aspects. One is active surveillance, the other one is a passive surveillance. Now, our objective through this enhanced surveillance is, if there is a disease in the community, we hope to pick the disease up within a week's time. So if you look at, in terms of active surveillance at the point of entry, so Paro, all the southern bordering towns, we are now testing frontline workers, mandatory testing of frontline workers for every 14 days. So every frontline worker that has been identified as a frontline worker will have to get tested regularly every 14 days la. Then we're instituting testings in factories and industries where there is some contact with somebody coming from outside. So there, I think every 14 days, 20% of the workers will have to get tested. And then the schools, which is one of our biggest concern, because even with inoculation, with vaccines, students does remain unprotected. So it's one of our topmost priority la. So this is where we are now screening across the country, at least 5 to 10% of our students and teachers will get tested. And then places where we have higher congregation of people, say our vegetable market, where from every walk of life people gather there. This is where we are planning to test the vendors. 50% of the vendors will get tested every 14 days. We are going to test the customers who come in, at least 300 on a weekly basis. And then we have, of course, the mega project, the monastic institutions, and then the mobile population, which have always been identified as a high risk group, that because they move around, they have multiple contacts, and they go to multiple places. So the bus driver, taxi drivers, all will have to get COVID tests for every 14 days. So that way we are ensuring that these frontline workers and service providers are clean. And if there is a disease, then we want to pick it up early on before it is too late, ཟེར་ཞུ་ནི་ལགས། So this is surveillance that we are implementing. So these are all active surveillance. Now, in terms of passive surveillance is when somebody is sick and they go out to get tested. So that is a passive surveillance. In passive surveillance, basically we are testing everybody with flu symptom. So this is where we are again requesting public, if you have flu symptom, if you have fever, if you have cold, if you have runny nose, if you have aches, pain, you can't smell, you can't taste, please come and get a COVID test done. Because earlier you get the test done, better it is for your loved one who's at home. So that's why we are saying, please come forward to get yourself COVID test done at the earliest. And then we are testing all our health worker. We are testing all our inpatient patients who are coming in as inpatient. And then we are testing all our OPDs. People who are coming in, going for procedurals that are longer duration, that requires longer duration, we are testing all of them la. So these are part of our passive and active surveillance. So we hope that by having at this kind level of surveillance across 20 districts in the country, that we hope to pick up cases at the earliest and give certain level of confidence to public. ཨ་ནི་ཨིན་ལགས། Okay, talking about health services, there were health services like handing over of medicines and so on during the lockdown. But as soon as the lockdown was relaxed, we could see a long line at the hospital. The hospital here in Thimphu, the National Referral Hospital. So why do you think your people had to rush there for health services, as if they did not have any health services during the lockdown? So it was a concern shared on social media. People were worried that we could experience another lockdown because of people lining up for health services. I think probably it is because we didn't have any patient and suddenly we see a big crowd. But generally, I think JD sees around 1,000 patients a day, very easily, if not more. Okay. So this is probably, I would say, a usual day for JD. In terms of during lockdown, certain essential services we ensured. So these were like immunization, ANC visit, prescription refill services. These services were even given during the lockdown, including emergency care to everyone. So probably if you look at it regionally, Bhutan must be the only country in the region through the WHO assessment that did not experience any disruption of essential health services. Because for us, one of the main objective was to ensure essential health services. So for that, I think by the second week of lockdown, we realized we had a lot of people who required surgeries for cancer, you know, for cataract surgeries. So what we did was we deployed specialists to other part of the country so that we can then refer patient out of Thimphu to rest of the health facility so that they can continue with their surgeries and chemotherapies and things like that. So those were still, I think we continue to provide, and we used mechanisms whereby we referred patient to other health facilities by deploying our health worker to other district hospitals ཟེར་ཞུ་ནི་ལགས། Okay, now this, talking about the testing of mobile population or those like drivers, commercial bus drivers and taxi drivers. But it is all the time or most of the time the government will test them. Are they also willingly coming forward? Should they come forward, or do you have a list of those people who are mobile? How are you going to do this? For the bus drivers and the mobile population, we have given the responsibility to RSTA so that they will be monitoring, and they are the ones who we will actively go and test them. The other group that we are also requesting people to come to volunteer is people who have barber shops, salons, you know, grocery, essential supply stores. They must also come and get their COVID test done at a flu clinic. So this is then, it becomes their responsibility to actually have a COVID-free certificate for 14 days. So every 14 days they will have to get tested. So and then they will have to come to the flu clinic. So this is again one passive surveillance, and then this will be monitored by the Ministry of Economic Affairs ཟེར་ཞུ་ནི་ལགས། Okay, I as an individual, as a customer, as a client who go for services, do I need to ask for those people who are giving services like shopkeepers or barbers, do they have this certificate? Is it my responsibility or should I have the authority to ask? I think why not ཟེར་མནོཝ་མས་ལགས, because this, we have to have a citizens movement, citizens participation, a citizens responsibility. Because if I go to a salon and if I see that the person there who's cutting my hair is not using a mask. Okay. I should insist ཟེར་མནོཝ་མས་ལགས། Because more you insist as a customer, then more mindful they will be. No? If people are not using mask, or if you see somebody is not asked to use the Duk Trace, which we of course found it very useful during our contact tracing. So we are again encouraging people, please use wherever you are going, because you don't remember. A week ago, I don't remember where I was. So the Duk Trace becomes very helpful in terms of leaving digital footprints behind. So then we know exactly where you have been, and then we can do easy contact tracing. So for that, we are requesting public, saying, please use Duk Trace. Now, if you find a shopkeeper is not insisting on you using Duk Trace, then I feel as a citizen, you must inform them ཟེར་མནོཝ་མས་ལགས། Because ultimately, because if there is an outbreak in your community, your whole community suffers, no? Then the whole community gets cordoned off and has to go through lockdown. So that's why I think every individual must participate actively and share the responsibility ལགས། And now, on a daily basis, when you have this dashboard from the Ministry of Health about on COVID, we have this many people being recovered, and also those whoever recovered so far. So, how do you monitor? Is there a follow-up? Since, as we know that even recovered people might have virus. So, how is it done? So generally, I think if you look at recovered patient, unlike other countries, where many countries do not practice test-based discharge ལགས. So once person is positive, they stay for 14 days and they release them. Okay. No, in many countries, that's the practice, because the sheer number, very difficult. But in Bhutan, probably we are among very few countries who are doing test-based discharge. So which means after person stays in de-isolation, we test them twice. And you have to have two consecutive negative PCR to be released. So they are very, very safe ཟེར་ཞུ་ནི་ལགས། We have had few complaints saying, I think, some schools were worried that their children were positive and they don't want to take it back, or office colleague, you know, family members. We are saying they are like the safest people, because we talk about reinfection. There are very few literature on reinfection right now. So these people who have recovered and tested negative twice, they are like the safest people. And we also ensure that when they are discharged, that they have antibodies in them. Not only PCR negative, but they should be antibody positive. So that means they are antibody positive. So they already have the immune response that they need for that virus. So we ensure that they are antibody positive and then we discharge ཟེར་ཞུ་ནི་ལགས། So they're fairly safe. Now for our own purpose, for trying to understand, because in many cases we have what we call a viral fatigue. So when the infection is very long, then you suffer from viral fatigue. Okay. For that, we would like to monitor. So we do call them frequently and say if they have any problem, but this is not that they are going to get reinfected or they are going to get contagious, but it is more to just to monitor whether they are experiencing viral fatigue or not. Because at the end of the day, people must understand that this is a new virus. This is not an old virus we are dealing with. This is a new virus. So we would like to monitor them. So of course, everybody who has been positive, we have all their contacts, and if they require counseling, we are providing counseling services for them, because some do experience certain level of stigma and discrimination, and we provide them, we try to help them, we try to facilitate them, but at the same time, we are also keeping an eye on their health as well ལགས། Okay, the second lockdown case, the index case seems to have been as reported by media and on social media, et cetera. It boiled down to Paro Airport. So what is being done to bring changes so that such cases don't repeat, or what is being done? I think all along we had that assumption, the assumption at the moment, the standing hypothesis is that, you know, it's a disease of importation. So we don't have it in our community, it has to come from outside. So which means the probable places where it can come from is from the south and from the airport, right? So when we realized that from the south we didn't find anything, because we did screen them, we did test them. So then the probable is the airport. Now, can we say it's definitely this individual that has brought this disease? It's very difficult to say, ཟེར་ཞུ་ནི་ལགས། Epidemiologically, it is a near impossible task. But we fairly know that probably that is a place where it could have happened, because through the process of elimination, we know that it is not from the south, then it has to be from by air. So this could probably be a case. So this is where we looked at the whole of, upon the advice and the guidance of the National Task Force, COVID-19 Task Force, we looked at the whole procedure of the airport ཟེར་ཞུ་ནི་ལགས། And during which I think, when the outbreak in Paro has happened, the finance minister was also there, and he also took a personal initiative to look at this whole protocol and review ལགས། So we find that there were some gaps which now is being strengthened. So now at the airport also, we are saying now everybody working in the airport, regardless of who you are, will have to get tested for 14 days. 14 days. 100% of them. Weekly, 50% will get tested in the first week, the rest 50 will get tested in the second week. So fortnightly, 100% of them will get tested. Oh, so everyone regardless. So that. The second one is, of course, then we have looked at from the first where when the passenger comes in, when they land, to when they move to quarantine facility, when they go to isolation. So this whole chain, the gamut of this whole movement, the ecosystem is been relooked at it, and the system's been established to strengthen it ཟེར་ཞུ་ནི་ལགས། Okay, even with the relaxation of the lockdown, we know still have people in those, like, declared red buildings here in the capital. So if you I think we have now about 10 of them in the red buildings. When is it going to end? So this really, we cannot say, it really depends on the testing ཟེར་ཞུ་ནི་ལགས། Now, for example, if I'm on my 20th day, no, and somebody from my family turns positive on the 20th day, then this whole thing gets extended to 14 days. Now, if the family members, if you and I are in one family and I turn positive, okay, on the 20th day, but then we will test you. Now, if you are antibody positive, which means you are already exposed and you are recovering, then we will extend you for 14 days and ensure that you are PCR negative, and then we release you. No? Now, if you are not antibody positive and you are not PCR positive, that means you were exposed because we are in the same household. So your days then will get extended from the day of exposure ཟེར་ཞུ་ནི་ལགས། So it continues to keep. So it's very difficult to say, oh, it's 21 days and red gets green. You know, that doesn't happen like that. It really depends on the cases it's coming out from that family or from that building ཟེར་ཞུ་ནི་ལགས། Okay, now the final question. What did we learn as a nation from the second lockdown? I think the belief in science, the solidarity of the people under the visionary leader of our king ཟེར་ཞུ་ནི་ལགས། I think science, because what we implemented was based on science. When we had our first, on the 20th, we had the lockdown. 4 days within, we want to do a pulse and see how widespread the disease was. We did that. We screened around 9,000 people. Then we realized where the outbreak has gone, how it has reached to other places. We tried to contain it. And after 21 days, we did one sweep. And then we found more cases, we isolated the cases, then we realized we need to do it in a cluster manner. So the high risk clusters were all identified as either red building or red clusters. And then we waited for another 10 days and we swept again, and there was nothing. So this is really an aggressive science, aggressive testing, and the solidarity of people. I think we would not have achieved what we have achieved if not for the support of the public. No? What we were able to do is leadership. His Majesty being in the forefront of this war and worried about every single day, worried about every single patient in the hospital. And, you know, coming out of the RBA camp after 41 days, I really realized how lucky we are as a Bhutanese to get such level of care from His Majesty the King. every day worried about both the majesties. A single case, how are they doing? Are they eating well? Are they on oxygen? What is the flow of the oxygen? That level of care and dedication to our people. So that level of solidarity, trust in what the government is doing, trust and the confidence that is bestowed upon us by our people. So I think these are all the factors that contributed to the success of this, what we are able to do la. And I am fairly confident that whatever be the next outbreak or the lockdown, I think we will face it with renewed vigor, with commitment, and we will do a very good job ཟེར་མནོ་ཡི་ལགས། I think I hats off to my team who took care of all the patients, almost like taking care of your family members. So they have done a fabulous work, and the frontline workers, of course, selfless dedication to the nation. And I think this is where our success is, the science and solidarity ཟེར་ཞུ་ནི་ལགས། Thank you so much, Your Excellency, for your time and also for this wonderful discussion about post second lockdown. And we should keep in mind that we have responsibilities. Every individual have to take care. We have to follow the health protocols like washing hands, putting on our mask, maintaining social distance to avoid crowded places so that we did not experience another lockdown hereafter. Thank you so much for watching this program. Communication, it's talking to a neighbor, emailing friends, catching up with the news. We depend on giving and receiving information. To share our experiences and feelings. The right and credible information at the right time. The right channel. This is BBS.